ཙན་དན་བཀོད་པའི་རྒྱལ་ཁབ་ནང་། བོད་ལུགས་གཉིས་བསྟན་སྲིད་སྐྱོང་བའི་རྒྱལ། སྐྱོང་བའི་རྒྱལ། འབྲུག་རྒྱལ་པོ་མངའ་བདག་རིན་པོ་ཆེ། སྐུ་འགྱུར་མེད་བརྟན་ཅིང་ཆབ་སྲིད་འཕེལ། ཆབ་སྲིད་འཕེལ། ཆོས་སངས་རྒྱས་བསྟན་པ་དར་ཞིང་རྒྱས། བདེ་སྐྱིད་ཉི་མ་ཤར་བར་ཤོག། ཤར་བར་ཤོག། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་ད་རིས་གཟའ་ལྷགཔ་གི་རྒྱང་མཐོང་གི་ལས་རིམ་ཚུ་ཕུལ་ནི་འགོ་བཙུགསཔ་ད་གཅིག་ཁར་ས་གནས་ཐེམ་ཐ་ཁ་ལས་ཕར་ལས་རིམ་གཟིགས་མི་ཡོངས་ལུ་ལས་རིམ་ཕུལ་མི་ཚུ་གི་ཧོངས་ལས་རིན་འཛོམས་ཀྱི་སྐུ་གཟུགས་བཟང་པོ་ལགས། ད་ད་ལྟོ་གི་ལས་རིམ་འདི་ནང་དང་པ་ར་ཆུ་ཚོད་6་གི་གནས་ཚུལ་འདི་ཕུལ་ཏེ་དེ་གི་བསྟུན་ཞུ་དང་དེ་གཞན་མི་ལས་རིམ་འདི་ཚུ་རིམ་པ་བཞིན་དུ་སྦེ་ར་ཕུལ་འོང་། དེ་ཚུ་གི་གྲས་ལས་དང་པ་ར་གནས་ཚུལ་རྒྱང་བསྒྲགས་ཞུ་གེ། རྒྱང་བསྒྲགས་འཕྲུལ་ཁང་ནང་ལས་ཕྱི་རུ་ཆུ་ཚོད་6་གི་གནས་ཚུལ་གཙོ་དོན་འདི་ཞུ་གེ། འབྲུག་བཟའ་བཏོག་དང་ལྡུམ་ར་རིག་པའི་མཐུན་ཚོགས་ནང་ལས་འཐུས་མི་ལྔ་འབད་མི་སྡེ་ཚན་ཅིག་གིས་ཏེ་ཀ་ཊར་གྱི་རྒྱལ་ས་དོ་ཧ་ལུ་སྦེ་འགོ་འདྲེན་འཐབ་པའི་བསྒང་ཡོད་མི་རྒྱལ་སྤྱིའི་ལྡུམ་ར་རིག་པའི་འགྲེམས་སྟོན་ནང་ལུ་འབྲུག་པའི་ལག་བཟོ་དང་གཞན་མི་ཐོན་སྐྱེད་ཚུ་འགྲེམས་སྟོན་འབད་དོ་ཡོདཔ་ཨིན་མས། ཏེ་འགྲེམས་སྟོན་འདི་ནང་ཀ་ཊར་ལུ་སྡོད་མི་འབྲུགཔ་200་ལྷགཔ་ཅིག་གིས་གྲལ་ཁར་གཏོགས་ནུག། ཏེ་མཐུན་ཚོགས་འདི་དང་འཁྲིལཝ་ད་ཁ་ཙ་སྒོ་ཕྱེ་སྟེ་ཡོད་མི་ཚོང་ཁང་དེ་ལས་བརྟེན་ཐད་ཀར་དུ་རྒྱལ་སྤྱིའི་ཚོང་ལམ་ཐོབ་ནི་ནང་ལུ་ཕན་ཐོགས་ཏེ་ཡོད་ཟེར་བཤད་ཅི། ཏེ་སྡེ་ཚན་འདི་གིས་འགྲེམས་སྟོན་འདི་ནང་གྲལ་ཁར་གཏོགས་ནི་གི་དོན་ལས་སོ་ནམ་དང་སྒོ་ནོར་ལྷན་ཁག་དང་ཕྱི་འབྲེལ་དང་ཕྱིར་ཚོང་ལྷན་ཁག་གིས་རྒྱབ་སྐྱོར་འབད་ནུག། ཏེ་ང་བཅས་ར་གི་ཏེ་མར་ཀེཊ་གི་གོ་སྐབས་སྦེ་གནམ་མེད་ས་མེད་ལེགས་ཤོམ་འདུག་ཟེར་མནོ་སྟེ་གི་སྦེ་ད་ང་བཅས་ཀྱིས་ཏེ་ཚོང་བཙོང་ནི་གི་ཨའུཊ་ལེཊ་ཅིག་སྒོ་ཕྱེ་སྟེ་གི་སྦེ་ཡོད་ཟེར་ཞུ་ནི་ལགས་ཀ་ཊར་ལུ། ད་ཏེ་འདི་ནང་ལུ་ང་བཅས་ར་གི་ཨེག་རི་ཀལ་ཅར་གྱི་ཏེ་ཅ་ལ་འདི་ཚུ་ད་འབྲུག་རྒྱལ་ཁབ་ནང་བཟོ་མི་འདི་ཚུ་ག་ར་ང་བཅས་ཀྱིས་འདི་ནང་འབག་འོང་ཞིནམ་ད་སྦེ་ད་ང་བཅས་ཀྱི་པྲོ་མོ་ཤཱན་ལགས་ང་བཅས་ཀྱི་མར་ཀེཊ་འདི་ད་ང་བཅས་ཀྱི་ནང་ལུ་ཕར་ཚུད་ཚུད་དེ་ར་ཡོད་ཟེར་ཞུ་ནི། ད་མ་འོངས་པ་གི་འཆར་གཞི་འདྲཝ་ཅིག་འབད་བ་ཅིན་ད་ང་བཅས་པར་མ་ནེནཊ་ར་སེཊ་ཨཔ་འབད་ནི་གི་འཆར་གཞི་ཡོད་ལགས། ད་ང་བཅས་ནཱ་གི་གཞུང་དང་གཅིག་ཁར་ལས་ལུ་ཞུ་སླབ་སྟེ་ར་ཡོད་ཟེར་ཞུ་ནི་ལགས། དེ་ལས་ད་གཉིས་པ་འདི་ཨིནམ་འདྲཝ་ཅིག་འབད་བ་ཅིན་ད་ང་བཅས་ར་གི་ད་རྒྱལ་ཁབ་འབྲུག་རྒྱལ་ཁབ་ནང་ཨིནམ་འདྲཝ་ཅིག་འབད་བ་ཅིན་ང་བཅས་ཀྱི་FDI་གི་ཏེ་ད་ཨ་ནི་འདི་ཚུ་ཡང་ད་མི་ལུ་གོ་བ་བརྡ་སྤྲོད་འདི་ཚུ་ཡང་ད་ཨ་ནི་འདི་ང་བཅས་ཀྱིས་ཁོང་ལུ་ཡང་བྱིན་དོ་ཟེར་ཞུ་ནི་ལགས། ཏེ་ཁོང་འདི་ཚུ་ང་བཅས་ཀྱི་རྒྱལ་ཁབ་ནང་ལུ་ཏི་རུ་བཙུགས་པ་ཅིན་འདི་གི་ཁེ་ཕན་ག་དེ་སྦེ་ཡོད་ཨ་ནི་གི་སྐོར་ལས། ཏེ་གསུམ་པ་འདི་སོངམ་ད་ལུ་ད་ང་བཅས་འདི་ང་བཅས་ར་གི་འབྲུག་རྒྱལ་ཁབ་ནང་ལུ་ཏེ་ད་ཊུ་རི་ཛམ་གནམ་མེད་ས་མེད་ཁག་ཆེ་ལགས། ཏེ་དེ་འབད་ནི་འདི་གིས་ང་བཅས་ཊུ་རི་ཛམ་གྱི་སྐོར་ལས་ཏེ་སྤྱིར་བཏང་ང་བཅས་ར་གི་བྲོ་ཤར་འདི་ཚུ་ཡང་བཟོ་སྟེ་གི་སྦེ་ད་ང་བཅས་ཀྱི་མི་འདི་ཡར་དང་མར་འགྱོ་མི་འདི་ཚུ་ལུ་ཡང་ང་བཅས་ཀྱིས་ཨ་ནི་བཟུམ་ར་བྱིན་ཏེ་ཡོད་ཟེར་ཞུ། བསམ་གྲུབ་ལྗོངས་མཁར་ཕུན་ཚོགས་ཐང་རྒེད་འོག་ནང་ནང་མི་བཟའ་ཚང་གཅིག་གིས་ཞོ་བཟོ་སྦྱོར་ཁང་ཅིག་བཙུགས་མི་འདི་གིས་ཏེ་ས་གནས་ཀྱི་མི་སེར་ཚུ་ལུ་ཨོམ་དང་སྒོ་ནོར་གྱི་ཐོན་སྐྱེད་ཚུ་བཙོང་ནི་ནང་ལུ་ཕན་ཐོགས་དོ་ཡོདཔ་ཨིན་མས། ཏེ་བཟོ་སྦྱོར་ཁང་འདི་གིས་ས་གནས་ཀྱི་མི་སེར་ཚུ་ལུ་ཕན་ཐོགས་མི་གིས་མ་དོ་བར་ཏེ་གཟུགས་ཀྱི་དབང་པོ་ལུ་ཐོ་ཕོག་མི་ཁོང་རའི་བུ་འདི་གི་མ་འོངས་པའི་གནས་སྟངས་ཡང་རྒྱུན་ལྡན་བཟོ་ཚུགས་པའི་རེ་བ་འདུག། པདྨ་ཐང་རྒེད་འོག་གི་མི་ཚུ་གིས་བཟོ་སྦྱོར་ཁང་འདི་ནང་ཉིན་ལྟར་བཞིན་དུ་ཨོམ་ལི་ཊར་50་ལྷགཔ་རེ་བཙོང་དོ་ཡོདཔ་ཨིན་མས། ཨོམ་འདི་ནཱ་ལུ་བཙོང་དོ་ཡོདཔ་ལས་ང་བཅས་བཟུམ་གྱི་མི་སེར་ཚུ་ལུ་ཕན་ཐོགས་པས། ཨིན་རུང་ཁོང་གིས་ཨོམ་ཚུ་གཟའ་ཉིམ་དང་ཟླཝ་ལུ་མི་ཉོ་དོ་ཡོདཔ་ལས་ཁོང་ར་དགོཔ་ད་ར་ཉོ་ནི་འདུག། ཨོམ་བཙོང་པར་གཞན་ཁ་ལས་ཕར་འགྱོ་མི་དགོ་དོ་ཡོདཔ་ལས་སྟབས་བདེ་བས། མ་གཞི་ཞོ་བཟོ་སྦྱོར་ཁང་འདི་གིས་ཨོམ་ཚུ་ཉིན་ལྟར་བཞིན་དུ་མི་ཉོ་དོ་ཡོད་རུང་ནཱ་ལུ་བཙོང་ནི་ལུ་ར་སྟབས་བདེ་བས། བཟོ་སྦྱོར་ཁང་འདི་ཡང་སངས་རྒྱས་ལྷམོ་དང་མོ་རའི་རྨགཔ་གིས་འགྲོ་སོང་དངུལ་ཀྲམ་ས་ཡ་1་དང་འབུམ་1་ལྷགཔ་ཅིག་བཏང་སྟེ་གཞི་བཙུགས་འབད་ནུག། ཏེ་ཁོང་གཉིས་ཀྱི་བུ་སྦོམ་ཤོས་འདི་ལོ་3་དེ་ཅིག་གི་ཧེ་མ་གཟུགས་ཀྱི་དབང་པོ་ལུ་ཐོ་ཕོག་མི་དང་བསྟུན་མ་དངུལ་མ་ལང་པའི་དཀའ་ངལ་དང་བུ་འདི་ལུ་ལཱ་གཡོག་གི་གོ་སྐབས་མེད་པའི་གདོང་ལེན་ཚུ་བྱུང་ནུག། ད་རེས་ཁོང་གཉིས་ལུ་ཨ་ལུ་བཞི་ཡོདཔ་ཨིན་མས། དེ་གིས་སྦེ་བུ་གི་མཐའ་དོན་ལུ་དམིགས་ཏེ་ཁོང་ལུ་ཡོད་པའི་ཐོན་སྐྱེད་ཚུ་ལག་ལེན་འཐབ་ཞིནམ་ལས་ཕུན་ཚོགས་ཐང་རྒེད་འོག་ནང་ཞོ་བཟོ་སྦྱོར་ཁང་ཅིག་བཙུགས་ནི་སྦེ་ཐག་བཅད་དེ་འདུག། ཏེ་སངས་རྒྱས་དང་མགོན་པོ་གིས་ད་རེས་ཀྱི་ཚོང་ལཱ་འདི་འགོ་མ་བཙུགས་པའི་ཧེ་མ་སྤུ་ན་གཙང་ཆུ་ལས་འགུལ་ནང་ལཱ་འབད་དེ་སྡོད་ཡོདཔ་ད་དེ་སྒང་ཁོང་གཉིས་ཀྱིས་དབང་འདུས་ཕོ་བྲང་བ་འཇོ་ལུ་ཡོད་པའི་ཞོ་བཟོ་སྦྱོར་ཁང་ཅིག་ནང་ལས་ཞོ་བཟོ་སྦྱོར་འབད་ཐངས་ཚུ་ལྷབ་ནུག། ཏེ་ཁོང་གཉིས་ཀྱིས་སླབ་མི་ནང་བཟོ་སྦྱོར་ཁང་འདི་གིས་འོང་འབབ་བཟོ་ཚུགས་པའི་ཁར་མཇུག་ལས་མཇུག་ཚུ་ཁོང་རའི་བུ་གི་གནས་སྟངས་ཡང་སྒྲིང་སྒྲིང་བཟོ་ཚུགས་པའི་རེ་བ་ཡོད་ཟེར་བཤད་ཅི། ང་བཅས་གཉིས་ཀྱི་མི་ཚེ་གཅིག་འདི་ཁོ་གཅིག་ཁར་མེད་དེ་འོང་། ད་ག་འབད་རུང་ཨ་ནཱ་ལས་ད་ཁོ་ཡང་ཅིན་སྦེ་ཁོ་ཧེ་མ་ཤི་འོང་ཡང་ཅིན་སྦེ་ཨ་པ་ང་བཅས་གཉིས་ཤི་འོང་མི་ཤེས་པས་སྨོ་ལགས། ཨ་ནེམ་ཅིག་འབད་ན་ང་བཅས་གཉིས་ཤི་རུང་ར་ད་ཁོ་གིས་ལཱ་འབད་མི་ཅིག་འཚོལ་ད་མ་དངུལ་ཅིག་བཟོ་ཁོ་ར་གིས་བཟའ་ནི་འཐུང་ནི་ཅིག་ཨ་ནཱ་ལས་འཐོན་པ་ཅིན་ཟེར་མནོ་སྟེ་ང་ར་གི་འཆར་གཞི་ཨ་ནི་སྦེ་བརྩམས་བརྩམསཔ་ཨིན་ལགས། ད་ཨ་ནི་ཉིནམ་གཅིག་སྦེ་ཉིནམ་གཉིས་སྦེ་འདི་ད་ཤ་ཨ་ནི་གིས་ནི་མེན་ཟེར་ཞུ་དོ། ཁོ་ར་གིས་འདི་འབད་མི་ཚུགས་ལགས། ཨིན་ཏེ་ར་འབད་ཟེར་ཅི་རུང་ད་ང་བཅས་གཙོ་བོ་ར་ང་བཅས་དགོ་པས་ཟེར་བ་ཅིན་ང་བཅས་མི་ལུ་འདི་མ་དངུལ་དགོ་པས་པ་ལགས། མ་དངུལ་འདི་ཡོད་པ་ཅིན་ཏེ་འོག་ལས་ལཱ་འབད་མི་འབད་ཟེར་ཅི་རུང་ར་ཁོ་ལུ་ཆ་རོགས་འབད་མི་འབད་ཟེར་ཅི་རུང་ར་ཏེ་ཨ་ནི་འབད་ཞིནམ་ལས་བརྟེན་ཏེ་གིས་སྦེ་ཏེ་ཨ་ནི་མ་དངུལ་ཅིག་བཟོ་ཚུགས་པ་ཅིན་ཏེ་ཁོ་གིས་སྦེ་ཏེ་ཁོ་ར་ལཱ་འབད་མི་ཅིག་བཙུགས། ཏེ་ཨ་ནི་སྦེ་འབདཝ་ད་ལུ་མི་ཚེ་འདི་ཏེ་ཨ་ནི་གིས་སྐྱོང་མི་ཚུགས་ག་ཟེར་མནོ་སྟེ་སྦེ་ཏེ་གཞི་འདི་ཨ་ནི་ལུ་བཞག་སྟེ་སྦེ་བཟོ་ཡི་ཟེར་ཞུ་དོ་ལགས། དེ་བཟུམ་སྦེ་གཟུགས་ཀྱི་དབང་པོ་ལུ་ཐོ་ཕོག་མི་ཁོང་རའི་བུ་བཀྲ་ཤིས་ནོར་བུ་གིས་ཡང་བཟོ་སྦྱོར་ཁང་འདི་གིས་བཟའ་ཚང་སྐྱོང་ནི་ནང་ཕན་ཐོགས་ནི་མས་ཟེར་ཨིན་མས། ད་རེས་ཁོ་ར་སྐྱེས་ལོ་21ལང་ཡོདཔ་ཨིན་མས། ལཱ་འདི་ཚུ་འདི་ག་ར་ད་ཕམ་གཉིས་ཀྱིས་སྦེ་ར་འབད་དོ་ལགས། ཏེ་ཕམ་གཉིས་ཀྱིས་འབདཝ་ད་ལུ་ཏེ་ང་ར་གིས་འབད་ཚུགསཔ་ཟེར་རུང་ད་ཕར་ག་དེམ་ཅིག་ར་མི་འདི་ཚུ་གིས་ག་དེམ་ཅིག་བཞེས་ཚུགས་པས་ག་འདི་ཚུ་ཐོ་བཀོད་བཞག་ཚུགས་ནི་དང་ད་ཨིང་སྐད་ནང་འབད་བ་ཅིན་ཨེ་ཀའུན་ཊེནཊ་ཟེར་ཞུ་མི་སྨོ་ལགས། དེ་བཟུམ་གྱི་ཏེ་ཨ་ཙི་རེ་ཕམ་གཉིས་ལུ་ཆ་རོགས་འབད་ཚུགས་ནི་བཟུམ་ཅིག་འདུག་ཟེར་ནི་ཨིན་ལགས། ཁོང་ཆ་ཁྱབ་ཀྱིས་ཞོ་བཟོ་སྦྱོར་འབད་ནི་འདི་ཟླཝ་3གྱི་ཧེ་མ་ལས་འགོ་བཙུགས་ཏེ་ཡོདཔ་ད་ད་རེས་འོང་འབབ་འདི་ཁང་གླ་བཏབ་ནི་དང་སྐྱིན་འགྲུལ་ཚུ་བཏབ་ནི་ལངམ་ཅིག་ལས་བརྒལ་བཟོ་མ་ཚུགས་པར་འདུག། ཏེ་ཁོང་ཆ་ཁྱབ་ཀྱིས་ཞོ་གིས་མ་དོ་བར་མར་དང་དར་ཚིལ་བཟུམ་གྱི་སྒོ་ནོར་གྱི་ཐོན་སྐྱེད་ཚུ་ཡང་བཙོང་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་གྲུབ་ལྗོངས་མཁར་ལས་ཀུན་ལེགས་དབང་ཕྱུག་གི་སྙན་ཞུ་འདི་བཀྲ་ཤིས་དབྱངས་སྒྲོན་གྱིས་ཕུལཝ་ཨིན། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་དང་གནངས་ཚེ་རྒྱལ་ཁབ་ནང་ས་སྨུག་དུམ་གྲ་རེ་སྤུབ་ནི་བཟུམ་ཅིག་ཡོདཔ་ཨིན་མས། དེ་བཟུམ་སྦེ་གཞེས་ཚེ་ཡང་རྒྱལ་ཁབ་ནང་ས་སྨུག་ཨ་ཙི་རེ་སྤུབ་སྟེ་ཕྱི་རུ་ཁམས་ཅིག་ལས་རྒྱལ་ཁབ་ཀྱི་བྱང་ཤར་གྱི་ས་གནས་ཚུ་ནང་ལུ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། འཕྲོ་མཐུད་དེ་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་ཞུ་གེ། ཏེ་ནངས་པ་རང་ཟླ་9པའི་ཚེས་19གཟའ་ཕུརཔ་ལུ་གཟའ་སྐར་འཕྲོད་སྦྱོར་ངནམ་ལས་དུས་རྒྱུན་གྱི་ལཱ་དང་བྱ་བ་ཚུ་རྐྱངམ་ཅིག་མ་གཏོགས་དེ་བཞིན་ལྷ་གསོལ་གསོལ་ནི་དང་ཆ་བགོ་རྐྱབ་ནི་སྡོད་གནས་སྤོ་ནི་ཁྱིམ་གསར་པའི་ནང་ལུ་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་དང་གཉེན་རྐྱབ་ནི་ལག་པའི་མཐུན་འགྱུར་འབད་ནི་ཁྱིམ་ལཱ་འགོ་བཙུགས་ནི་གོང་མའི་ཞབས་ས་བཅར་ནི་དང་སྐྱེ་ཤིང་མེ་ཏོག་བཙུགས་ནི་ཞིང་ཁར་སོན་བཏབ་ནི་རྒྱུ་ནོར་ཕྱི་ཁར་བཏང་ནི་དང་སོན་ཤིང་གི་མོ་རྩིས་བལྟ་ནི་ཏེ་གཤིན་པོའི་ལས་སྣ་ཚུ་འབད་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་9པའི་ཚེས་20གཟའ་པ་སངས་ལུ་གཟའ་སྐར་འཕྲོད་སྦྱོར་ངན་པའི་ཁར་དུས་ཚོད་ངན་པ་ཉི་ནག་ཡང་ཕོགཔ་ལས་ཏེ་ལོ་ལྟར་དུས་ཡུན་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་དེ་བཞིན་གོ་གནས་གསར་བསྐོ་འབད་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་སྡོད་གནས་སྤོ་ནི་ཁྱིམ་གསར་པའི་ནང་ལུ་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་དང་གཉེན་རྐྱབ་ནི་ལག་པའི་མཐུན་འགྱུར་འབད་ནི་ས་ཐག་རིང་སར་ལམ་འགྲུལ་འབད་ནི་ཚུ་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཁ་ཐུག་ཕོགཔ་ཨིན་མས། ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་ཆུ་ཚོད་6གི་གནས་ཚུལ་གཙོ་དོན་འདི་དང་ཉིནམ་གཉིས་ཀྱི་གཟའ་སྐར་བཟང་ངན་གནམ་བཟང་ངན་འདི་དེ་ཅིག་སྦེ་ཞུ་ཚརཝ་ཨིན། ཏེ་དེ་དང་གཅིག་ཁར་ས་གནས་ཁག་ལས་ཕར་ལས་རིམ་གཟིགས་མི་ཚུ་ལུ་ཏེ་ད་རུང་ར་ལྷན་ཁག་དང་ལས་ཁུངས་སྒེར་སྡེ་ཁག་ལས་ལྷོད་པའི་མི་མང་གསལ་བསྒྲགས་དང་ཁྱབ་བསྒྲགས་ཚུ་གཟིགས་ཚར་བའི་ཤུལ་ལུ་གཞན་མི་ལས་རིམ་འདི་ཚུ་རིམ་པ་བཞིན་དུ་སྦེ་ར་ཕུལ་འོང་ཟེར་ནཱ་ཟེར་ཞུ་གེ། བཀའ་དྲིན་ཆེ། ཝེ། ཞརཝ་ཨིནམ་མཛེས་མེན་ན། མིག་ཏོ་མེདཔ་བཟུམ་སྦེ། ཝེ། བདེ་ཆེན་མས་ཏེ། ཙིགཔ་མ་ཟ་སྨ་རེ་ཝ། ང་གནམ་མེད་ས་མེད་འཚབ་འཚབ་ཨིན་ས། ཁྱོད་ནད་སི་སི་ག་ཅི་སྦེ་འཚབ་སྨོ། རྒྱལ་ཡོངས་སི་ཨེསི་ཨའི་དངུལ་ཁང་གི་ཡིག་ཚང་གི་དུས་ཚོད་འདི་ཚང་དེས་ཟེར། ངེའི་སྐྱིན་འགྲུལ་བཏབ་ནིའི་དུས་ཚོད་འདི་ད་རིས་ཨིན་ས། ང་ཕར་ལྷོད་ལྷོད་པའི་བར་ན་ཡིག་ཚང་འདི་སྒོ་བསྡམ་དོ་འོང་མནོ་སྦེ་འཚབ་འཚབ་སྦེ་འགྱོ་དོ་ཏེ། རྡོ་རྗེ། སི་ཨེསི་ཨའི་ཡ། རྒྱལ་ཡོངས་སི་ཨེསི་ཨའི་དངུལ་ཁང་འདི་འབྲུག་གོང་འཕེལ་དངུལ་ཁང་དང་གཅིག་ཁར་བསྡོམས་ཅི་ཟེར་ཁྱོད་མ་ཤེས་བོ། ཨ་ནཱ་ར་ཨིན་ཏེ། ང་ཡང་འབྲུག་གོང་འཕེལ་དངུལ་ཁང་ནང་འགྱོ་དོ། ཤོག་གཅིག་ཁར་འགྱོ་གེ། ཁོང་གིས་ཁ་གསལ་སྦེ་སླབ་ནི་ཅིག་ཡོདཔ་འོང་། ཡ་ཨིན་ན། ཨའི་ཤེས་ར་མ་ཤེས་ཏེ། དེ་སྦེ་ར་ཨིན་པ་ཅིན་འགྱོ་གེ་ཏེ། སྐུ་གཟུགས་བཟང་པོ་ལགས། སྐུ་གཟུགས་བཟང་པོ་ལགས། ག་དེམ་ཅིག་སྦེ་བྱོན་ཡི་ལགས། ངེའི་ཆ་རོགས་བདེ་ཆེན་གྱིས་སླབ་ཚེ་སི་ཨེསི་ཨའི་དངུལ་ཁང་འདི་འབྲུག་གོང་འཕེལ་དངུལ་ཁང་དང་གཅིག་ཁར་བསྡོམས་ཅི་ཟེར་སླབ་དེས། འདི་ཐད་རི་བ་རི་ཨིན་ན་ལགས། ཨིན་ལགས། ནཱ་གི་ཆ་རོགས་ཀྱིས་གསུངས་དོ་བཟུམ་སྦེ་ར་ཨིན། འདི་ཡང་ལྷན་རྒྱས་གཞུང་ཚོགས་ཀྱི་གནང་བ་གྲུབ་བཞིན་དུ་སྤྱི་ལོ་2023སྤྱི་ཟླ་10པའི་སྤྱི་ཚེས་1ལས་འགོ་བཟུང་སྟེ་རྒྱལ་ཡོངས་སི་ཨེསི་ཨའི་གོང་འཕེལ་དངུལ་ཁང་འདི་འབྲུག་གོང་འཕེལ་དངུལ་ཁང་དང་གཅིག་ཁར་བསྡོམས་ཏེ་ཡོད་ཟེར་ཞུ་ནི་ཨིན་ལགས། དེ་འབད་བ་ཅིན་ང་གིས་སི་ཨེསི་ཨའི་ལས་ལེན་ཡོད་པའི་སྐྱིན་འགྲུལ་འདི་འཕྲོ་མཐུད་དེ་ར་བཏབ་ནིའི་དོན་ལུ་ག་ཏེ་ལུ་འགྱོ་སྦེ་བཏབ་དགོཔ་ཨིན་ན་ལགས། འདི་གི་སྐོར་ལས་ནཱ་བུ་ཚ་གྱང་བཞེས་ར་མི་དགོ་ལགས། ཁྱོད་རའི་སྐྱིན་འགྲུལ་འདི་ཧེ་མ་བཟུམ་སྦེ་ར་བརྒྱུད་འཕྲིན་གྱི་ཐོག་ལས་དང་འབྲུག་གོང་འཕེལ་དངུལ་ཁང་གི་ཡན་ལག་ཡིག་ཚང་ཚུ་ནང་བྱོན་ཏེ་བཏབ་རུང་བཏུབ་ལགས། ལགས་ལགས། གལ་སྲིད་ང་གིས་སྐྱིན་འགྲུལ་གསརཔ་ཡང་ན་སྐྱིན་འགྲུལ་ཁ་སྐོང་རེ་ཞུ་དགོ་པ་ཅིན་ཧེ་མ་བཟུམ་སྦེ་རྒྱལ་ཡོངས་སི་ཨེསི་ཨའི་དངུལ་ཁང་ནང་ལས་སྐྱིན་འགྲུལ་ཐོབ་དོ་བཟུམ་སྦེ་ར་ད་ལྟོ་ཡང་ཐོབ་ཚུགས་ག་སྨོ་ལགས། དགོངསམ་མ་ཁྲེལ་ལགས། ད་ལས་ཕར་ག་དེམ་ཅིག་སྦེ་སྐྱིན་འགྲུལ་གསརཔ་དང་ཁ་སྐོང་ལེན་དགོཔ་རེ་ཐོན་པ་ཅིན་འབྲུག་གོང་འཕེལ་དངུལ་ཁང་གི་སྒྲིག་གཞི་ལམ་ལུགས་དང་འཁྲིལ་ཏེ་ཐོབ་ཚུགས་ཟེར་ཞུ་ནི་ཨིན། ལགས་ལགས། བཀའ་དྲིན་ཆེ་ལགས། རྡོ་རྗེ། ཁྱོད་ཀྱིས་བདེན་འཛིན་རེ་སོང་པས་ག། ཨིན་པས་ཝའི་བདེ་ཆེན། ང་ཁྱོད་མ་ཕྱདཔ་འདྲཝ་ཅིག་འབད་བ་ཅིན་སྐྱིན་འགྲུལ་བཏབ་པར་འགྱོཝ་ཨིན་ཟེར་ལཱ་ཁག་ར་བཏང་ནི་སྦེ་སྡོད་ནུག། ངེའི་སྐྱིན་འགྲུལ་འདི་ཡང་བཏབ་བཞག་དགོ་པས། སློབ་དཔོན། ད་རུང་དོགས་པ་གཞན་ཡོད་ག་ལགས། མེད་ལགས། དོགས་པ་ཚུ་ཁ་གསལ་སྦེ་བསལ་གནང་མི་འདི་ལུ་བཀའ་དྲིན་ཆེ་ལགས། དང་འདོད་ཅན་གྱི་སྐྱིན་འགྲུལ་ལེན་མི་ཚུ་ཡང་སློབ་དཔོན་རྡོ་རྗེ་བཟུམ་སྦེ་དོགས་པ་རེ་ཡོད་པ་ཅིན་ཁ་གསལ་སྦེ་མཁྱེན་ནི་གི་དོན་ལུ་འབྲུག་གོང་འཕེལ་དངུལ་ཁང་གི་ཡིག་ཚང་ལྟེ་བ་དང་ཡན་ལག་ཡིག་ཚང་ཚུ་དང་གཅིག་ཁར་འབྲེལ་བ་འཐབ་ནི་དང་ཡང་ན་སྤྱོད་ཁྲལ་དགོངས་ཡངས་ཨང་158001424གི་ཐོག་ལས་འབྲེལ་བ་འཐབ་གནང་ཟེར་ཞུ་ནི་ཨིན། མཇུག་ར་ཁྱོད་ཀྱི་རྒྱལ་ཡོངས་སི་ཨེསི་ཨའི་གི་སྐྱིན་འགྲུལ་འདི་ཧེ་མ་བཟུམ་སྦེ་ར་འཕྲོ་མཐུད་དེ་ར་བཏབ་ནི་གི་དོན་ལུ་འབྲུག་གོང་འཕེལ་དངུལ་ཁང་ལྟེ་བ་དང་ཡན་ལག་ཡིག་ཚང་ཚུ་ནང་ལས་བཏབ་བཏུབ་མ་ཚད་བརྒྱུད་འཕྲིན་ལམ་ལུགས་ཨི་པེ་ཨེམ་བོབ་དང་ཨེམ་པེ་ཚུ་ལག་ལེན་འཐབ་སྟེ་བཏབ་བཏུབ་ཟེར་ཞུ་ནི་ཨིན། དེ་འབདཝ་ད་ཨི་པེ་ཨེམ་བོབ་དང་ཨེམ་པེ་ལག་ལེན་འཐབ་པའི་སྐབས་ལུ་སྐྱིན་འགྲུལ་གྱི་ཨང་ཡིག་དང་བརྒྱུད་འཕྲིན་ཨང་དེ་ལས་ངོ་སྤྲོད་ལག་ཁྱེར་ཨང་ཚུ་མ་འཛོལ་བར་ཚངམ་སྦེ་བཙུགས་གནང་ཟེར་ཞུ་ནི་ཨིན་ལགས། འབྲུག་འཕྲིན་ལས་སྒང་ལྷ་ཁང་ནང་ལུ་སྦེ་བླམ་དང་སློབ་གྲྭའི་འགོ་འདྲེན་ཐོག་ལས་རྒྱལ་བ་ལྷ་ལས་བབས་པའི་དུས་ཆེན་ལུ་ལོ་ལྟར་གནང་སྲོལ་ཡོད་པའི་ཚོགས་འཁོར་དང་སངས་རྒྱས་སྣང་བ་མཐའ་ཡས་ཀྱི་མཐོང་གྲོལ་མི་མང་ལུ་མཇལ་ཁ་གནང་ནི་ཨིནམ་ལས་སྐྱེ་བོ་ཕོ་མོ་ཡོངས་ཐུགས་སྨོན་གནང་བར་བྱོན་གནང་ཟེར་ཞུ་བ་ཕུལཝ་ཨིན་མས། བཀྲ་ཤིས་ཨི་ལེག་ཊོ་ནིཀསི་གིས་གསལ་བསྒྲགས་འབད་མི་ནང་སྤུས་ཚད་ཅན་གྱི་འགྲུལ་འཕྲིན་མང་རབས་ཅིག་དམིགས་བསལ་གྱི་གོང་ཚད་མར་ཕབ་ཀྱི་ཐོག་ལུ་ཕུལ་དོ་ཡོདཔ་ལས་གོང་ཚད་མར་ཕབ་འདི་བཀྲ་ཤིས་ཨི་ལེག་ཊོ་ནིཀསི་ནང་ལས་རྐྱངམ་ཅིག་མེན་པར་བཀྲ་ཤིས་བརྒྱུད་འཕྲིན་དང་འབྲུག་བརྒྱུད་འཕྲིན་དེ་ལས་གཞན་གནང་བ་ཡོད་པའི་ཚོང་ཁང་ཚུ་ནང་ལས་ཡང་ཐོབ་ཚུགས་ཟེར་ཨིན་མས། ཁ་གསལ་གྱི་དོན་ལུ་www.tashielectronics.com ནང་ལུ་གཟིགས་གནང་ཟེར་ཨིན་མས། བཀྲ་ཤིས་གཡང་རྩེ་འབུམ་སྡེ་གླིང་ང་ལི་མང་གཡུས་ཀྱི་གུ་ལུ་ཆགས་ཏེ་ཡོད་པའི་མཁའ་འགྲོ་འབུམ་གྱིས་བཞེངས་པའི་རང་བྱུང་མཆོད་རྟེན་ནང་ལུ་སྦེ་རང་ཟླ་དགུ་པའི་གི་རྒྱལ་བ་ལྷ་ལས་བབས་པའི་དུས་ཆེན་དང་འབྲེལ་ཚེས་19ལས་བཟུང་སྟེ་ལོ་ལྟར་དགེ་སློང་མ་དཔལ་མོ་གི་བསྙེན་གནས་ཆ་གཅིག་བཙུགས་གནང་ནི་ཨིནམ་ད་འཕྲོ་མཐུད་དེ་ར་ཚོགས་འབུམ་ཉིནམ་གསུམ་བསྐོར་གནང་ནི་དང་ཤུལ་མམ་གྱི་25ལུ་ཚེ་དབང་དང་བཅས་གྲོལ་གནང་ནི་གི་ལས་རིམ་ཡོདཔ་ལས་འདི་ཁར་ལུ་མ་ཎི་བགྱང་ནི་གི་དང་འདོད་ཡོད་མི་ཚུ་གིས་ཚེས་19ལུ་འཛོམས་གནང་ཟེར་ཞུ་ནི་དང་དད་ཅན་འབྱོར་ལྡན་ཚུ་གིས་གསོལ་ཇ་དང་གསོལཝ་ཚུ་དང་འདོད་ཡོད་པ་ཅིན་འགོ་འདྲེན་པ་ཆོས་སྐྱིད་རྡོ་རྗེ་དང་གཅིག་ཁར་17834398ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། Tenzin Education Consultancy and Placement Firm འདི་པརཐ་ལུ་ཡོད་པའི་ཨེ་ཌིཐ་ཀོ་ཝན་མར་ཌོག་དེ་ལས་ཀར་ཊིན་གཙུག་ལག་སློབ་སྡེ་ཚུ་གི་གནང་བ་ཡོད་པའི་ངོ་ཚབ་ཅིག་ཨིནམ་ལས་སི་ཨོ་ཨི་དང་ཨོ་ཕར་ལེ་ཊར་ཚུ་ཉིན་གྲངས་14དང་21གི་ནང་འཁོད་ལུ་སྤྲོད་ཚུགསཔ་མ་ཚད་བརྒྱ་ཆ་20ལས་25ཚུན་སློབ་གཉེར་གྲོགས་རམ་ཚུ་ཡང་བྱིན་དོ་ཡོདཔ་ཨིན་མས། སྤྲོ་བ་ཡོད་མི་ཚུ་གིས་གཤམ་འཁོད་ཨང་གྲངས་ཚུ་ནང་འབྲེལ་བ་འཐབ་གནང་ཟེར་ཨིན་མས། ཨ་ནི་ད་ཤི་བོང་ཅུ། ཨེ་པཱལ་ཨིན་མས། ཨེ་པཱལ་ཨིན་མས། ཨོ་ཨེ་པཱལ་འདི་ཚོས་གཞི་དམརཔོ་ཨིན་མས་སྨོ། ཨོ་ཨེ་པཱལ་ཨོ་ཨ་ནཱ་བཙུགས་གེ་ད་ཨ་ནཱ། ཨོ་ཨ་ནི་ད་ཤི་ཨ་ནི་ལག་ཕུ་ལོང་ཏོ་ལག་ཕུ་ཏོ་ལག་ཕུ། ཚོས་གཞི་ག་བཟུམ་དཀརཔོ་ཨིན་མས་དཀརཔོ། ཨོ་ད་ག་ར་ནཱ་བཙུགས་ཚར་ཡི་སྨོ། ད་རུང་ཕར་ད་བཙུགས་གེ་མས་ཨ་ནཱ་ལུ་ཏོ། ཨོ་ལམ་འབདན་ད། ཨ་ནི་ད་ཤི་ཨ་ནི་ལག་ཕུ་ལོང་ཏོ་ལག་ཕུ་ཏོ། ཀེ་བ་ལོང་ཀེ་བ་མས། ཨོ་ཀེ་བ། ཨོའི་ཨཔ་ཁོ་རེ། དེ་སྦེ་ར་ཁ་བྱང་འདི་ནི་མེན་པར་ཞིནམ་ལས་ནཱ་ཨ་ལུ་དང་གཅིག་ཁར་རྩེདམོ་རྩེ་བར་ཤོག་ས། ཡ་ཡ་བཏུབ་ས། འཇམ་ཤོས་ར་རྩེདམོ་རྩེ་ནི་མས་ཏེ། ཨ་ལུ་མཉམ་རྩེདམོ་ག་དེ་མང་མང་རྩེ་བ་ཅིན་ཨ་ལུའི་ལྕོགས་གྲུབ་གོང་འཕེལ་བཏང་ནི་ལུ་ཕན་ཐོགས་སྦོམ་ཡོད་ཟེར་ཞུ་ནི། དེ་འབདཝ་ལས་ཐ་ན་ཨ་ལུའི་ཨཔ་ལས་འགོ་བཟུང་ཨ་ལུ་གཅེས་སྐྱོང་པ་ག་ར་གིས་ཨ་ལུ་མཉམ་ཉིན་ལྟར་བཞིན་དུ་འབྲེལ་བ་འཐབ་དགོཔ་མ་ཚད་རྩེདམོ་རྩེ་དགོཔ་འདི་ཁག་ཆེ། Save the Children. ལགས་སོ། ད་ལྷན་ཚོགས་འདི་མཉམ་འབྲེལ་གྱི་སྒོ་ལས་སྦེ་ཏེ་བརྡ་བརྒྱུད་དང་འབྲེལ་བ་ཡོད་པའི་གི་འགན་ཁུར་འབད་རུང་ཏེ་འགྲེམས་ཐོག་ཚོགས་རྒྱན་གྱི་ཐོབ་རིམ་པ་གི་སྐོར་ལས་འབད་རུང་ཏེ་ག་ཅིའི་ཐད་ཁར་ལས་འབད་རུང་ང་བཅས་བརྡ་བརྒྱུད་ཀྱི་ཁ་ཐུག་ལས་ལྷན་ཐབས་བཟུམ་ཅིག་སྦེ་གོ་བརྡ་ཅིག་སྤེལ་ཚུགས་པ་ཅིན་མནོ་བའི་གི་རེ་བ་འདི་རེ་བ་ཅིག་བསྐྱེད་དེ་གི་སྦེ་ད་རེས་ལས་རིམ་ཅིག་འགོ་འདྲེན་འཐབ་སྟེ་གི་སྦེ་ཕུལ་དོ་ཟེར་ཞུ་ནི་ཨིན་ལགས། དེ་གི་དོན་ལུ་ང་རའི་སྐུ་མགྲོན་འདི་ཨིན་པ་ཅིན་ད་ཨ་རྟག་ར་བྱོན་བྱོན་ནི་དེ་གིས་ག་ར་གིས་མ་མཁྱེནམ་མི་འོང་ལགས། འབྲུག་གི་བཙག་འཐུ་ལྷན་ཚོགས་ཀྱི་ནང་ལས་མདོ་ཆེན་ཕུརཔ་རྡོ་རྗེ་ནཱ་བཞུགས་ཏེ་གི་སྦེ་ཡོད་ལགས། ང་ར་གིས་ཞུ་བ་ཕུལ་བཞིན་དུ་ད་རེས་ཞལ་གྱིས་བཞེས་གནང་བ་གིས་མ་ཚད་དེ་བཟུམ་མའི་གི་གོ་སྐབས་བཟོ་གནང་མི་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། ད་མ་གཞི་ད་ཅི་ང་གོང་ལས་ཞུ་དོ་བཟུམ་སྦེ་ཨིན་ལགས། ཏེ་ལོ་དུས་ཅི་སང་ཕོད་ཟེརཝ་མེན་པར་བཙག་འཐུ་གི་རིམ་པ་ཚུ་འོངམ་ད་ལུ་རྒྱང་བསྒྲགས་ཀྱི་ཁ་ཐུག་ལས་ལས་རིམ་འདི་རྣམ་པ་སྣ་ཚོགས་སྦེ་འགོ་འདྲེན་འཐབ་པ་གིས་མ་ཚད་གཅིག་འདི་དོན་ཚན་གཅིག་འགྲེམས་ཐོག་ཚོགས་རྒྱན་གྱི་སྐོར་ལས་ར་ཐོནམ་ཨིན་པས་ཟེར། ཨ་ནི་འབདཝ་ད་ང་ར་གི་དྲི་བ་དང་པ་ར་ཡང་ད་རེས་ཨ་ནི་འགྲེམས་ཐོག་ཚོགས་རྒྱན་ལས་སྦེ་འགོ་བཙུགས་དགོ་འདྲས་མནོ་བའི་གི་མནོ་བསམ་ཅིག་བཏང་སྦེ་ཏེ་ག་ཅི་ཞུ་ནི་སྨོ་ཟེར་བ་ཅིན་མ་པ་འགྲེམས་ཐོག་ཚོགས་རྒྱན་གྱི་ཐོབ་རིམ་པ་འདི་ཚུ་འདི་ལུ་ཐོབ་དང་འདི་ལུ་མི་ཐོབ་ཟེར་མི་འདི་མ་པ་མཁྱེན་དགོ་རུང་མཁྱེན་ནི་གི་དུས་ཚོད་རན་ཆི་ཟེར། ཨིན་རུང་འདི་ལུ་སྐྱོན་བརྗོད་འབད་མི་དང་དེ་ལས་དོགས་པ་ཟ་མི་ཐེམ་ཐེ་ཁ་ལས་ཕར་ཐོན་འབདཝ་ད་ལུ་ཅིག་མི་གིས་ག་ཅི་སླབ་སྨོ་ཟེར་བ་ཅིན་མི་གིས་ཡང་ཟེར་མེན་པར་ཏེ་ང་བཅས་ར་གི་མཐོང་སྣང་ལུ་འབད་རུང་ཏེ་མི་གི་ལོ་རྒྱུས་རེ་ཉན་ཤེསཔ་མཐོངམ་ཚུ་ལུ་དྲིས་སྦེ་བལྟཝ་ད་ལུ་2018ཀྱི་བཙག་འཐུ་ནང་ལུ་བཙག་འཐུ་ལྷན་ཚོགས་ཀྱི་ཁ་ཐུག་ལས་འགྲེམས་ཐོག་ཚོགས་རྒྱན་འདི་ག་ར་ལུ་ཐོབ་དབང་ཡོདཔ་བཟུམ་མའི་གི་རིམ་པ་ཅིག་བཟོ་གནང་ཡི་ཟེར། དེ་གི་ཤུལ་ལས་ལྷན་ཐབས་ཀྱི་ས་གོ་འདི་ཚུ་ནང་ལས་ཚོགས་རྒྱན་བཙུགས་ནི་གི་གོ་སྐབས་ཐེམ་ཐེ་ཁ་ལས་ཕར་གནང་ཡི་ཟེར། ཨིན་རུང་ད་རེས་ཀྱི་དུས་ཚོད་ཁར་ལྷོདཔ་འབདཝ་ད་དེ་མ་ཚད་2021གི་ས་གནས་གཞུང་གི་བཙག་འཐུ་ནང་དེ་བཟུམ་མའི་གི་གོ་སྐབས་བཟོ་གནང་ཡི་ཟེར། ད་རེས་འབདཝ་ད་ལུ་དེ་བཟུམ་མེད་ཟེར། ལྷན་ཐབས་ཀྱི་ཚོགས་རྒྱན་བཙུགས་ས་གི་ས་ཁོངས་དང་ཏེ་འགྲེམས་ཐོག་ཚོགས་རྒྱན་འདི་ཚུ་ཡང་ཐོབ་རིམ་པ་འདི་ཚུ་ཕྱི་གསལ་ནང་གསལ་རྐྱབ་སྟེ་ཡོདཔ་ད་ལུ་མི་འདི་ཚུ་གིས་བཙག་འཐུ་གི་འགོ་འདྲེན་འཐབ་ད་ལུ་བཙག་འཐུ་ཁོང་ར་ག་སྟབས་བདེ་མི་འདི་འབདཝ་འདྲས་མནོ་བའི་གི་དོགས་པ་ཆགས་མི་འདུག་ཟེར་ལགས། དེ་ཅིག་དོགས་སེལ་ག་ཅི་གནང་ནི་ཡོད་ག། ལགས་སོ་ལགས། འབྲུག་རྒྱང་བསྒྲགས་ལས་འཛིན་ལུ་གནམ་མེད་ས་མེད་བཀའ་དྲིན་དགའ་ཚོར་ཡོད་ཞུ་ནི་སྦེ་ཨིན་ལགས། དེ་བཟུམ་གྱི་གོ་སྐབས་གནང་ཏེ་ང་བཅས་བཙག་འཐུ་ལྷན་ཚོགས་ལུ་དེ་བཟུམ་གྱི་གོ་སྐབས་གནང་མི་འདི་ལུ་ཏེ་བཙག་འཐུ་ལྷན་ཚོགས་ཀྱི་ཁ་ཐུག་ལས་སྦེ་དང་ང་རའི་ཁ་ཐུག་ལས་སྦེ་ཏེ་འབྲུག་རྒྱང་བསྒྲགས་ལས་འཛིན་ལུ་དང་དམིགས་བསལ་གྱིས་ཏེ་སློབ་དཔོན་ཁྱོད་ར་ལུ་བཀའ་དྲིན་དགའ་ཚོར་སྦོམ་སྦེ་ར་ཡོད་ཞུ་ནི་སྦེ་ཨིན་ལགས། དེ་དང་གཅིག་ཁར་སྦེ་ཏེ་ང་བཅས་ར་ཏེ་མི་དབང་མངའ་བདག་རིན་པོ་ཆེ་གིས་དབུ་གཙོས་པའི་སྐུ་འཁོར་ལྷན་རྒྱས་འདི་ཚུ་ལུ་དེ་ལས་ང་བཅས་ར་ཏེ་སྐྱབས་རྗེ་གིས་དབུ་གཙོས་ཏེ་སྦེ་ཏེ་ང་བཅས་ར་གྲྭ་ཚང་འཕགས་པའི་དགེ་འདུན་འབྲུག་མི་ག་ར་འབྲུག་རྒྱལ་ཁབ་ནང་བཞུགས་མི་ཕྱི་ཁ་ལས་རྒྱང་མཐོང་གཟིགས་ཏེ་བཞུགས་མི་འདི་ཚུ་ག་ར་ལུ་ཏེ་བཙག་འཐུ་ལྷན་ཚོགས་ཀྱི་ཁ་ཐུག་ལས་སྦེ་ང་གིས་སྐུ་གཟུགས་བཟང་པོ་ཞུ་ནི་ཨིན་ལགས། ཏེ་ད་འགྲེམས་ཐོག་ཚོགས་རྒྱན་འདི་ཁ་ཐུག་ལས་ཏེ་ནཱ་བུ་ལུ་ཡང་དེ་སྦེ་གསུང་དོ་ཡོདཔ་ཨིན་མས། ང་བཅས་ལུ་ཡང་དེ་སྦེ་ར་སླབ་མས་ཞུ་ནི་སྦེ་ཨིན་ལགས། ཏེ་ད་དེ་ང་གིས་ནཱ་ལས་མར་ལུ་ཁ་བདེཝ་གུ་ལྕེ་བདེཝ་བཀལ་ཏེ་སྦེ་ཞུ་དོ་ཅིག་འབད་བ་ཅིན་མི་སེར་གྱི་ཐུགས་ཁར་ཡང་མི་ཕབ་འོང་། མི་སེར་གྱི་བདེན་འཛིན་རེ་མི་ཚུགས་འོང་ཟེར། དེ་ནང་དེ་ཉིད་ལས་ད་རེས་ནངས་པ་ང་བཅས་ར་ཡོངས་འབྲེལ་ལུ་གནམ་མེད་ས་མེད་ཏེ་དར་ཁྱབ་འདུག་ཟེར། ཡོངས་འབྲེལ་ནང་ལུ་བཙག་འཐུ་ལྷན་ཚོགས་ཀྱི་བཅའ་ཁྲིམས་འདི་ཚུ་བཙུགས་ཏེ་ར་ཡོད་ཞུ་ནི་སྦེ་ཨིན་ལགས། ཡོད་པའི་ནང་དེ་ཉིད་ལས་རྩ་ཚན་331གི་ནང་བྱོནམ་འདྲཝ་ཅིག་འབད་བ་ཅིན་ག་ལུ་ཐོབ་ཨིན་ན་ག་ལུ་མ་ཐོབ་ཨིན་ན་ཧིང་སངས་ས་སྦེ་འཁོད་དེ་ཡོད་ཟེར་ཞུ་ནི་སྦེ་ཨིན་ལགས། ཡོདཔ་ད་ལུ་ད་དེ་ནང་ལས་ཕར་བཤུད་ཚུར་བཤུད་ཨ་ཙི་རེ་རྐྱབ་དགོ་པ་ཅིན་གནད་དོན་སྦོམ་སྦེ་དགོ་པས་པ་ལགས། གནད་དོན་སྦོམ་སྦེ་དགོཔ་ད་ལུ་ད་གནམ་ལོ་2018ལུ་གཞི་བཞག་སྟེ་སྦེ་མི་སེར་གྱིས་དེ་སྦེ་གསུངམ་འདྲཝ་ཅིག་འབད་བ་ཅིན་ཏེ་ད་ང་བཅས་ར་ལྟ་བ་གཅིག་ལུ་མཐོང་བ་གཉིས་ཟེར། ང་བཅས་ར་ལྟཝ་ད་ལུ་སེམས་ཅན་སྟག་བཟུམ་སྦེ་མཐོང་མི་ཏེ་སྐབས་ད་རེས་ནངས་པ་ཨ་ལུ་རྩེདམོ་རྩེ་ནི་གི་སེམས་ཅན་སྟག་བཟོ་སྟེ་འདུག་པ། སེམས་ཅན་སྟག་དེ་གིས་སོ་བཏང་ག་མི་བཏང་ག་ཟེར་དོ་བཟུམ་སྦེ་ལེགས་ཤོམ་སྦེ་གཟིགས་དགོཔ་འདི་གལ་ཆེ་ཟེར་ཞུ་ནི་སྦེ་ཨིན་ལགས། གནམ་ལོ་2008ལུ་དམངས་གཙོ་གི་རིང་ལུགས་འདི་འགོ་དང་པ་ང་བཅས་འབྲུག་རྒྱལ་ཁབ་ནང་ལུ་ཏེ་ངོ་མ་སྦེ་ལག་ལེན་འཐབ་པའི་སྐབས་སུ་ལུ་ཏེ་ང་བཅས་ཀྱི་བརྡ་བརྒྱུད་འདི་ཚུ་གིས་མཁྱེནམ་འོང་། མི་སེར་དང་དེ་ནང་འབྲེལ་གཏོགས་འབད་མི་ཚུ་གིས་ལེ་ཤ་སླབ་ཅི་ལགས། བཙག་འཐུ་ལྷན་ཚོགས་ཀྱི་ཏེ་འགྲེམས་ཐོག་ཚོགས་རྒྱན་འདི་ཆ་མེད་ལེ་ཤ་ཡར་སོ་ཡི་ཟེར། ཏེ་ཆ་མེད་ལེ་ཤ་ཡར་སོཔ་ལས་བརྟེན་ཏེ་སྦེ་ཚོགས་རྒྱན་བཙུགས་མི་ཚུ་ལུ་བློ་ཕམ་བྱུང་བྱུངམ་འོང་། ང་བཅས་བཙག་འཐུ་ལྷན་ཚོགས་ལུ་བློ་ཕམ་ཡོད་ཞུ་ནི་སྦེ་ཨིན་ལགས། དེའི་སྐབས་སུ་ལུ་ང་བཅས་ཀྱིས་ཤེས་ཡོན་སྤེལ་ཚུགས་ཚུགས་སྤེལ་ཡི། མི་སེར་གྱི་ཏེ་ གོ་བརྡ་སྤེལ་བའི་སྐབས་སུ་ལུ་ཤེས་ཅི་མཐོང་ཅི་ཟེར་ར་འབད་ཞིན་ན་ཏེ་ཕར་འབདཝ་ད་དུམ་གྲ་ཅིག་ཆ་མེད་འགྱོ་ཡི་ཟེར་ཞུ་ནི་སྦེ་ཨིན་ལགས། ཨ་ནི་ཆ་མེད་འགྱོ་བའི་རྗེས་སུ་ལུ་ང་བཅས་བཙག་འཐུ་ལྷན་ཚོགས་ཀྱི་ཁ་ཐུག་ལས་ཐབས་ལམ་འདི་ཚུ་བཏོན་ཞིན་ན་ལས་ག་དེ་དྲག་དྲག་མི་སེར་ལུ་ཏེ་གོ་བརྡ་སྤེལ་ཏེ་འབད་ཐངས་བཅའ་ཐངས་འདི་ཚུ་ང་བཅས་ཀྱིས་དུས་ཐུང་གློག་བརྙན་འདི་ཚུ་ནང་ང་བཟོ་སྟེ་སྦེ་ཏེ་ང་བཅས་ཕུལ་ཡི་ཟེར་ཞུ་ནི་སྦེ་ཨིན་ལགས། ཨ་ནི་ཕུལ་བའི་རྗེས་སུ་ལུ་ཏེ་ལོག་ཤུལ་ལས་འབད་ག་ལས་ཏེ་ད་དེ་སྦེ་འདི་ང་བཅས་ཀྱིས་ཨ་ཙི་དེ་སྦེ་ད་ཚོགས་རྒྱན་ཆ་མེད་འགྱོ་བ་ཅིན་ཏེ་ང་བཅས་ར་ཚོགས་རྒྱན་བཙུགས་མི་ཨིན་རུང་འདྲ་ནངས་པ་གནངས་ཚེ་རྒྱལ་ཕམ་ཏེ་བཙག་འཐུ་གི་ཐོ་བཀོད་གྲུབ་མ་གྲུབ་ག་དེམ་ཅིག་སྦེ་འགྱོ་སྟེ་འབད་ཟེར་ཞུ་རུང་སྟབས་མ་བདེ་ནི་མས་ཟེར་འབད་ཞིན་ན་ལས་ཏེ་ང་བཅས་ཀྱིས་ད་ཐོ་བཀོད་རྐྱབ་ཞིན་ན་སྦེ་ཏེ་ཨ་ནི་ཁར་ལུ་ལེགས་ཤོམ་སྦེ་གསལ་ཏེ་ཞུ་གེ་ལགས། སློབ་དཔོན་ལུ་སློབ་དཔོན་གཞུང་གི་ཕྱག་ཞུ་མི་ཅིག་ཨིན་པས། ནཱ་ལུ་འགྲེམས་ཐོག་ཚོགས་རྒྱན་འདི་ཐོབ་ལམ་འདུག་ལགས། ཐོབ་ལམ་ཡོདཔ་ད་ནཱ་གི་ཨའི་ཨ་པ་ནཱ་གི་བུ་བུམོ་ནཱ་གི་ཨམ་སྲུ་ཨམ་སྲུ་གི་ཨའི་དང་ཨ་པ་ཨ་ནེམ་ཅིག་ཡོད་པ་ཅིན་འདི་ཚུ་ག་ར་ནཱ་ལས་ནཱ་ལུ་བརྟེན་ཏེ་གིས་སྦེ་སྡོདཔ་འདྲཝ་ཅིག་འབད་བ་ཅིན་ཨ་ནེམ་ཅིག་ལུ་ང་བཅས་ཀྱིས་འགྲེམས་ཐོག་ཚོགས་རྒྱན་ཐོབ་ཟེར་མི་འདི་བཅའ་ཁྲིམས་ནང་ཚུད་དེ་ཡོད་པས་ལགས། ཨ་ནི་ཡོདཔ་ད་ལུ་ང་བཅས་གནམ་ལོ་2018ལུ་ནཱ་ལུ་འགྲེམས་ཐོག་ཚོགས་རྒྱན་ཐོབ་ད་ནཱ་གི་ནཱ་ལུ་བརྟེན་ཏེ་སྦེ་སྡོད་མི་མི་འདི་ཚུ་ལས་འགྲེམས་ཐོག་ཚོགས་རྒྱན་ཐོབ་པས་པ་ལགས་བཅའ་ཁྲིམས་ནང་ལུ། ཨ་ནི་འབདཝ་ད་ནཱ་ལུ་འདི་འགྲེམས་ཐོག་ཚོགས་རྒྱན་འདི་ལྷན་ཐབས་ཚོགས་རྒྱན་ནང་ས་གོ་ནང་འོང་སྟེ་སྦེ་བཙུགས་ནི་ཨིན་ན་ནཱ་ཡིག་ཚང་ནང་སྡོད་དེ་ར་ཏེ་ང་བཅས་ཡིག་ཤུབས་བཀང་སྟེ་སྦེ་བཙུགས་ནི་ཨིན་ན་གོ་སྐབས་ཕུལ་ཡི་ལགས། དེ་འབདཝ་ད་ནཱ་ལུ་བརྟེན་ཏེ་སྡོད་མི་དཔེ་བཟུམ་ཅིག་འབད་བ་ཅིན་ནཱ་གི་ཨམ་སྲུ་ནཱ་གི་ཨའི་ཨ་པ་ནཱ་གི་ཨམ་སྲུ་གི་ཨའི་ཨ་པ་འདི་ཚུ་ཐོ་བཀོད་རྐྱབ་ཞིན་ན་ཨ་ནི་མི་ཆ་ཁྱབ་འདི་མར་ལྷན་ཐབས་ཚོགས་རྒྱན་ནང་ཤོག་ཟེར། ལྷན་ཐབས་ཚོགས་རྒྱན་ནང་འོང་མི་ག་ལས་ང་བཅས་ཀྱིས་མར་འགོ་དཔོན་འདི་ཚུ་འདུས་སྦེ་རེ་རེ་བཞིན་དུ་གི་ཡིག་ཤུབས་ག་འདི་ག་ཏེ་བཙུགས་དགོཔ་ཨིན་ན། ཏེ་ཁོང་རའི་གི་ངོ་རྟགས་འདི་ག་དེ་སྦེ་བཀལ་དགོཔ་ཨིན་ན། ཨ་ནི་ཚུ་ག་ར་ང་བཅས་ཀྱིས་ཏེ་ཁོང་ལུ་རྒྱབ་སྐྱོར་འབད་ཞིན་ན་ཏེ་ཕར་ཚོགས་རྒྱན་བཙུགས་མི་ནང་ར་ལྷོད་པའི་ག་ལས་ཏེ་དེ་ལས་ཁོང་ར་གསང་བ་ཡང་ཁོང་ར་བཙུགས་པས་ལགས། ཁོང་ར་གིས་བཙུགས་ཞིན་ན་དེ་ཚུ་ལེགས་ཤོམ་སྦེ་ཁ་བཏགས་སྦེ་ཡིག་ཤུབས་ནང་བཙུགས་ཞིན་ན་ལས་ད་རུང་ང་བཅས་ཀྱི་ཚོགས་རྒྱན་འགོ་དཔོན་ཚུ་གིས་ཐ་ན་ལུ་ཡིག་ཤུབས་འདི་ཚུ་ཁ་ལེགས་ཤོམ་སྦེ་བསྡམ་ནུག་ག་མ་བསྡམ་ནུག་ག་བལྟ་ཞིན་ན་ལས་འབད་བའི་ག་ལས་ཏེ་དེ་ལས་གནམ་ལོ་2018ལུ་ཏེ་ང་བཅས་ཀྱི་འགྲེམས་ཐོག་ཚོགས་རྒྱན་འདི་ཆ་མེད་འདི་གནམ་མེད་ས་མེད་ཉུང་ཡི་ཟེར་ཞུ་ནི་སྦེ། ཨ་ནི་འབད་ཞིན་ན་ལས་དོ་རུང་དེ་གུ་ང་བཅས་ཀྱིས་ཏེ་ད་བཏུབ་པས་ཟེར་མ་བཞག་ལགས། དོ་རུང་ང་བཅས་ཀྱིས་ག་དེ་དྲག་དྲག་ཤེས་ཡོན་ཕུལ་འབད་བའི་ག་ལས་ཏེ་ད་འབདན་ང་བཅས་འབྲུག་མི་འདི་ཚུ་གིས་ག་ར་གིས་ཚོགས་རྒྱན་བཙུགས་ནི་གི་དབང་ཆ་ཡོད་མི་འདི་ཚུ་གིས་བཙུགས་ཚུགསཔ་འགྲེམས་ཐོག་ཚོགས་རྒྱན་སྦེ་ཟེར། དུས་ཅི་ང་བཅས་ཀྱིས་ཨ་ནི་ལྷན་ཐབས་ཚོགས་རྒྱན་འདི་མ་བཙུགསཔ་མ་གཏོགས་ཅིག་ལུ་ནཱ་ལུ་གནམ་ལོ་2018ལུ་ནཱ་གི་ཨའི་ཨ་པ་ནཱ་གི་ཨམ་སྲུ་ཨམ་སྲུ་གི་ཨའི་དང་ཨ་པ་ལུ་ཐོབ་སྡོད་མི་འདི་དུས་ཅི་ཕུལ་དོ་ལགས། དུས་ཅི་ལཱ་ཁག་སྦེ་ནཱ་དཔེ་འབད་བ་ཅིན་མུ་ཏིག་ཐང་བཞུགས་པ་ཅིན་མར་ལྕང་གླིང་མའི་ཐང་བྱོན་མ་དགོ་པར་ཡིག་ཤུབས་ནང་བཙུགས་སྦེ་ནཱ་གི་ཕྱག་ལུ་ཕུལ་དོ་ལགས། ནཱ་གི་མུ་ཏིག་ཐང་འབག་སྦེ་ཨའི་གི་འདི་ཨའི་ར་སྤྲོད། ཨ་པ་འདི་ཨ་པ་ར་སྤྲོད། ཨམ་སྲུ་གི་འདི་ཨམ་སྲུ་ར་སྤྲོད་སྦེ་ཁོང་ར་ལུ་བཀང་བཅུག་ནི་གོ་སྐབས་ཡོད་ཞུ་ནི་སྦེ། ཨ་ནི་འབད་ཞིན་ན་ལས་ང་བཅས་མི་གིས་གོ་བ་ལེནམ་ད་ལུ་ལྷན་ཐབས་ཚོགས་རྒྱན་ཅིག་འདི་ནཱ་ཡོད་མར་བཙུགས་ནི་འདི་གིས་ཏེ་མཐོང་ནུག། ག་དང་ག་གིས་དེ་ནང་ཐོབ་ཅི་ག་ག་དང་ག་གིས་མ་ཐོབ་ག་ཨ་ནི་ཁྱད་པར་ཅིག་ལེགས་ཤོམ་སྦེ་མཁྱེན་གནང་ཟེར། ཨ་ནི་འབདཝ་ལས་བརྟེན་ཏེ་སྦེ་གནམ་ལོ་2018ལུ་ག་དང་ག་ལུ་ཕུལ། ཨ་ནི་2023ལུ་ཡང་ཕུལ་དོ་ཟེར་ཞུ་ནི་སྦེ་ཨིན་ལགས། ལགས། ད་གནམ་ལོ་2021ས་གནས་གཞུང་གི་བཙག་འཐུ་འདི་ནང་ལུ་འབདན་ཏེ་ལེའུ་ར་མ་འདྲཝ་སྦེ་སོར་ཡི་ཟེར་ཞུ་ནི་སྦེ། ཨ་ནི་ལེའུ་མ་འདྲཝ་སྦེ་སོར་དགོ་མི་འདི་འབྲུག་རྒྱལ་ཁབ་ཀྱི་འབད་རུང་དེ་སྦེ་ར་ཨིན་མས། འཛམ་གླིང་གསོ་བའི་མཁས་མཆོག་འདི་ཚུ་གིས་མི་སྐྱེས་ལོ་60ཡན་ཆད་ཚུ་ལུ་ཉེན་ཁ་འདི་མངམ་སྦེ་འདུག་ཟེར། སྲོག་ལུ་ཉེན་ཁ་འདི་མངམ་སྦེ་འདུག་ཟེར་ཞིནམ་ལས་རུང་དེ་འབད་ཞིནམ་ལས་ང་བཅས་སྐྱེས་ལོ་60ཡན་ཆད་ལས་ཡན་ཆད་འགྱོ་མི་གི་ཚོགས་རྒྱན་བཙུགས་མི་ཚུ་ལུ་ཁྱེད་ནཱ་བྱོན་མི་དགོ་པས། ཡར་བཞུགས་ད་ང་བཅས་ཀྱིས་ཡར་བཅར་གེ་ཟེར་བཅར་ཏེ་ཕུལ་ཡི་ཟེར་ཞུ་ནི་སྦེ་ཨིན་ལགས། ལགས། ང་བཅས་ཀྱི་ཁྲོམ་སྡེ་རྫོང་ཁག་ཁྲོམ་སྡེ་འདི་ཚུ་བཙག་འཐུ་རྐྱབ་པའི་ནང་འཁོད་ནང་ལུ་དཔེ་འབད་བ་ཅིན་མར་ཕུན་ཚོགས་གླིང་དགེ་ལེགས་ཕུག་ཨ་ནི་ཚུ་ནང་ལུ་འགྲོ་འགྲུལ་བཀག་དམ་གྱི་ནང་ན་ལུ་རྐྱབ་དགོཔ་ཐལ་ཡི་ཟེར་ཞུ་ནི་སྦེ་ཨིན་ལགས། དེ་བཟུམ་སྦེ་ས་གནས་གཞུང་རྐྱབ་པའི་སྒང་ལུ་རྫོང་ཁག་ལ་ལུ་ཅིག་ནང་རྫོང་ཁག་ཧྲིལ་བུམ་སྦེ་མེན་ཏེ་འབད་ཞུ་རུང་རྫོང་ཁག་ནང་ལས་ལ་ལུ་ཅིག་ནང་གཡུས་ཚན་ལ་ལུ་ཅིག་ནང་རྒེད་འོག་ཨ་ནི་ཚུ་འགྲོ་འགྲུལ་བཀག་དམ་གྱི་གནས་ཚུལ་ནང་ལུ་རྐྱབ་དགོཔ་ཐལ་ཡི་ཟེར་ཞུ་ནི་སྦེ་ཨིན་ལགས། ལགས། ཨ་ནི་བཟུམ་མའི་གནས་ཚུལ་ནང་རྐྱབ་པའི་སྐབས་སུ་ལུ་ཏེ་ང་བཅས་ཀྱིས་ད་ནད་ཡམས་འདི་དཔེ་བཟུམ་ཅིག་འབད་བ་ཅིན་ད་ང་བཅས་ར་ཐིམ་ཕུག་རྒྱལ་ས་ལྟེ་བ་སྦེ་མི་རློབས་མང་ནི་འདི་གིས་ཐིམ་ཕུག་ལུ་ནད་ཡམས་འདི་ཡོདཔ་འདྲཝ་ཅིག་འབད་བ་ཅིན་རྫོང་ཁག་19ནང་སྤེལ་མ་བཅུག་གེ་ཟེར། ཐིམ་ཕུག་ར་ཨིན་པ་ཅིན་རུང་གཞུང་གིས་དེ་ནང་ཕྱག་ལཱ་གནང་སྟེ་འབད་ཞུ་རུང་སྟབས་བདེ་ཕར་རྫོང་ཁག་19འི་མི་འདི་ག་ར་ཏེ་ང་བཅས་ར་ཉེན་སྲུང་དང་ལྡན་ཏོག་ཏོ་སྦེ་བཞག་ཚུགས་ནི་མས་ཟེར་ཞིནམ་ལས་ཨ་ནི་སྒང་ལུ་ནད་ཡམས་ལུ་མི་གི་སྲོག་འདི་ཁག་ཆེཝ་ལས་བརྟེན་ཏེ་གིས་སྦེ་ཏེ་ང་བཅས་ཀྱི་བཅའ་ཁྲིམས་ལུ་ཡང་ཏེ་ད་དེ་ནང་ལུ་ཏེ་ག་ཏེ་ལས་བཀའ་ཕབ་སྟེ་འབད་ཞུ་རུང་ཏེ་ཉེས་ཁྲིམས་ཕོག་རུང་ང་བཅས་ར་གི་ཕྱག་ཞུ་ནི་ད་མི་གི་སྲོག་ལུ་ཐུག་ནི་མས་ཟེར་ཞིནམ་ལས་ཨ་ནི་སྒང་འབདན་ཏེ་ག་ཡང་ཕར་དང་ཚུར་འགྱོ་མ་དགོ་པར་ཐིམ་ཕུག་སྡོད་ད་པ་ཅིན་ཐིམ་ཕུག་ལས་ར་ཏེ་ག་ར་ལུ་ང་བཅས་ཀྱིས་འགྲེམས་ཐོག་ཚོགས་རྒྱན་ཕུལ་ཡི་ཟེར་ཞུ་ནི་སྦེ་ཨིན་ལགས། ཨ་ནི་འབདཝ་ལས་བརྟེན་ཏེ་སྦེ་དེ་སྦེ་ཞུཝ་ད་ལུ་ཏེ་ གཞན་རང་གིས་རང་བསྟོད་རྐྱབ་ཟེར་སླབ་དོ་བཟུམ་སྦེ་ཅིག་སླབ་སྲོལ་ཡོད། ཏེ་དེ་སྦེ་འགྱོ་ནི་མས། དེ་འབདཝ་ད་ལུ་མ་ལན་མི་གོ་མ་བཅང་མི་ཕོག་ཟེར་མི་འདི་ཏེ་ཐད་ཀར་སྦེ་ར་ཞུ་དགོ་པས་ཞུ་ནི་སྦེ། བཙག་འཐུ་ལས་བརྟེན་ཏེ་གིས་སྦེ་ནད་ཡམས་འདི་ཨ་ནི་སྦེ་སྤེལ་ད་ཡི། དེ་ལས་མི་ལུ་ཨ་ནི་སྦེ་ཤི་རྐྱེན་བྱུང་ཡི་ཟེར་མི་འདི་ཏེ་ནཱ་བུ་གིས་གསན་ཡི་ག་མ་གསན་ག་མ་ཤེས། ང་བཅས་ར་བཙག་འཐུ་ལྷན་ཚོགས་ནང་འདི་སྤུ་ཙམ་ཅིག་ར་མ་གོ་ཟེར། ཏེ་རྒྱལ་ཁབ་ལ་ལུ་ཅིག་ཁ་ལས་ཕར་ལུ་ནད་ཡམས་ལས་བརྟེན་ཏེ་སྦེ་བཙག་འཐུ་འདི་ཚུ་ཕར་བཤུད་ཚུར་བཤུད་བཞག་དགོཔ་ཐོན་ཡི། འབྲུག་རྒྱལ་ཁབ་ནང་ལུ་བཙག་འཐུ་ལྷན་ཚོགས་ཀྱིས་ནད་ཡམས་ལས་བརྟེན་ཏེ་སྦེ་འདི་ལུ་འབད་མི་ཚུགས་པས་ཟེར་ཏེ་བཙག་འཐུ་ཕར་བཤུད་ཚུར་བཤུད་ཉིནམ་གཅིག་རྐྱབ་དགོཔ་མ་ཐོན། ང་བཅས་ག་ཕོ་སོ་ལུ་ར་ཕྱག་ཞུ་ཡི་ཟེར་ཞུ་ནི་སྦེ། ཨ་ནི་འབདཝ་ལས་བརྟེན་ཏེ་གིས་སྦེ་ནཱ་མི་སེར་འདི་ཚུ་གིས་ལེགས་ཤོམ་སྦེ་མ་མཁྱེན་མི་ཚུ་གིས་དོགས་པ་ཟ་ནི་འདི་བདེན་ར་བདེན་ཞུ་ནི་སྦེ། ད་རིས་ང་གིས་ཧིང་སངས་ས་སྦེ་ང་ར་གིས་ཤེས་ཤེསཔ་མཐོང་མཐོངམ་ཅིག་ནཱ་ལས་མར་ཏེ་དཀརཔོ་དང་གནགཔོ་འདི་ཏེ་ཕྱི་གསལ་ནང་གསལ་རྐྱབ་སྟེ་སྦེ་ཞུ་ཡི། ཞུ་ཞིནམ་ལས་ག་ར་གིས་ཏེ་མཁྱེན་མཁྱེནམ་འོང་ཟེར་མནོ་བའི་རེ་བ་སྦོམ་སྦེ་ར་ཡོད་ཞུ་ནི་སྦེ་ཨིན་ལགས། ལགས་སོ། དམངས་གཙོའི་རིང་ལུགས་ནང་ལུ་མི་མང་གིས་འབྲེལ་གཏོགས་འབད་ནི་འདི་ག་ནི་བ་ཁག་ཆེཝ་ཨིན་པས་ཟེར་ལགས། དང་པ། གཉིས་པ་ཅིག་བཙག་འཐུ་ལྷན་ཚོགས་ཀྱི་ཁ་ཐུག་ལས་སྟབས་མ་བདེ་བའི་གི་དུས་ཚོད་རེ་ཐོན་འབདཝ་ད་ལུ་ཐབས་ལམ་རྣམ་པ་སྣ་ཚོགས་བཏོན་ཏེ་གིས་སྦེ་ཐབས་ལམ་བཏོན་མི་ཚུ་གི་གྲལ་ཁ་ལས་དམངས་གཙོའི་རིང་ལུགས་ལུ་ཡང་ཁེ་ཕན་ཡོདཔ་ཅིག་མི་མང་ལུ་ཡང་སྟབས་བདེ་ཏོག་ཏོ་ཅིག་འདི་ས་གནས་གཞུང་གི་བཙག་འཐུ་2021ནང་ལུ་ཟེར་མི་འདི་ཨིན་པས་ཟེར། གཞི་འདི་གུ་བཞག་སྟེ་གིས་སྦེ་སྟབས་བདེ་ཏོག་ཏོ་ཐལཝ་འདྲཝ་ཅིག་སྦེ་བཙག་འཐུ་གི་རིམ་པ་འདི་ལེགས་ཤོམ་སྦེ་འགྱོཝ་འདྲཝ་ཅིག་འབད་བ་ཅིན་ད་རེས་ཟེར་བ་ལུ་སྟབས་མ་བདེཝ་ག་ཅི་ཡོདཔ་ཨིན་ན་ཟེར་མི་ཅིག། ད་ད་ཅི་ང་གིས་ཞུ་ད་ཡི་ལགས། བཅའ་ཁྲིམས་ནང་བཀོད་ད་ནུག་ཟེར་ལགས། བཅའ་ཁྲིམས་ནང་བཀོད་ད་ཞིནམ་ལས་ཏེ་ང་བཅས་འདི་ནང་ལས་དུས་གཏན་འཇགས་ར་ཏེ་བཅའ་ཁྲིམས་གུ་ལས་འབད་རུང་མི་སེར་སྟབས་བདེ་ཟེར་འབད་སྡོད་དོ་རུང་ཏེ་ཁྲིམས་འདི་བཟོ་སྟེ་ཁུངས་ཅིག་མེད་ནི་མས་ཟེར། རོགས་ཧེ་མ་ང་བཅས་ར་རྩ་ཁྲིམས་བརྩམ་མིའི་སྐབས་སུ་ལུ་བཙག་འཐུ་གི་བཅའ་ཁྲིམས་བརྩམ་མིའི་སྐབས་སུ་ལུ་ཏེ་གོངམ་འདི་ཚུ་གིས་ཐུགས་བཞེད་རྒྱ་ཆེ་ས་ལས་བཏང་སྟེ་སྦེ་མཛད་ནུག་ཞུ་ནི་སྦེ་ཨིན་ལགས། ད་རིས་ནངས་པ་ང་གིས་འབད་བ་ཅིན་གནམ་མེད་ས་མེད་གོ་སྐབས་ལེགས་ཤོམ་མས་ཟེར་མནོ་ཡི་ལགས། ནཱ་སློབ་དཔོན་ཁྱོད་ར་ཨིན་པས། གཡུས་ཁ་ལུ་ལྷོད་མ་ཚུགས་པས། ངལ་འཚོ་གི་སྟབས་ཅིག་མ་བདེ། ད་རེས་འབད་ང་ཚོགས་རྒྱན་བཙུགས་པའི་དུས་ཚོད་ལུ་ང་གཡུས་ཁར་ཚར་གཅིག་འགྱོ་དགོ་མནོ་ཟེར་བ་ཅིན་འདི་ནང་ལུ་ཞི་གཡོགཔ་ཨིན་པ་ཅིན་དེ་དང་བསྟུན་ཏེ་སྦེ་ངལ་འཚོ་ཐོབ། སྒེར་གྱི་ལཱ་འབད་མི་ཅིག་ར་ཨིན་ཟེར་རུང་འདི་ནང་ལུ་ག་ར་གིས་འོས་འབབ་ཡོད་པའི་གི་ངལ་འཚོ་བྱིན་དགོ་ཟེར་མི་འདི་ཧིང་སངས་ས་སྦེ་བཅའ་ཁྲིམས་ནང་བཀོད་དེ་སྦེ་ཡོད་ཟེར་ཞུ་ནི་སྦེ་ཨིན་ལགས། ཨ་ནི་འབད་ཞིནམ་ལས་ཕམ་སྤུན་ཆ་དང་གཡུས་ཁ་གི་འབྲེལ་གཏོགས་འབད་ང་བཅས་ར་འབྲེལ་གཏོགས་འབད་ནི་འདི་གནམ་མེད་ས་མེད་གོ་སྐབས་ཅིག་ཨིན་པས་ཟེར། དེ་གི་ནང་དེ་ཉིད་ལས་ང་བཅས་ལུ་སླབ་མས་ལགས། བདེན་འཛིན་ག་དེ་ཨིན་ན་ང་གིས་ཞུ་ནི་མེད་ལགས། ང་བཅས་ར་བཙག་འཐུ་ནང་ལུ་བཅའ་མར་གཏོགས་མི་འདི་ཚུ་གིས་ཨའོ་ད་གཞུང་ཁར་ར་སྡོད་སྦེ་ཏེ་བཙག་འཐུ་ནང་ཅིག་བཅའ་མར་གཏོགས་ནི་ཟེར་མནོ་གཡུས་ཁར་ར་འགྱོ། ལ་ལུ་ཅིག་གཡུས་ཁར་འགྱོ་ར་མ་འགྱོ་ནཱ་གཞུང་ལུ་ར་མར་སྡོད་སྦེ་རྒྱ་ལ་སྐབས་གནས་སྟངས་ཀྱིས་སྦེ་གཡུས་ཁར་འགྱོཝ་ད་ལུ་གཡུས་ཁའི་མི་ཚུ་གིས་ཝའི་ད་མེན་ཁྱོད་བཙག་འཐུ་ནང་བཅའ་མར་གཏོགས་ནི་ཨིན་ན་ཟེར་ལོ་རྒྱུས་དྲིཝ་མས་ཟེར་སླབ་མས་ལགས། བདེན་འཛིན་ག་དེ་ཨིན་ན་ང་གིས་ཞུ་ནི་མེད། ང་ལུ་འདི་དེ་བཟུམ་ཉམས་མྱོང་བྱུང་མ་མྱོང་། ཨ་ནི་འབདཝ་ད་ལུ་ཨ་ནི་ག་ལས་ར་བལྟཝ་ད་ཤེས་པས་ལགས། ང་བཅས་མི་འདི་གཡུས་ཁ་དང་གཅིག་ཁར་འབྲེལ་གཏོགས་མ་འབད་ཟེར། ཏེའུ་བཅད་ས་ཐོདཔ་འབོ་དགོ་པ་ཅིན་ལགས། ཐ་དམ་ཚིག་དགོ་ལས་རྒྱུ་འབྲས་དགོ་རང་གི་གཡུས་ཁ་འདི་ཁྲེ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 ་ལྷོད་དགོ་ཟེར་མནོཝ་མས་ལགས། རོགས་རྩ་ཁྲིམས་ནང་ཨིན་རུང་འདྲ་བཙག་འཐུའི་བཅའ་ཁྲིམས་ནང་ཨིན་རུང་འདྲ་གོངམ་འདི་ཚུ་གིས་ཐུགས་བཞེད་ཨ་ནི་གནང་སྟེ་སྦེ་རང་གི་གཡུས་ཁ་ག་ཏེ་རང་སྐྱེས་ས་སྦོམ་ས་ར་ག་ཏེ་མ་ཤེས་པ་ཅིན་དེ་བཟུམ་གྱི་མི་གིས་བཙག་འཐུ་ནང་བཅའ་མར་གཏོགས་མི་འགོ་ཁྲིདཔ་འབད་རུང་ཨ་ཙི་ལཱ་ཁག་མི་རྐྱབ་ག་ཟེར། ལགས་སོ། རང་གི་གཡུས་ཁ་ཁྲེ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 ་གོ་སྐབས་ཐོབ་ནི་འདི་ཁག་ཆེ་ཟེར། ཅོག་ར་འཐད། ད་ལྟོ་དགའ་ལྡན་ཨ་མའི་བུ་ལ་ཡོན་ཏན་ཡོད། དགའ་ལྡན་ལྷ་ལུ་ག་ཅི་ལོ་བདག་པོ་མེད་ཟེར་དོ་བཟུམ་སྦེ་བཙག་འཐུ་འདི་ནཱ་གིས་བཅའ་མར་གཏོགས་ནི་གོ་སྐབས་ཡོད། ང་གིས་རྩ་ནང་བཅའ་མར་གཏོགས་ནི་གོ་སྐབས་ཡོད་ལགས། ཨ་ནི་འབད་ཞིནམ་ལས་ཨིན་ཅི་མིན་ཅི་ར་ད་རེས་ཀྱི་བཙག་འཐུ་ནང་བཅའ་མར་གཏོགས་མི་འདི་ཚུ་ང་བཅས་བཙག་འཐུ་ནང་བཅའ་མར་གཏོགས་མི་མེན་ཟེར་མེན་མས། ང་བཅས་ག་ལུ་ཡང་གོ་སྐབས་ཡོད་ལགས། ས་གནས་གཞུང་ནང་ད་གོ་སྐབས་ཡོད། སྤྱི་ཚོགས་ནང་ལུ་ཕར་གོ་སྐབས་ཡོད། ཨ་ནི་འབད་ཞིནམ་ལས་ང་བཅས་ར་གཡུས་ཁ་ལུ་འབྲེལ་གཏོགས་འབད་ནི་འདི་ཁག་ཆེ། ཨ་ནི་འབད་ནི་ཨ་ནི་གོ་སྐབས་རུང་ནཱ་དེ་སྦེ་མི་སེར་ལུ་གོ་སྐབས་གནང་ན་མེན་ན་ཟེར་ང་གིས་གོ་བ་ཨ་ནི་སྦེ་ལེན་ཡི་ཞུ་ནི་སྦེ་ཨིན་ལགས། ལགས། ནཱ་གིས་གསུངས་དོ་བཟུམ་སྦེ་ར་ཨིན་པས་ཟེར་ལགས། བཙག་འཐུ་གི་རིམ་པ་ནང་ལུ་འབྲུག་པའི་མི་སེར་ཅིག་ཨིན་པའི་ཆ་ལས་བཅའ་མར་གཏོགས་ནི་གི་ཁེ་དབང་ཐོབ་དབང་ག་ར་ལུ་འདུག་ཟེར། དེ་གིས་མ་ཚད་པར་རྩ་ཁྲིམས་ཆེན་མོ་གི་དགོངས་དོན་འདི་ཚུ་ནང་འབྲུག་པའི་མི་སེར་ཅིག་ལུ་ཚོགས་རྒྱན་བཙུགས་ནི་གི་ཐོབ་དབང་ཡོདཔ་སྦེ་དེ་སྦེ་བཤདཔ་ཨིན་པས་ཟེར། དགོངས་དོན་འདི་ཚུ་དེ་སྦེ་འདི་ཚུ་ལུ་གཞི་བཞག་སྟེ་གིས་སྦེ་བཙག་འཐུ་ལྷན་ཚོགས་ཀྱི་བཅའ་ཁྲིམས་འདུག། བཙག་འཐུ་ལྷན་ཚོགས་ཀྱི་སྒྲིག་གཞི་ར་ཡོདཔ་ཅིག་ཁལ་གཅིག་ལྔ་དྲུག་བདུན་དེ་ཅིག་གིས་བརྩིས་འདུག་ལགས། གཞི་ཨ་ནི་ཚུ་གུ་བཟུངམ་ད་ལུ་བཙག་འཐུ་གི་ཁྲིམས་དང་རྩ་ཁྲིམས་ཆེན་མོ་གི་དགོངས་དོན་འདི་ཕྱི་འགྱུར་འགྱོཝ་མེན་ན་ཟེར་ལགས། ཁྲིམས་འདི་བཙག་འཐུ་ལྷན་ཚོགས་ཀྱིས་བདག་འཛིན་འཐབ་སྟེ་གིས་སྦེ་དམངས་གཙོའི་རིང་ལུགས་ནང་མི་མང་གི་འབྲེལ་གཏོགས་འདི་ག་དེ་དྲག་དྲག་མངམ་སྦེ་གོང་འཕེལ་བཏང་ནི་འདི་བཙག་འཐུ་གི་འགན་ཁུར་ཨིན་པས་པ་ལགས། ཨ་ནི་འབདཝ་ད་ད་རེས་འགྲེམས་ཐོ་ཚོགས་རྒྱན་གྱི་ཐད་ཁར་ལྷོདཔ་ད་ལ་ལུ་ཅིག་ལུ་ཐོབ་སྦེ་ཡར་སོང་། ལ་ལུ་ཅིག་ལུ་མ་ཐོབ་པའི་གི་གནས་སྟངས་རེ་ཤར་འབདཝ་ད་ལུ་འབྲུག་པའི་མི་སེར་ཅིག་ལུ་ཚོགས་རྒྱན་བཙུགས་ནི་གི་ཐོབ་དབང་ཡོད་མི་འདི་བཙག་འཐུ་གིས་སྦེ་མེདཔ་བཏང་སྟེ་ཡོད་ཀྱི་ཁ་ཉེས་རེ་ཡང་ཕོགཔ་མེན་པས་ག་ཟེར་ལགས། དེ་ཅིག། སློབ་དཔོན་དེ་ནཱ་གིས་གསུངས་པའི་བདེན་བདེནམ་འོང་ཟེར་ཞུ་ནི་སྦེ་ཨིན་ལགས། བདེན་ཟེར་ང་གིས་རྩ་ལས་ཞུ་མི་ཤེས། བདེནམ་འོང་ཟེར་ཞུ་ནི་སྦེ། རྩ་ཁྲིམས་ཆེནམོ་དང་བཙག་འཐུ་གི་བཅའ་ཁྲིམས་འདི་གཉིས་འགལ་བ་རྩ་དང་པོ་ལས་མེད་ཟེར་ང་ད་ལྟོ་ར་གན་རྒྱ་ཕུལ་རུང་ཕུལ་ཚུགས་ཟེར་ཞུ་ནི་སྦེ་ཨིན་ལགས། ག་ཅི་སྨོ་ཟེར་བ་ཅིན་ང་བཅས་འབྲུག་པའི་གི་ནང་ལུ་ད་དེ་རུང་རྒྱལ་ཁབ་གཞན་ཁར་ལུ་ཡང་དེ་སྦེ་འོང་ག་མི་ཤེས་ལགས། ང་བཅས་འབྲུག་ནང་ཚོར་སྣང་འདི་ག་དེ་སྦེ་འདུག་གོ་ཟེར་བ་ཅིན་རྩ་ཁྲིམས་ཆེནམོ་གིས་སྦེ་འབདཝ་ཅིག་ང་བཅས་ལུ་དལ་དབང་ཡོད་ཟེར་མི་འདི་ཨ་ནི་རྐྱངམ་ཅིག་མྱོང་བ་བསྐྱེད་སྡོདཔ་མེན་ན་ཟེར་དོགས་པ་ཨིན་ལགས། ཏེ་དལ་དབང་ཡང་འདུག། དེ་འབདཝ་ད་ང་བཅས་ལུ་འགན་ཁུར་དང་འགན་འཁྲི་ཡང་འདུག་པ་ལགས། གཞི་རྟེན་ཐོབ་དབང་སྨོ་ལགས། གཞི་རྟེན་འགན་ཁུར་ཟེར་འདུག་པ། ཨ་ནི་འབད་ཞིནམ་ལས་རྩ་ཁྲིམས་ཆེནམོ་གིས་ཚོགས་རྒྱན་བཙུགས་ནི་གི་དབང་ཚད་འདི་གནང་ནུག། གནངམ་ད་རྩ་ཁྲིམས་ཆེནམོ་གིས་ཚོགས་རྒྱན་བཙུགས་ནི་གི་ཚོགས་རྒྱན་བཙུགས་པར་འགྱོ་ནི་གི་དབང་ཆ་ཡང་ཕུལ་ནུག་པ། ནཱ་ལས་བཙག་འཐུ་གི་ལཱ་འདི་ནང་ལུ་ནཱ་བུ་གིས་ཕྱག་ཞུ་དགོ་པའི་དེ་ཐོག་ལྷོད་སོང་པ་ཅིན་དེ་ཚུ་ལུ་འགྲེམས་མཐོང་ཚོགས་རྒྱན་འདུག་ལགས། བཙག་འཐུ་གི་ཉིནམ་འདི་རྒྱལ་ཁབ་མཐའ་དབུས་མེད་པར་ངལ་འཚོ་བཞག་དོ་ལགས། ཡིག་ཚང་འདི་ཚུ་ཡང་ག་ར་སྒོ་བསྡམས་བཞག་དོ་ལགས། ཏེ་བཙག་འཐུ་གི་དུས་ནང་ལུ་ཕམ་སྤུན་ཆ་འཛོམས་ནི་གི་གོ་སྐབས་ཅིག་ཨིན་པས་ཟེར། རང་གི་གཡུས་ཁར་ལྷོད་ནི་གི་གོ་སྐབས་ཅིག་ཨིན་པས་ཟེར་མེན་ན་ཟེར། རྩ་ཁྲིམས་བརྩམ་མི་ག་ང་དེ་གྲལ་ནང་གྲལ་ཐ་མ་གཏོགས་ལགས། ལགས། དེ་འབདཝ་ད་ང་ར་གི་གོ་བ་ལེན་ཐངས་འདི་ཨ་ནི་སྦེ་ལེན་དོ་ཟེར་ཞུ་ནི་སྦེ་ཨིན་ལགས། ལགས། ཏེ་ཨ་ནི་ཁར་འབད་ག་ལས་རྩ་ཁྲིམས་ནང་ལུ་ད་བཙག་འཐུ་གི་བཅའ་ཁྲིམས་ནང་འགལ་བ་མེད་ཟེར་མི་འདི་རྩ་ཁྲིམས་ནང་ལུ་རང་རང་སོ་གི་འདེམས་ཁོངས་ནང་ལུ་ཚོགས་རྒྱན་བཙུགས་དགོཔ་སྦེ་ཡོདཔ་ལས་བརྟེན་ཏེ་སྦེ་བཙག་འཐུ་གི་བཅའ་ཁྲིམས་དང་དེ་འགལ་བ་ཐད་ཀར་མེད་ཟེར་མི་འདི་ང་ད་ལྟོ་ནཱ་ཞུ་ཚུགས་ལགས། ང་གིས་རྩ་ཁྲིམས་ང་དང་ཆ་འདི་ཡོད་མི་མེད་རུང་ར་ང་ཞུ་ཚུགས་ཟེར་ཞུ་ནི་སྦེ་ཨིན་ལགས། ལགས་སོ་ལགས་སོ། བཀའ་དྲིན་ཆེ་ལགས། ད་ཅི་ད་འགྲེམས་མཐོང་ཚོགས་རྒྱན་གྱི་ཐོབ་ལམ་འདི་ཡོད་ཚད་ཅིག་ལུ་འདི་མ་ཐོབ་འདི་ཏན་ཏན་ཨིན་པས་ཟེར། ཨིནམ་ད་ལུ་རང་གི་འགན་ཁུར་འབག་སྟེ་གིས་སྦེ་རང་གི་ས་གོ་ནང་བྱོནམ་འདྲཝ་ཅིག་འབད་བ་ཅིན་ཐོབ་ལམ་མེད་ཟེར་མི་འདི་རྩིས་བདའ་བཏང་མི་མིན་འདུག། དེ་ནང་མ་བཏུབ་སྦེ་གསུང་མི་ག་ཡང་མེདཔ་ལས་བརྟེན་ཏེ་གིས་སྦེ་ད་དོན་རྐང་བཙུགས་སྦེ་རང་གི་ས་གོ་ནང་བྱོན་པ་ཅིན་ཐོབ་འདི་ཏན་ཏན་ཨིན་པས་ཟེར་ཞུ་ནི་ལགས། ད་ཅི་འདི་ད་བཙག་འཐུ་འབད་བའི་སྒང་ལས་མི་ག་ར་གིས་བཅའ་མར་གཏོགས་དགོ་པས་སྨོ་ལགས། ང་བཅས་ར་གི་གཡུས་ཁ་ཁྱིམ་གྱི་གུ་ནང་གང་ག་རྒན་རྒས་སྡོད་མི་རེ་ཡོད། དེ་བཟུམ་སྦེ་མི་སྡེ་ནང་ལུ་ལ་ལུ་དབང་པོ་ལུ་ཐོ་ཕོག། ལ་ལུ་རྐངམ་ཞཝ། ལ་ལུ་ལགཔ་ཞཝ། ལ་ལུ་མིག་ཏོ་མ་མཐོངམ། དེ་ཚུ་གི་དོན་ལུ་ཡང་བཙག་འཐུ་གི་ཁ་ཐུག་ལས་ད་རེས་ཚོགས་རྒྱན་གྱི་དུས་ཚོད་འདི་སྦོ་ལོགས་ཁར་སྤར་ཚུགས་སྤར་ཚུགས་འབདཝ་ད་ལུ་ཐབས་རིམ་པ་ཅིག་ག་ཅི་སྒྲིག་དོ་ག་ཟེར་ལགས། ཡང་ཅིན་ས་གནས་གཞུང་གི་བཙག་འཐུ་2021ནང་བཟུམ་སྦེ་ར་མཛད་དོ་ག། ཡང་ཅིན་ད་རེས་ཐབས་ལམ་སོ་སོ་ཅིག་སྟོན་ཏེ་ཡོད་ག་ཟེར་ལགས། དེ་ནང་ལུ་ང་བཅས་ཀྱིས་ཧེ་མ་ལས་ར་ཐབས་ལམ་ལེ་ཤ་སྟོན་ཡི་ཟེར་ཞུ་ནི་སྦེ་ཨིན་ལགས། ལགས། ཏེ་ལེ་ཤ་སྟོནམ་ད་ལུ་བཙག་འཐུ་ལྷན་ཚོགས་ནང་ལུ་ཐད་ཀར་སྦེ་ཞུ་ད་གེ། བཙག་འཐུ་ལྷན་ཚོགས་ནང་ལུ་ད་ལྟོ་ང་བཅས་མར་བདེ་གཡོགཔ་ལས་འགོ་བཙུགས་ཏེ་སྦེ་ཏེ་ང་བཅས་ར་རྫོང་ཁག་21ནང་ཡོད་མི་བཙག་འཐུ་གི་ཕྱག་ཞུ་མི་ཆ་ཁྱབ་ག་ར་བརྩིཝ་ད་ལུ་མི་107ཡོད་ཟེར་ཞུ་ནི་སྦེ་ཨིན་ལགས། མི་107། ཨ་ནི་མི་107གིས་རྒྱལ་ཁམས་ཀྱི་ཕྱག་ལཱ་ཉིནམ་གཅིག་ནང་ལུ་དྲིན་གཅིག་ལུ་བཙག་འཐུ་རྐྱབ་དགོཔ་ད་ལུ་ཆ་མཉམ་ར་ཏེ་ཞུན་དག་ཏོག་ཏོ་སྦེ་ཕྱག་ཞུ་ནི་རེ་བ་བསྐྱེད་རུང་ར་ཏེ་ཡོདཔ་འབད་ར་མི་ཚུགས་པས་ཞུ་ནི་སྦེ་ཨིན་ལགས། ཨ་ནི་འབདཝ་ལས་བརྟེན་ཏེ་སྦེ་ང་བཅས་སྔོན་མ་ལས་ལས་ཁུངས་ལས་སྡེ་མི་སྡེ་ནང་ལས་ཕར་ག་ར་ལས་ང་བཅས་ཀྱིས་ཐོ་འདི་ཚུ་བསྡུ་ཡི་ལགས། ལགས། དབང་པོ་སྐྱོན་ཅན་ཡོད་མི་གི་ཐོ་ཅིག་ང་བཅས་ལུ་ཞུ་གེ་ཟེར། ཏེ་ད་ང་བཅས་ཀྱི་ནང་ལས་ཕར་འདུག། ད་རུང་དབང་པོ་སྐྱོན་ཅན་འདི་ཚུ་ལུ་ཏེ་ད་རེས་ནངས་པ་ལ་ལུ་ཅིག་ཏེ་རྐང་ཁྲི་འཁོར་ལོ་ཅན་ནང་འཛུལ་འགྱོ་དགོ་པའི་གི་གོ་སྐབས་སྦེ་ཨ་ནི་བཟུམ་སྦེ་ཕུལ་ཚུགས་པ་ཅིན་ཟེར་ང་བཅས་དཔའ་བཅམ་སྟེ་སྦེ་འབད་ཡི་ཟེར་ཞུ་ནི་སྦེ་ཨིན་ལགས། ཨ་ནི་འབདཝ་ད་ལུ་ཐེ་ཐེ་སྐབས་མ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 ་འགྱོ་བའི་སྒང་ལས་བློ་འདི་དགྲ་འགྱུར་ཡར་འོང་མས་པ་ལགས། ལགས། ཨ་ནི་སྦེ་འདུག་པའི་སྒང་ལས་ང་བཅས་ཀྱིས་ཏེ་ས་གནས་གཞུང་ནང་ལས་ཕར་ལུ་ཨ་ནི་ཐོ་བཀོད་སོངམ་ད་ལུ་རྣམ་ཅོ་ཡ་ཅིག་མ་གོ་རུང་དབང་པོ་སྐྱོན་ཅན་གྱི་གྲལ་ཁར། རྐངམ་དུམ་གྲ་ཅིག་ཞ་ཐེངས་ཅིག་ཡོད་རུང་དབང་པོ་སྐྱོན་ཅན་གྱི་གྲལ་ཁར། མིག་ཏོ་ཡ་ཅིག་མ་མཐོང་རུང་དབང་པོ་སྐྱོན་ཅན་གྱི་གྲལ་ཁར། ནཱ་ཐོ་བལྟ་བའི་སྒང་ལས་དབང་པོ་སྐྱོན་ཅན་གྱི་ཐོ་འདི་རྣོ་རྣོ་ཅིག་ཐོན་སྦེ་ཕར་བལྟ་བའི་སྒང་ལས་མི་ག་ར་ཧུ་རི་རི་སྦེ་ཚོགས་རྒྱན་བཙུགས་པ་བཙུགས་སའི་ཁང་མིག་ནང་འོང་ཚུགས་མི་འདུག་ལགས། ཨ་ནི་འབདཝ་ལས་བརྟེན་ཏེ་སྦེ་ང་བཅས་ཀྱིས་ད་དུས་ཅི་ལས་ང་བཅས་ར་གི་རྫོང་ཁག་བཙག་འཐུ་འགོ་དཔོན་ཚུ་རྐང་བཙུགས་སྦེ་གཡུས་བཤལ་ཏེ་འགྱོ་སྟེ་སྦེ་ཨ་ནི་ཚུ་ཐོ་ལེན་ཟེར། ང་བཅས་ཁ་ཐུག་ལས་འབད་བ་ཅིན་དབང་པོ་སྐྱོན་ཅན་ཚུ་དང་ད་རང་རང་སོ་གི་འགྲེལ་བཤད་འདི་སོ་སོ་སྦེ་མས་པ་ལགས། བཙག་འཐུ་ལྷན་ཚོགས་ཀྱི་འགྲེལ་བཤད་འདི་འབད་བ་ཅིན་ཚོགས་རྒྱན་ཁང་མིག་ནང་འོང་སྟེ་ཚོགས་རྒྱན་བཙུགས་མ་ཚུགས་མི་འདི་ཚུ་ལུ་ཏེ་བཙག་འཐུའི་ཁ་ཐུག་གི་དབང་པོ་སྐྱོན་ཅན་འདི་འགྲེལ་བཤད་འདི་ཨ་ནི་ཨིན་ལགས། ཨ་ནི་བཟུམ་འབད་བ་ཅིན་ང་བཅས་ཐོ་བཀོད་རྐྱབ་ཞིནམ་ཏེ་ང་བཅས་ཨ་ནི་ཚུ་ལུ་ཏེ་ང་བཅས་འགྲེམས་ཐོག་ཚོགས་རྒྱན་ཕུལ་ནི་སྦེ་ག་ར་ཐག་བཅད་དེ་སྦེ་ཡོད་ཟེར་ཞུ་ནི་སྦེ་ཨིན་ལགས། ཁོ་ཨིན་རུང་འདྲ་མོ་ཨིན་རུང་འདྲ་ཏེ་འབྲུག་པའི་མི་སེར་ཅིག་ཨིན་ཏེ་ཏེ་ཁོ་ལུ་དལ་དབང་འདུག་པ་ལགས་ཚོགས་རྒྱན་བཙུགས་ནི། ལགས། དེ་འབདཝ་ད་ནཱ་མ་པ་ལས་ལྕོགས་གྲུབ་མེད་པར་ཏེ་འགྱོ་མ་ཚུགས་པ་ཅིན་ཨ་ནི་ཚུ་ལུ་ང་བཅས་ཀྱིས་ཐོ་བཀོད་འབད་ཞིནམ་འགྲེམས་ཐོག་ཚོགས་རྒྱན་འགོ་ཡི་གཙོ་འབག་སྟེ་ཕུལ་ནི་སྦེ་ག་ར་འཆར་གཞི་བརྩམས་གྲ་སྒྲིག་ཡོད་ཟེར་ཞུ་ནི་སྦེ་ཨིན་ལགས། ལགས་སོ། བཀའ་དྲིན་ཆེ་ལགས། དབང་པོ་སྐྱོན་ཅན་ཚུ་གི་དོན་ལུ་དེ་སྦེ་ཕུལ་ད་པ་ཅིན་ཐབས་ལམ་ཅིག་འདི་གུ་ཡང་འགྱོ་མི་བཏུབ་པས་ག་ཟེར་ལགས། ད་རེས་ཕྱི་གསལ་ནང་གསལ་རྐྱབ་འགྲེམས་ཐོག་ཚོགས་རྒྱན་འདི་ལ་ལུ་ལུ་ཐོབ་དབང་ཡོད། ཐོབ་དབང་མེད་པའི་གི་རིགས་ལུ་ཡང་དབང་པོ་སྐྱོན་ཅན་ཚུ་བཟུམ་མའི་གི་གོ་སྐབས་ཅིག་ཁོང་གི་སྒོ་ཁར་ཚུན་ཚོད་ར་འདི་འགྱོ་དགོཔ་མིན་འདུག། ཨིན་རུང་ཡིག་ཐོག་ལུ་སྦེ་ཁོང་ལུ་ཡང་ཐོབ་ལམ་ཅིག་བདེ་སྒྲིག་འབད་མི་ཚུགས་པས་ག་ཟེར་ལགས། བཙག་འཐུ་གི་ཁ་ཐུག་ལས་ག་ཅི་སྨོ་ཟེར་བ་ཅིན་བཙག་འཐུ་འདི་རང་མོས་དང་རྣམ་དག་སྦེ་འགྱོ་ནི་གི་དོན་ལུ་འདི་གིས་ལྷན་ཐབས་ཅིག་སྦོམ་སྦེ་ར་འབྱུང་ཚུགས་པའི་གི་འོས་འབབ་ཅིག་མཐོང་མས། ད་འོས་འབབ་འདི་གཅིག་ལས་བལྟ་བ་ཅིན་འོས་འབབ་འདི་ལེ་ཤ་ཅིག་ར་མཇལཝ་མས་ཞུ་ནི་སྦེ་ཨིན་ལགས། ལགས། དེ་འབདཝ་ད་ག་ཅི་ར་ཨིན་ཟེར་རུང་མཐར་ཐུག་ས་ག་ཕྱག་ཕྱག་གནམ་ལོ་ཕྱག་རུང་ཐུག་ཚུགས་ས་ཁར་ཨིན་ལགས། ཨ་ནི་འབད་ཞིནམ་ལས་ག་ཏེ་ར་འབད་ཟེར་རུང་སྟབས་བདེ་སྟེ་སྦེ་ཡར་སོང་པ་ཅིན་འདི་ལུ་ཏེ་ཁྱད་མིན་འདུག་ལགས། སྟབས་མ་བདེཝ་རེ་བྱུང་སོང་པ་ཅིན་ ཐུབ་ས་འདི་བཅའ་ཁྲིམས་ལུ་ཨིན་ལགས། བཅའ་ཁྲིམས་ཀྱི་དགོངས་དོན་ག་དེ་འཁྲིལཝ་ད་ལུ་ཟེར་བ་ཅིན་ཨ་ནི་ལུ་འགྱོ་ནི་མས་ཞུ་ནི་མས། དབང་པོ་སྐྱོན་ཅན་འདི་ད་ཅི་ང་ཞུ་ཡི་ལགས། གནམ་ལོ་2021ལུ་ང་བཅས་ཕར་ཧེ་ཏ་ཕུལ་ས་ཅིག་འདུག་པ་ལགས། ནད་ཡམས་ལས་བརྟེན་ཏེ་གིས་སྦེ་ཟེར། ད་ད་ལྟོ་དབང་པོ་སྐྱོན་ཅན་འདི་ཚུ་ལུ་འབདཝ་ད་དབང་པོ་སྐྱོན་ཅན་ལུ་ཕུལ་མི་འདི་དབང་པོ་སྐྱོན་མེད་མི་ལུ་ཕུལ་བ་ཅིན་ཏེ་དེ་གཉིས་ཆ་འབབ་ད་ལུ་ང་བཅས་ཀྱིས་རོགས་ལུ་ཞུ་བ་ཕུལ་རུང་ཕུལ་དགོ་མི་འདི་རོགས་ཕར་ལུ་ཚུར་ཨེབ་མཐོང་པ་ཅིན་ནཱ་ལས་ཕར་ཞུ་ས་ལེན་མིན་འདུག་ཟེར་མནོ་ཡི་ལགས། ད་ཅི་རྐངམ་གཉིས་སྒྲིང་སྒྲི་སྦེ་ཡོད་མི་དང་རྐངམ་གཅིག་ཡོད་མི་དེ་གཉིས་ཅོག་ར་འཐདཔ་སྦེ་ང་བཅས་རྩིས་དོ་བཟུམ་སྦེ་གི་ཏེ་མཐོང་སྣང་བྱུང་ནི་མས་ཟེར། ང་བཅས་དབང་པོ་སྐྱོན་ཅན་ཚུ་ལུ་ཕུལ་མི་འདི་ཁོང་ཡང་འབྲུག་པའི་མི་སེར་ཅིག་རྐྱབ་ནི་གི་དང་འདོད་འདི་འདུག། དེ་འབདཝ་ད་གནས་སྟངས་ལས་བརྟེན་ཏེ་སྦེ་རྩ་ལས་ར་མེད་ཞིནམ་ལས་ཨ་ནི་ཚུ་ལུ་ཕུལ་ཕུལཝ་ཨིན་ཟེར། གནས་སྟངས་ཡོད་མི་ག་ར་ལུ་ཕུལཝ་ད་ལུ་ཕུལ་ནི་གི་རེ་བ་ཡོད་ལགས། མི་སེར་ག་ར་ཏེ་ང་བཅས་ར་ཆབ་གསང་ནང་འཛུལ་སྦེ་ཆབ་གསང་འགྱོ་བའི་ཤུལ་ཁ་ལུ་ཏེ་ད་རེས་ནངས་པ་ང་བཅས་ར་ཞབས་ཁྲ་དང་ཨ་ནི་ཚུ་འབདཝ་ད་ཚོགས་རྒྱན་རྡུལ་ཕྲན་ནང་རྐྱབ་མི་འདུག། ཨ་ནི་བཟུམ་སྦེ་རྐྱབ་ཚུགས་པ་ཅིན་ཟེར་མི་རེ་བ་བསྐྱེད་དེ་ང་བཅས་ཀྱིས་ཏེ་དམིགས་པ་འདི་བསྐྱེད་དེ་ཏེ་ལཱ་འབད་ནི་གི་རེ་བ་བསྐྱེད་དེ་ཡོད་ཟེར་ཞུ་ནི་སྦེ་ཨིན་ལགས། ཏེ་ད་ལྟོ་རོགས་རྒྱལ་ཁམས་ཏེ་གནམ་མེད་ས་མེད་གོང་འཕེལ་འགྱོ་འགྱོཝ་ད་འཕྲུལ་རིག་ཁྱད་ཆོས་འདི་ཚུ་ནང་ལས་ཕར་ལུ་ཡང་ཏེ་ང་བཅས་ཨ་ནི་ང་བཅས་ར་ཡོངས་འབྲེལ་ནང་རྐྱབ་ནི་འདི་ཏེ་ད་ལྟོ་འདི་ནང་ལུ་ཏེ་ཉེན་སྲུང་ག་དེ་སྦེ་ཡོད་ག་ཟེར་དོགས་པ་གིས་སྦེ་ཏེ་ཁོང་གིས་འགོ་སྤེལ་མ་ཚུགས་པར་སྡོད་ནུག། དེ་འབདཝ་ད་ང་བཅས་ཀྱིས་ཚར་གཅིག་དཔའ་བཅམ་བལྟ་ནི་སྦེ་ད་ད་རེས་ནང་འདི་མི་ཚུད་པས་ལགས། ལོ་ཤུལ་མའི་ནང་ལུ་ཏེ་འདི་ལེགས་ཤོམ་ཅིག་སྦེ་འགྱོ་བཏུབ་པ་ཅིན་ཏེ་ང་བཅས་ར་བཙག་འཐུ་ལྷན་ཚོགས་ནང་ཕྱག་ཞུ་མི་འདི་ཏེ་ལོས་ཏེ་དཔའ་འོང་། ཏེ་འབྲུག་རྒྱལ་ཁབ་མའི་རོགས་ཀྱི་གདོང་ཁ་ལུ་ཝའི་འབྲུག་རྒྱལ་ཁབ་ཀྱིས་ཨ་ནི་སྦེ་འབད་ད་ནུག་ཟེར་ཏེ་དཔའ་སྐྱེད་སྐྱེད་སྦེ་བཟོ་ནི་ང་བཅས་ཀྱིས་ཐབས་ལམ་སྟོན་ཏེ་རྩ་འགྲིག་དོ་ཞུ་ནི་སྦེ་ཨིན་ལགས། ལགས་སོ། ད་ཅི་འདི་བཙག་འཐུ་གི་རིམ་པ་ནང་ལུ་མ་པ་བཅའ་མར་མི་གཏོགས་ཟེར་མི་འདི་ག་ཡང་མི་འོང་ལགས། ཨིན་དེ་གིས་སྦེ་འབད་རུང་འབྲུག་པའི་མི་སེར་བརྒྱ་ཆ་ལས་100སྦེ་བཅའ་མར་གཏོགས་མི་འདི་ཧེ་མ་ཡང་མེད་སྨོ་ལགས། ག་ནམ་ར་འབད་རུང་བརྒྱ་ཆ་60ལས་མར་ལྟ་ཅིག་སྦེ་སྡོད་ནུག་ཟེར། ད་འདི་ལས་ཡར་ལྟ་བཟོ་དགོ་པ་ཅིན་བཙག་འཐུ་གི་ཡང་ཅིན་ཁྲིམས་ར་བསྒྱུར་བཅོས་འབད་དགོ་ནི་བཟུམ་སྦེ། ཡང་ཅིན་མ་ཁྲིམས་ཀྱི་གཞི་རྩ་དང་ལྟ་བ་ཚུ་ལུ་གཞི་བཟུང་སྦེ་ཞིནམ་བཙག་འཐུ་གི་འདི་ཚུ་བདེ་སྒྲིག་ཅིག་གནང་སྟེ་གིས་སྦེ་ཐབས་ལམ་ཅིག་སྟོན་པ་ཅིན་རྐྱངམ་ཅིག་ད་རིས་བ་ལྷག་སྦེ་ཡར་ལྟ་འགྱོ་ནི་གི་འོས་འབབ་ཅིག་ད་ཐབས་ལམ་ཅིག་བཟུམ་སྦེ་ང་ར་གིས་དེ་སྦེ་ཚོརཝ་ཨིན་པས་ཟེར། དེ་ཅིག་བཙག་འཐུ་གི་ཁ་ཐུག་ལས་མ་འོངས་པའི་ནང་ལུ་ད་དེ་སྦེ་ར་མི་བཏུབ་པས། ལོ་དུས་ཅི་སང་ཕོད་ཟེརཝ་མེན་པར་ང་བཅས་ལུ་སྐྱོན་བརྗོད་འབད་མི་འབདཝ་འབད་ས་དོགས་པ་ཆགས་མི་ཚུ་གིས་ཆབ་ཆབ་ས་ར་མེན་པར་ཞིནམ་ཐབས་ལམ་ཅིག་སྟོན་སྦེ་ཞིནམ་མི་རིགས་ཀྱི་རེ་བ་རེ་ཆེ་ཅིག་ཡང་བསྐང་ཚུགས་པས། དམངས་གཙོ་གི་རིང་ལུགས་ནང་ལུ་ང་བཅས་ར་གི་ཁ་ཐུག་ལས་འདི་ཚུ་བདེ་སྒྲིག་འབད་ཞིནམ་ག་ར་བཅའ་མར་གཏོགས་ཚུགས་པའི་གོ་སྐབས་ཅིག་བཟོ་དགོ་པས་ཟེར་ཐུགས་བཞེད་ཅིག་མ་གནང་ག། ད་འདི་གོ་སྐབས་བཟོ་དགོ་པས་ཟེར་མི་འདི་ང་བཅས་ཀྱིས་མནོ་བསམ་མ་བཏངམ་རྩ་ལས་ར་མེད། རྩ་འགྲིག་སྟེ་ར་འབད་དོ་ཟེར། ལགས། གཙོ་བོ་གཙོ་བོ་ར་ང་བཅས་ར་ཨ་ནི་འཕྲལ་དང་ཕུགས་ཀྱི་མནོ་བསམ་བཏང་དགོ་པས་ལགས། ད་རེས་འཕྲལ་ཙམ་ཅིག་གི་མནོ་བསམ་བཏང་སྦེ་ད་རིས་དང་ནངས་པ་གི་མནོ་བསམ་བཏང་པ་ཅིན་ནི་ནཱ་གིས་གསུངས་དོ་བཟུམ་སྦེ་ཨིན་པས་ཟེར། ང་བཅས་ཀྱི་ཁ་ཐུག་ལུ་འཕྲལ་ཕུགས་གཉིས་ཀྱི་དོན་ལུ་མནོ་བསམ་བཏང་ཞིནམ་ལས་ང་བཅས་ཀྱི་མི་སེར་ལུ་གོ་བརྡ་སྤེལ་ནི་འདི་དང་ཤེས་ཡོན་སྤེལ་ནི་འདི་ཁག་ཆེ་ཟེར་མནོཝ་མས་ལགས། ལགས། གོ་བརྡ་འདི་དང་ཤེས་ཡོན་འདི་ལེགས་ཤོམ་སྦེ་སྤེལ་ང་བཅས་མི་སེར་གྱིས་བཙག་འཐུ་ཁག་ཆེཝ་ནང་ཏེ་མཁྱེན་ད་པ་ཅིན་ང་བཅས་མི་སེར་ང་བཅས་ཀྱི་ནང་ལས་ཝའི་ད་ད་རིས་ནཱ་མི་མི་ཤོང་མས་ཁྱོད་འོངམ་ཤེས་སྨ་རེ་ཟེར་རུང་མི་སེར་གྱིས་ཐོན་འོང་ཟེར་མནོཝ་མས་ལགས། དཔེ་བཟུམ་ཅིག་འབད་བ་ཅིན་རྒྱལ་ཁམས་ལ་ལུ་ཅིག་ཁར་འབད་ལུ་ང་བཅས་ར་ཚོགས་ཁང་ནང་ལུ་ཏེ་ཕོ་དང་མོ་གི་འདི་འདྲ་མཉམ་དགོ་པས་ཟེར། ཏེ་མོ་གི་འདི་ཕར་བཙག་འཐུ་ལས་མ་གྲུབ་རུང་བརྒྱ་ཆ་ཨ་ནེམ་ཅིག་ཐོབ་ཟེར་བཞག་ཡོད་ག་ལས། ཨ་ནི་མི་འདི་ཚུ་གིས་ལོ་གཅིག་ཕར་དྲང་དྲང་སླབ་རུང་རོགས་ཀྱིས་གོ་ར་མི་ཆོད་པར་ཏེ་མར་ལས་ད་ཕྱི་གླིང་པའི་ཁ་ནང་འབད་བ་ཅིན་ཀོ་ཊ་ཟེར་སླབ་མས། ཀོ་ཊ་ནང་འབད་ནི་འདི་ཐབས་མེད་པར་འོངམ་མས་ཟེར་ག་ལས། མི་གིས་ཆ་ཡང་བཞག་མི་བཏུབ། གུས་ཞབས་ཡང་མི་འོང་ལགས། ཏེ་ཨ་ནི་བཟུམ་སྦེ་ང་བཅས་ཐབས་ལམ་ག་མེད་གོ་མེད་སྦེ་སྟོན་ད་པ་ཅིན་ང་བཅས་ར་གཞན་ཁ་ལུ་ད་ལྟོ་བཙག་འཐུ་ནང་ཨ་ནི་གནས་སྟངས་གཞན་ཁ་ལུ་སྟོན་པ་ཅིན་འདི་ལུ་ང་བཅས་ཀྱི་ཏེ་བརྩི་མཐོང་འདི་ཉུང་སུ་ཅིག་འོང་ཟེར། དེ་བ་འདི་དུས་གཏན་འཇགས་ཀྱི་སྦེ་ཏེ་ཧེ་མ་ང་བཅས་འབྲུག་ལུ་ལོ་རྒྱུས་ཨ་ནི་བཟུམ་ཐོན་ཡི་ལགས། ང་བཅས་ཀྱིས་རྩ་འགེངས་ཏེ་བརྩོན་ཤུགས་བསྐྱེད་དེ་སྦེ་ཏེ་མི་སེར་ལུ་བསྟན་པའི་སྒང་ལས་ང་བཅས་ར་ས་གནས་གཞུང་ནང་དཔེ་བཞག་པ་ཅིན་གནམ་ལོ་2011ལུ་རྒཔོ་ཨམ་སྲུ་གཅིག་ར་ཨིན་ལགས། 2016ལུ་རྒཔོ་ཨམ་སྲུ་གཉིས་ཐོན་ཡི་ལགས། བརྒྱ་ཆ་ལས་བརྒྱ་ཆ་ཡར་སེང་ཡར་སེང་ལགས། 2021ལུ་རྒཔོ་ཨམ་སྲུ་བདུན་ཐོན་ཡི་ལགས། ཏེ་ཨ་ནི་བཟུམ་སྦེ་རོགས་རང་བཞིན་གྱིས་སྦེ་འོང་པ་ཅིན་ད་རེས་ནངས་པ་གི་མནོ་བསམ་མ་བཏང་པར་སང་ཕོད་གཞེས་ཕོད་ཀྱི་མནོ་བསམ་བཏང་སྟེ་སྦེ་ང་བཅས་ག་ར་གིས་རབ་རུབ་བཏང་མི་སེར་ལུ་གོ་བ་བརྡ་སྤྲོད་འདི་ལེགས་ཤོམ་སྦེ་འབད། མི་སེར་རོགས་རང་བཞིན་གྱིས་ར་ཕྱི་ལས་བང་ཆེན་བཙོང་སྟེ་སྦེ་ཨེབ་སྟེ་སྦེ་མ་ཤེས་ན་ནང་ན་ལས་ར་སེམས་ལས་སྤྲོ་བ་ཅིག་སྐྱེ་བཅུག་པ་ཅིན་དུས་ནམ་ཅིག་ཟེར་ཏེ་བརྒྱ་ཆ་ལས་100ར་ག་དེ་སྦེ་ཨིན་རུང་བརྒྱ་ཆ་ལས་ཡར་བརྒྱ་ཡི་རྩ་ལུ་འདི་སྤར་འོང་ཟེར་བའི་རེ་བ་བསྐྱེད་དོ་ཞུ་ནི་སྦེ་ཨིན་ལགས། ལགས་ལགས། ད་ཚོགས་རྒྱན་བཙུགས་མི་དང་དམངས་གཙོའི་རིང་ལུགས་ནང་བཙག་འཐུ་གི་རིམ་པ་ནང་མི་གི་ཁ་ཐུག་ལས་འབྲེལ་གཏོགས་འབད་ནི་གི་ཐབས་ཤེས་ཅིག་འདི་གིས་སྦེ་ཐོག་ལུས་སོཔ་བཟུམ་སྦེ་མི་གིས་དེ་སྦེ་ར་གསུངམ་ཨིན་པས་ཟེར། འགྲེམས་ཐོག་ཚོགས་རྒྱན་འདི་མ་ཐོབ་ལས་བརྟེན་ཏེ་ཨིན་ལོ། ང་བཅས་བཅའ་མར་གཏོགས་དགོ་མནོ་རུང་བཅའ་མར་གཏོགས་མ་ཚུགས་ཟེར། དེ་བཟུམ་མའི་གི་བདེན་ཁུངས་བཟང་མི་ལེ་ཤ་འདུག་ལགས། ཨིན་རུང་ནཱ་བཙག་འཐུ་གི་ཁ་ཐུག་ལས་ཨིནམ་འདྲཝ་ཅིག་འབད་བ་ཅིན་ཁྲིམས་དང་སྲིད་བྱུས་ལམ་ལུགས་འདི་ཚུ་གུ་དབྱུག་པ་བཤེད་དེ་གིས་སྦེ་ཕྱག་ལཱ་གནང་དགོཔ་ལས་བརྟེན་ཏེ་གིས་སྦེ་དེ་གིས་སྟབས་མ་བདེ་བའི་གི་རྒྱབ་ཁུངས་མ་བཏུབ་བཏུབ་སྦེ་གསལ་གནང་དེས་ཟེར། ད་ད་རིས་ཀྱི་འདི་ནང་ངེའི་ཁ་ཐུག་ལས་མཇུག་ཅིག་ད་ འགྲེམས་ཐོག་ཚོགས་རྒྱན་གྱི་ཐད་ཁར་ལྷོདཔ་ད་ཐོབ་རིམ་པ་འདི་ཚུ་ཕྱི་གསལ་ནང་གསལ་ཧེ་མ་ལས་རྐྱབ་ནུག། གཞི་འདི་འགོ་བཟུང་སྟེ་གི་སྦེ་ར་མཛད་དགོ་པས་ཟེར་ལགས། ད་ཚོགས་རྒྱན་བཙུགས་མི་མངམ་སྦེ་འོང་ནི་དང་བཙག་འཐུ་གི་རིམ་པ་འདི་རང་མོས་དང་རྣམ་དག་སྦེ་འགྱོ་ནི་གི་དོན་ལུ་དུས་ཅི་བཙག་འཐུ་ལྷན་ཚོགས་ཀྱིས་གཅིག་དང་མ་འདྲ་བའི་གི་ཐབས་ཤེས་གནས་སྐབས་གསརཔ་ཅིག་ག་ཅི་བཏོན་ཏེ་གི་སྦེ་ཕྱག་ལཱ་གནང་དོ་ག་ཟེར། ད་ཐབས་ཤེས་གནས་སྐབས་གསརཔ་ཟེརཝ་ད་ལུ་ཏེ་ཐད་ཀར་གསརཔ་འབད་བ་ཅིན་གསརཔ་འདི་གོམས་འདྲིས་ཚུད་ཚུད་ལུ་མི་སེར་གྱིས་དུས་ཚོད་ལེ་ཤ་འགོར་ནི་མས་ཞུ་ནི་སྦེ་ཨིན་ལགས། ལགས། ཏེ་ང་བཅས་ར་ག་ཅི་ར་འབད་དེ་འབད་ཞུ་རུང་ཏེ་ཐབས་ལམ་གསརཔ་ཅིག་བཏོནམ་ད་ལུ་དེ་གིས་གོམས་འདྲིས་ཚུད་ནི་ལུ་ཨ་ཙི་ལཱ་ཁག་འདུག་ཟེར། ཏེ་གནམ་ལོ་2020དང་21ལུ་ནཱ་ག་ར་གིས་མཁྱེན་ས་ཨིན། ང་བཅས་ར་མི་འདི་ཚུ་ཕར་དང་ཚུར་ཡང་འགྱོ་ནི་མེད་ཟེར་ཞུ་ནི་སྦེ་ཨིན་སྨོ་ཤིག་ལགས། དེ་འབདཝ་ད་བཙག་འཐུ་ལྷན་ཚོགས་ཀྱི་ཁ་ཐུག་ལས་ཨ་ནི་འབད་ནི་གི་དོན་ལུ་ང་བཅས་ཀྱིས་གཙོ་བོ་གཙོ་བོ་ར་མི་མང་གི་ཏེ་བཙག་འཐུ་གི་ཤེས་ཡོན་འདི་ཨིན་ཟེར་ཞུ་ནི་སྦེ་ཨིན་ལགས། བཙག་འཐུ་གི་ཤེས་ཡོན་འདི་ལེགས་ཤོམ་སྦེ་ང་བཅས་མི་སེར་ཚུ་ལུ་སྤེལ་དགོཔ་འདི་ཁག་ཆེ་ཟེར། ཨ་ནི་འབདཝ་ལས་བརྟེན་ཏེ་གི་སྦེ་ཏེ་ང་བཅས་ཀྱི་ལྷན་འཛིན་གསུམ་གྱིས་སྦེ་དབུ་ཁྲིད་ཀྱི་ཐོག་ལུ་སྦེ་རྫོང་ཁག་21ནང་ག་ར་ནང་སོང་། ཨ་ནི་ཁར་ལུ་ཏེ་ང་བཅས་ཀྱིས་སྦྱོང་བརྡར་ཕུལ། དེ་ལས་རྫོང་ཁག་ཨ་ནཱ་ལས་ཕུལ་མི་འདི་གིས་ད་ལས་སྦེ་མར་རྒེད་འོག་སྤྱི་འོག་གཡུས་ཚན་ནང་ལུ་ཕར་སོང་སྦེ་ད་ཡོདཔ་ཅིག་རྫོང་ཁག་ག་ར་ནང་རྫོང་ཁག་གཅིག་གཉིས་ཅིག་ནང་གནས་སྟངས་ཀྱིས་མ་འགྲིག་པར་མཇུག་བསྡུ་མ་ཚུགས་གཞན་མཇུག་བསྡུ་ཚར་ཡི་ཟེར་ཞུ་ནི་སྦེ་ཨིན་ལགས། དེ་བཟུམ་སྦེ་ང་བཅས་ཀྱིས་དུས་ཐུང་གི་གློག་བརྙན་འདི་ཚུ་འདྲཝ་མ་འདྲཝ་ལེ་ཤ་བཟོ་སྟེ་སྦེ་ཏེ་ཁ་ཙ་ལས་བཏོན་ནི་ནཱ་འགོ་བཙུགས་ཡི་ལགས། ཏེ་ད་ལས་མར་དེ་དང་འཁྲིལ་ཏེ་ཕུལ་འོང་ཞུ་ནི་སྦེ། དེ་བཟུམ་སྦེ་ང་བཅས་ར་འབྲུག་རྒྱང་བསྒྲགས་ཏེ་ང་བཅས་ར་རེ་ཌི་ཡོ་ནང་ལུ་སྦེ་ང་བཅས་ཀྱིས་ཕུལ་ཕུལ་ས་ར་ཡོད་ཞུ་ནི་སྦེ། ད་རིས་ལས་ང་བཅས་ནཱ་རྒྱང་མཐོང་ནང་ལུ་ཕུལ་དོ་ཞུ་ནི་སྦེ། ང་བཅས་ཀྱིས་གོ་བ་ཨ་ནེམ་ཅིག་སྤྲོད་དེ་སྦེ་བཙག་འཐུ་ཁག་ཆེའི་སྐོར་ལས་དང་ག་ཅི་འབད་དགོཔ་བྱ་དགོཔ་འབད་དེ་ཨ་ནེམ་ཅིག་འབད་ཞིནམ་ལས་དེ་ལས་ལྷགཔ་འབད་བ་ང་བཅས་ཀྱིས་རེ་རེ་བཞིན་དུ་སྦེ་ཁྱིམ་ནང་འགྱོ་སྟེ་ལག་པར་བཤེད་དེ་འཐེན་ཏེ་ཕར་ཚོགས་རྒྱན་བཙུགས་ས་ནང་བཙུགས་ནི་གི་འོས་འབབ་ཡང་མིན་ནུག། འབད་ཐབས་ཡང་མི་ཆོག་ཞུ་ནི་སྦེ་ཨིན་ལགས། གཙོ་བོ་གཙོ་བོ་ར་ག་ཅི་ར་ཨིན་ཞུ་རུང་ང་བཅས་ཀྱི་ནང་ན་ལུ་མི་གི་སྤྲོ་བ་སྐྱེ་ནི་གི་སོན་འདི་ང་བཅས་ཀྱིས་བཙུགས་དོ་ཞུ་ནི་སྦེ་ཨིན། ལགས། ད་ལས་མར་ལས་ར་འོང་མི་ག་ལས་ང་བཅས་མི་གིས་བཀག་རུང་བཀག་མ་ཚུགས་པར་ཐོན་འོང་། དུས་ཚོད་དུམ་གྲ་ཅིག་འགོར་དོ་འོང་ཟེར། དམངས་གཙོ་གི་རིང་ལུགས་འདི་འབྲུག་རྒྱལ་ཁབ་ནང་ལོ་15ཨིན་མས། མི་སེར་ནང་འབད་བ་ཅིན་ལོ་15འདི་ཏེ་རིངམ་ཨིན་པས་ཞུ་ནི་སྦེ་ཨིན་ལགས། རྒྱལ་རབས་ནང་ལུ་ལོ་15འདི་དམངས་གཙོ་གི་རིང་ལུགས་ཕར་གཞན་ཁར་འབད་ལོ་བརྒྱ་བརྒྱ་སྦེ་འགྱོ་མི་ཚུ་ཡང་ད་ལྟོ་ནཱ་ཐད་ར་བལྟ་བ་ཅིན་ང་བཅས་འབྲུག་རྒྱལ་ཁབ་ཀྱི་དམངས་གཙོ་གི་རིང་ལུགས་བཟུམ་ཅིག་ནང་རིང་ལུགས་ལྷོད་པར་ལཱ་ཁག་རྐྱབ་དོ་ཞུ་ནི་སྦེ་ཨིན། དེ་འབདཝ་ད་འབྲུག་རྒྱལ་ཁབ་ཀྱི་དམངས་གཙོ་གི་རིང་ལུགས་འདི་གནམ་མེད་ས་མེད་ཡར་འགྱོ་ཡི། བཙག་འཐུ་ལྷན་ཚོགས་ང་ཡང་ཡོད་ནི་ཟེར་རྩ་ལས་ར་མེན། ང་བཅས་ནཱ་མི་རློབས་ཉུང་། ཁྲིམས་ལུ་གུས་ཞབས་བྱེད་མི། གོང་མ་གིས་བཀའ་གནང་མི་འོག་མ་གིས་ཉན་མི། འོག་མ་གིས་ཞུ་བ་ཕུལ་མི་གོང་མ་གིས་གསན་མི། ག་ར་ཕུན་སུམ་ཚོགས་ནི་འདི་གིས་ང་བཅས་ཀྱིས་གོམ་པ་མདུན་དུ་སྤོ་ནི་ནང་ལུ་ཏེ་གནམ་མེད་ས་མེད་དོགས་པ་མི་ཟ་བས་ཟེར། ཏེ་འབྲུག་མི་ག་ར་ལུ་ཏེ་ད་ལྟོ་ཚུན་ཚོད་རྒྱབ་སྐྱོར་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་སྦེ་ཨིན། ལགས་སོ། ད་རིས་ང་ར་གིས་ཞུ་བ་ཕུལ་བཞིན་དུ་འགྲེམས་ཐོག་ཚོགས་རྒྱན་གྱི་གནད་དོན་གྱི་ཐོག་ལུ་ནཱ་གིས་མ་བཏུབ་བཏུབ་སྦེ་གསལ་གནང་ཡི། བཀའ་དྲིན་ཆེ་ཟེར་ལགས། ནཱ་ལས་ཕར་ཐབས་ལམ་དང་གནས་སྐབས་གསརཔ་འདི་ཚུ་ཟེརཝ་ད་ལུ་གོ་བརྡ་སྤེལ་ནི་དང་ཤེས་ཡོན་སྤེལ་ནི་འདི་ཨིན་པས། ནཱ་ལས་ཕར་རྒྱང་མཐོང་ནང་ཡང་འགོ་བཙུགས་གནང་ཡི་ཟེར་ནཱ་ལས་ཞུ་གནང་དེས་ཟེར་ལགས། ལོག་ཤུལ་ལས་ང་བཅས་ཀྱིས་ཞུ་བ་ཕུལ་བཞིན་དུ་ནཱ་ལས་ཕར་རིམ་པ་བཞིན་དུ་ཆོས་ཕྱོགས་ཀྱི་ལས་རིམ་ཚུ་འགོ་འདྲེན་འཐབ་ཆོགཔ་དང་མ་ཆོགཔ་ཀྱི་རིམ་པ་དེ་བཟུམ་སྦེ་མི་སྡེ་བརྡ་བརྒྱུད་ནང་ལས་ཕར་འབད་ཆོགཔ་དང་དེ་བཟུམ་སྦེ་ཐེམ་ཐད་ཁ་ལས་ཕར་བཙག་འཐུ་གི་རིམ་པ་འདི་ཚུ་ང་བཅས་ཀྱིས་གནད་དོན་གདམ་ཁ་རྐྱབ་སྟེ་གི་སྦེ་གོ་སྐབས་ཞུ་འོང་ལགས། དེ་སྒང་གོ་སྐབས་གནང་སྟེ་གི་སྦེ་བཀའ་དྲིན་བསྐྱང་གནང་ཟེར་ཞུ་ནི་ལགས། ད་རིས་ཀྱི་ལས་རིམ་གཟིགས་གནང་མི་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། འབྲུག་གློག་མེ་ལས་འཛིན་གྱིས་གསལ་བསྒྲགས་འབད་མི་ནང་འཇམ་སྦྱིས་ལུ་ཡོད་པའི་གློག་ཐག་ཀེ་བི་66འབད་མི་འདི་ནང་ལུ་ལཱ་ཚུ་འབད་ནི་ཨིནམ་ལས་སྤྱི་ཟླ་11པའི་སྤྱི་ཚེས་3དྲོ་པ་ཆུ་ཚོད་8ལས་ཕྱི་རུ་ཆུ་ཚོད་6ཚུན་སྤ་རོ་དང་ཧཱ་རྫོང་ཁག་ནང་ལུ་གློག་མེ་གི་ཞབས་ཏོག་མི་འོང་ཟེར་མས། དེ་སྦེ་སྟབས་མ་བདེཝ་བྱུང་མི་འདི་ལུ་འབྲེལ་ཡོད་ཡོངས་ཀྱིས་བཟོད་པ་བཞེས་གནང་ཟེར་ཞུ་བ་འབདཝ་ཨིན་མས། འཇིག་རྟེན་དབང་ཕྱུག་ཚོགས་པའི་འགོ་འདྲེན་ཐོག་སྤྱིར་འཛམ་གླིང་ཞི་བདེ་དང་མི་དབང་ཡབ་མེས་སྲས་གསུམ་དང་སྐུ་འཁོར་ལྷན་རྒྱས་སྐྱབས་རྗེ་རིན་པོ་ཆེ་གིས་གཙོས་པའི་འཕགས་པའི་དགེ་འདུན་རྣམས་སྐུ་ཚེ་ཞབས་པད་བརྟན་ཐབས་ལུ་དམིགས་ཏེ་ལོ་ལྟར་གནང་སྲོལ་ཡོད་པའི་ལྷ་བབས་དུས་ཆེན་དང་འབྲེལ་རང་ཟླ་དགུ་པའི་21ལས་23ཚུན་ཐིམ་ཕུག་རྒྱལ་ཡོངས་རྗེས་དྲན་མཆོད་རྟེན་ནང་ཡོན་ཏན་སློབ་དཔོན་སྐུ་བགྲེས་རྟ་མགྲིན་ཚེ་དབང་གི་དབུ་བཞུགས་ཀྱི་ཐོག་ལས་སངས་རྒྱས་སྨན་བླ་དུང་སྒྲུབ་གནང་ནི་ཨིནམ་ལས་དད་ཅན་གྱི་སྦྱིན་བདག་ཡོངས་ཐུགས་སྨོན་གནང་བར་བྱོན་གནང་ཟེར་ཨིནམ་ད་དེ་ཁར་ཚོགས་བསགས་སྒྲིབ་སྦྱང་གི་དོན་ལུ་གསོལ་ཚོགས་དང་གསོལ་ཇ་དྲང་ནི་གི་ཐུགས་འདོད་རེ་ཡོད་པ་ཅིན་17416537ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་བརྒྱུད་འཕྲིན་གསལ་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་GSM ལས་འགུལ་གྱི་དོན་ལུ་ཊ་ཝར་དང་པ་ཝར་ཤེལ་ཊར་དེ་ལས་DEG བཀྲམ་སྤེལ་དང་ཞབས་ཏོག་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་གྱི་ཐོག་ལས་སྤྱི་ལོ་2024སྤྱི་ཟླ་དང་པའི་སྤྱི་ཚེས་3དྲོ་པ་ཆུ་ཚོད་11གི་ནང་འཁོད་བཙུགས་གནང་ཟེར་ཨིནམ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tender.bt ནང་ལུ་གཟིགས་ནི་དང་ཡང་ཅིན་གློག་འཕྲིན་ཁ་བྱང་procurement@bt.bt ནང་ལུ་འབྲེལ་བ་འཐབ་གནང་ཟེར་མས། བཞག་འོངམ་མཛད་མེན་ན། མིག་ཏོ་མེདཔ་བཟུམ་སྦེ། ཝའི་བདེ་ཆེན་མས་ཏེ། ཙིགཔ་མ་ཟ་སྨ་རེ་ཝ། ང་གནམ་མེད་ས་མེད་འཚབ་འཚབ་ཨིན་ས། ཁྱོད་ནེ་སི་སི་ག་ཅི་སྦེ་འཚབ་སྨོ། རྒྱལ་ཡོངས་སི་ཨེསི་ཨའི་དངུལ་ཁང་གི་ཡིག་ཚང་གི་དུས་ཚོད་འདི་ཚང་དེས་ཟེར། ངེའི་སྐྱིན་འགྲུལ་བཏབ་ནིའི་དུས་ཚོད་འདི་ད་རིས་ཨིན་ས། ང་ཕར་ལྷོད་ལྷོད་པའི་བར་ན་ཡིག་ཚང་འདི་སྒོ་བསྡམ་དོ་འོང་མནོ་སྦེ་འཚབ་འཚབ་སྦེ་འགྱོ་དོ་ཏེ། རྡོ་རྗེ། སི་ཨེསི་ཨའི་ཡ། རྒྱལ་ཡོངས་སི་ཨེསི་ཨའི་དངུལ་ཁང་འདི་འབྲུག་གོང་འཕེལ་དངུལ་ཁང་དང་གཅིག་ཁར་བསྡོམས་ཅི་ཟེར་ཁྱོད་མ་ཤེས་བོ། ཨ་ནཱ་ར་ཨིན་ཏེ། ང་ཡང་འབྲུག་གོང་འཕེལ་དངུལ་ཁང་ནང་འགྱོ་དོ། ཤོག་གཅིག་ཁར་འགྱོ་གེ། ཁོང་གིས་ཁ་གསལ་སྦེ་སླབ་ནི་ཅིག་ཡོདཔ་འོང་། ཡ་ཨིན་ན། ཨའི་ཤེས་ར་མ་ཤེས་ཏེ། དེ་སྦེ་ར་ཨིན་པ་ཅིན་འགྱོ་གེ་ཏེ། སྐུ་གཟུགས་བཟང་པོ་ལགས། སྐུ་གཟུགས་བཟང་པོ་ལགས། ག་དེམ་ཅིག་སྦེ་བྱོན་ཡི་ལགས། ངེའི་ཆ་རོགས་བདེ་ཆེན་གྱིས་སླབ་ཚེ་སི་ཨེསི་ཨའི་དངུལ་ཁང་འདི་འབྲུག་གོང་འཕེལ་དངུལ་ཁང་དང་གཅིག་ཁར་བསྡོམས་ཅི་ཟེར་སླབ་དེས། འདི་ཐད་རི་བ་རི་ཨིན་ན་ལགས། ཨིན་ལགས། ནཱ་གི་ཆ་རོགས་ཀྱིས་གསུངས་དོ་བཟུམ་སྦེ་ར་ཨིན། འདི་ཡང་ལྷན་རྒྱས་གཞུང་ཚོགས་ཀྱི་གནང་བ་གྲུབ་བཞིན་དུ་སྤྱི་ལོ་2023སྤྱི་ཟླ་10པའི་སྤྱི་ཚེས་1ལས་འགོ་བཟུང་སྟེ་རྒྱལ་ཡོངས་སི་ཨེསི་ཨའི་གོང་འཕེལ་དངུལ་ཁང་འདི་འབྲུག་གོང་འཕེལ་དངུལ་ཁང་དང་གཅིག་ཁར་བསྡོམས་ཏེ་ཡོད་ཟེར་ཞུ་ནི་ཨིན་ལགས། དེ་འབད་བ་ཅིན་ང་གིས་སི་ཨེསི་ཨའི་ལས་ལེན་ཡོད་པའི་སྐྱིན་འགྲུལ་འདི་འཕྲོ་མཐུད་དེ་ར་བཏབ་ནིའི་དོན་ལུ་ག་ཏེ་ལུ་འགྱོ་སྦེ་བཏབ་དགོཔ་ཨིན་ན་ལགས། འདི་གི་སྐོར་ལས་ནཱ་བུ་ཚ་གྱང་བཞེས་ར་མི་དགོ་ལགས། ཁྱོད་རའི་སྐྱིན་འགྲུལ་འདི་ཧེ་མ་བཟུམ་སྦེ་ར་བརྒྱུད་འཕྲིན་གྱི་ཐོག་ལས་དང་འབྲུག་གོང་འཕེལ་དངུལ་ཁང་གི་ཡན་ལག་ཡིག་ཚང་ཚུ་ནང་བྱོན་ཏེ་བཏབ་རུང་བཏུབ་ལགས། ལགས་སོ་ལགས། གལ་སྲིད་ང་གིས་སྐྱིན་འགྲུལ་གསརཔ་ཡང་ན་སྐྱིན་འགྲུལ་ཁ་སྐོང་རེ་ཞུ་དགོ་པ་ཅིན་ཧེ་མ་བཟུམ་སྦེ་རྒྱལ་ཡོངས་སི་ཨེསི་ཨའི་དངུལ་ཁང་ནང་ལས་སྐྱིན་འགྲུལ་ཐོབ་དོ་བཟུམ་སྦེ་ར་ད་ལྟོ་ཡང་ཐོབ་ཚུགས་ག་སྨོ་ལགས། དགོངསམ་མ་ཁྲེལ་ལགས། ད་ལས་ཕར་ག་དེམ་ཅིག་སྦེ་སྐྱིན་འགྲུལ་གསརཔ་དང་ཁ་སྐོང་ལེན་དགོཔ་རེ་ཐོན་པ་ཅིན་འབྲུག་གོང་འཕེལ་དངུལ་ཁང་གི་སྒྲིག་གཞི་ལམ་ལུགས་དང་འཁྲིལ་ཏེ་ཐོབ་ཚུགས་ཟེར་ཞུ་ནི་ཨིན། ལགས་སོ་ལགས། བཀའ་དྲིན་ཆེ་ལགས། རྡོ་རྗེ། ཁྱོད་ཀྱིས་བདེན་འཛིན་རིག་སོང་པས་ག། ཨིན་པས་ཝ་བདེ་ཆེན། ང་ཁྱོད་མ་ཕྱདཔ་འདྲཝ་ཅིག་འབད་བ་ཅིན་སྐྱིན་འགྲུལ་བཏབ་པར་འགྱོཝ་ཨིན་ཟེར་ལཱ་ཁག་ར་བཏང་ནི་སྦེ་སྡོད་ནུག། ངེའི་སྐྱིན་འགྲུལ་འདི་ཡང་བཏབ་བཞག་དགོ་པས། སློབ་དཔོན། ད་རུང་དོགས་པ་གཞན་ཡོད་ག་ལགས། མེད་ལགས། དོགས་པ་ཚུ་ཁ་གསལ་སྦེ་སེལ་གནང་མི་འདི་ལུ་བཀའ་དྲིན་ཆེ་ལགས། དང་འདོད་ཅན་གྱི་སྐྱིན་འགྲུལ་ལེན་མི་ཚུ་ཡང་སློབ་དཔོན་རྡོ་རྗེ་བཟུམ་སྦེ་དོགས་པ་རེ་ཡོད་པ་ཅིན་ཁ་གསལ་སྦེ་མཁྱེན་ནི་གི་དོན་ལུ་འབྲུག་གོང་འཕེལ་དངུལ་ཁང་གི་ཡིག་ཚང་ལྟེ་བ་དང་ཡན་ལག་ཡིག་ཚང་ཚུ་དང་གཅིག་ཁར་འབྲེལ་བ་འཐབ་ནི་དང་ཡང་ན་སྤྱོད་ཁྲལ་དགོངས་ཡངས་ཨང་15800་1424གི་ཐོག་ལས་འབྲེལ་བ་འཐབ་གནང་ཟེར་ཞུ་ནི་ཨིན། མཇུག་ར་ཁྱོད་ཀྱི་རྒྱལ་ཡོངས་སི་ཨེསི་ཨའི་གི་སྐྱིན་འགྲུལ་འདི་ཧེ་མ་བཟུམ་སྦེ་ར་འཕྲོ་མཐུད་དེ་ར་བཏབ་ནི་གི་དོན་ལུ་འབྲུག་གོང་འཕེལ་དངུལ་ཁང་ལྟེ་བ་དང་ཡན་ལག་ཡིག་ཚང་ཚུ་ནང་ལས་བཏབ་བཏུབ་མ་ཚད་བརྒྱུད་འཕྲིན་ལམ་ལུགས་ཨི་པེ་ཨེམ་བོབ་དང་ཨེམ་པེ་ཚུ་ལག་ལེན་འཐབ་སྟེ་བཏབ་བཏུབ་ཟེར་ཞུ་ནི་ཨིན། དེ་འབདཝ་ད་ཨི་པེ་ཨེམ་བོབ་དང་ཨེམ་པེ་ལག་ལེན་འཐབ་པའི་སྐབས་ལུ་སྐྱིན་འགྲུལ་གྱི་ཨང་ཡིག་དང་བརྒྱུད་འཕྲིན་ཨང་དེ་ལས་ངོ་སྤྲོད་ལག་ཁྱེར་ཨང་ཚུ་མ་འཛོལ་བར་ཚངམ་སྦེ་བཙུགས་གནང་ཟེར་ཞུ་ནི་ཨིན་ལགས། ཝེ་ཝེ་ཝེ་ཝེ། སྡོད་ཤིག་སྡོད་ཤིག་ཁོ་རེ། བཞག་བཞག་ཤིག། ཝ། ནཱ་བུ་ག་ཅི་འབད་སོང་སྨོ་ཁོ་རེ། ཡ་སློབ་དཔོན་མི་མཐོང་མི་བུ་ཏེ་ལགས། ང་བཅས་ནཱ་དར་འཕྱར་ནི་གི་དོན་ལས་སྡོང་བརྐོ་བའི་སྒང་ཨིན་ཏེ་ལགས། ཝ་ནཱ་བུ་གིས་འཛོལ་ར་འཛོལ་སོ་ལགས། དབྱེ་ཞིབ་ག་ནི་མ་འབད་བར་ཕྱག་ལཱ་གནང་ནུག་ཏེ་ལགས། ནཱ་བུ་གིས་ནཱ་ཁོ་པ་ནི་འདི་ཨ་ནེ་སྦེ་གིས་ཞིནམ་ད་ནཱ་ཐེབས་སྦེ་བལྟ་དགོ་ཚུགས་ལགས། ཝའི་ཏེ་སློབ་དཔོན་ང་བཅས་ལུ་ད་ལྟོ་འཛོལ་ག་ཅི་མེད་པས་ལགས། ཨ་ས་གཟིགས་ཤིག་ལགས། ཁྱེད་ཀྱིས་དར་ཤིང་དང་ནཱ་འཕྱརཝ་ད་མེ་ཐག་འདི་གིས་སྦོ་ལོགས་རྒྱག་སྟེ་ར་མས་ཏེ་ལགས། རལ་གྲི་འཁོར་ལོ་དང་ཡང་རེག་པ་ཅིན་ཉེན་ཁ་ག་དེམ་ཅིག་འདུག། དེ་མ་ཚད་ང་བཅས་ར་འགྲོ་འགྲུལ་འབད་བའི་སྐབས་སུ་ལུ་ཡང་ཙོག་པུ་དང་འདམ་འདི་ཚུ་བཅད་འབག་འོང་མི་སྐབས་སུ་ཡར་དང་མར་མི་རེག་ག་མནོ་སྟེ་སྦེ་ནཱ་ཐེབས་སྦེ་བལྟ་དགོ་ལགས། ཨ་ནཱ་ཁྱེད་ཀྱི་ཨ་ནཱ་མ་གི་དར་ཤིང་ཚུ་ཡང་མེ་ཐག་གིས་སྦོ་ལོགས་རྒྱག་སྟེ་ར་འཕྱར་ཏེ་མས། ཏེ་དར་ཤིང་འདི་ཚུ་ཡང་འབད་ཞིནམ་ད་གཞན་ཁར་སོ་སོ་ནང་འཕྱར་དགོ་ལགས། ཝའི་དགོངསམ་མ་ཁྲེལ་མས་སློབ་དཔོན། ང་བཅས་འདི་བཟུམ་མནོ་བསམ་བཏང་ར་མ་བཏང་མས་ཏེ་ལགས། ང་འདི་ཚུ་མི་ཟ་བར་ཁྱེད་ཀྱིས་ར་ཧ་གོ་ཆོག་ཅིན་ང་ཨ་ནི་གིས་ར་བཏུབ་པས། ད་རུང་ང་གཞན་ཁ་ལས་ཕར་ཡང་གོ་བརྡ་སྤྲོད་འབད་དགོཔ་ཡོད་པས། ཏེ་ནཱ་ལས་ཕར་ཨ་ནི་སྦེ་ར་མཛད་གནང་སྨ་རེ་ལགས། སྤྱན་རས་གཟིགས་ཀྱི་རིགས་ལྡན། མགོན་རྣམ་ཐོས་སྲས་ཀྱི་བང་མཛོད་དང་། དགོས་འདོད་དགུ་འབྱུང་བའི་ནོར་བུའི་གཟུགས། ངོ་མཚར་བ་ལྷུན་གྱིས་གྲུབ་སྟེ་ཡོད། དངོས་གྲུབ་ཐོབ་སངས་རྒྱས་རྒྱ་མཚོ་གི། ནུབ་ཏཱ་ལའི་རྫོང་ཆེན་ཁྲ་མི་ཚ། གནས་འདི་ན་བཞེངས་པའི་བརྒྱུད་པ་ཡང་། ད་རྟེན་འབྲེལ་འདི་ལས་བརྟེན་ཏེ་མེད། དཔལ་མི་དབང་མངའ་བདག་བརྒྱུད་པའི་རིགས། འཕགས་མཆོག་ལས་ཡེ་ཤེས་དངོས་གྲུབ་སྩོལ། ལམ་ངག་དབང་རྣམ་རྒྱལ་སྤྲུལ་པ་ཀུན། ཆོས་བཤད་དང་སྒྲུབ་པ་གནང་ས་ཨིན། ཁོ་སྐུ་མཚམས་རྒྱལ་སྲས་བཞུགས་མི་གི། མཚན་རྟགས་ཆུ་རྒྱུན་པ་ཟེར་མི་ནང་། དུས་2017ལོ་འདི་ནང་། སྐྱབས་རྗེ་གི་བརྒྱུད་འཛིན་གྲྭ་ཚང་བཙུགས། དཔལ་མི་དབང་རྒྱལ་པོའི་བཀའ་དྲིན་ལས། ཕྱི་རྫོང་ཆེན་ལྷ་ཡི་ཕོ་བྲང་འདྲ། ནང་བྱིན་ཅན་མཆོག་ལས་ཕྱག་བཟོ་དང་། སྐུ་གསུང་གི་རྟེན་གྱིས་གང་སྟེ་ཡོད། མདུན་ཧ་ཆུ་ནི་མི་ཡན་ཆད་དང་། གནས་བྱིན་ཅན་ལྷ་ཁང་དཀར་ནག་ཡོད། ཡུལ་ལྷ་ཡི་ཞིང་ཁམས་འདྲ་བ་ན། ཤེལ་དཀར་པོ་བྲག་གི་ལྷ་ཁང་ཡོད། ད་ལྷུན་གྲུབ་བྲག་ཆེན་སྐྱེས་པ་ལུ། བླམ་འཇིགས་མེད་བསྟན་འཛིན་སྒྲུབ་ཕུག་དང་། མཐའ་སྐོར་བདེ་མཆོག་ལས་ཕྱག་འཁར་བཙུགས། ཉམས་དགའ་བའི་སྐྱེད་ཚལ་མཇལ་ནི་ཡོད། གནས་འདི་ན་སྐལ་ལྡན་འདུས་ས་ཨིན། ཁྱེད་སྐྱེ་བ་འདི་ན་འདི་ན་བྱོན། ཡ་སངས་རྒྱས་ཐོབ་པའི་ས་ཡང་ཨིན། ཁྱེད་བྱང་ཆུབ་འདོད་ན་འདི་ན་བྱོན། ཁྱེད་བྱང་ཆུབ་འདོད་ན་འདི་ན་བྱོན། རོ་རིན་སྤུངས་རྫོང་གི་ལྟག་ལུ་ག་ནི་བ་མཐོང་གསལ་ཆེ་བའི་སྒང་ཏོ་ཅིག་གུ་རང་ལུགས་སྔར་སྲོལ་བཟང་པོའི་བཟོ་བཀོད་ཕྱི་ལས་ཞི་བའི་རང་བཞིན་དང་ནང་ན་ནོར་བུ་གི་བཀོད་པ་སྦེ་ཡོད་མི་འདི་སྤ་རོ་ལྟ་རྫོང་ཨིན། ལྟ་རྫོང་འདི་དཔོན་སློབ་དང་པ་བསྟན་འཛིན་འབྲུག་སྒྲ་གིས་སྤྱི་ལོ་1649ལུ་ཕྱིའི་དམག་ལས་སྲུང་སྐྱོབ་འབད་ནི་གི་དོན་ལུ་བཞེངས་ཏེ་ཡོདཔ་ད་སྤྱི་ལོ་1968ལུ་མི་དབང་འབྲུག་རྒྱལ་གསུམ་པ་མཆོག་གིས་འབྲུག་རྒྱལ་ཡོངས་འགྲེམས་སྟོན་ཁང་སྦེ་གཞི་བཙུགས་གནང་ནུག། ད་རེས་འབྲུག་རྒྱལ་ཡོངས་འགྲེམས་སྟོན་ཁང་འདི་ནང་ན་ཐོག་ཚད་བདུན་ཡོདཔ་ད་འདི་ནང་ལུ་འབྲུག་གི་རྒྱལ་རབས་ནང་ཚུད་པའི་ཅ་རྙིང་འགངས་ཅན་གྱི་རིགས་3000ལྷགཔ་ཅིག་ཡོདཔ་ལས་མི་མང་གིས་ཕྱག་འཚལ་སའི་རྟེན་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། སྐུ་གཟུགས་བཟང་པོ། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་རིམ་འཛོམས་ཀྱི་ཆུ་ཚོད་7གྱི་གནས་ཚུལ་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། ལས་སྣ་ཚུ་འཆར་གཞི་དང་འཁྲིལ་ཏེ་ར་འགྱོ་བ་ཅིན་པདྨ་དགའ་ཚལ་ངང་ལམ་ལུ་སྡོད་མི་ཚུ་གིས་ཤུལ་མའི་འཆར་གཞི་ནང་ལུ་ཉལ་ཁྲི་50ཤོང་པའི་སྨན་ཁང་ཅིག་ཐོབ་ནི་ཨིན་མས། སྤ་རོ་ལུ་བྱ་རྔ་ཕུ་རྐྱབ་ནི་གི་འཕྲུལ་ཆས་ཚུ་ཚད་གཅིག་ལས་བརྒལ་མེདཔ་ལས་ཏེ་གཡུས་ཚན་མང་ཤོས་ཅིག་ནང་ར་ད་རེས་བྱ་ལ་སོགས་ཆད་དེ་ཡོདཔ་ཨིན་མས། ད་གནས་ཚུལ་ཁ་གསལ། ལས་སྣ་ཚུ་འཆར་གཞི་དང་འཁྲིལ་ཏེ་ར་འགྱོ་བ་ཅིན་པདྨ་དགའ་ཚལ་ངང་ལམ་ལུ་སྡོད་མི་ཚུ་གིས་ལོ་ལྔ་འཆར་གཞི་13པའི་ནང་ལུ་ཏེ་ཉལ་ཁྲི་50ཤོང་པའི་སྨན་ཁང་ཅིག་ཐོབ་ནི་ཨིན་མས། ཏེ་སྨན་ཁང་རྐྱབ་ནི་གི་དོན་ལས་ས་ལྷ་རྟེན་འབྲེལ་འདི་ཁ་ཙ་འགོ་འདྲེན་འཐབ་ཡོདཔ་ད་ཏེ་སྨན་ཁང་རྐྱབ་ནི་འདི་སྤྱི་ལོ་2021ལུ་དུས་མིན་བཙག་འཐུ་འགོ་འདྲེན་འཐབ་པའི་སྐབས་ལུ་འབྲུག་མཉམ་རུབ་ཚོགས་པའི་ཁས་བླངས་ཅིག་ཨིན་མས། ཏེ་ས་གནས་འདི་ཁའི་མི་ཚུ་སྨན་ཁང་འདི་རྐྱབ་ནིའི་དོན་ལས་ས་ལང་སྟེ་ཡོདཔ་ཨིན་མས། ས་ལང་རྟེན་འབྲེལ་འདི་ནང་མི་སྡེའི་འཐུས་མི་དང་གཞུང་གི་འགོ་དཔོན་དེ་ལས་གསོ་བའི་ལཱ་འབད་མི་ཚུ་གིས་གྲལ་ཁར་གཏོགས་ནུག། ཏེ་སྨན་ཁང་རྐྱབ་ནི་གི་ལཱ་ཚུ་ཡང་ལོ་ལྔའི་འཆར་གཞི་13པའི་ནང་འགོ་བཙུགས་ནི་ཨིནམ་ལས་ས་གནས་ཀྱི་མི་ཚུ་གིས་གསོ་བའི་ཞབས་ཏོག་ཚུ་དུས་ཚོད་ཁར་དང་ལེགས་ཤོམ་སྦེ་ར་ཐོབ་ཚུགས་པའི་རེ་བ་འདུག། ཏེ་མོང་སྒར་རྫོང་ཁག་འབད་བ་མེ་རིང་ལ་གི་མི་སེར་ཏེ་གཞལམ་སྒང་གི་འབད་བ་ཅིན་པན་སྦང་གི་མི་སེར་འདི་ཚུ་ལུ་ཡང་ཁེ་ཕན་ཐོབ་ཟེར་ཞུ་ནི་ལགས། ཏེ་སྨན་ཁང་འདི་སྒོ་འབྱེད་རྟེན་འབྲེལ་འབད་ཞིནམ་ལས་ཚུར་ལས་ཏེ་ནང་ན་ག་མཐུན་རྐྱེན་འབད་རུང་ལེགས་ཤོམ་ལགས། ད་ཌོག་ཊར་སི་པེ་ཤ་ལིསཊ་འདི་ཚུ་ལྷོད་སྦེ་ང་བཅས་ཀྱི་ཞབས་ཏོག་འདི་ལེགས་ཤོམ་འགྱོ་འོང་ཟེར་ཞུ་ནི་ལགས། དམིགས་བསལ་གྱིས་ར་ཨ་ལུ་སྐྱེ་ནི་གི་དོན་ལས་མོང་སྒར་དང་དགེ་ལེགས་ཕུག་སྨན་ཁང་ཚུ་ནང་འགྱོ་དགོ་པས། ཏེ་ནཱ་ལུ་སྨན་ཁང་སྦོམ་ཅིག་མེདཔ་ལས་མི་ཚུ་ལུ་སྟབས་མ་བདེཝ་ལེ་ཤ་ཐོན་ས་མཐོང་ཡི། ནད་འབུ་འདི་ཚུ་ན་སྟེ་འབད་རུང་ད་དགེ་ལེགས་ཕུག་དང་དེ་བཟུམ་སྦེ་བསམ་གྲུབ་ལྗོངས་མཁར་མོང་སྒར་ལུ་འགྱོ་སྟེ་གིས་དེ་གི་ལཱ་ཁག་བཏང་སྟེ་ཡོད། ད་ཨ་ནི་བཟུམ་གྱི་བཟོ་སྐྲུན་ཅིག་འབད་དོ་ཅིག་འབད་བ་ཅིན་ང་བཅས་མི་སེར་འདི་ཚུ་ཕར་དང་ཚུར་འགྱོ་མ་དགོ་པར་མི་སེར་འདི་ཚུ་ལུ་གནམ་མེད་ས་མེད་ཁེ་ཕན་ཡོད་ཟེར་ཞུ་ནི། འདི་ཐོབ་ནི་ཨིན་མས་ཟེར་མནོ་སྟེ་ལགས་ཚར་ཅིག་ཏེ་དེ་འབདཝ་ད་ད་རེས་འབདཝ་ད་ལུ་ས་ལམ་རྟེན་འབྲེལ་ཅིག་འབད་འབདཝ་ད་ཏེ་ཐད་རི་བ་རི་ར་ཐོབ་ཅི་ཟེར། དེ་ནང་ངང་ལམ་གྱི་ཚོང་པ་དང་མི་སེར་རོགས་གསུམ་གྱི་མི་སེར་ག་ར་སེམས་དགའ་སྟེ་ཡོད་ཟེར་ཞུ་ནི་ཨིན། ད་རེས་དྲུང་ཁག་འདི་ནང་ཁྱད་ཆོས་ཀྱི་གསོ་བའི་ཞབས་ཏོག་ཚུ་མེདཔ་ལས་ཚབས་ཆེན་སྦེ་ན་མི་ནདཔ་ཚུ་སྨན་བཅོས་ཀྱི་དོན་ལས་གཙོ་བསྟེན་སྨན་ཁང་ཚུ་ནང་བཏང་དོ་ཡོདཔ་ཨིན་མས། ཏེ་མི་ཚུ་གིས་སླབ་མི་ནང་སྨན་ཁང་རྐྱབ་ནི་གི་ལཱ་ཚུ་མགྱོགས་པ་ར་འགོ་བཙུགས་ཚུགས་པའི་རེ་བ་བསྐྱེད་དོ་ཟེར་བཤད་ཅི། The construction can be started, commenced very soon. སྨན་ཁང་རྐྱབ་ནི་གི་ལཱ་ཚུ་མགྱོགས་པ་ར་འགོ་བཙུགས་ནི་ཨིནམ་ལས་མ་འོངས་པའི་ནང་ཕན་སྦོམ་སྦེ་ར་ཐོགས་པའི་རེ་བ་ཡོད། That being I am old man, I can also enjoy. ང་བཅས་ཀྱི་རེ་བ་འདི་ཡང་ད་རེས་ས་ལམ་རྟེན་འབྲེལ་འབད་དེ་ལས་ལོ་གཅིག་དང་གཉིས་ནང་ལུ་ར་འགྲུབ་སྟེ་གནང་ནི་གི་རེ་བ་སྦོམ་སྦེ་ར་བསྐྱེད་དེ་ཡོད་ཟེར་ཞུ་ནི་ཨིན། ད་བཟོ་སྐྲུན་གྱི་ཐད་ཁར་ལྷོདཔ་ད་འདི་ང་བཅས་མི་སེར་དང་ད་ག་ར་གིས་ད་མགྱོགས་སུ་ཅིག་སྦེ་ར་དེ་སྦེ་ད་འགོ་འདྲེན་འཐབ་འོང་མནོ་བའི་གི་རེ་བ་དང་ད་ང་བཅས་ཁ་ཐུག་ལས་འབད་རུང་གསོལ་བ་དེ་སྦེ་ར་བཏབ་དོ་ཟེར་ཞུ་ནི་ལགས། དེ་དང་གཅིག་ཁར་གསོ་བའི་དྲུང་ཆེན་གྱིས་པདྨ་དགའ་ཚལ་རྫོང་བདག་ལུ་ཡི་གུ་ཅིག་བཏང་མི་ནང་མ་དངུལ་ཚུ་མེད་མི་ལུ་བརྟེན་ལྷན་ཁག་གི་ཁ་ཐུག་ལས་ད་རེས་ཀྱི་འཆར་གཞི་ནང་སྨན་ཁང་རྐྱབ་ནི་གི་ལཱ་འདི་བཤོལ་བཞག་དགོཔ་ཐོན་ཡི་ཟེར་ཨིན་མས། དོ་རུང་ཡི་གུ་དེ་ནང་སྨན་ཁང་རྐྱབ་ནི་གི་དོན་ལས་ས་ཁྲ་དང་མ་དངུལ་གྱི་ཚོད་རྩིས་ཚུ་བཏོན་ཚར་ཏེ་ཡོདཔ་ལས་ལྷན་ཁག་གིས་མ་དངུལ་ཚུ་འཚོལ་བའི་བསྒང་ར་ཡོདཔ་ཨིན་མས། ད་རེས་ཉལ་ཁྲི་10ཤོང་པའི་ངང་ལམ་སྨན་ཁང་དེ་ཉལ་ཁྲི་50ལུ་རྒྱ་སྐྱེད་བཏང་མི་དེ་གིས་ས་གནས་ཀྱི་མི་སེར་ཚུ་ལུ་གསོ་བའི་ཞབས་ཏོག་ཚུ་ཡར་དྲག་བཏང་ཚུགས་པའི་རེ་བ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་པདྨ་དགའ་ཚལ་ལས་འཕྲིན་ལས་རྡོ་རྗེ་གི་སྙན་ཞུ་དེ་རྣམ་རྒྱལ་སྒྲོལམ་གིས་བསྡུ་ལེན་འབདཝ་ཨིན། འབྲུག་ས་མཐོ་དང་ལྡུམ་ར་རིག་པའི་མཐུན་ཚོགས་ནང་ལས་འཐུས་མི་ལྔ་འབད་མི་སྡེ་ཚན་ཅིག་གིས་ཀ་ཊར་གྱི་རྒྱལ་ས་དོ་ཧ་ལུ་སྦེ་འགོ་འདྲེན་འཐབ་པའི་བསྒང་ཡོད་མི་རྒྱལ་སྤྱིའི་ལྡུམ་ར་རིག་པའི་འགྲེམས་སྟོན་ནང་ལུ་འབྲུག་པའི་ལག་བཟོ་དང་གཞན་མི་ཐོན་སྐྱེད་ཚུ་འགྲེམས་སྟོན་འབད་དོ་ཡོདཔ་ཨིན་མས། ཏེ་འགྲེམས་སྟོན་འདི་ནང་ཀ་ཊར་ལུ་སྡོད་མི་འབྲུག་མི་200ལྷགཔ་ཅིག་གིས་གྲལ་ཁར་གཏོགས་ནུག། ཏེ་མཐུན་ཚོགས་འདི་དང་འཁྲིལཝ་ད་ཁ་ཙ་སྒོ་ཕྱེ་སྟེ་ཡོད་མི་ཚོང་ཁང་དེ་ལས་བརྟེན་ཐད་ཀར་དུ་རྒྱལ་སྤྱིའི་ཚོང་ལམ་ཚུ་ཐོབ་ནི་ནང་ལུ་ཕན་ཐོགས་ཏེ་ཡོད་ཟེར་བཤད་ཅི། ཏེ་སྡེ་ཚན་འདི་གིས་འགྲེམས་སྟོན་འདི་ནང་གྲལ་ཁར་གཏོགས་བཅུག་ནི་གི་དོན་ལས་སོ་ནམ་དང་སྒོ་ནོར་ལྷན་ཁག་དང་ཕྱི་འབྲེལ་དང་ཕྱིར་ཚོང་ལྷན་ཁག་གིས་རྒྱབ་སྐྱོར་འབད་ནུག། ཏེ་ང་བཅས་ར་གི་ཏེ་མར་ཀེཊ་གི་གོ་སྐབས་ཡང་གནམ་མེད་ས་མེད་ལེགས་ཤོམ་འདུག་ཟེར་མནོ་སྟེ་གིས་སྦེ་ད་ང་བཅས་ཀྱིས་ཏེ་ཚོང་བཙོང་ནི་གི་ཨའུཊ་ལེཊ་ཅིག་སྒོ་ཕྱེ་སྟེ་གིས་སྦེ་ཡོད་ཟེར་ཞུ་ནི་ལགས་ཀ་ཊར་ལུ། ད་ཏེ་འདི་ནང་ལུ་ང་བཅས་ར་གི་ཨེག་རི་ཀལ་ཅར་གྱི་ཏེ་ཅ་ལ་འདི་ཚུ་ད་འབྲུག་རྒྱལ་ཁབ་ནང་བཟོ་མི་འདི་ཚུ་ག་ར་ང་བཅས་ཀྱིས་འདི་ནང་འབག་འོང་ཞིནམ་ད་སྦེ་ད་ང་བཅས་ཀྱི་པྲོ་མོ་ཤཱན་ང་བཅས་ཀྱི་མར་ཀེཊ་འདི་ད་ང་བཅས་ཀྱིས་ནཱ་ལས་ཕར་འཚོལ་ཏེ་ར་ཡོད་ཟེར་ཞུ་ནི། ད་མ་འོངས་པ་གི་འཆར་གཞི་འདྲཝ་ཅིག་འབད་བ་ཅིན་ད་ང་བཅས་པར་མ་ནེནཊ་ར་སེཊ་ཨཔ་འབད་ནི་གི་འཆར་གཞི་ཡོད་ལགས། ད་ང་བཅས་ནཱ་གི་གཞུང་དང་གཅིག་ཁར་ལས་ལུ་ཞུ་སླབ་སྟེ་ར་ཡོད་ཟེར་ཞུ་ནི་ལགས། དེ་ལས་ད་གཉིས་པ་འདི་ཨིནམ་འདྲཝ་ཅིག་འབད་བ་ཅིན་ད་ང་བཅས་ར་གི་ད་རྒྱལ་ཁབ་འབྲུག་རྒྱལ་ཁབ་ནང་ཨིནམ་འདྲཝ་ཅིག་འབད་བ་ཅིན་ང་བཅས་ཀྱི་FDI་གི་ཏེ་ད་ཨ་ནི་འདི་ཚུ་ཡང་ད་མི་ལུ་གོ་བ་བརྡ་སྤྲོད་འདི་ཚུ་ཡང་ད་ཨ་ནི་འདི་ང་བཅས་ཀྱིས་ཁོང་ལུ་ཡང་བྱིན་དོ་ཟེར་ཞུ་ནི་ལགས། ཏེ་ཁོང་འདི་ཚུ་ང་བཅས་ཀྱི་རྒྱལ་ཁབ་ནང་ལུ་ཏི་རུ་བཙུགས་པ་ཅིན་འདི་གི་ཁེ་ཕན་ག་དེ་སྦེ་ཡོད་ཨ་ནི་གི་སྐོར་ལས། ཏེ་གསུམ་པ་འདི་སོངམ་ད་ལུ་ད་ང་བཅས་ར་གི་འབྲུག་རྒྱལ་ཁབ་ནང་ལུ་ཏེ་ད་ཊུ་རི་ཛམ་གནམ་མེད་ས་མེད་ཁག་ཆེ་ལགས། ཏེ་དེ་འབད་ནི་འདི་གིས་ང་བཅས་ཊུ་རི་ཛམ་གྱི་སྐོར་ལས་ཏེ་སྤྱིར་བཏང་ང་བཅས་ར་གི་བྲོ་ཤར་འདི་ཚུ་ཡང་བཟོ་སྟེ་གིས་སྦེ་ད་ང་བཅས་ཀྱི་མི་འདི་ཡར་དང་མར་འགྱོ་མི་འདི་ཚུ་ལུ་ཡང་ང་བཅས་ཀྱིས་ཨ་ནི་བཟུམ་སྦེ་བྱིན་ཏེ་ཡོད་ཟེར་ཞུ། སྤ་རོ་ལུ་སོ་ནམ་གྱི་ལཱ་འབད་མི་ཚུ་གི་དོན་ལས་རྒྱ་ལྔ་ཕུ་རྐྱབ་ནི་གི་འཕྲུལ་ཆས་དེ་གིས་ཏེ་རྒྱ་ལཱ་རྐྱབ་ནི་དེ་འཇམ་ཏོང་ཏོ་བཟོ་སྟེ་ཡོདཔ་ཨིན་མས། ཏེ་ཨིན་རུང་འཕྲུལ་ཆས་ཚད་གཅིག་ལས་བརྒལ་མེདཔ་ལས་གཡུས་ཚན་མང་ཤོས་ཅིག་ནང་ར་ད་རེས་རྒྱ་ལཱ་ཚུ་ཆད་དེ་ཡོདཔ་ཨིན་མས། ཏེ་མི་སེར་མང་ཤོས་ཅིག་གིས་ར་ད་རེས་རྒྱ་ལཱ་འགོ་བཙུགས་མ་ཚུགས་པར་ཡོདཔ་ལས་དབུགས་སྐམ་སྟེ་འདུག། རྒྱ་ལཱ་འདི་འཕྲུལ་གྱིས་སྦེ་རྐྱབ་ད་ལུ་དུས་ཚོད་དང་ལས་མི་ཁེ་ཕན་ཡོདཔ་ལས་མི་ཚུ་གིས་འཕྲུལ་ཆས་འདི་ལུ་ར་སྒུག་སྟེ་ཡོདཔ་ཨིན་མས། ཏེ་འཕྲུལ་ཆས་འདི་གིས་རྒྱ་བརྔ་ནི་དང་ཕུ་ནི་གཉིས་ཆ་ར་སྟབས་གཅིག་ལུ་འབད་ཚུགས་ཏེ་ཡོདཔ་ད་ད་རེས་མི་སེར་ཚུ་གིས་རྒྱ་ཌེ་སི་མཱལ་5བརྔ་ནིའི་དོན་ལུ་དངུལ་ཀྲམ་355སྤྲོད་དགོཔ་ཨིན་མས། སོ་ནམ་འཕྲུལ་ཆས་ལས་འཛིན་དང་འཁྲིལ་བ་ཅིན་དུས་ཅི་ཁོང་གིས་ལྔ་ཕུ་རྐྱབ་ནིའི་འཕྲུལ་ཆས་24ཡོད་མི་ཚུ་རྒེད་འོག་གསུམ་ལུ་བགོ་བཤའ་རྐྱབ་སྟེ་བཀྲམ་ཅི་ཟེར་ཨིན་མས། དེ་ལུ་གཡུས་ཁའི་མི་ཚུ་གིས་བཤད་མི་ནང་འཕྲུལ་ཆས་ཀྱིས་མི་ལང་པས་ཟེར་ཨིནམ་ད་ད་རེས་རྒྱ་ལཱ་ཆད་དེ་ཡོདཔ་ལས་སུ་གིས་སྦེ་རྒྱ་ཚུ་མེདཔ་མི་བཏང་ག་མནོ་བའི་ཚ་གྱང་ཡོད་ཟེར་ཨིན་མས། ཨ་ནི་ཨ་ཙི་ཅིག་ད་ཕྱིསཔ་མས་ལགས། ཏེ་ཕྱིསཔ་ད་ལུ་སྨོ་ཨ་ནི་ག་ལ་རྒྱ་པུ་ར་ཆོམ་ནི་འབད་རུང་ཨ་ནི་ཆ་མཉམ་གྲུམ། ཏེ་ཨ་ནི་སྦེ་ནི་ལས་བཙོང་རུང་གི་ཉོ་མ་བཏུབ། ཆོམ་བབ་ཆེ་བཟུམ་མས་ཟེར་སླབ། ཨ་ནི་ཉོ་མ་བཏུབ་སྦེ་ཨ་ནི་འབདཝ་མས་ལགས། འཕྲུལ་འདི་ལོ་ནམ་ཆ་ར་ཨ་ནི་མས་ལགས། ད་འཕྲུལ་ཨ་ནི་འཐོན་ཏེ་ལོ་ལྔ་དེ་ཅིག་ཡར་སོ་ཡི། དེ་ལས་དོམ་ཅིག་ལས་ཆར་ཆུ་གིས་སྟབས་མི་བདེ། དུས་ཚོད་འོ་རོང་ཧེ་ལས་ལྔ་གེ་ཟེར་མནོ་བ་ཅིན་ཆར་ཆུ་གིས་མ་པ་ལས་ར་སྟབས་མི་བདེ། ཏེ་ཆར་ཆུ་ཆརཔ་ཆད་ཆུ་ཞིང་སྐམ་འབདཝ་ལས་རོགས་དང་འདྲཝ་རུང་ཡང་ག་ཅི་ཁ་འབད་དགོ་པས། འབད་དགོ་ལས་གཞུང་ལས་འཕྲུལ་ཆས་ཚད་ཅིག་ལས་བརྒལ་མེད། ཟླཝ་10འདི་ཚད་དོ་ལགས་ཚུན་ཚོད་ར། ད་ཨ་ནི་སྦེ་འབད་དགོ་ལགས། ང་བཅས་ཀྱིས་ཏེ་ད་རེས་འདི་སྨོ་ལགས། ཏེ་བ་མོ་འདི་རྐྱབ། ད་ཨ་ནི་སྦེ་འབད་བ་ཅིན་ཏེ་ད་ཆུམ་བཙོང་རུང་ཡང་ཏེ་ལེགས་ཤོམ་སྦེ་གོང་མ་ཐོབ། རྒྱུ་ཆུམ་ག་ར་ཆ་རུམ་སྦེ་འཐོན། ད་ཨ་ནི་སྦེ་འབད་ནི་འདི་གིས་མི་སེར་ལུ་སྟབས་མ་བདེཝ་གནམ་མེད་ས་མེད་ཡོད་ཟེར་ཞུ་དོ་ལགས། ཏེ་ད་དུས་ཅི་འདི་ཏེ་ད་འབད་ནི་གི་ཐད་ཁར་ལུ་ཏེ་ཐལཝ་མས་ཟེར་ཞུ་དོ། ཏེ་སང་ཕོད་བཟུམ་ཅིག་འབད་བ་ཅིན་ཏེ་སོ་ནམ་རྒྱ་སྐྱེད་བཏང་ནི་གི་དོན་ལས་འཕྲུལ་གྱི་ཏེ་ཨ་ཙི་ཅིག་རྒྱབ་སྐྱོར་ཅིག་ལེགས་ཤོམ་སྦེ་ཏེ་ཨ་ཙི་ཅིག་འཕྲུལ་འདི་ལྔ་ཕུ་རྐྱབ་ནི་གི་འཕྲུལ་འདི་མང་ཆེ་སུ་ཅིག་སྦེ་ཏེ་ཞབས་ཏོག་ཅིག་ཐོབ་ཚུགས་པ་ཅིན་མི་སེར་ལུ་གནམ་མེད་ས་མེད་ཕན་རླབས་བྱུང་ནི་མས་ཟེར། ཏེ་ད་འཕྲུལ་གྱི་ཆ་མ་ཚུགས་ལས་བརྟེན་ཏེ་སྦེ་ཏེ་ཅིག་ཟེར་བ་ཅིན་ཏེ་ད་གནམ་མེད་ས་མེད་ཡུན་རིངམོ་ལུ་གུ་མ་ནི་ཟེར་ཞུ་དོ། ཏེ་ཨིན་རུང་ཏེ་ད་ནཱ་ལས་ཕར་ཚུར་ཏེ་FMC་གི་ཧང་ཏོ་ལས་འབད་རུང་ཏེ་ལཱ་མ་རནམ་ལས་ཏེ་ལེགས་ཤོམ་སྦེ་བཅོ་ཁ་རྐྱབ་བཞག་དགོཔ་འདི་ཁག་ཆེ་ཟེར་ངེའི་ཧང་ཏོ་ལས་ཞུ་དོ་ལགས། ཏེ་དེ་ལས་ཕར་ཚུར་འབད་རུང་ང་བཅས་ར་མེ་ཤིན་འདི་ཨ་ཙི་ཙི་ཀ་མེན་མེ་ཤིན་འདི་ཏེ་ཨ་ཙི་ཙི་མང་སུ་ཅིག་སྦེ་མཁོ་སྒྲུབ་འབད་ཚུགསཔ་ཅིག་ཡོད་པ་ཅིན། ལོགས་གཅིག་ཁ་ལས་སོ་ནམ་འཕྲུལ་ཆས་ལས་འཛིན་ལུ་མ་དངུལ་མེདཔ་ལས་འཕྲུལ་ཆས་ཐེབས་ཉོ་ནི་གི་གཙོ་རིམ་སྒྲིག་སྟེ་འབད་རུང་ཉོ་མ་ཚུགསཔ་ཨིན་མས། ལས་འཛིན་དང་འཁྲིལ་བ་ཅིན་དུས་ཅི་གནམ་བཟང་མ་བཏུབ་ལས་བྱ་ལ་ཚུ་དུས་ཚོད་ཁར་འགོ་བཙུགས་མ་ཚུགས་ཟེར་ཨིན་མས། ད་རུང་ལས་འཛིན་གྱིས་བཀོད་མི་ནང་ཁོང་གིས་བྱ་ཞིང་ཨེ་ཀར་600བརྔ་ཚར་ཏེ་ཡོད་ཟེར་ཨིནམ་ད་ན་ཧིང་དུས་ཚོད་ཨ་ནེམ་ཅིག་ཁ་ལས་བྱ་ཞིང་ཨེ་ཀར་1000བརྔ་ཚར་ཏེ་ཡོདཔ་ཨིན་མས། སྤ་རོ་ལུ་མི་སེར་ཚུ་གིས་ཆུ་ཞིང་ཨེ་ཀར་84ནང་བྱ་གི་ལཱ་འབད་དོ་ཡོདཔ་ད་ ན་ཧིང་རྫོང་ཁག་འདི་ནང་ལས་རས་མེ་ཊིག་ཊོན་960ལྷགཔ་ཅིག་བཏོན་ནུག། སྤ་རོ་ལས་རྣམ་རྒྱལ་དབང་ཕྱུག་གི་གནས་ཚུལ་འདི་བསོད་ནམས་གཡུ་སྒྲོན་གྱིས་བསྡུ་སྒྲིག་འབདཝ་ཨིན། བསམ་གྲུབ་ལྗོངས་མཁར་ཕུན་ཚོགས་ཐང་རྒེད་འོག་ནང་ལུ་ནང་མི་བཟའ་ཚང་ཅིག་གིས་ཏེ་ཞོ་བཟོ་སྦྱོར་ཁང་ཅིག་བཙུགས་མི་དེ་གིས་ས་གནས་ཀྱི་མི་སེར་ཚུ་ལུ་ཨོམ་དང་སྒོ་ནོར་གྱི་ཐོན་སྐྱེད་ཚུ་བཙོང་ནི་ནང་ལུ་ཕན་ཐོགས་དོ་ཡོདཔ་ཨིན་མས། ཏེ་བཟོ་སྦྱོར་ཁང་དེ་གིས་ས་གནས་ཀྱི་མི་སེར་ཚུ་ལུ་ཕན་ཐོགས་མི་གིས་མ་དོ་བར་ཏེ་གཟུགས་ཀྱི་དབང་པོ་ལུ་ཐོ་ཕོག་མི་ཁོང་རའི་བུ་གི་མ་འོངས་པའི་གི་གནས་སྟངས་དེ་ཡང་ཡུན་བརྟན་བཟོ་ཚུགས་པའི་རེ་བ་འདུག། པདྨ་ཐང་རྒེད་འོག་གི་མི་ཚུ་གིས་བཟོ་སྦྱོར་ཁང་དེ་ནང་ཉིན་ལྟར་བཞིན་དུ་ཨོམ་ལི་ཊར་50ལྷགཔ་རེ་བཙོང་དོ་ཡོདཔ་ཨིན་མས། ཨོམ་འདི་ནཱ་ལུ་བཙོང་དོ་ཡོདཔ་ལས་ང་བཅས་བཟུམ་གྱི་མི་སེར་ཚུ་ལུ་ཕན་ཐོགས་པས། ཨིན་རུང་ཁོང་གིས་ཨོམ་ཚུ་གཟའ་ཉིམ་དང་ཟླཝ་ལུ་མི་ཉོ་དོ་ཡོདཔ་ལས་ཁོང་ར་དགོཔ་ད་ར་ཉོ་ནི་འདུག། ཨོམ་བཙོང་པར་གཞན་ཁ་ལས་ཕར་འགྱོ་མི་དགོ་དོ་ཡོདཔ་ལས་སྟབས་བདེ་བས། མ་གཞི་ཞོ་བཟོ་སྦྱོར་ཁང་དེ་གིས་ཨོམ་ཚུ་ཉིན་ལྟར་བཞིན་དུ་མི་ཉོ་དོ་ཡོད་རུང་ནཱ་ལུ་བཙོང་ནི་ལུ་ར་སྟབས་བདེ་བས། བཟོ་སྦྱོར་ཁང་དེ་ཡང་སངས་རྒྱས་ལྷམོ་དང་མོ་རའི་རྨགཔ་གིས་འགྲོ་སོང་དངུལ་ཀྲམ་ས་ཡ་གཅིག་དང་འབུམ་གཅིག་ལྷགཔ་ཅིག་བཏང་སྟེ་གཞི་བཙུགས་འབད་ནུག། ཏེ་ཁོང་གཉིས་ཀྱི་བུ་སྦོམ་ཤོས་དེ་ལོ་གསུམ་དེ་ཅིག་གི་ཧེ་མ་གཟུགས་ཀྱི་དབང་པོ་ལུ་ཐོ་ཕོག་མི་དང་བསྟུན་མ་དངུལ་མ་ལང་པའི་དཀའ་ངལ་དང་བུ་དེ་ལུ་ལཱ་གཡོག་གི་གོ་སྐབས་མེད་པའི་གདོང་ལེན་ཚུ་བྱུང་ནུག། ད་རེས་ཁོང་གཉིས་ལུ་ཨ་ལུ་བཞི་ཡོདཔ་ཨིན་མས། དེ་གིས་སྦེ་བུ་གི་མཐའ་དོན་ལུ་དམིགས་ཏེ་ཁོང་ལུ་ཡོད་པའི་ཐོན་སྐྱེད་ཚུ་ལག་ལེན་འཐབ་ཞིན་ན་ཕུན་ཚོགས་ཐང་རྒེད་འོག་ནང་ཞོ་བཟོ་སྦྱོར་ཁང་ཅིག་བཙུགས་ནི་སྦེ་ཐག་བཅད་དེ་འདུག། ཏེ་སངས་རྒྱས་དང་མགོན་པོ་གིས་ད་རེས་ཀྱི་ཚོང་ལཱ་འདི་འགོ་མ་བཙུགས་པའི་ཧེ་མ་སྤུ་ན་གཙང་ཆུ་ལས་འགུལ་ནང་ལཱ་འབད་དེ་སྡོད་ཡོདཔ་ད་དེ་སྒང་ཁོང་གཉིས་ཀྱིས་དབང་འདུས་ཕོ་བྲང་བ་འཇོ་ལུ་ཡོད་པའི་ཞོ་བཟོ་སྦྱོར་ཁང་ཅིག་ནང་ལས་ཞོ་བཟོ་སྦྱོར་འབད་ཐངས་ཚུ་ལྷབ་ནུག། ཏེ་ཁོང་གཉིས་ཀྱིས་སླབ་མི་ནང་བཟོ་སྦྱོར་ཁང་དེ་གིས་འོང་འབབ་བཟོ་ཚུགས་པའི་ཁར་མཇུག་ལས་མཇུག་ཚུ་ཁོང་རའི་བུ་གི་གནས་སྟངས་ཡང་སྒྲིང་སྒྲིང་བཟོ་ཚུགས་པའི་རེ་བ་ཡོད་ཟེར་བཤད་ཅི། ང་བཅས་གཉིས་ཀྱི་མི་ཚེ་གཅིག་འདི་ཁོ་གཅིག་ཁར་མེད་དེ་འོང་། ད་ག་འབད་རུང་ཨ་ནཱ་ལས་ད་ཁོ་ཡང་ཅིན་སྦེ་ཁོ་ཧེ་མ་ཤི་འོང་ཡང་ཅིན་སྦེ་ཨ་པ་ང་བཅས་གཉིས་ཤི་འོང་མི་ཤེས་པས་སྨོ་ལགས། ཨ་ནེམ་ཅིག་འབད་ན་ང་བཅས་གཉིས་ཤི་རུང་ར་ད་ཁོ་གིས་ལཱ་འབད་མི་ཅིག་འཚོལ་ད་མ་དངུལ་ཅིག་བཟོ་ཁོ་ར་གི་བཟའ་ནི་འཐུང་ནི་ཅིག་ཨ་ནཱ་ལས་འཐོན་པ་ཅིན་ཟེར་མནོ་སྟེ་ང་ར་གི་འཆར་གཞི་ཨ་ནི་སྦེ་བསམ་ཚར་ཡི་ལགས། ད་ཨ་ནི་ཉིནམ་གཅིག་སྦེ་ཉིནམ་གཉིས་སྦེ་འདི་ད་ཤ་ཨ་ནི་གིས་ནི་མེན་ཟེར་ཞུ་དོ། ཁོ་ར་གིས་ནི་འབད་མི་ཚུགས་ལགས། ཨིན་ཏེ་ར་འབད་ཟེར་ཅི་རུང་ད་ང་བཅས་གཙོ་བོ་ར་ང་བཅས་དགོ་པས་ཟེར་བ་ཅིན་ང་བཅས་མི་ལུ་འདི་མ་དངུལ་དགོ་པས་པ་ལགས། མ་དངུལ་འདི་ཡོད་པ་ཅིན་ཏེ་འོག་ལས་ལཱ་འབད་མི་འབད་ཟེར་ཅི་རུང་ར་ཁོ་ལུ་ཆ་རོགས་འབད་མི་འབད་ཟེར་ཅི་རུང་ར་ཏེ་ཨ་ནི་འབད་ཞིནམ་ལས་བརྟེན་ཏེ་གིས་སྦེ་ཏེ་ཨ་ནི་མ་དངུལ་ཅིག་བཟོ་ཚུགས་པ་ཅིན་ཏེ་ཁོ་གིས་སྦེ་ཏེ་ཁོ་ར་ལཱ་འབད་མི་ཅིག་བཙུགས། ཏེ་ཨ་ནི་སྦེ་འབདཝ་ད་ལུ་མི་སེར་འདི་ཏེ་ཨ་ནི་གིས་སྐྱོང་མི་ཚུགས་ག་ཟེར་མནོ་སྟེ་སྦེ་ཏེ་གཞི་འདི་ཨ་ནི་ལུ་བཞག་སྟེ་སྦེ་བཟོ་ཡི་ཟེར་ཞུ་དོ་ལགས། དེ་བཟུམ་སྦེ་གཟུགས་ཀྱི་དབང་པོ་ལུ་ཐོ་ཕོག་མི་ཁོང་རའི་བུ་བཀྲ་ཤིས་ནོར་བུ་གིས་ཡང་བཟོ་སྦྱོར་ཁང་དེ་གིས་བཟའ་ཚང་སྐྱོང་ནི་ནང་ཕན་ཐོགས་ནི་མས་ཟེར་ཨིན་མས། ད་རེས་ཁོ་ར་སྐྱེས་ལོ་21ལང་ཡོདཔ་ཨིན་མས། ལཱ་འདི་ཚུ་འདི་ག་ར་ད་ཕམ་གཉིས་ཀྱིས་སྦེ་ར་འབད་དོ་ལགས། ཏེ་ཕམ་གཉིས་ཀྱིས་འབདཝ་ད་ལུ་ཏེ་ང་ར་གིས་འབད་ཚུགསཔ་ཟེར་རུང་ད་ཕར་ག་དེམ་ཅིག་ར་མི་འདི་ཚུ་གིས་ག་དེམ་ཅིག་བཞེས་ཚུགས་པའི་ག་འདི་ཚུ་ཐོ་བཀོད་བཞག་ཚུགས་ནི་ད་ཨིང་སྐད་ནང་འབད་བ་ཅིན་ཨེ་ཀའུན་ཊེནཊ་ཟེར་ཞུ་མི་སྨོ་ལགས། དེ་བཟུམ་གྱི་ཏེ་ཨ་ཙི་རེ་ཕམ་གཉིས་ལུ་ཆ་རོགས་འབད་ཚུགས་ནི་བཟུམ་ཅིག་འདུག་ཟེར་མནོ་ཡི་ལགས། ཁོང་ཆ་ཁྱབ་ཀྱིས་ཞོ་བཟོ་སྦྱོར་འབད་ནི་འདི་ཟླཝ་གསུམ་གྱི་ཧེ་མ་ལས་འགོ་བཙུགས་ཏེ་ཡོདཔ་ད་ད་རེས་འོང་འབབ་འདི་ཁང་གླ་བཏབ་ནི་དང་སྐྱིན་འགྲུལ་ཚུ་བཏབ་ནི་ལངམ་ཅིག་ལས་བརྒལ་བཟོ་མ་ཚུགས་པར་འདུག། ཏེ་ཁོང་ཆ་ཁྱབ་ཀྱིས་ཞོ་གིས་མ་དོ་བར་མར་དང་དར་ཚིལ་བཟུམ་གྱི་སྒོ་ནོར་གྱི་ཐོན་སྐྱེད་ཚུ་ཡང་བཙོང་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་གྲུབ་ལྗོངས་མཁར་ལས་སྐྱིད་ལེགས་དབང་ཕྱུག་གི་སྙན་ཞུ་འདི་བཀྲ་ཤིས་དབྱངས་སྒྲོན་གྱིས་ཕུལཝ་ཨིན། ད་གནས་ཚུལ་གཙོ་དོན་ཚུ་ལོག་སྟེ་ར་ཚར་ཅིག་ཕུལ་གེ། ལས་སྣ་ཚུ་འཆར་གཞི་དང་འཁྲིལ་ཏེ་ར་འགྱོ་བ་ཅིན་པདྨ་དགའ་ཚལ་ངང་ལམ་ལུ་སྡོད་མི་ཚུ་གིས་ཤུལ་མའི་འཆར་གཞི་ནང་ཉལ་ཁྲི་50ཤོང་པའི་སྨན་ཁང་ཅིག་ཐོབ་ནི་ཨིན་མས། སྤ་རོ་ལུ་བྱ་རྔ་ཕུག་རྐྱབ་ནི་གི་འཕྲུལ་ཆས་ཚུ་ཚེས་གཅིག་ལས་བརྒལ་མེདཔ་ལས་གཡུས་ཚན་མང་ཤོས་ཅིག་ནང་ར་ད་རེས་བྱ་ལ་ཚུ་ཤི་སྟེ་ཡོདཔ་ཨིན་མས། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་དང་གནངས་ཚེ་རྒྱལ་ཁབ་ནང་ཏེ་ས་སྨུག་དུམ་གྲ་རེ་སྤུབ་ནི་བཟུམ་ཅིག་ཡོདཔ་ཨིན་མས། དེ་བཟུམ་སྦེ་གཞེས་ཚེ་རྒྱལ་ཁབ་ནང་ལུ་ས་སྨུག་ཨ་ཙི་རེ་སྤུབ་སྟེ་ཕྱི་རུ་ཁམས་ཅིག་ལས་རྒྱལ་ཁབ་ཀྱི་བྱང་ཤར་གྱི་ས་གནས་ཚུ་ནང་ལུ་ཆརཔ་མཚམས་མཚམས་རེ་རྐྱབ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། འཕྲོ་མཐུད་དེ་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་ཞུ་གེ། ནངས་པ་རང་ཟླ་9པའི་ཚེས་19གཟའ་ཕུརཔ་ལུ་གཟའ་སྐར་འཕྲོད་སྦྱོར་ངནམ་ལས་དུས་རྒྱུན་གྱི་ལཱ་ཚུ་རྐྱངམ་ཅིག་མ་གཏོགས་དེ་བཞིན་ལྷ་གསོལ་གསོལ་ནི་དང་ཆ་བགོ་རྐྱབ་ནི་སྡོད་གནས་སྤོ་ནི་ཁྱིམ་གསར་པའི་ནང་ལུ་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་དང་གཉེན་རྐྱབ་ནི་ལཱ་འབད་བསྟུན་གྲོས་འབད་ནི་ཏེ་ཁྱིམ་ལཱ་འགོ་བཙུགས་ནི་དང་གོང་མའི་ཞབས་ས་བཅར་ནི་སྐྱེ་ཤིང་མེ་ཏོག་བཙུགས་ནི་ཞིང་ཁར་སོན་བཏབ་ནི་དང་རྒྱུ་ནོར་ཕྱི་ཁར་བཏང་ནི་སོན་ཤིང་གི་མོ་རྩིས་བལྟ་ནི་དང་གཤིན་པོའི་ལས་སྣ་ཚུ་འབད་མི་བཏུབ་པས། མཁའ་འགྲོའི་བརྒྱུད་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་9་པའི་ཚེས་20་གཟའ་པ་སངས་ལུ་གཟའ་སྐར་འཕྲོད་སྦྱོར་ངན་པའི་ཁར་དུས་ཚོད་ངན་པ་ཉི་ནག་ཡང་ཕོགཔ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་ཙམ་ཅིག་མ་གཏོགས་དེ་བཞིན་གོ་གནས་གསར་བསྐོ་འབད་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི། སྡོད་གནས་སྤོ་ནི་ཁྱིམ་གསར་པའི་ནང་ལུ་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་དང་གཉེན་རྐྱབ་ནི་ལག་པའི་བསྟུན་གྲོས་འབད་ནི་དང་ས་ཐག་རིང་སར་ལམ་འགྲུལ་འབད་ནི་ཚུ་མི་བཏུབ་པས། ཏེ་མཁའ་འགྲོའི་བརྒྱུད་ལམ་འདི་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཁ་ཐུག་ཕོགཔ་ཨིན་མས། ད་ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་ཆུ་ཚོད་7་གྱི་གནས་ཚུལ་བཅུད་བསྡུས་འདི་དང་ཉིནམ་གཉིས་ཀྱི་གཟའ་སྐར་བཟང་ངན་དེ་གནམ་བཟང་ངན་འདི་དེ་ཅིག་སྦེ་ཕུལ་ཚརཝ་ཨིན། ལས་རིམ་འཕྲོ་མཐུད་ནང་ལུ་ལྷན་ཁག་དང་ལས་ཁུངས་སྒེར་སྡེ་ཁག་ལས་ལྷོད་པའི་མི་མང་གསལ་བསྒྲགས་དང་ཁྱབ་བསྒྲགས་ཚུ་གཟིགས་ཚར་བའི་ཤུལ་ལུ་གཞན་མི་ལས་རིམ་འདི་ཚུ་རིམ་པ་བཞིན་དུ་སྦེ་ར་ཕུལ་འོང་ཟེར་ནཱ་ཟེར་ཞུ་གེ། བཀའ་དྲིན་ཆེ། ཝེ། ཞརཝ་ཨིནམ་མཛེས་མེན་ན། མིག་ཏོ་མེདཔ་བཟུམ་སྦེ། ཝེ། བདེ་ཆེན་མས་ཏེ། ཙིགཔ་མ་ཟ་སྨ་རེ་ཝ། ང་གནམ་མེད་ས་མེད་འཚབ་འཚབ་ཨིན་ས། ཁྱོད་ནེ་སི་སི་ག་ཅི་སྦེ་འཚབ་སྨོ། རྒྱལ་ཡོངས་སི་ཨེསི་ཨའི་དངུལ་ཁང་གི་ཡིག་ཚང་གི་དུས་ཚོད་འདི་ཚང་དེས་ཟེར། ངེའི་སྐྱིན་འགྲུལ་བཏབ་ནིའི་དུས་ཚོད་འདི་ད་རིས་ཨིན་ས། ང་ཕར་ལྷོད་ལྷོད་པའི་བར་ན་ཡིག་ཚང་འདི་སྒོ་བསྡམ་དོ་འོང་མནོ་སྦེ་འཚབ་འཚབ་སྦེ་འགྱོ་དོ་ཏེ། རྡོ་རྗེ། སི་ཨེསི་ཨའི་ཡ། རྒྱལ་ཡོངས་སི་ཨེསི་ཨའི་དངུལ་ཁང་འདི་འབྲུག་གོང་འཕེལ་དངུལ་ཁང་དང་གཅིག་ཁར་བསྡོམས་ཅི་ཟེར་ཁྱོད་མ་ཤེས་བོ། ཨ་ནཱ་ར་ཨིན་ཏེ། ང་ཡང་འབྲུག་གོང་འཕེལ་དངུལ་ཁང་ནང་འགྱོ་དོ། ཤོག་གཅིག་ཁར་འགྱོ་གེ། ཁོང་གིས་ཁ་གསལ་སྦེ་སླབ་ནི་ཅིག་ཡོདཔ་འོང་། ཡ་ཨིན་ན། ཨའི་ཤེས་ར་མ་ཤེས་ཏེ། དེ་སྦེ་ར་ཨིན་པ་ཅིན་འགྱོ་གེ་ཏེ། སྐུ་གཟུགས་བཟང་པོ་ལགས། སྐུ་གཟུགས་བཟང་པོ་ལགས། ག་དེམ་ཅིག་སྦེ་བྱོན་ཡི་ལགས། ངེའི་ཆ་རོགས་བདེ་ཆེན་གྱིས་སླབ་ཚེ་སི་ཨེསི་ཨའི་དངུལ་ཁང་འདི་འབྲུག་གོང་འཕེལ་དངུལ་ཁང་དང་གཅིག་ཁར་བསྡོམས་ཅི་ཟེར་སླབ་དེས། འདི་ཐད་རི་བ་རི་ཨིན་ན་ལགས། ཨིན་ལགས། ནཱ་གི་ཆ་རོགས་ཀྱིས་གསུངས་དོ་བཟུམ་སྦེ་ར་ཨིན། འདི་ཡང་ལྷན་རྒྱས་གཞུང་ཚོགས་ཀྱི་གནང་བ་གྲུབ་བཞིན་དུ་སྤྱི་ལོ་2023སྤྱི་ཟླ་10པའི་སྤྱི་ཚེས་1ལས་འགོ་བཟུང་སྟེ་རྒྱལ་ཡོངས་སི་ཨེསི་ཨའི་གོང་འཕེལ་དངུལ་ཁང་འདི་འབྲུག་གོང་འཕེལ་དངུལ་ཁང་དང་གཅིག་ཁར་བསྡོམས་ཏེ་ཡོད་ཟེར་ཞུ་ནི་ཨིན་ལགས། དེ་འབད་བ་ཅིན་ང་གིས་སི་ཨེསི་ཨའི་ལས་ལེན་ཡོད་པའི་སྐྱིན་འགྲུལ་འདི་འཕྲོ་མཐུད་དེ་ར་བཏབ་ནིའི་དོན་ལུ་ག་ཏེ་ལུ་འགྱོ་སྦེ་བཏབ་དགོཔ་ཨིན་ན་ལགས། འདི་གི་སྐོར་ལས་ནཱ་བུ་ཚ་གྱང་བཞེས་ར་མི་དགོ་ལགས། ཁྱོད་རའི་སྐྱིན་འགྲུལ་འདི་ཧེ་མ་བཟུམ་སྦེ་ར་བརྒྱུད་འཕྲིན་གྱི་ཐོག་ལས་དང་འབྲུག་གོང་འཕེལ་དངུལ་ཁང་གི་ཡན་ལག་ཡིག་ཚང་ཚུ་ནང་བྱོན་ཏེ་བཏབ་རུང་བཏུབ་ལགས། ལགས་ལགས། གལ་སྲིད་ང་གིས་སྐྱིན་འགྲུལ་གསརཔ་ཡང་ན་སྐྱིན་འགྲུལ་ཁ་སྐོང་རེ་ཞུ་དགོ་པ་ཅིན་ཧེ་མ་བཟུམ་སྦེ་རྒྱལ་ཡོངས་སི་ཨེསི་ཨའི་དངུལ་ཁང་ནང་ལས་སྐྱིན་འགྲུལ་ཐོབ་དོ་བཟུམ་སྦེ་ར་ད་ལྟོ་ཡང་ཐོབ་ཚུགས་ག་སྨོ་ལགས། དགོངསམ་མ་ཁྲེལ་ལགས། ད་ལས་ཕར་ག་དེམ་ཅིག་སྦེ་སྐྱིན་འགྲུལ་གསརཔ་དང་ཁ་སྐོང་ལེན་དགོཔ་རེ་ཐོན་པ་ཅིན་འབྲུག་གོང་འཕེལ་དངུལ་ཁང་གི་སྒྲིག་གཞི་ལམ་ལུགས་དང་འཁྲིལ་ཏེ་ཐོབ་ཚུགས་ཟེར་ཞུ་ནི་ཨིན། ལགས་ལགས། བཀའ་དྲིན་ཆེ་ལགས། རྡོ་རྗེ། ཁྱོད་ཀྱིས་བདེན་འཛིན་རེ་སོང་པས་ག། ཨིན་པས་ཝ་བདེ་ཆེན། ང་ཁྱོད་མ་ཕྱདཔ་འདྲཝ་ཅིག་འབད་བ་ཅིན་སྐྱིན་འགྲུལ་བཏབ་པར་འགྱོཝ་ཨིན་ཟེར་ལཱ་ཁག་ར་བཏང་ནི་སྦེ་སྡོད་ནུག། ངེའི་སྐྱིན་འགྲུལ་འདི་ཡང་བཏབ་བཞག་དགོ་པས། སློབ་དཔོན། ད་རུང་དོགས་པ་གཞན་ཡོད་ག་ལགས། མེད་ལགས། དོགས་པ་ཚུ་ཁ་གསལ་སྦེ་སེལ་གནང་མི་འདི་ལུ་བཀའ་དྲིན་ཆེ་ལགས། དང་འདོད་ཅན་གྱི་སྐྱིན་འགྲུལ་ལེན་མི་ཚུ་ཡང་སློབ་དཔོན་རྡོ་རྗེ་བཟུམ་སྦེ་དོགས་པ་རེ་ཡོད་པ་ཅིན་ཁ་གསལ་སྦེ་མཁྱེན་ནི་གི་དོན་ལུ་འབྲུག་གོང་འཕེལ་དངུལ་ཁང་གི་ཡིག་ཚང་ལྟེ་བ་དང་ཡན་ལག་ཡིག་ཚང་ཚུ་དང་གཅིག་ཁར་འབྲེལ་བ་འཐབ་ནི་དང་ཡང་ན་སྤྱོད་ཁྲལ་དགོངས་ཡངས་ཨང་158་དང་1424གི་ཐོག་ལས་འབྲེལ་བ་འཐབ་གནང་ཟེར་ཞུ་ནི་ཨིན། མཇུག་ར་ཁྱོད་ཀྱི་རྒྱལ་ཡོངས་སི་ཨེསི་ཨའི་གི་སྐྱིན་འགྲུལ་འདི་ཧེ་མ་བཟུམ་སྦེ་ར་འཕྲོ་མཐུད་དེ་ར་བཏབ་ནི་གི་དོན་ལུ་འབྲུག་གོང་འཕེལ་དངུལ་ཁང་ལྟེ་བ་དང་ཡན་ལག་ཡིག་ཚང་ཚུ་ནང་ལས་བཏབ་བཏུབ་མ་ཚད་བརྒྱུད་འཕྲིན་ལམ་ལུགས་ཨི་པེ་ཨེམ་བོབ་དང་ཨེམ་པེ་ཚུ་ལག་ལེན་འཐབ་སྟེ་བཏབ་བཏུབ་ཟེར་ཞུ་ནི་ཨིན། དེ་འབདཝ་ད་ཨི་པེ་ཨེམ་བོབ་དང་ཨེམ་པེ་ལག་ལེན་འཐབ་པའི་སྐབས་ལུ་སྐྱིན་འགྲུལ་གྱི་ཨང་ཡིག་དང་བརྒྱུད་འཕྲིན་ཨང་དེ་ལས་ངོ་སྤྲོད་ལག་ཁྱེར་ཨང་ཚུ་མ་འཛོལ་བར་ཚངམ་སྦེ་བཙུགས་གནང་ཟེར་ཞུ་ནི་ཨིན་ལགས། འབྲུག་འཕྲིན་ལས་སྒང་ལྷ་ཁང་ནང་ལུ་སྦེ་བླམ་དང་སློབ་གྲྭའི་འགོ་འདྲེན་ཐོག་ལས་རྒྱལ་བ་ལྷ་ལས་བབས་པའི་དུས་ཆེན་ལུ་ལོ་ལྟར་གནང་སྲོལ་ཡོད་པའི་ཚོགས་འཁོར་དང་སངས་རྒྱས་སྣང་བ་མཐའ་ཡས་ཀྱི་མཐོང་གྲོལ་མི་མང་ལུ་མཇལ་ཁ་གནང་ནི་ཨིནམ་ལས་སྐྱེ་བོ་ཕོ་མོ་ཡོངས་ཐུགས་སྨོན་གནང་བར་བྱོན་གནང་ཟེར་ཞུ་བ་ཕུལཝ་ཨིན་མས། བཀྲ་ཤིས་ཨི་ལེག་ཊོ་ནིགསི་གིས་གསལ་བསྒྲགས་འབད་མི་ནང་སྤུས་ཚད་ཅན་གྱི་འགྲུལ་འཕྲིན་མང་རབས་ཅིག་དམིགས་བསལ་གྱི་གོང་ཚད་མར་ཕབ་ཀྱི་ཐོག་ལུ་ཕུལ་དོ་ཡོདཔ་ལས་གོང་ཚད་མར་ཕབ་འདི་བཀྲ་ཤིས་ཨི་ལེག་ཊོ་ནིགསི་ནང་ལས་རྐྱངམ་ཅིག་མེན་པར་བཀྲ་ཤིས་བརྒྱུད་འཕྲིན་དང་འབྲུག་བརྒྱུད་འཕྲིན་དེ་ལས་གཞན་གནང་བ་ཡོད་པའི་ཚོང་ཁང་ཚུ་ནང་ལས་ཡང་ཐོབ་ཚུགས་ཟེར་ཨིན་མས། ཁ་གསལ་གྱི་དོན་ལུ་www.tashielectronics.com ནང་ལུ་གཟིགས་གནང་ཟེར་ཨིན་མས། བཀྲ་ཤིས་གཡང་རྩེ་འབུམ་སྡེ་གླིང་ང་ལི་མང་གཡུས་ཀྱི་གུ་ལུ་ཆགས་ཏེ་ཡོད་པའི་མཁའ་འགྲོ་འབུམ་གྱིས་བཞེངས་པའི་རང་བྱུང་མཆོད་རྟེན་ནང་ལུ་སྦེ་རང་ཟླ་དགུ་པའི་གི་རྒྱལ་བ་ལྷ་ལས་བབས་པའི་དུས་ཆེན་དང་འབྲེལ་ཚེས་19ལས་འཛོམས་ཏེ་ལོ་ལྟར་དགེ་སློང་མ་པདྨ་གི་སྨྱུང་གནས་ཆ་གཅིག་བཙུགས་གནང་ནི་ཨིནམ་ད་འཕྲོ་མཐུད་དེ་ར་ཚོགས་འབུམ་ཉིནམ་གསུམ་བསྐོར་གནང་ནི་དང་ཤུལ་མམ་གྱི་25ལུ་ཚེ་དབང་དང་བཅས་གྲོལ་གནང་ནི་གི་ལས་རིམ་ཡོདཔ་ལས་འདི་ཁར་ལུ་མ་ཎི་བགྱང་ནི་གི་དང་འདོད་ཡོད་མི་ཚུ་གིས་ཚེས་19ལུ་འཛོམས་གནང་ཟེར་ཞུ་ནི་དང་དད་ཅན་འབྱོར་ལྡན་ཚུ་གིས་གསོལ་ཇ་དང་གསོལཝ་ཚུ་དང་འདོད་ཡོད་པ་ཅིན་འགོ་འདྲེན་པ་ཆོས་སྐྱིད་རྡོ་རྗེ་དང་གཅིག་ཁར་17834398ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བསྟན་འཛིན་Education Consultancy and Placement Firm འདི་པརཐ་ལུ་ཡོད་པའི་ཨེ་ཌིཐ་ཀོ་ཝན་མར་ཌོག་དེ་ལས་ཀར་ཊིན་གཙུག་ལག་སློབ་སྡེ་ཚུ་གི་གནང་བ་ཡོད་པའི་ངོ་ཚབ་ཅིག་ཨིནམ་ལས་COE དང་offer letter ཚུ་ཉིན་གྲངས་14དང་21གི་ནང་འཁོད་ལུ་སྤྲོད་ཚུགསཔ་མ་ཚད་བརྒྱ་ཆ་20ལས་25ཚུན་སློབ་གཉེར་གྲོགས་རམ་ཚུ་ཡང་བྱིན་དོ་ཡོདཔ་ཨིན་མས། སྤྲོ་བ་ཡོད་མི་ཚུ་གིས་གཤམ་འཁོད་ཨང་གྲངས་ཚུ་ནང་འབྲེལ་བ་འཐབ་གནང་ཟེར་ཨིན་མས། Anders, bonjour. ཨེ་པཱལ་ཨིན་མས། ཨེ་པཱལ་ཨིན་མས། ཨེ་པཱལ་འདི་ཚོས་གཞི་དམརཔོ་ཨིན་མས་སྨོ། ཨེ་པཱལ། ཨ་ནཱ་བཙུགས་གེ་ད་ཨ་ནཱ། ཨ་ནི་ཏེ་ཨ་ནི་ལ་ཕུག་ལོང་ཏོ་ལ་ཕུག་ཏོ་ལ་ཕུག། ཚོས་གཞི་ག་བཟུམ་དཀརཔོ་ཨིན་མས་དཀརཔོ། ད་ད་ག་ར་ནཱ་བཙུགས་ཚར་ཡི་སྨོ། ད་རུང་ཕར་ད་བཙུགས་གེ་མས་ཨ་ནཱ་ལུ་ཏོ། ལམ་འབདན་ད། ཨ་ནི་ཏེ་ཨ་ནི་ལ་ཕུག་ལོང་ཏོ་ལ་ཕུག་ཏོ། ཀེ་བ་ལོང་ཀེ་བ་མས། ཀེ་བ། ཨོའི་ཨཔ་ཁོ་རེ། དེ་སྦེ་ར་ཁ་བྱང་འདི་ནི་མེན་པར་ཞིན་ན་སྦེ་ནཱ་ཨ་ལུ་དང་གཅིག་ཁར་རྩེདམོ་རྩེ་བར་ཤོག་ས། ཡ་ཡ་བཏུབ་ས། འཇམ་ཤོས་ར་རྩེདམོ་རྩེ་ནི་མས་ཏེ། ཨ་ལུ་མཉམ་རྩེདམོ་ག་དེ་མང་མང་རྩེ་བ་ཅིན་ཨ་ལུའི་ལྕོགས་གྲུབ་གོང་འཕེལ་བཏང་ནི་ལུ་ཕན་ཐོགས་སྦོམ་ཡོད་ཟེར་ཞུ་ནི། དེ་འབདཝ་ལས་ཐ་ན་ཨ་ལུའི་ཨཔ་ལས་འགོ་བཟུང་ཨ་ལུ་གཅེས་སྐྱོང་པ་ག་ར་གིས་ཨ་ལུ་མཉམ་ཉིན་ལྟར་བཞིན་དུ་འབྲེལ་བ་འཐབ་དགོཔ་མ་ཚད་རྩེདམོ་རྩེ་དགོཔ་འདི་ཁག་ཆེ། Save the Children. ཀྲོང་གསར་ཆོས་འཁོར་རབ་བརྟན་རྩེའི་རྫོང་གཞིས་འདི་སྤྱི་ལོ་1552ལུ་དཔལ་ལྡན་ལྷ་མོའི་ལུང་བསྟན་དང་འཁྲིལ་ཏེ་ཡོངས་འཛིན་ངག་གི་དབང་ཕྱུག་གིས་གདན་ས་ཕྱག་བཏབ་གནང་མི་འདི་ཁར་ལུ་སྤྱི་ལོ་1652ལུ་དཔལ་ལྡན་འབྲུག་པ་རིན་པོ་ཆེ་ཞབས་དྲུང་ངག་དབང་རྣམ་རྒྱལ་གྱི་ཐུགས་ཀྱི་དགོངས་བཞེད་ལྟར་དུ་ཆོས་རྒྱལ་མི་འགྱུར་བརྟན་པ་གི་ཐབས་ཤེས་དང་རྟེན་འབྲེལ་ལུ་རྫོང་གཞིས་འདི་གི་ཆགས་ཐངས་འདི་ཡང་དུང་དཀར་གཡས་འཁྱིལ་བཟུམ་སྦེ་ཕྱི་རྒྱལ་སྲིད་ཕོ་བྲང་གི་རྣམ་པ་དང་ནང་ཆོས་སྲིད་གཙུག་ལག་ཁང་གི་རྣམ་པ་སྦེ་བཞེངས་ཏེ་ཡོདཔ་ཨིན། དེ་ལས་ཚུར་བླམ་དང་སྤྱི་བླ་དཔོན་སློབ་དང་རྒྱལ་བརྒྱུད་རིམ་བྱོན་ཚུ་གིས་རྫོང་གཞིས་འདི་འཕྲོ་མཐུད་དེ་ར་རྒྱ་སྐྱེད་གནངམ་ལས་བརྟེན་ཏེ་རྒྱལ་ཁབ་ཀྱི་རྫོང་གཞིས་ཚུ་གི་གྲས་ལས་སྐུ་གསུང་ཐུགས་རྟེན་གྱི་བཞུགས་གནས་གཙུག་ལག་ཁང་ལས་ཅིག་རུང་གྱངས་ཁ་མང་ཤོས་ཅིག་དང་ཕྱིའི་བཟོ་བཀོད་ལས་འབད་རུང་སྦོམ་ཤོས་དང་རིང་ཤོས་ཅིག་སྦེ་ཡོདཔ་ཨིན། ང་བཅས་རའི་རྒྱལ་ཁབ་ནང་ལུ་དབང་ཕྱུག་རྒྱལ་བརྒྱུད་ཀྱི་རིང་ལུགས་དབུ་བརྙེས་ཞིནམ་ལས་ཚུར་ཆོས་རྒྱལ་རིམ་བྱོན་ཚུ་གི་ཕྱག་འགན་དང་པ་འདི་རྫོང་གཞིས་འདི་གི་དཔོན་སློབ་སྦེ་མངའ་གསོལ་ཞུ་དོ་ཡོདཔ་ལས་འབྲུག་གི་རྒྱལ་རབས་ནང་ལུ་ཁྱད་དུ་འཕགས་པའི་གི་རྫོང་གཞིས་ཅིག་སྦེ་ཡིད་ཆེས་བསྐྱེདཔ་ཨིན། ཤར་ཕྱོགས་འཁོར་ལོ་རྩིབས་བརྒྱད་ཀྱི་ལྟེ་བ་རྒྱལ་བརྒྱུད་ཀྱི་རིང་ལུགས་དར་སའི་རྫོང་གཞིས་འདི་ད་རེས་བསྟན་རྩ་དགེ་འདུན་གྱི་སྡེ་ཆོས་རྩེ་རབ་སྡེ་གི་ནམ་རྒྱུན་གྱི་བཞུགས་གནས་དང་མང་སྡེ་ཚོ་བཞི་པའི་མི་སེར་ཚུ་གི་མི་སྡེ་དཔལ་འབྱོར་གོང་འཕེལ་གྱི་འཛིན་སྐྱོང་འཐབ་ས་རྫོང་ཁག་བདག་སྐྱོང་གི་ཡིག་ཚང་སྦེ་སྤྱོད་དོ་ཡོདཔ་ཨིན། བུམ་ ཐང་བྱ་དཀར་ཡུལ་རྫོང་འདི་དུས་རབས་16པའི་ནང་འབྲུག་ཆེན་ངག་དབང་ཆོས་རྒྱལ་གྱི་གདུང་སྲས་ཀུན་མཁྱེན་པདྨ་དཀར་པོ་གི་ཡོངས་འཛིན་ངག་གི་དབང་ཕྱུག་གི་ལུང་བསྟན་དང་འཁྲིལ་ལྷ་བྱ་དཀརཔོ་ཅིག་འཕུར་ཏེ་ད་ལྟོ་རྫོང་ཡོད་སའི་ས་གོ་ནང་ཆགས་ས་གཟིགས་ཞིནམ་ལས་གདན་ས་འདི་ས་གནས་འདི་ཁར་ཕྱག་བཏབ་གནང་ནུག། རྫོང་གཞིས་འདི་ཤར་ཕྱོགས་རྫོང་ཁག་ཚུ་གི་དོན་ལུ་སྲུང་སྐྱོབ་ཀྱི་ལྟེ་བ་ཅིག་ཨིན་པའི་ཁར་མི་དབང་འབྲུག་རྒྱལ་དང་པ་གོང་ས་ཨོ་རྒྱན་དབང་ཕྱུག་མཆོག་གི་བཞུགས་གནས་ཅིག་ཨིན། རྫོང་གཞིས་འདི་ནང་ཡ་མཚན་ཅན་གྱི་ཁྱད་ཆོས་ཅིག་འདི་སྡེ་སྲིད་ཁྲི་རབས་བཞི་པ་རྒྱལ་སྲས་བསྟན་འཛིན་རབ་རྒྱས་ཀྱིས་སྤྱི་ལོ་1683ལུ་རྫོང་གསར་བཞེངས་གནངམ་དང་འབྲེལ་ས་གནས་འདི་ཁར་ཆུ་དཀོན་པའི་སྟབས་ཀྱིས་སྤང་ཚལ་ནང་ལས་སྒྲུབ་ཆུ་སྦོམ་སྦེ་བཏོན་གནང་མི་འདི་ད་ལྟོའི་བར་ན་ཡང་རྫོང་གི་མཇུག་ལུ་ཡ་མཚན་ཆེ་ཏོག་ཏོ་སྦེ་མཇལ་ནི་ཡོདཔ་ཨིན། རྫོང་གཞིས་འདི་གི་མཚན་ལུ་གཡུལ་རྒྱལ་རྫོང་ཟེར་ཞུ་དགོ་མི་འདི་སྤྱི་ལོ་1714དེ་ཅིག་ཁར་བོད་དམག་དང་སོག་ཡུལ་གྱི་དམག་ཆེན་ཅིག་བུམ་ཐང་ལུ་ཐོནམ་ད་དཔལ་ལྡན་འབྲུག་པའི་ཆོས་སྐྱོང་གི་མཐུ་དང་ནུས་པ་ལས་བརྟེན་དམག་ལས་རྒྱལ་ཁ་ཐོབ་པ་གིས་མ་ཚད་དེ་ལས་ཚུར་བོད་དམག་འབྲུག་ལུ་འོང་ནི་མེདཔ་སོང་སྟེ་ཡོདཔ་ལས་བརྟེན་ཨིན་མས། ད་རེས་རྫོང་གཞིས་འདི་བྱ་དཀར་རབ་སྡེ་གི་དུས་རྒྱུན་གྱི་བཞུགས་གནས་དང་བུམ་ཐང་རྫོང་ཁག་བདག་སྐྱོང་གི་ཡིག་ཚང་ལྟེ་བ་སྦེ་སྤྱོད་དོ་ཡོད་པའི་ཁར་སྤྱིར་འབྲུག་རྒྱལ་ཁབ་དང་ལྷག་པར་དུ་བུམ་ཐང་སྡེ་བཞི་པའི་མི་སེར་ཚུ་གི་དོན་ལུ་ཕྱག་འཚལ་སའི་གི་རྟེན་གཙོ་བོ་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། སྤ་རོ་རིན་སྤུངས་རྫོང་གི་ལྟག་ལུ་ག་ནི་བ་མཐོང་གསལ་ཆེ་བའི་སྒང་ཏོ་ཅིག་གུ་རང་ལུགས་སྔར་སྲོལ་བཟང་པོའི་བཟོ་བཀོད་ཕྱི་ལས་ཞི་བའི་རང་བཞིན་དང་ནང་ན་ནོར་བུ་གི་བཀོད་པ་སྦེ་ཡོད་མི་འདི་སྤ་རོ་ལྟ་རྫོང་ཨིན། ལྟ་རྫོང་འདི་དཔོན་སློབ་དང་པ་བསྟན་འཛིན་འབྲུག་སྒྲ་གིས་སྤྱི་ལོ་1649ལུ་ཕྱིའི་དམག་ལས་སྲུང་སྐྱོབ་འབད་ནི་གི་དོན་ལུ་བཞེངས་ཏེ་ཡོདཔ་ད་སྤྱི་ལོ་1968ལུ་མི་དབང་འབྲུག་རྒྱལ་གསུམ་པ་མཆོག་གིས་འབྲུག་རྒྱལ་ཡོངས་འགྲེམས་སྟོན་ཁང་སྦེ་གཞི་བཙུགས་གནང་ནུག། ད་རེས་འབྲུག་རྒྱལ་ཡོངས་འགྲེམས་སྟོན་ཁང་འདི་ནང་ན་ཐོག་ཚད་བདུན་ཡོདཔ་ད་འདི་ནང་ལུ་འབྲུག་གི་རྒྱལ་རབས་ནང་ཚུད་པའི་ཅ་རྙིང་འགངས་ཅན་གྱི་རིགས་3000ལྷགཔ་ཅིག་ཡོདཔ་ལས་མི་མང་གིས་ཕྱག་འཚལ་སའི་རྟེན་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། ལགས་སོ། རྒྱང་མཐོང་གི་ལས་རིམ་གཟིགས་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། ད་རིས་ཀྱི་ལས་རིམ་འདི་ཨིནམ་འདྲཝ་ཅིག་འབད་བ་ཅིན་ཁ་ཙ་རྒྱལ་ཡོངས་ཚོགས་སྡེ་གི་རྒྱལ་ཡོངས་ཚོགས་འདུ་གི་གནས་ཡུན་འདི་ལོ་ལྔ་ཚངམ་ལས་བརྟེན་ཏེ་གིས་སྦེ་ཁ་ཙ་རྩ་འགྲོལ་བཙོངམ་ཨིན་པས་ཟེར་ཞུ་ནི་ལགས། ཨིན་རུང་ང་བཅས་ཀྱི་ཁ་ཐུག་ལས་ཁ་ཙ་གོ་སྐབས་ཕུལ་མ་ཚུགས། ད་རེས་གོ་སྐབས་ཞུ་སྟེ་གིས་སྦེ་མི་རྗེ་ཚོགས་དཔོན་བགྲེསཔ་དབང་ཕྱུག་རྣམ་རྒྱལ་ནཱ་བཞུགས་ཏེ་གིས་སྦེ་ཡོད་ལགས། ང་ར་གིས་ཞུ་བ་ཕུལ་བཞིན་དུ་ནཱ་གིས་ད་རེས་དུས་ཚོད་བཏོན་ཏེ་གིས་སྦེ་གོ་སྐབས་དེ་བཟུམ་བཟོ་གནང་མི་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། མ་གཞི་ང་བཅས་ཀྱི་ཁ་ཐུག་ལས་མདང་ཞག་ཟླཝ་གཅིག་དེ་ཅིག་གི་ཧེ་མ་ལས་ར་ལྷན་ཁག་དགུ་གི་མི་རྗེ་བློན་པོ་ཚུ་དང་དེ་བཟུམ་སྦེ་ལྡོག་ཕྱོགས་ཀྱི་ཁ་ཐུག་ལུ་ཡང་གོ་སྐབས་ཕུལ་སྦེ་ལོ་ལྔ་གི་གྲུབ་འབྲས་དང་ལོ་ལྔ་གི་རིང་ལུ་ཉམས་མྱོང་དང་གདོང་ལེན་དཀའ་ངལ་དེ་ཚུ་ག་ཅི་ར་ཐོན་ཡི་ག་གི་གོ་སྐབས་ཕུལ་ཏེ་གིས་སྦེ་དྲི་ལན་གྱི་གོ་སྐབས་ཕུལ་ཡི་ཟེར་ཞུ་ནི་ལགས། ད་རེས་མཇུག་བཀྲ་ཤིས་འཕམ་མི་དེ་མི་རྗེ་ནཱ་ཚོགས་དཔོན་བགྲེསཔ་ཨིན་པས། གནམ་མེད་ས་མེད་བཀའ་དྲིན་ཆེ་ལགས། དེ་བཟུམ་མའི་གི་གོ་སྐབས་བཟོ་གནང་མི་ལུ། ད་དང་པ་ར་མི་རྗེ་ལུ་སྤྱིར་བཏང་གི་དྲི་བ་ཅིག་ཨིན་ལགས། ཧེ་མ་ལོ་ལྔ་གི་སྲིད་ཚོགས་ལས་བརྟེན་ཏེ་གིས་སྦེ་གཞུང་སྐྱོང་ནི་གི་གོ་སྐབས་ཅིག་ཐོབ། གཞུང་གི་གཞུང་སྐྱོང་ནི་གི་གོ་སྐབས་ཐོབ་པ་མ་ཚད་གཞུང་གི་འཐུས་མི་ཅིག་སྦེ་འབྲེལ་གཏོགས་སྦེ་དེ་བཟུམ་སྦེ་ཚོགས་དཔོན་གྱི་མི་རྗེ་ཚོགས་དཔོན་གྱི་བདག་རྐྱེན་ཅིག་བཞེསཔ་ད་གི་ཚོར་སྣང་ཅིག་ད་རེས་ལོ་ལྔ་མཇུག་བསྡུཝ་ད་ལུ་དེ་གི་གནས་ཡུན་ལོ་ལྔ་ཚང་བའི་གི་ཚོར་སྣང་ཅིག་འདྲཝ་མ་འདྲཝ་ཅིག་ག་དེ་སྦེ་ར་བྱུང་ཡི་ག་ཟེར་མི་ཅིག་ཨིན་ལགས། ལགས། བཀའ་དྲིན་ཆེ་ཕུན་ཚོགས། ཏེ་ ཏེ་མ་པ་ཚོར་སྣང་ཟེར་རུང་ཏེ་ད་འགོ་བཙུགས་དོ་དང་མཇུག་བསྡུ་དོ་གི་ཅིག་ཨིན་པས། ཏེ་རང་བཟུམ་ཅིག་ར་འབད་རུང་ཧེ་མ་ཏེ་ཤེས་རིག་ལྷན་ཁག་ནང་ལུ་ཏེ་སློབ་དབུ་འཛིན་ཅིག་འབད་དེ་ཡོདཔ་ཅིག་ར་ལྷན་ཁག་ནང་ཏེ་ཕྱག་ཕྱིད་ཅིག་ཞུ་སྦེ་འབདཝ་ད་ལུ་ཏེ་སྤྱིར་བཏང་གི་ཏེ་ཤེས་རིག་དང་རིགས་འབྲེལ་བའི་གི་ཅིག་ཏེ་ཤེས་མ་ཤེས་གཞན་ཏེ་རྒྱལ་ཁབ་ཀྱི་ཏེ་དགེ་བཤེས་རྒསཔ་སྦེ་ཏེ་ཨ་ཙི་ཅིག་དེ་ནང་ལུ་ཤེས་ཚུགས་པ་ཡང་གནམ་མེད་ས་མེད་ལཱ་ཁག་བཏངམ་མས་ཟེར་ཞུ་ནི་སྦེ་ཨིན་ལགས། ཨིན་རུང་ར་ཏེ་ད་ཚོགས་དཔོན་ཅིག་གི་ཏེ་ད་འགན་ཁུར་ཅིག་ཏེ་རང་ལུ་གནང་སྦེ་འབདཝ་ད་ལུ་ཏེ་འགོ་བཙུགས་པའི་སྐབས་ལུ་ཏེ་ཨ་ཙི་ཅིག་ཏེ་ང་ར་གིས་ར་འབད་རུང་བློ་སྟོབས་འབད་རུང་རང་གི་ཏེ་སྤོབས་ཟེར་སླབ་རུང་ཏེ་ད་དེ་ནང་ལུ་ཨ་ཙི་ཅིག་ཏེ་ག་ཅི་ར་ཐད་ལས་འབད་རུང་ཨ་ཙི་ཅིག་གཡང་ཟ་སྐྱེ་སུ་ཅིག་སྦེ་འབད་ར་ཨ་ནེ་སྦེ་བཙུགས་ཅི་ཟེར་ཞུ་ནི་སྦེ་ཨིན་ལགས། ཨིན་རུང་ར་ཏེ་ད་ཚོགས་ཐེངས་དང་པ་ཚོགས་གཉིས་པ་ཚོགས་གསུམ་པ་ཚོགས་ཅི་ཚོགས་ཅི་ཏེ་ད་ཨ་ཙི་ཅིག་དེ་གི་ཉམས་མྱོང་ཅིག་ཏེ་ཚུད་དེ་དེ་ཚུ་གི་བློ་སྟོབས་ཅིག་བྱུང་། དེ་གི་ནང་དོན་ཉིད་ལས་ཏེ་སི་ཊི་གི་ཏེ་སྐུ་མདུན་གྱི་སྦེ་ཨིནམ་ལས་བརྟེན་ཏེ་གིས་སྦེ་ཏེ་དེ་ནང་ལུ་ཏེ་ད་ག་ཅི་གི་ཐད་ལས་ར་འབད་རུང་ཨ་ཙི་ཅིག་ཏེ་ད་རང་གི་ཏེ་རྒྱབ་ཁ་ལས་ཏེ་རྒྱབ་སྣོན་བཟུམ་ཅིག་སྦེ་ཏེ་གནམ་མེད་ས་མེད་ཚོར་བས་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་སྦེ་ཨིནམ་ལས་བརྟེན་ཏེ་གིས་སྦེ་ཏེ་དུས་ཅི་དུས་ཅི་ར་ཏེ་ད་རང་གི་ཡར་ཚོགས་གཙོ་གི་ཏེ་ཕྱག་ཞུ་ཐངས་ཚུ་ཡང་ཨ་ཙི་ཅིག་ཏེ་དེ་ལས་ཨ་ཙི་ཅིག་ལེགས་ཤོམ་སྦེ་ར་འགྱོ་སྦེ་ང་ར་གི་ཐད་ཁར་འདི་ཨ་ནེ་སྦེ་ར་མནོཝ་མས་ཟེར་ཞུ་ནི་སྦེ་ཨིན་ལགས། ཏེ་ད་རེས་མཇུག་བསྡུ་བའི་སྐབས་ལུ་ཏེ་རྒྱབ་ལོག་བཀོ་སྟེ་ཏེ་ལོ་ལྔ་གི་ཏེ་གནས་སྟངས་ཚུ་ག་དེ་སྦེ་ར་འགྱོ་ཡི་ག་ཟེར་རང་གིས་ཏེ་བལྟ་བའི་སྐབས་ཏེ་སྤྱིར་བཏང་གི་ང་ར་གི་ཐད་ཁར་འདི་ཏེ་ད་ཨ་ཙི་བསམ་པ་རྫོགས་སོ་བཟུམ་ཅིག་སྦེ་ར་ཏེ་བློ་མནོ་བསམ་ཅིག་ཨ་ནེ་སྦེ་ར་བཏངམ་ཨིན་པས་ཟེར་ཞུ་ནི་སྦེ་ཨིན་ལགས། ཁྲིམས་བཟོ་གི་འགན་ཁུར་འབད་རུང་ང་བཅས་ར་སྲིད་བྱུས་ཀྱི་ཐད་ལས་ར་འབད་རུང་ཨ་ཙི་ཅིག་ཏེ་རང་གིས་ཏེ་ཤེསཔ་རྐྱབ་ཅི་དང་མ་ཤེསཔ་རྐྱབ་ནི་ཨིན་པས། ཏེ་མ་ཤེསཔ་རྐྱབ་ནི་འདི་བསྟུན་གྲོས་རེ་ཚུད། ཏེ་དེ་གུ་ལུ་ཏེ་རང་གི་ཁྱིམ་ལཱ་ཟེར་སླབ་མི་ཨིན་གྱི་ནེ་བ་ཅིག་ཧོམ་ཝརཀ་ཟེར་དེ་ཚུ་ཡང་ཨ་ཙི་རེ་ཏེ་ལེགས་ཤོམ་སྦེ་ར་འབད་འབདཝ་ད་ལུ་ཏེ་བསམ་པ་རྫོགས་སོ་བཟུམ་ཅིག་སྦེ་ར་མཐོངམ་མས་ཟེར་ཞུ་ནི་སྦེ་ཨིན། ལགས་སོ། བཀའ་དྲིན་ཆེ་ལགས། མི་རྗེ། མི་རྗེ་གི་ཁ་ཐུག་ལས་འགོ་བཙུགསཔ་ད་གི་རྟེན་འབྲེལ་བཟང་ཡི། ད་རེས་མཇུག་བསྡུཝ་ད་ལུ་བཀྲ་ཤིས་པའི་གི་རྟགས་མཚན་འདི་ཚུ་ཡང་ལེགས་ཤོམ་བྱུང་བའི་གི་ཚོར་སྣང་ཅིག་སྦེ་གསུངས་གནང་སྟེ་ཟེར། ང་བཅས་རྒྱང་བསྒྲགས་ཀྱི་ཁ་ཐུག་ལས་ལོ་ལྔ་གི་གནས་ཡུན་གྱི་སྐབས་ལུ་རྐྱེན་བར་ཆད་ག་ནི་ཡང་མེད་པར་ཚོགས་གཙོ་སྦེ་མཛད་ཚུགས་པ་གིས་མ་ཚད་ཚོགས་དཔོན་གྱི་བདག་རྐྱེན་བཞེས་ཏེ་གིས་སྦེ་ཕྱག་ལེགས་ཤོམ་སྦེ་ཞུ་གནང་མི་ལུ་གནམ་མེད་ས་མེད་བཀའ་དྲིན་ཆེ། བཀྲ་ཤིས་བདེ་ལེགས་ཡོད་ཟེར་ཞུ་ནི་ལགས། བཀའ་དྲིན་ཆེ། ད་ང་བཅས་ར་གི་རྒྱལ་ཁབ་ནང་ལུ་ལྷན་སྡེ་རྣམ་གསུམ་འབདཝ་ད་ཁྲིམས་བཟོ་ལྷན་སྡེ་གི་དབུ་ཁྲིདཔ་ཅིག་བཟུམ་སྦེ་ང་བཅས་ར་གི་ཚོར་སྣང་དེ་སྦེ་བྱུངམ་ཨིན་པས། ཨིན་ཡང་དེ་སྦེ་ར་ཨིན་པས་ཟེར་ཞུ་ནི་ལགས། ཨིནམ་ད་ལུ་ལོ་ལྔ་གི་རིང་ལུ་རང་གིས་ཚོགས་གཙོ་འབད་ནི་གི་གོ་སྐབས་ཅིག་ཐོབ་འབདཝ་ད་ལུ་ཁྲིམས་བཟོ་གི་གྲུབ་འབྲས་ཅིག་ཡང་དགོ་ནི་མས་པ་ལགས། ཨ་ནི་འབདཝ་ད་ཁྲིམས་བཟོ་དང་འབྲེལ་བའི་གི་གྲུབ་འབྲས་ཅིག་ག་ཅི་བྱུང་སྟེ་གིས་སྦེ་ཡོད་ག་ཟེར་ལགས། ད་མ་པ་ཁྲིམས་བཟོ་དང་འབྲེལ་བའི་གི་གྲུབ་འབྲས་ཟེར་རུང་ཏེ་སྤྱིར་བཏང་ང་བཅས་ཏེ་འགོ་བཙུགས་པའི་སྒང་ལས་ར་འདི་ནང་ལུ་ཨ་ཙི་ཅིག་ཏེ་ང་བཅས་ར་རྒྱལ་ཁབ་ནང་ལུ་ཏེ་རུང་ཏེ་བཅའ་ཁྲིམས་ཏེ་ལེ་ཤ་ཅིག་ར་འདུག། ཏེ་འདི་ནང་ལུ་ཡང་ཏེ་ད་ང་བཅས་ར་བཅའ་ཁྲིམས་ད་ཅིག་མང་སུ་ཅིག་སྦེ་འབདཝ་ད་ལུ་འདི་ནང་ལུ་བདེ་སྒྲིག་འབད་ནི་གི་ཨིང་སྐད་ནང་འབད་བ་ཅིན་ཧར་མོ་ནའི་ཟེ་ཤཱན་ཟེར། ཏེ་བཅའ་ཁྲིམས་གཅིག་གི་གནད་དོན་ཕར་ཡང་ཡོད་པས། རོགས་སོ་སོ་ནང་ཡོད་པས། འབདཝ་ད་ལུ་འདི་ཚུ་ཨ་ཙི་བདེ་སྒྲིག་འབད་ནི་གི་གོ་སྐབས་ཅིག་འདུག་ལགས། ཏེ་ཨ་ནི་ལུ་ཏེ་ཨ་ཙི་ཅིག་ཤུགས་བཏོན་སུ་ཅིག་སྦེ་ར་ཏེ་གསརཔ་བཟོ་ནི་ལས་ལྷག་སྟེ་གིས་སྦེ་ཏེ་ཨ་ནི་ཡོད་མི་འདི་གུ་ལུ་བདེ་སྒྲིག་འབད་ནི་གུ་ལུ་ཤུགས་བཏོན་སུ་ཅིག་འབད་ཡི་ཟེར་ཞུ་ནི་སྦེ་ཨིན། ཏེ་ཨིན་རུང་ར་ཏེ་རོགས་ཏེ་ད་ཏེ་སྒེར་གྱི་འཐུས་མི་གི་བཅའ་ཡིག་སྦེ་བཙུགས་ནི་གི་གོ་སྐབས་སྦེ་འདུག། ཏེ་གཞུང་གི་ཧོངས་ལས་ར་འབད་རུང་ཏེ་གཞུང་སྐྱོང་ཨིནམ་ལས་བརྟེན་ཏེ་གིས་སྦེ་ཏེ་ནཱ་ལུ་ད་སྐྱོང་དགོཔ་འདྲཝ་ཅིག་སྦེ་འབད་བ་ཅིན་ཏེ་ཁྲིམས་ལུགས་དང་བསྟུན་ཏེ་གིས་སྦེ་ར་སྐྱོང་དགོཔ་ད་ལུ་ཏེ་ནཱ་ལུ་ཏེ་བཅའ་ཁྲིམས་གསརཔ་སྦེ་ལེ་ཤ་ཅིག་ར་བཙུགས་ཅི་ཟེར་ཞུ་ནི་སྦེ་ཨིན་ལགས། ཡོངས་བསྡོམས་བདེ་སྒྲིག་དང་ཧར་མོ་ནའི་ཟེ་ཤཱན་དང་དེ་ལས་བཅའ་ཁྲིམས་གསརཔ་བཞེངས་བཞེངས་པ་གི་ཏེ་ཡོདཔ་ཅིག་34་35 དེ་ཅིག་ཏེ་ཨ་ནེམ་ཅིག་ཏེ་བཞེངས་ཡི་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་འབདཝ་ད་ལུ་འདི་ནང་ལུ་ཏེ་ད་ཅི་གོང་ལུ་ཞུ་དོ་བཟུམ་སྦེ་ར་ཏེ་བཅའ་མར་གཏོགས་པའི་སྐབས་ཏེ་ད་རང་གིས་ཏེ་ད་འདི་ནང་ལུ་ཤེསཔ་རྐྱབ་ཅི་དང་མ་ཤེསཔ་རྐྱབ་ནི་ད་ཅི་ཞུ་དོ་བཟུམ་སྦེ་ར་ཏེ་ཤེས་མི་ཚུ་ཨ་ཙི་རྩ་འགེངས་ཏེ་གིས་སྦེ་རང་གིས་ཕྱག་ཕྱིད་ཞུ། མ་ཤེས་མི་ཚུ་བསྟུན་གྲོས་ཚུད་པ་འཐུས་མི་ཚུ་དང་མཉམ་གཅིག་གཞུང་གི་བློན་ཆེན་དང་བློན་པོ་འཐུས་མི་ཚུ་དང་མཉམ་གཅིག་ལྡོག་ཕྱོགས་འགོ་ཁྲིདཔ་ཁོང་ག་ར་མཉམ་གཅིག་བསྟུན་གྲོས་ཚུད་སྦེ་སྦེ་ཏེ་ང་བཅས་ར་ཚོགས་གཙོ་མཛད་པའི་སྐབས་ཏེ་ཨ་ནི་སྦེ་འབདཝ་ད་ལུ་ཏེ་ད་ང་རའི་གིས་ཨ་ནི་སྦེ་མནོ་བསམ་བཏངམ་ད་ཏེ་ད་ཨ་ཙི་ལེགས་ཤོམ་སྦེ་ར་འགྱོ་སྦེ་ཨ་ནི་སྦེ་མཐོངམ་མས་ཟེར་ཞུ་ནི་སྦེ་ཨིན་ལགས། ལགས་ལགས། ཏེ་འདི་ནང་ལུ་ཅིག་ཁ་སྐོང་ཅིག་ཞུ་དགོཔ་ཅིག་འབད་བ་ཅིན་རྒྱལ་ཁབ་ནང་འཁོད་ནང་གི་ཏེ་བཅའ་ཡིག་དང་བཅའ་ཁྲིམས་རྐྱངམ་ཅིག་མེན་པར་ང་བཅས་ར་སྤྱིར་བཏང་རྒྱལ་སྤྱི་གི་འབད་རུང་ལུང་ཕྱོགས་ཀྱི་འབད་རུང་འདི་ནང་ལུ་མཐུན་གྲོས་དང་ཆིངས་ཡིག་ཚུ་གིས་ང་བཅས་ར་སྤྱི་ཚོགས་ལུ་ཆ་འཇོག་གྲུབ་དགོཔ་ལས་བརྟེན་ཏེ་གིས་སྦེ་འདི་ནང་ལས་ང་བཅས་ད་ལྟོ་ང་རའི་དཔེ་ར་བཏང་མི་ཅིག་ཞུ་དགོཔ་ཅིག་འབད་བ་ཅིན་ཁག་13་དེ་ཅིག་ཏེ་ཆ་འཇོག་གྲུབ་སྟེ་གིས་སྦེ་ཏེ་ཕུལ་ཡི་ཟེར་ཞུ་ནི་སྦེ་ཨིན་ལགས། ལགས་སོ་ལགས། མ་བཏུབ་བཏུབ་སྦེ་གསལ་གནང་སྟེ་བཀའ་དྲིན་ཆེ་ཟེར་ལགས། ད་ལོ་ལྔ་གི་རིང་ལུ་ འདུས་ཚོགས་ག་ནི་བ་ཁག་ཆེ་ཏོག་ཏོ་དམངས་གཙོའི་རིང་ལུགས་ནང་ལུ་གཙུག་སྡེ་ག་ནི་བ་དབུ་འཕང་མཐོ་བའི་གི་གཙུག་སྡེ་ཅིག་ནང་ཚོགས་གཙོ་འབད་ནི་གི་གོ་སྐབས་ཐོབ་འབདཝ་ད་ལུ་དེ་ནང་ལུ་ཁྲིམས་བཟོ་གི་ཕྱག་ལཱ་ཚུ་གནང་ནི་གི་གོ་སྐབས་ཐོབ་འབདཝ་ད་འདི་ཚུ་འགན་ཁུར་ཆུང་ཀུ་མེན་པས་ཟེར་ཞུ་ནི་ལགས། ཨ་ནི་འབདཝ་ད་ལོ་ལྔ་གི་རིང་ལུ་ཚོགས་གཙོ་སྦེ་ཕྱག་ཞུཝ་ད་གི་གདོང་ལེན་ཅིག་ག་ཅི་བྱུང་སྟེ་ཡོད་ག་ཟེར་ལགས། ད་གདོང་ལེན་ཚུ་ལུ་ཐད་ཀར་ར་ཞུ་དགོཔ་ཅིག་འབད་བ་ཅིན་ཏེ་རང་གི་དེ་ནང་ལུ་ཏེ་ད་ཁྲིམས་ཀྱི་ནང་ལུ་དཔེ་ཆ་ཅིག་མ་བལྟཝ་ཅིག་སྦེ་ཏེ་ཁྲིམས་ཀྱི་མཁས་མཆོག་ཅིག་མེནམ་ལས་བརྟེན་ཏེ་གིས་སྦེ་ཏེ་དང་པ་འགོ་བཙུགསཔ་ད་ལུ་ཏེ་དེ་རེ་མཇུག་བསྡུ་སྟེ་དེ་གི་གདོང་ལེན་ཅིག་འགོ་བཙུགས་ཏེ་ཏེ་བྱུང་ཡི་ཟེར་ཞུ་ནི་སྦེ་ཨིན། ཏེ་དེ་རེ་མཇུག་བསྡུ་སྟེ་དེ་གི་གདོང་ལེན་ཅིག་ཏེ་བྱུང་སྟེ་གིས་སྦེ་ར་ཨ་ནེ་སྦེ་ཡོད་ཟེར་ཞུ་ནི་སྦེ་ཨིན་ལགས། ཨིན་རུང་ར་ཏེ་ད་དམ་ཅིག་ཨ་ནི་ཨིན་པས་ལགས། ཏེ་ཨིན་རུང་ར་ཏེ་ད་གདོང་ལེན་འདི་ཏེ་གདོང་ལེན་སྦེ་རྐྱངམ་ཅིག་སྦེ་མེན་པར་གོ་སྐབས་ཅིག་ལུ་ལེན་ཏེ་གིས་སྦེ་ཏེ་ད་རང་གི་འདི་ནང་ལུ་ཏེ་ད་མཁས་མཆོག་ཅིག་མེད་ལྕོགས་གྲུབ་ཅིག་མེད་རུང་ར་ཏེ་རོགས་འཐུས་མི་གཞན་མི་ཚུ་ཡོད་པ་ལགས། ད་ཨ་ནི་འབདཝ་ད་ལུ་གསུང་གྲོས་གནང་པའི་སྐབས་རོགས་འཐུས་མི་ཚུ་ལུ་གོ་སྐབས་མ་བཏུབ་བཏུབ་སྦེ་བྱིན། དེ་ཚུ་ཡང་ག་ར་ཏེ་ད་ཚོགས་ཆུང་གི་ཐོག་ལས་སྦེ་ར་ང་བཅས་དེ་ནང་ལུ་ཚོགས་ཆུང་ལུ་དུས་ཚོད་ལེགས་ཤོམ་སྦེ་བྱིན། དེ་ཚུ་ཏེ་གསུང་གྲོས་གནང་ནི་གི་ཁོང་གིས་གྲ་སྒྲིག་རྐྱབ་ནི་གི་ཚུ་ལེགས་ཤོམ་སྦེ་ར་ཨ་ནེ་སྦེ་ཕུལ་སྦེ་འབདཝ་ད་ལུ་ཏེ་ག་ར་སྤུངས་པའི་སྒང་ལས་ཏེ་དེ་ནང་ལུ་ཏེ་ད་གདོང་ལེན་འདི་ང་རའི་གི་གདོང་ལེན་འདི་རོགས་ཏེ་འཐུས་མི་ཚུ་གིས་དེ་ནང་ལུ་རྒྱབ་སྐྱོར་གནང་སྟེ་གིས་སྦེ་གདོང་ལེན་འདི་གོ་སྐབས་ལུ་འགྱུར་ཏེ་གིས་སྦེ་ཏེ་ལེགས་ཤོམ་སྦེ་ར་ཡར་སོ་ཡི་ཟེར་ཨ་ནེ་སྦེ་མནོཝ་མས་ཟེར་ཞུ་ནི་སྦེ་ཨིན་ལགས། ལགས། དམ་ཅིག་ཨ་ནི་ཨིན་པས། གཉིས་པ་དེ་ཁར་ལྷོདཔ་ད་ལུ་ད་མ་པ་གདོང་ལེན་ཟེར་ཞུ་ན་ག་དེ་སྦེ་ཞུ་ནི་མི་ཤེས་པས་ལགས། སྤྱིར་བཏང་གི་ཏེ་ང་བཅས་ར་དེ་ནང་ལུ་ཚོགས་གཙོ་འཛུལ་བའི་སྐབས་གསུང་གྲོས་གནང་པའི་སྐབས་ཏེ་རོགས་འཐུས་མི་མང་ཆེ་བ་གིས་ར་རོགས་ཏེ་ད་དེ་ནང་ལུ་རོགས་གྲ་སྒྲིག་རྐྱབ་དེ་ཚུ་གི་ཁྱིམ་ལ་ཟེར་ཧོམ་ཝརཀ་ཚུ་རྐྱབ་མ་བཏུབ་བཏུབ་སྦེ་ར་འོངམ་ཨིན་པས་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་འོང་པའི་སྐབས་ཏེ་དེ་ལས་ང་བཅས་ར་ནཱ་ཚོགས་ཁང་ནང་གསུང་གྲོས་གནངམ་ད་ཏེ་ད་བསམ་པ་རྫོགས་ཏོག་ཏོ་སྦེ་ར་ཏེ་སྤུས་ཚད་ལྡན་པའི་ཡོངས་སུ་རྫོགས་སྦེ་ར་ཏེ་བསམ་པ་རྫོགས་ཏོག་ཏོ་སྦེ་ར་འགྱོཝ་མས་ཟེར་ཞུ་ནི་སྦེ་ཨིན། ཏེ་ཐེངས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 ་སྐབས་ཨ་ཙི་རེ་འདི་ནང་ལུ་ཏེ་ད་གྲ་སྒྲིག་ཅིག་ཉུང་སུ་ཅིག་སྦེ་འགྱོཝ་ད་ཡང་ཏེ་འདི་ནང་ལུ་ཡང་ཏེ་ཨ་ཙི་ཅིག་ང་རའི་གི་ཏེ་གདོང་ལེན་དུམ་གྲ་ཅིག་ཡོདཔ་སྦེ་ཨ་ནེ་སྦེ་ཚོར་ཡི་ཟེར་ཞུ་ནི་སྦེ་ཨིན་ལགས། འདི་ནང་ལུ་ཨ་ཙི་ཅིག་བསམ་པ་དུམ་གྲ་ཅིག་མ་རྫོགསཔ་སྦེ་ཏེ་ཨ་ནེ་སྦེ་ཚོར་ཡི་ཟེར་ཞུ་ནི་སྦེ་ཨིན། ལགས་སོ། ལོ་ལྔ་གི་རིང་ལུ་ཚོགས་གཙོ་མཛདཔ་ད་གི་གདོང་ལེན་ཚུ་ཡང་མ་བཏུབ་བཏུབ་སྦེ་གསུངས་གནང་སྟེ་བཀའ་དྲིན་ཆེ་ཟེར་ལགས། གཅིག་འདི་སྤྱི་ལོ་2018ཀྱི་བཙག་འཐུ་འདི་འབྲུག་མཉམ་རུབ་ཚོགས་པ་གིས་རྒྱལ་ཁ་ཅིག་ཐོབ་འབདཝ་ད་མི་རྗེ་གིས་མཚན་བཏོན་ཏེ་གིས་སྦེ་ར་ཤེས་རིག་བློན་པོ་ཅིག་མི་རྗེ་གིས་མཛད་འོང་མནོ་བའི་གི་མཇལ་ཁ་ཞུ་སྐད་རྐྱབ་མི་ལེ་ཤ་ཐོན་ཡི་ཟེར། ཨིན་རུང་མི་རྗེ་གིས་ཚོགས་གཙོ་གི་གོ་སྐབས་ཅིག་ཞུ་འབདཝ་ད་མི་རྗེ་ཁྱོད་ར་གི་ཉམས་མྱོང་དང་མཁས་རིག་ཚུ་ཨིནམ་འདྲཝ་ཅིག་འབད་བ་ཅིན་ཏེ་ཤེས་རིག་གི་ཁ་ཐུག་ལུ་ཡོདཔ་བཟུམ་སྦེ་ཨིནམ་ད་ལུ་ད་རེས་ཀྱི་འདི་ཁྲིམས་བཟོ་གི་ནང་ལུ་ཐག་བཅད་ས་གི་ས་གོ་སྦོམ་ཤོས་ཅིག་གི་འགན་ཁུར་ཅིག་བསྣམས་འབདཝ་ད་ལུ་དེ་ནི་རྟགས་མཐུན་ཧིང་ཅིག་ག་དེ་སྦེ་གཟིགས་ཅི་ག་ཟེར་ལགས། ད་མ་པ་2018ནང་ལུ་བཙག་འཐུ་གྲུབ་སྦེ་འབདཝ་ད་ལུ་ང་རའི་ཧོངས་ལས་འདི་རེ་བ་རེ་ཅིག་ག་ནི་ཡང་མེད་ལགས། ད་མི་སེར་གྱིས་ཏེ་ད་འཐུས་མི་ཅིག་སྦེ་ཏེ་བཙག་འཐུ་གྲུབ་སྟེ་གིས་སྦེ་རང་གི་འདེམས་ཁོངས་ནང་ལས་ཏེ་བཙག་འཐུ་གྲུབ་སྦེ་ནཱ་བཏང་སྟེ་ཨིན་ལགས། ཏེ་འཐུས་མི་ཅིག་གི་འགན་ཁུར་ཅིག་སྦེ་ཕྱག་ཞུ་ནི་མ་གཏོགས་ཅིག་འདི་ནང་ལུ་ཏེ་ད་ཚོགས་དཔོན་སྦེ་འབད་དགོ་པའི་རེ་བ་རེ་ཅིག་རྩ་ལས་ར་མེད་ལགས། ད་ལྟོ་ནཱ་གིས་གསུངམ་མས་ཏེ་ཤེས་རིག་བློན་པོ་ཟེར། ཏེ་དེ་གི་རེ་བ་རེ་ཅིག་མ་པ་ར་མེད་ཟེར་ཞུ་ནི་སྦེ་ཨིན་ལགས། འཐུས་མི་ཅིག་གི་འགན་ཁུར་ཅིག་སྦེ་ཏེ་ཕྱག་ཞུ་ནི་མ་གཏོགས་ཅིག་རེ་བ་རེ་ཅིག་རྩ་ལས་ར་མ་བསྐྱེད། ཨིན་རུང་ར་ཏེ་སྲིད་ཚོགས་ནང་ལུ་ཨ་ཙི་ལོ་དང་ན་ཚོད་འབད་རུང་རྒས་སུ་ཅིག་སྦེ་འབདཝ་ད་ལུ་ཏེ་འགན་ཁུར་ཅིག་འབག་དགོ་པའི་ལོག་ཅི་ལོག་ཅི་ར་ཏེ་ད་རེས་བློན་ཆེན་དེ་སྒང་ཏེ་ད་སྲིད་ཚོགས་འབྲུག་མཉམ་རུབ་ཚོགས་པའི་སྲིད་འཛིན་ཨིན་པས། ཏེ་ཨ་ནཱ་ལས་ཁོང་ཏེ་ད་གསུམ་བཞི་དེ་ཅིག་འདུག། ཏེ་ཁོང་གིས་ཏེ་འབད་དགོ་པའི་གི་ཏེ་ད་འགན་ཁུར་ཅིག་ཏེ་རང་ལུ་ཏེ་ད་བཀལ་ཐོན་ཞུ་ལས་ཏེ་རྒྱབ་སྐྱོར་རྐྱབ་མ་ཚུགས་ལགས། ད་འབད་ཚུགས་ཟེར་ར་ཐོན། ཏེ་འབད་ཚུགས་འདི་གིས་ར་མི་སེར་གྱིས་ཏེ་དེ་ནང་བློ་གཏད་ཡིད་ཆེས་ཅིག་བསྐྱེད་དེ་གིས་སྦེ་བཙག་འཐུ་གྲུབ་བཀལ་ཏེ་ཡོད་པ་ལགས། ཏེ་བཀལ་ད་ནཱ་བཀལ་ད་ཞིནམ་ལས་ཨའུ་ཏེ་ང་འདི་འབད་མི་ཚུགས་ནི་མས། ང་གིས་འབད་མི་ཚུགས་གཞན་མི་ལུ་བཀལ་ད་ཟེར་ཏེ་རྒྱབ་སྐྱོར་རྐྱབ་སྡོད་མ་ཚུགས་ལགས། ཏེ་ལོག་ཅི་ལོག་ཅི་ར་རང་ལུ་སོང་ཐོན་ཞུ་ལས། ད་ཨ་ནི་ཐད་ཁར་འདི་ཏེ་ད་ཤེས་རིག་བློན་པོ་འབད་རུང་ཏེ་ཚོགས་དཔོན་གྱིས་འབད་རུང་ཏེ་གདམ་ཁ་མ་པ་ར་མེད་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་འབདཝ་ད་ལུ་ག་གནམ་མེད་འགན་ཁུར་འདི་ར་ཅི་ལྕོགས་གང་ལྕོགས་ཀྱི་ཐོག་ལས་སྦེ་ར་ཏེ་ཕྱག་ཞུ་ནི་གུ་གདོང་ཁར་ཡོད་ཞུ་ལས་ཏེ་རྩ་ལས་ར་རྒྱབ་སྐྱོར་རྐྱབ་མ་ཚུགས་ཟེར་ཞུ་ནི་སྦེ་ཨིན། ཏེ་ད་མ་པ་ང་རའི་ཉམས་མྱོང་འདི་ཏེ་ཤེས་རིག་ནང་ཨིན། ཨིན་རུང་ར་ཏེ་ཤེས་རིག་གི་ཉམས་མྱོང་འདི་དང་རིག་རྩལ་འདི་གིས་ཏེ་ཚོགས་དཔོན་གྱི་ནང་ཚོགས་ཁང་ནང་ལུ་ཚོགས་གཙོ་མཛད་པའི་སྐབས་གནམ་མེད་ས་མེད་ཀྱི་ཕན་པ་སྦོམ་སྦེ་ར་ཐོགས་ཅི་ཟེར་ཞུ་ནི་སྦེ་ཨིན་ལགས། ཏེ་འདི་ནང་ལུ་ཏེ་ད་ག་ར་རང་གིས་ར་ཤེས་དགོཔ་ཚུ་མིན་འདུག་པ་ལགས། གོ་སྐབས་འདི་ཏེ་ག་མ་ཚུགས་པའི་དཔེ་འདི་གིས་སྦེ་ཏེ་འབད་དགོ་པའི་གི་ཏེ་ནེམ་ཅིག་མེད་པ་ལགས། ག་ར་གསུང་གྲོས་གནང་པའི་སྐབས་འཐུས་མི་ཚུ་སྟབས་བདེ་ཏོག་ཏོ་བཟོ། གུ་ཡངས་ཀྱི་ཐོག་ལས་སྦེ་ག་ཅི་ར་འབད་རུང་སྟབས་བདེ་ཏོག་ཏོ་བཟོ་ནི་གི་ས་གོ་ཅིག་མེད་པ་ལགས། ཨ་ནི་ཚུ་རིག་རྩལ་ཚུ་ག་ར་ཤེས་རིག་ནང་ཡོད་པ་ལགས། ད་ཨ་ནི་ཤེས་རིག་གི་རིག་རྩལ་འདི་གིས་འདི་ང་ར་ཨིང་སྐད་ནང་འབད་བ་ཅིན་ཕེ་སི་ལི་ཊེ་ཤཱན་ཟེར་གནམ་མེད་ས་མེད་ཀྱི་ཕན་པ་ཐོགས་ཅི་ལགས། ང་ར་མནོཝ་མས། དེ་རེས་ཚོགས་དཔོན་ཅིག་སྦེ་འབདཝ་ད་ལུ་ང་ཤེས་རིག་ནང་ལོ་མང་ཉུང་བཟོ་སྟེ་འདི་སྡོད་པ་འདི་ལུ་ཆོག་ནུག་ཟེརཝ་ཅིག་གོ་སྐབས་ཅིག་སྦོམ་སྦེ་ར་ཏེ་གནང་ནུག་ཟེརཝ་ཅིག་ད་ལྟོ་བ་ནས་ཏེ་ང་ར་ཤེས་རིག་གི་ཏེ་བཟའ་ཚང་དང་ ཏེ་ལྷན་ཁག་ལུ་གནམ་མེད་ས་མེད་བཀའ་དྲིན་དགའ་ཚོར་བསྐྱེད་དེ་གི་སྦེ་ར་ཨ་ནེ་སྦེ་ཡོད་ཟེར་ཞུ་ནི་སྦེ་ཨིན། ང་ལུ་ཕན་པ་སྦོམ་སྦེ་ར་ཐོགས་ཅི་ཟེར་ཞུ་ནི་སྦེ་ཨིན་ལགས། ཁྲིམས་བཟོ་གི་ཏེ་ཡོན་ཏན་དང་ཚུ་མེད་རུང་ར་སྤྱིར་བཏང་གི་ཚོགས་གཙོ་འཛིན་པའི་སྐབས་ཏེ་གོ་སྐབས་སྤེལ་ནི་དང་འདྲ་མཉམ་བཟོ་ནི་ཕེ་སི་ལི་ཊེ་ཤཱན་ཨ་ནཱ་ལུ་ཏེ་ད་ཨ་ཙི་ཅིག་རིག་རྩལ་ཅིག་ཏེ་ཡོདཔ་ལས་བརྟེན་ཏེ་གི་སྦེ་ཏེ་དེ་གིས་ཕན་པ་སྦོམ་སྦེ་ར་ཐོགས་ཅི་ཟེར་ཞུ་ནི་སྦེ་ཨིན། ལགས་སོ་ལགས། ཧེ་མ་དབུ་འཛིན་སྦེ་ཕྱག་ལཱ་གནང་ཤེས་རིག་གི་ཉམས་མྱོང་ལས་བརྟེན་ཏེ་གི་སྦེ་དབུ་ཁྲིད་པའི་གི་ཉམས་མྱོང་ཡོདཔ་ལས་བརྟེན་ད་རེས་ཚོགས་གཙོ་མཛདཔ་ད་ལུ་ཕན་ཐོགས་པའི་གི་ལོ་རྒྱུས་ཡང་མ་བཏུབ་བཏུབ་སྦེ་གསུངས་གནང་སྟེ་བཀའ་དྲིན་ཆེ་ཟེར་ལགས། ད་ཅི་འདི་འབྲུག་མཉམ་རུབ་ཚོགས་པ་འདི་གཞུང་སྐྱོང་ནི་གི་གོ་སྐབས་ཅིག་ཐོབ། མི་རྗེ་འབྲུག་མཉམ་རུབ་ཚོགས་པའི་གི་འཐུས་མི་ཅིག་སྦེ་འབདཝ་ད་ལུ་གཞུང་གི་ཁ་ཐུག་ལས་ཀྱི་གདམ་འཐུ་གནང་མི་གི་མི་ཚོགས་དཔོན་གྱི་བདག་རྐྱེན་བཞེས་མི་ཅིག་སྦེ་འབདཝ་ད་ལུ་སྲིད་ཀྱི་དབང་ལུ་རེ་མི་ཐལ་ག་ནི་བའི་གི་དོགས་པ་རེ་ཆགསཔ་ཨིན་པས་ཟེར་ལགས། ཕི་ནང་ལུ་གསུང་གྲོས་རེ་གནང་འབདཝ་ད་ལུ་ཕྱོགས་མ་ཕྱོགས་རེ་རེ་ཕྱེ་སྟེ་གི་སྦེ་སྲིད་དོན་གྱི་དབང་ལུ་ཤོར་ཤོར་རེ་མེད་ག་ཟེར་ལགས་མི་རྗེ། ད་འདི་ནང་ལུ་ང་རའི་གི་ཏེ་དཔྱད་རེ་གཏང་ཚུགས་ཚུགས་པ་གི་ཏེ་མ་ཤོར་ཟེར་ཞུ་ནི་སྦེ་ཨིན་ལགས། དོན་གྱིས་ར་ཏེ་ད་ཚོགས་དཔོན་ཅིག་འབད་དགོཔ་ད་ལུ་ཏེ་ཚོགས་ཁང་ནང་སྦེ་ཏེ་རུང་འཐུས་མི་དམངས་ཀྱིས་དེ་ནང་ལུ་དོ་རུང་བཙག་འཐུ་རྐྱབ་སྟེ་ར་བསྐོ་དགོ་ནི་བསྐོ་དགོ་པས་ལགས། ཏེ་ཨ་ནི་སྦེ་བཙག་འཐུ་རྐྱབ་དེ་ནང་ལུ་བཙག་འཐུ་རྐྱབ་པའི་སྐབས་ལུ་ཏེ་ད་གཞུང་སྐྱོང་གི་འཐུས་མི་ཡང་ཡོད་ལགས། ང་བཅས་ར་ལྡོག་ཕྱོགས་ཀྱི་ཡོད་ཟེར་ཞུ་ནི་སྦེ་ཨིན་ལགས། ག་ར་གིས་དེ་ནང་ལུ་ཏེ་ད་མང་ཆེ་བ་གི་ཐོག་ལས་སྦེ་ཏེ་ཚོགས་དཔོན་ཅིག་བསྐོ་ད་ཞིནམ་ལས་ཏེ་བསྐོ་བའི་གི་ཉིནམ་ལས་ར་དེ་ནང་ལུ་ཏེ་ད་སྦུག་ལུ་འབད་ནི་མ་གཏོགས་ཅིག་ཏེ་ཕར་གྱི་ཏེ་མཉམ་རུབ་ཚོགས་པ་འདི་རང་གི་སྲིད་ཚོགས་ཨིན་ཟེར་ཚུར་འཐེན་ནི་ཅིག། ཏེ་དེ་རེ་ལྡོག་ཕྱོགས་ཀྱི་ཏེ་འབྲུག་ཕུན་སུམ་ཚོགས་པ་ཨིན་སྨོ་ལགས། ཏེ་ཕར་ལྡོག་ཕྱོགས་ཨིན་ཟེར་ཕར་ཕུལ་ནི་ཅིག། ཏེ་འདི་གིས་འབད་ནི་གི་མེན་པས་ལགས། ཏེ་ཨ་ནི་འབདཝ་ད་འདྲཝ་ཅིག་སྦེ་འབད་བ་ཅིན་རང་གི་སྒྲིག་གཞི་དང་ལམ་ལུགས་ལས་འགལ་ནི་མས། ཏེ་ཚོགས་དཔོན་གྱི་ཁྱད་ཚད་ལས་འགལཝ་མས་ཟེར་ཞུ་ནི་སྦེ་ཨིན་ལགས། སྤྱིར་བཏང་ཨ་ནི་བྱེམ་འདི་ཏེ་ཚོགས་དཔོན་ཁོ་ང་ར་ལུ་ཕོག་སྟེ་འོང་ཟེར་ཞུ་ནི་སྦེ་ཨིན། ཚོགས་དཔོན་ག་ཨིན་ར་ཨིན་རུང་ཏེ་ཨ་ནི་ཕྱི་ཡར་སོང་པ་ཅིན་ཏེ་བྱེམ་འདི་ཐད་ཀར་དུ་དང་པ་ར་ཚོགས་དཔོན་ལུ་ཕོག་སྟེ་འོང་ལགས། ག་དེ་ཕོག་སྟེ་འོང་ཟེར་བ་ཅིན་ཨ་ནི་སྦེ་ཁྱད་པར་ཕྱི་ཡར་སོངམ་འདྲཝ་ཅིག་སྦེ་འབད་བ་ཅིན་དེ་ལས་འདི་ནང་རྒྱབ་སྐྱོར་མི་ཐོབ་ལགས། ཚོགས་གཙོ་འཛིན་པའི་སྐབས་གཙོ་བོ་ར་ཏེ་ང་བཅས་ར་སྲིད་བྱུས་འབད་རུང་ཁྲིམས་བཟོ་བའི་སྐབས་གཙོ་བོ་གཙོ་བོ་ར་ཨ་ནི་གཅིག་མཐུན་སྦེ་བཟོ་དགོཔ་འདི་ལྡོག་ཕྱོགས་ཟེར་བ་ཨིན་མི་ཏེ་གཞུང་སྐྱོང་ཟེར་མེད་པར་ག་ར་ཚོགས་འཛོམས་ཚོགས་ཁང་ནང་ལྷོད་པའི་སྒང་ལས་རྒྱལ་ཡོངས་ཚོགས་སྡེ་གི་འཐུས་མི་ཟེར་སྦེ་འབད་དོ་བ་ལགས། དེ་ནང་ལུ་རྒྱལ་ཡོངས་ཚོགས་སྡེ་གི་ཏེ་ད་འགན་ཁུར་ཅིག་ཏེ་མཇལཝ་འདྲཝ་ཅིག་སྦེ་འབད་བ་ཅིན་དེ་ནང་ལུ་ཏེ་སྙན་ཞུ་གི་འགན་ཁུར་ཡོད་པ་ལགས། ཏེ་ཨ་ནི་གཞུང་གིས་མཛད་མི་འདི་ཚོགས་འདུ་གིས་སྦེ་ཏེ་དེ་ལུ་སྙན་ཞུ་གི་ཐོག་ལས་སྦེ་ར་དེ་ནང་ལུ་ལྟ་རྟོག་འབད་དགོ་པ་ལགས། ཏེ་ཨ་ནཱ་ལུ་ཏེ་གཞུང་སྐྱོང་དང་ལྡོག་ཕྱོགས་ཕྱི་ཡར་སོང་པ་ཅིན་ཨ་ནི་སྙན་ཞུ་གི་འགན་ཁུར་འདི་དང་པ་ལས་ར་ཏེ་ཕྱག་ཞུ་མི་ཚུགས་ནི་མས་པ་ལགས། ཏེ་ཨ་ནི་སྦེ་འབདཝ་ད་ལུ་ཏེ་སྤྱིར་བཏང་ཏེ་ཚོགས་དཔོན་ག་ཨིན་ར་ཨིན་རུང་ཏེ་ཨ་ནི་ཕྱི་ཡར་སོང་པ་ཅིན་དང་པ་ར་བཞོག་ཅིག་འདི་ཏེ་ཚོགས་དཔོན་ཁོང་ལུ་ར་ཕོག་ཅི་ལགས། རྒྱབ་སྐྱོར་མི་ཐོབ་ཟེར་ཞུ་ནི་སྦེ་ཨིན་ལགས། ཏེ་ཨ་ནི་འབདཝ་ད་ལུ་ཏེ་རང་ཚོགས་གཙོ་འཛིན་པའི་སྐབས་ཏེ་དྲང་དྲང་བདེན་སྦེ་ར་དེ་ནང་ལུ་ཆགས་སྡང་ཕྱོགས་རིས་མེད་པར་གཞུང་སྐྱོང་དང་ལྡོག་ཕྱོགས་ཟེར་ཁྱད་པར་ཕྱེ་ནི་མེན་པར་སྦུག་ལུ་ར་འབད་དགོ་པའི་འདི་ཨིང་སྐད་ནང་འབད་བ་ཅིན་ནོན་པར་ཊི་སན་ཟེར་ནིའུ་ཊྲལ་ཟེར་ཏེ་འབད་དགོཔ་འདི་གནམ་མེད་ས་མེད་གལ་ཆེཝ་སྦེ་ར་མཐོང་ཅི། ཏེ་ཨ་ནི་འབདཝ་ད་ལུ་ང་རའི་ཤེས་ཞིབ་མཐོང་དོ་བ་འདི་ཏེ་ཨ་ནེ་སྦེ་མ་ཕྱེ་ཟེར་ཞུ་ནི་སྦེ་ཨིན་ལགས། ཏེ་མ་ཤོང་མ་ཐོབ་ཨ་ཙི་རེ་ཡར་སོང་ཏེ་ང་གིས་ཞུ་ནི་མེད། ཤེས་ཞིབ་མཐོང་དོ་བ་འདི་ཏེ་རྩ་ལས་ར་མ་ཕྱེ་ཟེར་ཞུ་ནི་སྦེ་ཨིན། ལགས། ད་སྲིད་ཚོགས་ཅིག་སྦེ་དམངས་གཙོའི་རིང་ལུགས་ལུ་གཞུང་སྐྱོང་གེ་ཟེར་མི་ལུ་གདམ་ཁ་ཕུལ་འབདཝ་ད་སྡེ་ཚན་ཅིག་བཟོ་སྟེ་གི་སྦེ་མི་ལུ་གོ་སྐབས་ཕུལཝ་ཨིན་པས་ཟེར་ལགས། དེ་ལས་སྡེ་ཚན་འདི་ང་བཅས་ར་གདམ་འཐུ་གྲུབ་སྟེ་གི་སྦེ་གཞུང་སྐྱོང་ནི་གི་གོ་སྐབས་ཐོབ་འབདཝ་ད་ནང་འཁོད་ནང་བསྟུན་གྲོས་རྐྱབ་སྟེ་གི་སྦེ་ད་ཅི་མི་ནཱ་ལས་གསུང་དོ་བཟུམ་སྦེ་ར་ཨིན་པས་ལགས། ཚོགས་དཔོན་མཛད་གནང་བློན་པོ་འབད་གནང་ཟེར་གྱི་བསྟུན་གྲོས་རེ་ཚུད་འབདཝ་ད་ལ་ལུ་ཅིག་གིས་གཞུང་སྐྱོང་ལ་ལུ་ཅིག་གིས་ཁྲིམས་བཟོ་གི་ཚོགས་གཙོ་རེ་མཛད་འབདཝ་ད་གཞུང་གི་ཁ་ཐུག་ལས་གསང་བའི་བསྟུན་གྲོས་རེ་ཚུད་པ་རེ་མ་འོང་ག་ཟེར་ལགས། མ་བྱོན་ག་ཟེར། དྲི་བ་འདི་གནམ་མེད་ས་མེད་ལེགས་ཤོམ་ཨིན་པས་ཟེར་ཞུ་ནི་སྦེ་ཨིན་ལགས། ད་གསང་བ་གི་འདི་མ་ཤེས་ལགས། ལགས། གསང་བ་གི་འདི་མ་ཤེས་ལགས། ད་བསྟུན་གྲོས་འདི་ཏེ་ཨ་ཙི་རེ་ཚུད་མས་ཟེར་ཞུ་ནི་སྦེ། ག་དེ་སྦེ་འབདཝ་ད་ག་ཟེར། ད་འདི་ཚུ་ང་བཅས་ར་གསུང་གྲོས་གནང་ནི་གི་གནད་དོན་གྱི་ཐོག་ལས་སྦེ་ར་ཨེ་ཇེན་ཌ་ཟེར་ཨིང་སྐད་ནང་འབད་བ་ཅིན་ཨ་ནི་བཙུགས་པའི་སྐབས་ལུ་ར་འབད་རུང་ཨ་ནི་ཅིག་བཙུགས་ནི་འབད་བ་ཅིན་ག་དེ་སྦེ་འབདཝ་ད་ག་ཟེར། ཏེ་བསྟུན་གྲོས་འདི་ཏེ་ཚུད་དགོ་ཟེར་ཞུ་ནི་སྦེ་ཨིན་ལགས། དེ་བཟུམ་འདི་ཏེ་བསྟུན་གྲོས་འདི་གཞུང་སྐྱོང་རྐྱངམ་ཅིག་མེན་པར་ལྡོག་ཕྱོགས་ཀྱི་ཧོངས་ལས་ཚུད་ནི་ཡོད་ཟེར་ཞུ་ནི་སྦེ་ཨིན་ལགས། ཏེ་ང་བཅས་ར་ག་ཅི་ར་འབད་རུང་བསྟུན་གྲོས་ཀྱི་ཐོག་ལས་ར་འབད་དགོ་ཟེར་ཞུ་ནི་སྦེ་ཨིན། ཏེ་དེ་འབདཝ་ད་གསང་བ་གི་ཐོག་ལས་སྦེ་འབད་དགོ་པ་ཅིན་ཏེ་འདི་ཏེ་ནཱ་ས་གོ་ར་མེད་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་འདི་ཏེ་རོགས་གཞུང་གི་ཧོངས་ལས་ར་འབད་རུང་ཏེ་ད་ལྟོ་ཚུན་ཚོད་ཏེ་བསྟུན་གྲོས་འདི་མ་ཚུད་ཟེར་ཞུ་ནི་སྦེ་ཨིན། ཚུད་དེ་འོང་ཡི། འདི་ཚུ་ག་ར་གསང་བའི་ཐོག་ལས་མེན་པར་ཏེ་ད་ག་ར་ཏེ་འདི་ནང་ལུ་ཚོགས་གཙོ་འཛིན་པའི་སྐབས་ཏེ་འདི་ཚུ་ཏེ་ད་ཡང་ཅིན་ཏེ་ག་དེ་སྦེ་འབདཝ་ད་ག་ཟེར་ལམ་སྟོན་གྱི་ཐོག་ལས་སྦེ་ཏེ་རེ་ཆེ་བསྐྱེད་དེ་གི་སྦེ་ཏེ་ཨ་ནེ་སྦེ་གསུང་གསུངམ་འོང་ལགས། གཞུང་སྐྱོང་ཧོངས་ལས། འདི་ཚུ་ཏེ་ང་བཅས་ང་རའི་ཧོངས་ལས་ཏེ་ག་ར་བསྟུན་གྲོས་ཀྱི་ཐོག་ལས་སྦེ་ར་ཏེ་ཨ་ནེ་སྦེ་ངོས་ལེན་འབད་ཡི་ཟེར་ཞུ་ནི་སྦེ་ཨིན་ལགས། ཏེ་ཏེ་སྐབས་འདི་ཚུ་གི་ཏེ་ད་ག་དེ་སྦེ་འབདཝ་ད་ག་ཟེརཝ་ད་འདི་ཚུ་ཡང་ག་ར་ཏེ་གསུང་གྲོས་འདི་ཚོགས་ཁང་ནང་ར་གནང་དགོ་པས། གསུང་གྲོས་གནང་ནི་ལ་ལུ་ཅིག་ཐུགས་ཐག་བཅད་ནི་འདི་ཕྱག་ཡར་སེང་གི་ཐུགས་ཐག་བཅད་དགོ་པས། ཏེ་ལ་ལུ་མང་ཤོས་ར་ཏེ་ འདི་ཚུ་ཆ་འཇོག་གྲུབ་པའི་སྐབས་ཚོགས་རྒྱན་ཅིག་བཙུགས་ཏེ་གི་སྦེ་ར་ཆ་འཇོག་གྲུབ་དགོ་པས། ད་ཨ་ནི་འབདཝ་ད་ལུ་ཏེ་གསང་བ་གི་ཐོག་ལས་ཨིན་རུང་འདྲ་བསྟུན་གྲོས་ཀྱི་ཐོག་ལས་ཨིན་རུང་འདྲ་གསུང་གྲོས་གནང་སྟེ་ཚོགས་ཁང་ནང་སྦེ་ཐག་བཅད་ནི་འདི་འཐུས་མི་ཡོངས་ཀྱི་ཕྱག་ཡར་སེང་གི་ཐོག་ལས་འབད་རུང་ཏེ་ཚོགས་རྒྱན་གྱི་ཐོག་ལས་སྦེ་འབདཝ་ད་ལུ་དེ་ནང་ལུ་ཏེ་ཚོགས་དཔོན་གྱི་དབང་ཚད་མ་པ་ར་མེད་པས་ལགས། ད་ཨ་ནི་འབདཝ་ད་ལུ་ཏེ་ང་གིས་འདི་གསང་བ་སྦེ་རྩ་ལས་ར་མ་བརྩི་ཟེར་ཞུ་ནི་སྦེ། བསྟུན་གྲོས་ཀྱི་ཐད་ལས་ར་འབད་བ་ཅིན་ག་ཅི་གི་ཐད་ལས་ར་འབད་རུང་ལྡོག་ཕྱོགས་ཀྱི་ཧོངས་ལས་ར་འབད་རུང་གཞུང་ཕྱོགས་ཧོངས་ལས་ར་འབད་རུང་ཏེ་བསྟུན་གྲོས་འདི་ཏེ་རྐྱབ་སའི་ས་གོ་ཅིག་ཨིནམ་ལས་བརྟེན་ཏེ་གིས་སྦེ་བསྟུན་གྲོས་འདི་ཏེ་མ་རྐྱབ་ཟེར་ཞུ་ནི་སྦེ་རྐྱབ་ཅི་ཟེར་ཞུ་ནི་སྦེ་ཨིན་ལགས། ལགས་ལགས། ད་སྲིད་ལས་བརྟེན་ཏེ་གིས་སྦེ་དབུ་ཁྲིད་འབད་ནི་གི་གོ་སྐབས་ཅིག་ཐོབ་འབདཝ་ད་ལུ་སྲིད་དོན་ཚོགས་པ་ཅིག་གིས་ཁས་བླངས་སྒྲུབ་ནི་གི་དོན་ལུ་རང་ཡང་སྲིད་ཚོགས་འདི་གི་མི་ཅིག་འབདཝ་ད་ཁས་བླངས་འདི་སྒྲུབ་ནི་གི་དོན་ལུ་གྲོས་གཞི་འདི་བཙུགས་པ་ཅིན་འོས་འབབ་འདུག་ཟེར་གྱི་ཐུགས་བཞེད་རེ་གནང་སྟེ་གིས་སྦེ་ཐང་ཐིག་ཤོར་ཤོར་རེ་མ་བྱུང་ག་ཟེར་ལགས། ད་འདི་ཚུ་འདི་ང་རའི་ཧོངས་ལས་འདི་ཨ་ནེ་སྦེ་ཏེ་སླབ་པའི་ཅི་རེ་མེད་ཟེར་ཞུ་ནི་སྦེ་ཨིན། ཏེ་ད་ལྟོ་མནོ་བསམ་བཏངམ་ད་ལུ་ཏེ་ཨ་ནེ་སྦེ་སླབ་ཡང་མ་སླབ་ཟེར་ཞུ་ནི་སྦེ་ཨིན་ལགས། མི་གཅིག་གི་ཁ་ཐུག་ལས་ར་མེདཔ་སྦེ་གསུངས་པ་ཅིན་ངེའི་ཁ་ཐུག་ལས་འདི་ལགཔ་གིས་མཛུབ་མོ་སྤར་ས་འདི་མེད་ཟེར་ཞུ་ནི་ལགས། ལགས། ད་གཅིག་འདི་མི་གཅིག་གི་ད་ལྟོ་ཚུན་ཚོད་ཀྱི་བར་ན་གནམ་མེད་ས་མེད་ཨིན་པ་ཨིནམ་དང་མེན་པ་མེན་པས་ཟེར་མི་ཟེར་མི་གི་ཁ་ཐུག་ལས་ཁ་ལྟེམ་ལྟེ་སྦེ་ར་དེ་སྦེ་གསུངམ་ཨིན་པས་ལགས། རང་གིས་མཇལ་རུང་སྐྱོན་འདི་མ་སོར་ཟེར་ཨིནམ་ད་ལུ་ཞུ་དགོ་པའི་གི་དྲི་བ་འདི་ཞུ་ར་ཞུ་དགོ་པས་ལགས། ལགས་སོ། ཚོགས་དཔོན་འདི་རྒྱལ་ཡོངས་ཚོགས་འདུ་གི་ཚོགས་དཔོན་འདི་ཁྲིམས་བཟོ་འབད་རུང་དཔྱད་ཡིག་འབད་རུང་དེ་ལས་ཆིངས་ཡིག་དང་ག་ཅི་འབད་རུང་ཚོགས་གཙོ་ཟེར་མི་གི་གོ་སྐབས་ཅིག་ཞུ་འབདཝ་ད་ལུ་ཨིན་ཅི་མིན་ཅི་གཞུང་ལས་བརྟེན་ཏེ་གིས་སྦེ་ཚོགས་དཔོན་ཅིག་གདམ་འཐུ་གྲུབ་འབདཝ་ད་ལུ་གཞུང་ལས་བརྟེན་ཏེ་གིས་སྦེ་གདམ་འཐུ་གྲུབ་མི་ཚོགས་དཔོན་འདི་ལས་བརྟེན་ཏེ་གིས་སྦེ་ཕི་ནང་ལུ་རྒྱབ་སྐྱོར་ཐོན་ནི་གི་ཉེན་ཁ་རེ་མ་འོངས་པའི་ནང་ལུ་འབྱུང་སྲིད་པའི་གི་གནས་སྟངས་རེ་མ་གཟིགས་ག་ལགས། ད་ནི་མ་འོངས་པའི་ཤུལ་ལུ་ཏེ་ད་གནས་སྟངས་འབྱུང་སྲིད་མ་སྲིད་ད་ནཱ་གིས་རྒྱབ་སྐྱོར་ཟེར་གསུངས་དེས་པ་སྨོ་ལགས། གསུངས་དེས། ད་ཨ་ནི་འདི་གཙོ་བོ་གཙོ་བོ་ར་ཚོགས་དཔོན་འདི་ལུ་རག་ལས་ཟེར་ཞུ་ནི་སྦེ་ཨིན་ལགས། ཚོགས་དཔོན་འདི་ལུ་རག་ལས་ལགས། ཚོགས་ཁང་ནང་ལུ་ཚར་གཅིག་ཕི་ནང་ལུ་ཚོགས་རྒྱན་བཙུགས་ཏེ་གིས་སྦེ་བཙག་འཐུ་གྲུབ་ཚར་ཞིནམ་ལས་ཏེ་འདི་ནང་ལུ་ཚོགས་རྒྱན་བཙུགས་མི་ཨིན་རུང་འདྲ་མ་བཙུགས་མི་ཨིན་རུང་འདྲ་རྒྱབ་སྐྱོར་ཡོད་རུང་འདྲ་མེད་རུང་འདྲ་ཚར་གཅིག་གི་འདི་གི་གྲུབ་འབྲས་འདི་བཏོན་ཚར་ཞིནམ་ལས་ག་ར་གིས་ཏེ་མང་མོས་ཀྱི་ཐོག་ལས་སྦེ་ཚོགས་དཔོན་བསྐོ་ད་ཞིནམ་ལས་འདི་ནང་ལུ་འཐུས་མི་ག་ར་གིས་ཏེ་འདི་ནང་ལུ་ཏེ་ག་ར་གིས་སྦེ་ཏེ་བསྐོ་བསྐོཝ་ཨིན་ཟེར་བའི་མནོ་བསམ་འདི་ཏེ་ཚོགས་དཔོན་གྱིས་བཏང་ར་གཏང་དགོ་ཟེར་ཞུ་ནི་སྦེ་ཨིན་ལགས། ཡ་བཙག་འཐུ་གྲུབ་འབྲས་བསྐོ་ད་ཞིནམ་ལས་ལགས། ཨ་ནི་མནོ་བསམ་གཏང་དགོ། ཏེ་ལཱ་ཡང་འདི་བཟུམ་སྦེ་ར་འབད་དགོ་ཟེར་ཞུ་ནི་སྦེ་ཨིན། ད་ཨ་ནི་སྦེ་འབདཝ་ད་ལུ་ཏེ་ད་གཞུང་ག་ཅི་ར་འབད་རུང་ཏེ་གཞུང་ཅིག་ཏེ་སྤྱི་ཚོགས་ནང་ཏེ་ཨ་ནི་ཅིག་བསྐོ་བའི་སྐབས་ཏེ་ག་ར་མང་ཤོས་ཀྱི་ཐོག་ལས་སྦེ་ར་ཏེ་ཚོགས་རྒྱན་གྱི་ཐོག་ལས་ག་མང་མི་འདི་ར་བསྐོ་དགོ་ནི་མས་པ་སྨོ་ལགས། ཏེ་ཨ་ནི་སྦེ་འབདཝ་ད་ལུ་ཏེ་འདི་ནང་ལུ་ཏེ་རྒྱབ་སྐྱོར་ཨ་ནི་སྦེ་འགྱོ་བའི་གི་ཏེ་གནས་སྟངས་འདི་ཏེ་མ་པ་ར་ང་གིས་འབད་བ་ཅིན་མ་གཟིགས་ཟེར་ཞུ་ནི་སྦེ། གཙོ་བོ་རང་རང་གི་ཧོངས་ལས་མནོ་བསམ་གཏང་སྟངས་དང་མཐོང་སྣང་དང་ཏེ་ང་བཅས་ར་འཐུས་མི་ཚུ་ལུ་ཡིད་ཆེས་ཀྱི་ཐད་ཁར་ལུ་རག་ལས་དགོ་ནི་མས་པ་ལགས། ཏེ་ཨ་ནི་མ་འབདཝ་འདྲཝ་ཅིག་སྦེ་འབད་བ་ཅིན་ད་ཅི་གི་གོང་ཞུ་དོ་བཟུམ་སྦེ་སྟབས་མ་བདེཝ་ཐོན་སྲིད་ཟེར་ཞུ་ནི་སྦེ། སྟབས་མ་བདེཝ་འདི་དང་པ་ར་ག་ལས་ཐོན་འོང་ཟེར་བ་ཅིན་ང་བཅས་ར་ཏེ་ཕི་ནང་ལུ་བྱ་བའི་གནད་སྤྱོད་ཡོད་པ་ལགས། Rules and Regulations ཡོད་པ་ལགས། ཨ་ནི་ལུ་ག་ར་ཧིང་སངས་ས་སྦེ་མ་པ་ངོ་མ་སྦེ་འབད་བ་ཅིན་ང་བཅས་ར་ཚོགས་གཙོ་འཛུལ་བའི་སྐབས་ཚོགས་དཔོན་གྱི་ཏེ་འགན་ཁུར་འདི་འཇམ་ཟེར་ཞུ་ནི་སྦེ་ཨིན་ལགས། ག་ར་འདི་ནང་ལུ་ཕྲ་ཞིང་ཕྲ་བ་སྦེ་དྲི་བ་ཅིག་ཨིན་པ་ཅིན་དྲི་བ་ཅིག། ཏེ་གྲོས་དོན་ཨིན་པ་ཅིན་གྲོས་དོན། ག་ཅི་གི་ཐད་ལས་འབད་བཅའ་ཁྲིམས་ཚུ་ཆ་འཇོག་ག་དེ་སྦེ་གྲུབ་ན་ག་ར་ཧིང་སངས་ས་ཡོད་པ་ལགས། ང་འདི་ཏེ་ཨ་ནི་གནམ་མེད་ས་མེད་ཧ་ལས་ཅི་ལགས། ག་ར་ཧིང་སངས་ས་སྦེ་འདུག། ཨ་ནི་གུ་ལུ་གནས་ཏེ་ཏེ་འགྱོ་འགྱོཝ་ཅིག་འབད་བ་ཅིན་དེ་ནང་ལུ་ཏེ་རྒྱབ་སྐྱོར་ཟེར་འགྱོ་བའི་གི་ཏེ་གནས་སྟངས་འདི་ཏེ་རྩ་ལས་ར་མི་བཏུབ་ཟེར་ཞུ་ནི་སྦེ་ཨིན་ལགས། རྒྱབ་སྐྱོར་འགྱོ་དང་མི་འགྱོ་འདི་ཚོགས་དཔོན་འབད་མི་མི་ངོམ་འདི་གི་ཀུན་སྤྱོད་ལུ་རག་ལས་པས་གསུངས་གནང་སྟེ་བཀའ་དྲིན་ཆེ་ལགས། བཀའ་དྲིན་ཆེ་མི་ཆེ། ལོ་ལྔ་གི་རིང་ལུ་ཁྲིམས་བཟོ་གི་ཕྱག་ལཱ་གནང་སྟེ་འབད་རུང་གྲོས་ཐག་བཅད་ནི་གི་དབང་ཚད་ཅིག་རང་ལུ་ཡོད་པའི་སྒང་ལས་བྱ་བའི་གནད་སྤྱོད་དང་འཁྲིལ་དགོ་ཟེར་མི་ཆེ་གིས་དེ་ནང་ལས་དེ་སྦེ་གསུངས་གནང་སྟེ་ཨིན། དེ་གིས་སྦེ་འབད་རུང་བྱ་བའི་གནད་སྤྱོད་དང་འཁྲིལ་ཏེ་གིས་སྦེ་ར་ལོ་ལྔ་འདི་མཇུག་བསྡུ་ཚུགས་ག་མ་ཟེར་གྱི་དོགས་པ་རེ་ཆགསཔ་མས་ཟེར་ལགས། རེ་ཅིག་སྐབས་བྱ་བའི་གནད་སྤྱོད་ཀྱི་དགོངས་དོན་འདི་ཚུ་དོན་འགྲེལ་འབད་ཐངས་སོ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 ་ཡོདཔ་བཟུམ་སྦེ་ང་བཅས་ཀྱི་མཐོང་སྣང་ལུ་དེ་སྦེ་མཐོང་ཡི་ལགས། འཐུས་མི་ལ་ལུ་ཅིག་གིས་འཕྲལ་འཕྲལ་སྐབས་ཚོགས་གཙོ་ལུ་དྲན་གསོ་ཕུལ་མི་དེ་ལས་ལྡོག་ཕྱོགས་ཀྱི་ཁ་ཐུག་ལས་བཏུབ་དང་མ་བཏུབ་པའི་རྣམ་གཞག་ཆུང་ཀུ་རེ་བརྗོད་མི་ཐོན་འབདཝ་ད་ཚོགས་ཁང་ནང་ལུ་ཞུ་མི་ཐོན་འབདཝ་ད་ལུ་ཚོགས་དཔོན་གྱི་ཁ་ཐུག་ལས་བྱ་བའི་གནད་སྤྱོད་དང་འཁྲིལ་ཏེ་གིས་སྦེ་ར་མཛད་དོ་ག་མ་ཟེར་གྱི་དོགས་པ་ཆགསཔ་ཨིན་པས་ཟེར། བྱ་བའི་གནད་སྤྱོད་དང་འཁྲིལ་ཏེ་ར་འགྱོ་ཚུགས་ཟེར་མི་ཅིག་མི་ཅིག་གིས་ཞལ་གྱིས་བཞེས་ཚུགས་ག་ལགས། ད་པ་མ་གཞི་ཏེ་འདི་གུ་ལུ་གནས་དགོ་ཟེར་ཞུ་ནི་སྦེ་ཨིན་ལགས། འདི་གུ་ལུ་གནས་དགོ། ཨིན་རུང་ར་ཏེ་བརྒྱ་ཆ་ལས་བརྒྱ་ཆ་ཨ་ནེ་སྦེ་འགྱོ་ཡི་ག་ཟེར་བ་ཅིན་ད་ལྟོ་ཏེ་ང་ཕྱི་རོལ་ལས་ཏེ་ཞུ་ཚུགས་པས། ཨ་ཙི་རེ་འདི་ཏེ་ཨ་ནེ་སྦེ་འདི་གུ་གནས་མ་ཚུགས། གནས་མ་ཚུགས། གནས་མ་ཚུགས་ཟེར་ཞུ་ནི་སྦེ་ཨིན་ལགས། འདི་ཚུ་ཧིང་གིས་མནོ་སྟེ་གིས་སྦེ་ར་ཏེ་མ་གནས་པ་མེན་པར་འཕྲལ་འཕྲལ་སྐབས་ཏེ་ཨ་ནེ་སྦེ་ཚོགས་འཛོམས་ཚོགས་པའི་སྐབས་ཏེ་འཕྲལ་འཕྲལ་སྐབས་ཕྲང་ཞུ་དགོ། ཏེ་ཏེ་སྐབས་ད་ཅི་ཞུ་དོ་བཟུམ་སྦེ་ར་རང་གིས་ཤེསཔ་ཅིག་དང་མ་ཤེསཔ་ཅིག་གཉིས་འགྱོཝ་མས། ཏེ་འདི་ནང་ལུ་ཚོགས་གཙོ་མཛད་པའི་སྐབས་ཏེ་ཏེ་ཨ་ཙི་ཅིག་ཏེ་རང་རང་ར་འབད་རུང་ཐབ་ཐོབ་ཨ་ཙི་རེ་འགྱོཝ་མས་ཟེར་ཞུ་ནི་སྦེ་ཨིན་ལགས། ཏེ་ཨ་ནི་འབདཝ་ད་ཨ་ནི་གནས་སྟངས་ནང་སྦེ་བང་ཡིག་གི་ཐོག་ལས་ཨ་ཙི་ཅིག་འགྱོ་འགྱོ་འོང་ཟེར་ཞུ་ནི་སྦེ་ཨིན་ལགས། ཏེ་ཨ་ནི་སྐབས་ཏེ་གཙོ་བོ་ར་འཐུས་མི་ཚུ་གི་ཧོངས་ལས་ར་འབད་རུང་རང་ལུ་དྲན་གསོ་བསྐུལ་ཏེ་ལགས། ཏེ་ལྡོག་ཕྱོགས་ཀྱི་ཧོངས་ལས་འབད་རུང་ཏེ་ལྡོག་ཕྱོགས་ཟེར་རུང་མ་པ་གཞུང་སྐྱོང་ཟེར་རུང་འཐུས་མི་ཚུ་གི་ཧོངས་ལས་འབད་ར་ཏེ་དྲན་གསོ་བསྐུལ་ཏེ་ཟེར་ཞུ་ནི་སྦེ་ཨིན། ཏེ་ཨ་ནི་དྲན་གསོ་བསྐུལ་བའི་སྐབས་ཏེ་འདི་ཏེ་ད་སྐྱོན་འདི་ཏེ་ཡོན་ཏན་ལུ་འགྱུརཝ་མས་པ་ལགས། འདི་ནང་ལུ་རང་གིས་ཨ་ཙི་ཅིག་ཨའུ་ཁོ་མ་འཛོམས་ས་ལུ་ང་ལུ་དྲན་གསོ་བསྐུལ་ཏེ་ག་དེ་སྦེ་ཨིན་ན་ཟེར་ང་གི་ཐོག་ལུ་མེན་པར་ཏི་རུ་བཞི་པའི་ཐོག་ལས་ཨའུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཅིག་ག་ཡོད་པའི་སྒང་ལས་ད་ཅི་ཨ་ནི་སྦེ་འཛོལ་སོ་ནུག། ཁྱོད་ཀྱིས་ང་ལུ་ཨ་ནི་སྦེ་ལམ་སྟོན་གནང་སྟེ་གནམ་མེད་ས་མེད་བཀའ་དྲིན་ཆེ་ཟེར་འདི་ལུ་ལེགས་བཅོས་བཟོ་འགྱོ་དགོ་ནི་མས་པ་ལགས། ཏེ་ཨ་ནི་བཟུམ་ཨ་ཙི་རེ་ཏེ་འགྱོཝ་འདི་ཏེ་ང་ར་གིས་ད་ལྟོ་ཁྱོད་ཀྱིས་དྲི་བ་ཨ་ནི་སྦེ་བཀོདཔ་ད་ཨ་ཙི་རེ་ཕྱེ་རེ་བཏངམ་མས་ཟེར་ཞུ་ནི་སྦེ་ཨིན་ལགས། ཏེ་དེ་སྐབས་ཏེ་ད་ང་བཅས་ར་གྲོས་དོན་ཚུ་གཞན་ག་ར་ཏེ་ད་དང་པ་ཕྱག་ཡར་སེང་གི་ཐོག་ལས་སྦེ་ཆ་འཇོག་གྲུབ། གཉིས་པའི་ཐད་ཁར་ལུ་འདི་ལུ་ཚོགས་རྒྱན་ཅིག་བཙུགས་ཏེ་གི་སྦེ་ཨ་ནི་སྦེ་དགོ་ནི་མས་པ། གཅིག་གཉིས་དེ་ཅིག་ང་བལྟ་བ་ཅིན་ཏེ་ཕྱག་ཡར་སེང་གི་ཐོག་ལས་སྦེ་ཆ་འཇོག་གྲུབ་གྲུབ་བཟུམ་ཅིག་ཨ་ནི་སྦེ་ད་ལྟོ་ཨ་ཙི་ཅིག་ཕྱེ་རེ་ཨ་ནི་སྦེ་བཏངམ་མས་ཟེར་ཞུ་ནི་སྦེ་ཨིན། དེ་འབདཝ་ད་ལུ་ཤེས་ཅི་མཐོང་ཅི་འདི་ཏེ་རྩ་ལས་ར་མ་འགྱོ་ཟེར་ཞུ་ནི་སྦེ་ཨིན། མ་ཤེས་མ་མཐོང་གི་ཨ་ཙི་རེ་ཏེ་བང་ཡིག་གི་ཐོག་ལས་སྦེ་འགྱོ་འགྱོ་འོང་ཟེར་ཞུ་ནི་སྦེ་ཨིན། ཏེ་འདི་ཏེ་འགྱོ་སྲིད་པས་ལགས། ཏེ་དེ་སྐབས་ཏེ་ད་རང་གིས་ཏེ་ད་ཨ་ཙི་རེ་ཏེ་མ་ཤེས་ཨ་ཙི་རེ་ཐབ་ཐོབ་ཨ་ཙི་རེ་འགྱོ་འགྱོ་སྦེ་འབདཝ་ད་ལུ་ད་ཨ་ནི་གི་ཐོག་ལས་སྦེ་འགྱོ་འགྱོ་འོང་ཟེར་ཞུ་ནི་སྦེ་ཨིན་ལགས། ཏེ་རྩ་ལས་ར་ཏེ་དེ་ལུ་བྱ་བའི་གནད་ཅིག་ལུ་བརྒྱ་ཆ་ལས་བརྒྱ་ཆ་གནད་ཅིག་ཟེར་མི་འདི་ཏེ་ད་ལྟོ་ང་གིས་ནཱ་ལུ་ཏེ་ད་ཏེ་རྩ་ལས་ར་ཞུ་མི་ཚུགས་པས་ཟེར་ཞུ་ནི་སྦེ། ཨ་ཙི་རེ་འཐུས་ཤོར་ཤོར་འོང་ལགས། བཀའ་དྲིན་ཆེ་ལགས། དམངས་གཙོའི་རིང་ལུགས་ནང་ལུ་ཚོགས་ཁང་ནང་ལུ་ཚོགས་བཞུགས་ཀྱི་རིམ་པ་འདི་ཚུ་འགོ་འདྲེན་འཐབ་དོ་དང་གྲོས་བསྡུར་འདི་ཚུ་མ་བཏུབ་བཏུབ་སྦེ་བྱུང་། དེ་ལས་ཆ་འཇོག་གྲུབ་ཐངས་ཀྱི་རིམ་པ་ནང་ལྷོདཔ་ད་མི་གཅིག་དང་གཉིས་ཀྱིས་སླབ་མི་དགོ་མེད་པར་མང་མོས་ཀྱི་ཐོག་ལས་ཆ་འཇོག་གྲུབ་སྦེ་འགྱོ་སྦེ་ཕྱི་ཁར་ལྷོདཔ་ད་ལུ་ཚོགས་ཁང་གི་ཕྱི་ཁར་ལྷོདཔ་ད་ལུ་ཏེ་ག་ར་སྤྱི་ཚོགས་ཀྱི་འཐུས་མི་ཅིག་སྦེ་མི་མང་གིས་གདམ་འཐུ་གནང་མི་གི་མི་ངོམ་སྦེ་འབདཝ་ད་ལུ་དམངས་གཙོའི་རིང་ལུགས་ལུ་གུས་ཞབས་རེ་མ་འབད་བའི་གི་སྤྱོད་པ་རེ་མི་འབྱུང་པས་ག་ཟེར་ལགས། འཐུས་མི་རེ་རེ་གཉིས་གཉིས་ཀྱི་ཁ་ཐུག་ལས་ཕར་ཚོགས་བཞུགས་ནང་འདི་མི་བཞུགས་དོ་འོང་ལགས། ཚོགས་བཞུགས་ཀྱི་ཕྱི་ཁར་ལྷོདཔ་ད་ལུ། ད་ཕྱི་ཁར་ལྷོད་པའི་སྒང་ལས་བསམ་པ་རྫོགས་མ་རྫོགས་མི་གི་འདི་ཨ་ཙི་རེ་འདི་ཁོ་ན་བསྟུན་གྲོས་རྐྱབ་ས་ང་ར་གིས་མཐོང་ཅི་ཟེར་ཞུ་ནི་སྦེ་ཨིན་ལགས། ཏེ་ཕར་ཨ་ནི་སྦེ་ཡར་སོ་བ་ཟེར་གཞན་ཨ་ནི་སྦེ་འགྱོ་དགོཔ་ཨིན་ཟེར་བསམ་པ་རྫོགས་མ་རྫོགས་མི་གི་འདི་ཏེ་ཨ་ཙི་རེ་འདི་འགྱོ་ཨ་ཙི་རེ་བསྟུན་གྲོས་རེ་རྐྱབ་འགྱོ་ཨ་ཙི་རེ་ལང་ས་རེ་འདི་མཐོངམ་མས་ཟེར་ཞུ་ནི་སྦེ་ཨིན། ཨིན་རུང་ར་འཐུས་མི་ཡོངས་ཀྱིས་ར་འདི་ནང་ལུ་ཏེ་ད་ག་ར་ཡང་ཅིན་ཕྱག་ཡར་སེང་གི་ཐོག་ལས་སྦེ་ཆ་འཇོག་གྲུབ་དགོ་པས། ཡང་ཅིན་ཚོགས་ཀྱི་ཐོག་ལས་ཆ་འཇོག་གྲུབ་ད་ཞིནམ་ལས་བརྒྱ་ཆ་ལས་བརྒྱ་ཆ་ཡོད་འདི་འདི་ནང་ལུ་འགྱོ་ཐོན་དགོཔ་ར་མིན་འདུག་པ་ལགས། ཨིན་རུང་ར་གསུམ་ཆ་གཉིས་ཡང་ཅིན་ཊུ་ཐརཌ་སྦེ་ཏེ་ཚོགས་རྒྱན་བཙུགས་པ་ཅིན་ཨ་ནི་སྦེ་ར་འགྱོ་དགོ་ནི་མས་ལགས། ཏེ་ཕྱག་ཡར་སེང་གི་ཐོག་ལས་སྦེ་འབད་བ་ཅིན་གཅིག་ལས་ར་གཅིག་མང་སོང་རུང་ར་འདི་ནང་ལུ་ཆ་འཇོག་གྲུབ་དགོ་པས། ཕྱག་ཡར་སེང་མི་གཅིག་ར་མང་སོང་རུང་ར་ཆ་འཇོག་གྲུབ་དགོ་ནི་མས་པ་ལགས། ཏེ་ཨ་ནི་འབད་ཞིནམ་ལས་འཐུས་མི་ཡོངས་ཀྱི་ཏེ་སྤྱིར་བཏང་གི་གུས་ཞབས་འདི་འདུག་ལགས། དེ་ལུ་ཏེ་འདི་ནང་ལུ་གྱངས་ཁ་ལས་བརྟེན་ཏེ་གིས་སྦེ་སྟོན་ད་ཡོད་པ་ཏེ་སྨོ་ཤིག་ལགས། ཏེ་གུས་ཞབས་འདི་འདུག་ཟེར་ཞུ་ནི་སྦེ་ཨིན། ཨིན་རུང་ར་ཏེ་ཕྱི་ཁར་ལྷོདཔ་ད་ལུ་ཨ་ཙི་རེ་བསམ་པ་རྫོགས་མ་རྫོགས་ཀྱི་ཨ་ཙི་རེ་འདི་བསྟུན་གྲོས་རྐྱབ་ས་མཐོངམ་མས། ང་གིས་འབད་བ་ཅིན་ཨ་ནཱ་ཚུ་ལེགས་ཤོམ་མེན་པས་ཟེར་སླབ་ནི་སྦེ་ཨིན་ལགས། ལེགས་ཤོམ་མེན་པས་ཟེར་ཞུ་ནི། རང་གི་བསམ་པ་མ་རྫོགས་མི་འདི་ཏེ་ཕར་ཅིག་བཀོདཔ་མས་པ་ལགས། ཨ་ནི་བཀོད་ནི་འདི་གནམ་མེད་ས་མེད་ཁག་ཆེ། བསམ་པ་རྫོགས་པའི་བཀོད་མི་འདི་གནམ་མེད་ས་མེད་ཁག་ཆེ། མ་རྫོགས་པར་བཀོད་མི་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི། གཙོ་བོ་ར་ནང་ཁོངས་ནང་ཨེབ་མ་བཞག་པར་ཕྱི་སླབ་དགོ་ནི་མས་པ་ལགས། བརྗེ་སོར་འབད་དགོ་ནི་མས་པ་ལགས། གཞན་དེ་བཞིན་ཨ་ནི་སྦེ་འགྱོ་དགོ་ནི་མས་པ། ཨ་ནི་སྦེ་ཡར་སོ་ཟེར་མི་འདི་བརྗེ་སོར་འབད་དགོ་པ་ལགས། ད་ཨ་ནི་གནམ་མེད་ས་མེད་ཀྱི་ཨིང་སྐད་ནང་འབད་བ་ཅིན་ཨེགསི་པེ་རེ་ཤཱན་ཟེར་རང་གི་ཏེ་བསམ་འཆར་མནོ་མི་འདི་སེམས་ཁར་མནོ་མི་འདི་སླབ་དགོ་ནི་མས་པ། ཨ་ནི་གནམ་མེད་ས་མེད་ཁག་ཆེཝ་སྦེ་ཨ་ནི་སྦེ་མཇལཝ་མས། འདི་ཚུ་འདི་ཨ་ཙི་རེ་ཐོནམ་མས་ཟེར་ཞུ་ནི་སྦེ། སྤྱིར་བཏང་ཨ་ནི་གི་ཐོག་ལས་སྦེ་ཞུ་དགོཔ་ཅིག་སྦེ་འབད་བ་ཅིན་མང་ཤོས་ར་ཚོགས་ཁང་ནང་ཐུགས་ཐག་བཅད་པས་ཟེར་ཞུ་ནི་སྦེ། ཨིན་རུང་ར་ཚོགས་ཁང་ནང་འགྱོ་བའི་གི་ཏེ་ད་ལམ་བདའ་སྟེ་ཨིན་རུང་འདྲ། ཕར་ཏེ་ད་རྡོ་གཅལ་ནང་ཨིན་རུང་འདྲ། ཏེ་ཇ་ཅིག་འཐུང་པའི་སྒང་ཨིན་རུང་འདྲ། ཏེ་མང་ཤོས་ར་ང་གིས་ལ་ལུ་ཅིག་ཏེ་ཨ་ནཱ་ལས་ཕར་ཡང་བསྟུན་གྲོས་རྐྱབ་ས་མཐོངམ་མས་ཟེར་ཞུ་ནི་སྦེ། ཏེ་ཨ་ནཱ་བསྟུན་གྲོས་རྐྱབ་མི་འདི་ཕར་ནཱ་ཚོགས་ཁང་ནང་འོང་ས་ཡང་ཏེ་གྲུབ་འབྲས་ཐོན་ས་ང་གིས་ཨ་ཙི་རེ་མཐོངམ་མས་ཟེར་ཞུ་ནི་སྦེ། ཏེ་ཨ་ནི་འབདཝ་ད་ལུ་དེ་སྦེ་ང་གིས་ཏེ་གསུང་གྲོས་གནང་སའི་ཚོགས་ཁང་ནང་ཨིན། ད་ཕྱི་ཁར་བསྟུན་གྲོས་རྐྱབ་མི་ཚུ་རྩ་ལས་ར་མེན་ཟེར་ཞུ་ནི་སྦེ། ག་ཅི་གི་ཐོག་ལས་ར་འབད་རུང་ཏེ་བསྟུན་གྲོས་འདི་ག་ཏེ་ར་འབད་རུང་འཐུས་མི་ཅིག་ཨིནམ་ལས་བརྟེན་ཏེ་གིས་སྦེ་རྐྱབ་དགོཔ་འདི་གནམ་མེད་ས་མེད་གལ་ཆེ། ང་རའི་ཧོངས་ལས་ར་འབད་རུང་ཁོང་ཆ་ཁྱབ་ལུ་བསྟུན་གྲོས་འདི་རྐྱབ་དགོ་རྐྱབ་དགོ་ཟེར། ག་ཅི་ཐོག་ལས་གྲ་སྒྲིག་འབད་དགོ་ཟེར། ཁྱིམ་ལཱ་འདི་འབད་ར་འབད་དགོ་ཟེར་མི་འདི་ལུ་གནམ་མེད་ས་མེད་ཀྱི་གཙོ་བོ་བཏོན་ཏེ་གིས་སྦེ་ར་ཁོང་ལུ་ཏེ་འབྲེལ་བ་འཐབ་པའི་སྐབས་ཨ་ནི་སྦེ་ར་ཏེ་ཞུ་ཡི་ཟེར་ཞུ་ནི་སྦེ་ཨིན་ལགས། ལགས་སོ་ལགས། མི་རྗེ་ད་ལྟོ་ང་ར་གི་ཁ་ཐུག་ལས་དྲི་བ་འདི་དང་འདི་ཟེར་ཅིག་ཞུ་ནི་མེད་རུང་མི་རྗེ་གི་ཁ་ཐུག་ལས་ཁོང་ར་སེལ་ཁུངས་སེལ་རྐྱབ་གནམ་མེད་ས་མེད་སྤུས་དག་སྦེ་གསུངས་ཡི། བཀའ་དྲིན་ཆེ་ཟེར་ལགས། ད་ལྟོ་ཆུ་ཚོད་བརྒྱད་ཀྱི་གནས་ཚུལ་གྱི་བར་མཚམས་ཐུང་ཀུ་ཅིག་ལེན་པའི་ཤུལ་གནས་ཚུལ་གྱི་ཤུལ་ལས་ལོག་གོ་སྐབས་འཕྲོ་མཐུད་དེ་ཞུ་དགོ་ནི་མས་ཟེར་ལགས། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ལས་རིམ་གཟིགས་གནང་མི་ལུ་བཀའ་དྲིན་ཆེ་ལགས། ཆུ་ཚོད་བརྒྱད་ཀྱི་གནས་ཚུལ་གྱི་ཤུལ་ལས་དྲི་བ་དྲིས་ལན་གྱི་རིམ་པ་འདི་འཕྲོ་མཐུད་དེ་གིས་སྦེ་ར་ཕུལ་འོང་ལགས། ལས་རིམ་གཟིགས་གནང་མི་ལུ་བཀའ་དྲིན་ཆེ་ལགས། འབྲུག་གློག་མེ་ལས་འཛིན་གྱིས་གསལ་བསྒྲགས་འབད་མི་ནང་འཇམ་སྦྱིས་ལུ་ཡོད་པའི་གློག་ཐག་ཀེ་བི་66འབད་མི་འདི་ནང་ལུ་ལཱ་ཚུ་འབད་ནི་ཨིནམ་ལས་སྤྱི་ཟླ་11པའི་སྤྱི་ཚེས་3དྲོ་པ་ཆུ་ཚོད་8ལས་ཕྱི་རུ་ཆུ་ཚོད་6ཚུན་སྤ་རོ་དང་ཧཱ་རྫོང་ཁག་ནང་ལུ་གློག་མེ་གི་ཞབས་ཏོག་མི་འོང་ཟེར་མས། དེ་སྦེ་སྟབས་མ་བདེཝ་བྱུང་མི་འདི་ལུ་འབྲེལ་ཡོད་ཡོངས་ཀྱིས་བཟོད་པ་བཞེས་གནང་ཟེར་ཞུ་བ་འབདཝ་ཨིན་མས། འཇིག་རྟེན་དབང་ཕྱུག་ཚོགས་པའི་འགོ་འདྲེན་ཐོག་སྤྱིར་འཛམ་གླིང་ཞི་བདེ་དང་མི་དབང་ཡབ་མེས་སྲས་གསུམ་དང་སྐུ་འཁོར་ལྷན་རྒྱས་སྐྱབས་རྗེ་རིན་པོ་ཆེ་གིས་གཙོས་པའི་འཕགས་པའི་དགེ་འདུན་རྣམས་སྐུ་ཚེ་ཞབས་པད་བརྟན་ཐབས་ལུ་དམིགས་ཏེ་ལོ་ལྟར་གནང་སྲོལ་ཡོད་པའི་ལྷ་བབས་དུས་ཆེན་དང་འབྲེལ་རང་ཟླ་དགུ་པའི་21ལས་23ཚུན་ཐིམ་ཕུག་རྒྱལ་ཡོངས་རྗེས་དྲན་མཆོད་རྟེན་ནང་ཡོན་ཏན་སློབ་དཔོན་སྐུ་བགྲེས་རྟ་མགྲིན་ཚེ་དབང་གི་དབུ་བཞུགས་ཀྱི་ཐོག་ལས་སངས་རྒྱས་སྨན་བླ་དུང་སྒྲུབ་གནང་ནི་ཨིནམ་ལས་དད་ཅན་གྱི་སྦྱིན་བདག་ཡོངས་ཐུགས་སྨོན་གནང་བར་བྱོན་གནང་ཟེར་ཨིནམ་ད་དེ་ཁར་ཚོགས་བསགས་སྒྲིབ་སྦྱང་གི་དོན་ལུ་གསོལ་ཚོགས་དང་གསོལ་ཇ་དྲང་ནི་གི་ཐུགས་འདོད་རེ་ཡོད་པ་ཅིན་17416537ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་བརྒྱུད་འཕྲིན་གསལ་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་GSM ལས་འགུལ་གྱི་དོན་ལུ་ཊ་ཝར་དང་པ་ཝར་ཤེལ་ཊར་དེ་ལས་DEG བཀྲམ་སྤེལ་དང་ཞབས་ཏོག་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་གྱི་ཐོག་ལས་སྤྱི་ལོ་2024སྤྱི་ཟླ་དང་པའི་སྤྱི་ཚེས་3དྲོ་པ་ཆུ་ཚོད་11གི་ནང་འཁོད་བཙུགས་གནང་ཟེར་ཨིནམ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tender.bt ནང་ལུ་གཟིགས་ནི་དང་ཡང་ཅིན་གློག་འཕྲིན་ཁ་བྱང་procurement@bt.bt ནང་ལུ་འབྲེལ་བ་འཐབ་གནང་ཟེར་མས། ཝེ། ཞརཝ་ཨིནམ་མཛེས་མེན་ན། མིག་ཏོ་ཡང་མེདཔ་བཟུམ་སྦེ། ཝེ། བདེ་ཆེན་མས་ཏེ། ཙིགཔ་མ་ཟ་སྨ་རེ་ཝ། ང་གནམ་མེད་ས་མེད་འཚབ་འཚབ་ཨིན་ས། ཁྱོད་ནེ་སི་སི་ག་ཅི་སྦེ་འཚབ་སྨོ། རྒྱལ་ཡོངས་CSI དངུལ་ཁང་གི་ཡིག་ཚང་གི་དུས་ཚོད་འདི་ཚང་དེས་ཟེར། ངེའི་སྐྱིན་འགྲུལ་བཏབ་ནིའི་དུས་ཚོད་འདི་ད་རིས་ཨིན་ས། ང་ཕར་ལྷོད་ལྷོད་པའི་བར་ན་ཡིག་ཚང་འདི་སྒོ་བསྡམ་དོ་འོང་མནོ་སྦེ་འཚབ་འཚབ་སྦེ་འགྱོ་དོ་ཏེ། རྡོ་རྗེ། CSI ཡ། རྒྱལ་ཡོངས་CSI དངུལ་ཁང་འདི་འབྲུག་གོང་འཕེལ་དངུལ་ཁང་དང་གཅིག་ཁར་བསྡོམས་ཅི་ཟེར་ཁྱོད་མ་ཤེས་བོ། ཨ་ནཱ་ར་ཨིན་ཏེ། ང་ཡང་འབྲུག་གོང་འཕེལ་དངུལ་ཁང་ནང་འགྱོ་དོ། ཤོག་གཅིག་ཁར་འགྱོ་གེ། ཁོང་གིས་ཁ་གསལ་སྦེ་སླབ་ནི་ཅིག་ཡོདཔ་འོང་། ཡ་ཨིན་ན། ཨའི་ཤེས་ར་མ་ཤེས་ཏེ། དེ་སྦེ་ར་ཨིན་པ་ཅིན་འགྱོ་གེ་ཏེ། སྐུ་གཟུགས་བཟང་པོ་ལགས། སྐུ་གཟུགས་བཟང་པོ་ལགས། ག་དེམ་ཅིག་སྦེ་བྱོན་ཡི་ལགས། ངེའི་ཆ་རོགས་བདེ་ཆེན་གྱིས་སླབ་ཚེ་CSI དངུལ་ཁང་འདི་འབྲུག་གོང་འཕེལ་དངུལ་ཁང་དང་གཅིག་ཁར་བསྡོམས་ཅི་ཟེར་སླབ་དེས། འདི་ཐད་རི་བ་རི་ཨིན་ན་ལགས། ཨིན་ལགས། ནཱ་གི་ཆ་རོགས་ཀྱིས་གསུངས་དོ་བཟུམ་སྦེ་ར་ཨིན། འདི་ཡང་ལྷན་རྒྱས་གཞུང་ཚོགས་ཀྱི་གནང་བ་གྲུབ་བཞིན་དུ་སྤྱི་ལོ་2023སྤྱི་ཟླ་10པའི་སྤྱི་ཚེས་1ལས་འགོ་བཟུང་སྟེ་རྒྱལ་ཡོངས་CSI གོང་འཕེལ་དངུལ་ཁང་འདི་འབྲུག་གོང་འཕེལ་དངུལ་ཁང་དང་གཅིག་ཁར་བསྡོམས་ཏེ་ཡོད་ཟེར་ཞུ་ནི་ཨིན་ལགས། དེ་འབད་བ་ཅིན་ང་གིས་CSI ལས་ལེན་ཡོད་པའི་སྐྱིན་འགྲུལ་འདི་འཕྲོ་མཐུད་དེ་ར་བཏབ་ནིའི་དོན་ལུ་ག་ཏེ་ལུ་འགྱོ་སྦེ་བཏབ་དགོཔ་ཨིན་ན་ལགས། འདི་གི་སྐོར་ལས་ནཱ་བུ་ཚ་གྱང་བཞེས་ར་མི་དགོ་ལགས། ཁྱོད་རའི་སྐྱིན་འགྲུལ་འདི་ཧེ་མ་བཟུམ་སྦེ་ར་བརྒྱུད་འཕྲིན་གྱི་ཐོག་ལས་དང་འབྲུག་གོང་འཕེལ་དངུལ་ཁང་གི་ཡན་ལག་ཡིག་ཚང་ཚུ་ནང་བྱོན་ཏེ་བཏབ་རུང་བཏུབ་ལགས། ལགས་སོ་ལགས། གལ་སྲིད་ང་གིས་སྐྱིན་འགྲུལ་གསརཔ་ཡང་ན་སྐྱིན་འགྲུལ་ཁ་སྐོང་རེ་ཞུ་དགོ་པ་ཅིན་ཧེ་མ་བཟུམ་སྦེ་རྒྱལ་ཡོངས་CSI དངུལ་ཁང་ནང་ལས་སྐྱིན་འགྲུལ་ཐོབ་དོ་བཟུམ་སྦེ་ར་ད་ལྟོ་ཡང་ཐོབ་ཚུགས་ག་སྨོ་ལགས། དགོངསམ་མ་ཁྲེལ་ལགས། ད་ལས་ཕར་ག་དེམ་ཅིག་སྦེ་སྐྱིན་འགྲུལ་གསརཔ་དང་ཁ་སྐོང་ལེན་དགོཔ་རེ་ཐོན་པ་ཅིན་འབྲུག་གོང་འཕེལ་དངུལ་ཁང་གི་སྒྲིག་གཞི་ལམ་ལུགས་དང་འཁྲིལ་ཏེ་ཐོབ་ཚུགས་ཟེར་ཞུ་ནི་ཨིན། ལགས་སོ་ལགས། བཀའ་དྲིན་ཆེ་ལགས། རྡོ་རྗེ། ཁྱོད་ཀྱིས་བདེན་འཛིན་རེ་སོང་པས་ག། ཨིན་པས་ཝ་བདེ་ཆེན། ང་ཁྱོད་མ་ཕྱདཔ་འདྲཝ་ཅིག་འབད་བ་ཅིན་སྐྱིན་འགྲུལ་བཏབ་པར་འགྱོཝ་ཨིན་ཟེར་ལཱ་ཁག་ར་བཏང་ནི་སྦེ་སྡོད་ནུག། ངེའི་སྐྱིན་འགྲུལ་འདི་ཡང་བཏབ་བཞག་དགོ་པས། སློབ་དཔོན། ད་རུང་དོགས་པ་གཞན་ཡོད་ག་ལགས། མེད་ལགས། དོགས་པ་ཚུ་ཁ་གསལ་སྦེ་སེལ་གནང་མི་འདི་ལུ་བཀའ་དྲིན་ཆེ་ལགས། དང་འདོད་ཅན་གྱི་སྐྱིན་འགྲུལ་ལེན་མི་ཚུ་ཡང་སློབ་དཔོན་རྡོ་རྗེ་བཟུམ་སྦེ་དོགས་པ་རེ་ཡོད་པ་ཅིན་ཁ་གསལ་སྦེ་མཁྱེན་ནི་གི་དོན་ལུ་འབྲུག་གོང་འཕེལ་དངུལ་ཁང་གི་ཡིག་ཚང་ལྟེ་བ་དང་ཡན་ལག་ཡིག་ཚང་ཚུ་དང་གཅིག་ཁར་འབྲེལ་བ་འཐབ་ནི་དང་ཡང་ན་སྤྱོད་ཁྲལ་དགོངས་ཡངས་ཨང་158 དང་1424གི་ཐོག་ལས་འབྲེལ་བ་འཐབ་གནང་ཟེར་ཞུ་ནི་ཨིན། མཇུག་ར་ཁྱོད་ཀྱི་རྒྱལ་ཡོངས་CSI གི་སྐྱིན་འགྲུལ་འདི་ཧེ་མ་བཟུམ་སྦེ་ར་འཕྲོ་མཐུད་དེ་ར་བཏབ་ནི་གི་དོན་ལུ་འབྲུག་གོང་འཕེལ་དངུལ་ཁང་ལྟེ་བ་དང་ཡན་ལག་ཡིག་ཚང་ཚུ་ནང་ལས་བཏབ་བཏུབ་མ་ཚད་བརྒྱུད་འཕྲིན་ལམ་ལུགས་ཨི་པེ་ཨེམ་བོབ་དང་ཨེམ་པེ་ཚུ་ལག་ལེན་འཐབ་སྟེ་བཏབ་བཏུབ་ཟེར་ཞུ་ནི་ཨིན། དེ་འབདཝ་ད་ཨི་པེ་ཨེམ་བོབ་དང་ཨེམ་པེ་ལག་ལེན་འཐབ་པའི་སྐབས་ལུ་སྐྱིན་འགྲུལ་གྱི་ཨང་ཡིག་དང་བརྒྱུད་འཕྲིན་ཨང་དེ་ལས་ངོ་སྤྲོད་ལག་ཁྱེར་ཨང་ཚུ་མ་འཛོལ་བར་ཚངམ་སྦེ་བཙུགས་གནང་ཟེར་ཞུ་ནི་ཨིན་ལགས། ཝེ་ཝེ། སྡོད་སྡོད་ཁོ་རེ། ཞ་ཞ་ཞ། ཝ། ནཱ་བུ་ག་ཅི་འབད་ཚུགས་སྨོ་ཁོ་རེ། ཡ་སློབ་དཔོན་མི་མཐོང་མི་བུ་ཏེ་ལགས། ང་བཅས་ནཱ་དར་འཕྱར་ནི་གི་དོན་ལས་སྡོང་བརྐོ་བའི་སྒང་ཨིན་ཏེ་ལགས། ཝ་ནཱ་བུ་གིས་འཛོལ་ར་འཛོལ་སོ་ལགས། དབྱེ་ཞིབ་ག་ནི་མ་འབད་བར་ཕྱག་ལཱ་གནང་ནུག་ཨིན་ཏེ་ལགས། ནཱ་བུ་གི་ནཱ་ཀོ་པ་ནི་འདི་ཨ་ནེ་སྦེ་གྱིས་ཞིནམ་ད་ནཱ་ཐེབས་སྦེ་བལྟ་དགོ་ཚུགས་ལགས། ཝའི་ཏེ་སློབ་དཔོན་ང་བཅས་ལུ་ད་ལྟོ་འཛོལ་བ་ག་ཅི་མེད་པས་ལགས། ཨ་ས་གཟིགས་ཤིག་ལགས། ཁྱོད་ཀྱིས་དར་ཤིང་དང་ནཱ་འཕྱརཝ་ད་མེ་ཐག་འདི་གིས་སྦོ་ལོགས་འཇའ་དེ་ར་མས་ཏེ་ལགས། རལ་གྲི་འཁོར་ལོ་དང་ཨ་རལ་པ་ཅིན་ཉེན་ཁ་ག་དེམ་ཅིག་འདུག། དེ་མ་ཚད་ང་བཅས་ར་འགྲོ་འགྲུལ་འབད་བའི་སྐབས་སུ་ལུ་ཡང་ཙོག་ཕུ་དང་འདམ་འདི་ཚུ་བཅད་འབག་འོང་མི་སྐབས་སུ་ཡར་དང་མར་མི་རེ་ག་མནོ་སྟེ་སྦེ་ནཱ་ཐེབས་སྦེ་བལྟ་དགོ་ལགས། ཨ་ནཱ་ཁྱོད་ཀྱི་ཨ་ནཱ་མ་གི་དར་ཤིང་ཚུ་ཡང་མེ་ཐག་གིས་སྦོ་ལོགས་འཇའ་དེ་ར་འཕྱར་ཏེ་མས། ཏེ་དར་ཤིང་འདི་ཚུ་ཡང་འབད་ཞིནམ་ད་གཞན་ཁར་སོ་སོ་ནང་འཕྱར་དགོ་ལགས། ཝའི་དགོངསམ་མ་ཁྲེལ་མས་སློབ་དཔོན། ང་བཅས་འདི་བཟུམ་མནོ་བསམ་བཏང་ར་མ་བཏང་མས་ཏེ་ལགས། ང་འདི་ཚུ་མི་ཟ་བར་ཁྱོད་ཀྱིས་ར་ཧ་གོ་ཆི་བ་ཅིན་ང་ཨ་ནི་གིས་ར་བཏུབ་པས། ད་རུང་ང་གཞན་ཁ་ལས་ཕར་ཡང་གོ་བརྡ་སྤྲོད་འབད་དགོཔ་ཡོད་པས། ཏེ་ནཱ་ལས་ཕར་ཨ་ནེ་སྦེ་ར་མཛད་གནང་སྨ་རེ་ལགས། སྐུ་གཟུགས་བཟང་པོ། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་རིམ་འཛོམས་ཀྱི་གནས་ཚུལ་རྒྱས་ཤིང་རྒྱས་པ་འདི་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། ཁ་ཙ་ཕྱི་རུ་ཐོར་ཐོ་མི་ཚོགས་པའི་གོང་པའི་སྒྲུབ་གཞི་ཐབ་ཡིབ་ཨིན་རུང་ཏེ་ཐང་ས་ལུ་ཡོད་པའི་ཆུ་རུད་ཉེན་བརྡའི་ས་གོ་དང་ཏེ་ས་གོ་ནང་ལུ་ད་རེས་ཆུའི་ཚད་གཞི་འདི་ཨ་རྟག་ཧ་ལུགས་སྦེ་ར་ཡོདཔ་ཨིན་མས། སྤ་རོ་ལུ་ཇ་མངར་ཕོར་རྐྱབ་ནི་གི་འཕྲུལ་ཆས་ཚུ་ཚད་གཅིག་ལས་བརྒལ་མེད་མི་ལུ་བརྟེན་གཡུས་ཚན་མང་ཤོས་ཅིག་ནང་ར་ད་རེས་ཇ་ལ་ཚུ་ཆད་དེ་ཡོདཔ་ཨིན་མས། འབྲུག་རྒྱལ་ཁབ་ཀྱིས་དུས་ཅི་ནད་གཞི་རུ་བི་ལ་འདི་རྩ་མེད་བཏང་ཡོད་མི་ལུ་འཛམ་གླིང་གསོ་བའི་ཚོགས་པ་གིས་ངོས་འཛིན་འབད་ནུག། ད་གནས་ཚུལ་ཁ་གསལ། འབྲུག་བཟའ་འཐུང་དང་ལྡུམ་ར་རིག་པའི་མཐུན་ཚོགས་ནང་ལས་འཐུས་མི་ལྔ་འབད་མི་སྡེ་ཚན་ཅིག་གིས་ཀ་ཊར་གྱི་རྒྱལ་ས་དོ་ཧ་ལུ་སྦེ་འགོ་འདྲེན་འཐབ་པའི་སྒང་ཡོད་མི་རྒྱལ་སྤྱིའི་ལྡུམ་ར་རིག་པའི་འགྲེམས་སྟོན་ནང་ལུ་འབྲུག་པའི་གི་ལག་བཟོ་དང་གཞན་མི་ཐོན་སྐྱེད་ཚུ་འགྲེམས་སྟོན་འབད་དོ་ཡོདཔ་ཨིན་མས། ཏེ་འགྲེམས་སྟོན་འདི་ནང་ཀ་ཊར་ལུ་སྡོད་མི་འབྲུག་མི་200ལྷགཔ་ཅིག་གིས་གྲལ་ཁར་གཏོགས་ནུག། ཏེ་མཐུན་ཚོགས་འདི་དང་འཁྲིལཝ་ད་ཁ་ཙ་སྒོ་ཕྱེ་སྟེ་ཡོད་མི་ཚོང་ཁང་དེ་ལས་བརྟེན་ཏེ་ཐད་ཀར་དུ་རྒྱལ་སྤྱིའི་ཚོང་ལམ་ཐོབ་ནི་ནང་ལུ་ཕན་ཐོགས་ཏེ་ཡོད་ཟེར་བཤད་ཅི། ཏེ་སྡེ་ཚན་འདི་གིས་འགྲེམས་སྟོན་འདི་ནང་གྲལ་ཁར་གཏོགས་བཅུག་ནི་གི་དོན་ལས་སོ་ནམ་དང་སྒོ་ནོར་ལྷན་ཁག་དང་ཕྱི་འབྲེལ་དང་ཕྱིར་ཚོང་ལྷན་ཁག་གིས་རྒྱབ་སྐྱོར་འབད་ནུག། ཏེ་ང་བཅས་ར་གི་ཏེ་མར་ཀེཊ་གི་གོ་སྐབས་གནམ་མེད་ས་མེད་ལེགས་ཤོམ་འདུག་ཟེར་མནོ་སྟེ་གིས་སྦེ་ད་ང་བཅས་ཀྱིས་ཏེ་ཚོང་བཙོང་ནི་གི་ཨའུཊ་ལེཊ་ཅིག་སྒོ་ཕྱེ་སྟེ་གིས་སྦེ་ཡོད་ཟེར་ཞུ་ནི་ལགས་ཀ་ཊར་ལུ། ད་ཏེ་འདི་ནང་ལུ་ང་བཅས་ར་གི་ཨེག་རི་ཀལ་ཅར་གྱི་ཏེ་ཅ་ལ་འདི་ཚུ་ད་འབྲུག་རྒྱལ་ཁབ་ནང་བཟོ་མི་འདི་ཚུ་ག་ར་ང་བཅས་ཀྱིས་འདི་ནང་འབག་འོང་ཞིནམ་ད་སྦེ་ད་ང་བཅས་ཀྱི་པྲོ་མོ་ཤཱན་ལགས་ང་བཅས་ཀྱི་མར་ཀེཊ་འདི་ད་ང་བཅས་ཀྱིས་ནཱ་ལས་ཕར་འཚོལ་ཏེ་ར་ཡོད་ཟེར་ཞུ་ནི། ད་མ་འོངས་པ་གི་འཆར་གཞི་འདྲཝ་ཅིག་འབད་བ་ཅིན་ད་ང་བཅས་པར་མ་ནེནཊ་ར་སེཊ་ཨཔ་འབད་ནི་གི་འཆར་གཞི་ཡོད་ལགས། ད་ང་བཅས་ནཱ་གི་གཞུང་དང་གཅིག་ཁར་ལས་ལུ་ཞུ་སླབ་སྟེ་ར་ཡོད་ཟེར་ཞུ་ནི་ལགས། དེ་ལས་ད་གཉིས་པ་འདི་ཨིནམ་འདྲཝ་ཅིག་འབད་བ་ཅིན་ད་ང་བཅས་ར་གི་ད་རྒྱལ་ཁབ་འབྲུག་རྒྱལ་ཁབ་ནང་ཨིནམ་འདྲཝ་ཅིག་འབད་བ་ཅིན་ང་བཅས་ཀྱི་FDI་གི་ཏེ་ད་ཨ་ནི་འདི་ཚུ་ཡང་ད་མི་ལུ་གོ་བ་བརྡ་སྤྲོད་འདི་ཚུ་ཡང་ད་ཨ་ནི་འདི་ང་བཅས་ཀྱིས་ཁོང་ལུ་ཡང་བྱིན་དོ་ཟེར་ཞུ་ནི་ལགས། ཏེ་ཁོང་འདི་ཚུ་ང་བཅས་ཀྱི་རྒྱལ་ཁབ་ནང་ལུ་ཏི་རུ་བཙུགས་པ་ཅིན་འདི་གི་ཁེ་ཕན་ག་དེ་སྦེ་ཡོད་ཨ་ནི་གི་སྐོར་ལས། ཏེ་གསུམ་པ་འདི་སོངམ་ད་ལུ་ད་ང་བཅས་འདི་ང་བཅས་ར་གི་འབྲུག་རྒྱལ་ཁབ་ནང་ལུ་ཏེ་ད་ཊུ་རི་ཛམ་གནམ་མེད་ས་མེད་ཁག་ཆེ་ལགས། ཏེ་དེ་འབད་ནི་འདི་གིས་ང་བཅས་ཊུ་རི་ཛམ་གྱི་སྐོར་ལས་ཏེ་སྤྱིར་བཏང་ང་བཅས་ར་གི་བྲོ་ཤར་འདི་ཚུ་ཡང་བཟོ་སྟེ་གིས་སྦེ་ད་ང་བཅས་ཀྱི་མི་འདི་ཡར་དང་མར་འགྱོ་མི་འདི་ཚུ་ལུ་ཡང་ང་བཅས་ཀྱིས་ཨ་ནི་བཟུམ་ར་བྱིན་ཏེ་ཡོད་ཟེར་ཞུ། སྤ་རོ་ལུ་སོ་ནམ་གྱི་ལཱ་འབད་མི་ཚུ་གི་དོན་ལས་ཇ་མངར་ཕོར་རྐྱབ་ནི་གི་འཕྲུལ་ཆས་འདི་གིས་ཏེ་ཇ་ལ་རྐྱབ་ནི་འདི་འཇམ་ཏོང་ཏོ་སྦེ་སོང་ཡོདཔ་ཨིན་མས། ཨིན་རུང་འཕྲུལ་ཆས་ཚད་གཅིག་ལས་བརྒལ་མེདཔ་ལས་གཡུས་ཚན་མང་ཤོས་ཅིག་ནང་ར་ད་རེས་ཇ་ལ་ཚུ་ཆད་དེ་ཡོདཔ་ཨིན་མས། ཏེ་མི་སེར་མང་ཤོས་ཅིག་གིས་ར་ཏེ་ད་རེས་ཇ་ལ་འགོ་བཙུགས་མ་ཚུགས་པར་ཡོདཔ་ལས་དབུགས་སྐམ་སྟེ་འདུག། ཇ་ལ་འདི་འཕྲུལ་གྱིས་སྦེ་རྐྱབ་ད་ལུ་དུས་ཚོད་དང་ལས་མི་ཁེ་ཕན་ཡོདཔ་ལས་མི་ཚུ་གིས་འཕྲུལ་ཆས་འདི་ལུ་ར་སྒུག་དོ་ཡོདཔ་ཨིན་མས། ཏེ་འཕྲུལ་ཆས་འདི་གིས་བྱ་རྔ་ནི་དང་འཕུར་ནི་གཉིས་ཆ་ར་སྟབས་གཅིག་ལུ་འབད་ཚུགས་དོ་ཡོདཔ་ད་ད་རེས་མི་སེར་ཚུ་གིས་བྱ་ཌེ་སི་མཱལ་ལྔ་རྔ་ནིའི་དོན་ལུ་དངུལ་ཀྲམ་355སྤྲོད་དགོཔ་ཨིན་མས། སོ་ནམ་འཕྲུལ་ཆས་ལས་འཛིན་དང་འཁྲིལ་བ་ཅིན་དུས་ཅི་ཁོང་གིས་རྔ་འཕུར་རྐྱབ་ནིའི་འཕྲུལ་ཆས་24ཡོད་མི་ཚུ་རྒེད་འོག་གསུམ་ལུ་བགོ་བཤའ་རྐྱབ་སྟེ་བཀྲམ་ཅི་ཟེར་ཨིན་མས། དེ་ལུ་གཡུས་ཁའི་མི་ཚུ་གིས་བཤད་མི་ནང་འཕྲུལ་ཆས་ཀྱིས་མི་ལང་པས་ཟེར་ཨིནམ་ད་ད་རེས་བྱ་ལཱ་ཆད་དེ་ཡོདཔ་ལས་སྲིད་ཀྱིས་སྦེ་བྱ་ཚུ་མེདཔ་མི་བཏང་ག་མནོ་བའི་ཚ་གྱང་ཡོད་ཟེར་ཨིན་མས། ཨ་ནི་ཨ་ཙི་ཅིག་ད་ཕྱིསཔ་མས་ལགས། ཏེ་ཕྱིསཔ་ད་ལུ་སྨོ་ཨ་ནི་ག་ལ་བྱ་པུ་ར་ཆོམ་འབད་རུང་ཨ་ནི་ཆ་མཉམ་གྲུམ། ཏེ་ཨ་ནི་སྦེ་ནི་ལས་བཙོང་རུང་གི་ཉོ་མ་བཏུབ། ཆོམ་བབ་ཆེ་བཟུམ་མས་ཟེར་སླབ། ཨ་ནི་ཉོ་མ་བཏུབ་སྦེ་ཨ་ནི་འབདཝ་མས་ལགས། འཕྲུལ་འདི་ལོ་ནམ་ཆ་ར་ཨ་ནི་མས་ལགས། ད་འཕྲུལ་ཨ་ནི་འཐེན་ཏེ་ལོ་ལྔ་དེ་ཅིག་ཡར་སོ་ཡི། དེ་ལས་དོམ་ཅིག་ལས་ཆར་ཆུ་གིས་སྟབས་མི་བདེ། དུས་ཚོད་འོ་རོང་ཧེ་ལས་རྔ་གེ་ཟེར་མནོ་བ་ཅིན་ཆར་ཆུ་གིས་མ་པ་ལས་ར་སྟབས་མི་བདེ། ཏེ་ཆར་ཆུ་ཆརཔ་ཆད་ཆུ་ཞིང་སྐམ་འབདཝ་ལས་རོགས་དང་འདྲཝ་རུང་ཡང་ག་ཅི་ཁ་འབད་དགོ་པས། འབད་དགོ་ལས་གཞུང་ལས་འཕྲུལ་ཆས་ཚད་ཅིག་ལས་བརྒལ་མེད། ཟླཝ་17ཚད་དོ་ལགས་ཚུ་ཚུ་ར། ད་ཨ་ནི་སྦེ་འབད་དགོ་ལགས། ང་བཅས་ཀྱིས་ཏེ་ད་རེས་འདི་སྨོ་ལགས། ཏེ་བ་མོ་འདི་རྐྱབ། ད་ཨ་ནི་སྦེ་འབད་བ་ཅིན་ཏེ་ད་ཆུམ་བཙོང་རུང་ཡང་ཏེ་ལེགས་ཤོམ་སྦེ་གོང་མ་ཐོབ། རྒྱུ་ཆུམ་ག་ར་ཆ་རུང་སྦེ་འཐོན། ད་ཨ་ནི་སྦེ་འབད་ནི་འདི་གིས་མི་སེར་ལུ་སྟབས་མ་བདེཝ་གནམ་མེད་ས་མེད་ཡོད་ཟེར་ཞུ་དོ་ལགས། ཏེ་ད་དུས་ཅི་འདི་ཏེ་ད་འབད་ནི་གི་ཐད་ཁར་ལུ་ཏེ་ཐལཝ་མས་ཟེར་ཞུ་དོ། ཏེ་སང་ཕོད་བཟུམ་ཅིག་འབད་བ་ཅིན་ཏེ་སོ་ནམ་རྒྱ་སྐྱེད་གཏང་ནི་གི་དོན་ལས་འཕྲུལ་གྱི་ཏེ་ཨ་ཙི་ཅིག་རྒྱབ་སྐྱོར་ཅིག་ལེགས་ཤོམ་སྦེ་ཏེ་ཨ་ཙི་ཅིག་འཕྲུལ་འདི་རྔ་ཕུ་རྐྱབ་ནི་གི་འཕྲུལ་འདི་མང་ཆེ་སུ་ཅིག་སྦེ་ཏེ་ཞབས་ཏོག་ཅིག་ཐོབ་ཚུགས་པ་ཅིན་མི་སེར་ལུ་གནམ་མེད་ས་མེད་ཕན་རླབས་འབྱུང་ནི་མས་ཟེར། ཏེ་ད་འཕྲུལ་གྱི་ཆ་མ་ཚུགས་ལས་བརྟེན་ཏེ་སྦེ་ཏེ་ཅིག་ཟེར་བ་ཅིན་ཏེ་ད་གནམ་མེད་ས་མེད་ཡུན་རིངམོ་ལུ་གུ་མ་ནི་ཟེར་ཞུ་དོ། ཏེ་ཨིན་རུང་ཏེ་ད་ནཱ་ལས་ཕར་ཚུར་ཏེ་FMCགི་ཧང་ཏུ་ལས་འབད་རུང་ཏེ་ལཱ་མ་རནམ་ལས་ཏེ་ལེགས་ཤོམ་སྦེ་བཅོ་ཁ་རྐྱབ་བཞག་དགོཔ་འདི་ཁག་ཆེ་ཟེར་ངེའི་ཧང་ཏུ་ལས་ཞུ་དོ་ལགས། ཏེ་དེ་ལས་ཕར་དུ་ཚུར་འབད་རུང་ང་བཅས་ར་མེ་ཤིན་འདི་ཨ་ཙི་ཅིག་ཀ་མེན་མེ་ཤིན་འདི་ཏེ་ཨ་ཙི་ཅིག་མང་སུ་ཅིག་སྦེ་མཁོ་སྒྲུབ་འབད་ཚུགསཔ་ཅིག་ཡོད་པ་ཅིན། ལོགས་གཅིག་ཁ་ལས་སོ་ནམ་འཕྲུལ་ཆས་ལས་འཛིན་ལུ་མ་དངུལ་མེདཔ་ལས་འཕྲུལ་ཆས་ཐེབས་ཉོ་ནི་གི་གཙོ་རིམ་སྒྲིག་སྟེ་འབད་རུང་ཉོ་མ་ཚུགསཔ་ཨིན་མས། ལས་འཛིན་དང་འཁྲིལ་བ་ཅིན་དུས་ཅི་གནམ་བཟང་མ་བཏུབ་ལས་བྱ་ལཱ་ཚུ་དུས་ཚོད་ཁར་འགོ་བཙུགས་མ་ཚུགས་ཟེར་ཨིན་མས། ད་རུང་ལས་འཛིན་གྱིས་བཀོད་མི་ནང་ཁོང་གིས་བྱ་ཞིང་ཨེ་ཀར་600བརྔ་ཚར་ཏེ་ཡོད་ཟེར་ཨིནམ་ད་ན་ཧིང་དུས་ཚོད་ཨ་ནེམ་ཅིག་ཁ་ལས་བྱ་ཞིང་ཨེ་ཀར་1000བརྔ་ཚར་ཏེ་ཡོདཔ་ཨིན་མས། སྤ་རོ་ལུ་མི་སེར་ཚུ་གིས་ཆུ་ཞིང་ཨེ་ཀར་4004ནང་བྱ་གི་ལཱ་འབད་དོ་ཡོདཔ་ད་ན་ཧིང་རྫོང་ཁག་འདི་ནང་ལས་རེས་མེ་ཊིག་ཊོན་960ལྷགཔ་ཅིག་བཏོན་ནུག། སྤ་རོ་ལས་རྣམ་རྒྱལ་དབང་ཕྱུག་གི་གནས་ཚུལ་འདི་བསོད་ནམས་གཡུ་སྒྲོན་གྱིས་བསྡུ་སྒྲིག་འབདཝ་ཨིན། ལས་སྣ་ཚུ་འཆར་གཞི་དང་འཁྲིལ་ཏེ་ར་འགྱོ་བ་ཅིན་པདྨ་དགའ་ཚལ་ངང་ལམ་ལུ་སྡོད་མི་ཚུ་གིས་ལོ་ལྔའི་འཆར་གཞི་13པའི་ནང་ལུ་ཉལ་ཁྲི་50ཤོང་བའི་སྨན་ཁང་ཅིག་ཐོབ་ནི་ཨིན་མས། ཏེ་སྨན་ཁང་རྐྱབ་ནི་གི་དོན་ལས་ས་ལ་རྟེན་འབྲེལ་འདི་ཁ་ཙ་འགོ་འདྲེན་འཐབ་ཡོདཔ་ད་སྨན་ཁང་རྐྱབ་ནི་འདི་སྤྱི་ལོ་2021ལུ་དུས་མིན་བཙག་འཐུ་འགོ་འདྲེན་འཐབ་པའི་སྐབས་འབྲུག་མཉམ་རུབ་ཚོགས་པའི་ཁས་བླངས་ཅིག་ཨིན་མས། ཏེ་ས་གནས་འདི་ཁའི་མི་ཚུ་སྨན་ཁང་འདི་རྐྱབ་ནིའི་དོན་ལུ་ས་ལང་སྟེ་ར་ཡོདཔ་ཨིན་མས། ས་ལང་རྟེན་འབྲེལ་འདི་ནང་མི་སྡེའི་འཐུས་མི་དང་གཞུང་གི་འགོ་དཔོན་དེ་ལས་གསོ་བའི་ལཱ་འབད་མི་ཚུ་གིས་གྲལ་ཁར་གཏོགས་ནུག། ཏེ་སྨན་ཁང་རྐྱབ་ནི་གི་ལཱ་ཚུ་ཡང་ལོ་ལྔའི་འཆར་གཞི་13པའི་ནང་འགོ་བཙུགས་ནི་ཨིནམ་ལས་ས་གནས་ཀྱི་མི་ཚུ་གིས་གསོ་བའི་ཞབས་ཏོག་ཚུ་དུས་ཚོད་ཁར་དང་ལེགས་ཤོམ་སྦེ་ར་ཐོབ་ཚུགས་པའི་རེ་བ་འདུག། ཏེ་མོང་སྒར་རྫོང་ཁག་འབད་བ་རིང་ལ་གི་མི་སེར་ཏེ་གཞལམ་སྒང་གི་འབད་བ་ཅིན་པན་སྦང་གི་མི་སེར་འདི་ཚུ་ལུ་ཡང་ཁེ་ཕན་ཐོབ་ཟེར་ཞུ་ནི་ལགས། ཏེ་སྨན་ཁང་འདི་སྒོ་འབྱེད་རྟེན་འབྲེལ་འབད་ཞིནམ་ལས་ཚུར་ལས་ཏེ་ནང་ན་ག་མཐུན་རྐྱེན་འབད་རུང་ལེགས་ཤོམ་ལགས། ད་ཌོག་ཊར་སི་པེ་ཤ་ལིསཊ་འདི་ཚུ་ལྷོད་སྦེ་ང་བཅས་ཀྱི་ཞབས་ཏོག་འདི་ལེགས་ཤོམ་འགྱོ་འོང་ཟེར་ཞུ་ནི་ལགས། དམིགས་བསལ་གྱིས་ར་ཨ་ལུ་སྐྱེ་ནི་གི་དོན་ལས་མོང་སྒར་དང་དགེ་ལེགས་ཕུག་སྨན་ཁང་ཚུ་ནང་འགྱོ་དགོ་པས། ཏེ་ནཱ་ལུ་སྨན་ཁང་སྦོམ་ཅིག་མེདཔ་ལས་མི་ཚུ་ལུ་སྟབས་མ་བདེཝ་ལེ་ཤ་ཐོན་ས་མཐོང་ཡི། གནསཔོ་འདི་ཚུ་ནཱ་འདི་འབད་རུང་ད་དགེ་ལེགས་ཕུག་དང་དེ་བཞིན་ཏེ་བསམ་གྲུབ་ལྗོངས་མཁར་མོང་སྒར་ལུ་འགྱོ་སྟེ་གིས་དེ་སྦེ་ལཱ་ཁག་བཏང་སྟེ་འབད་ནི། ད་ཨ་ནི་བཟུམ་གྱི་བཟོ་སྐྲུན་ཅིག་འབད་རུང་འབད་བ་ཅིན་ང་བཅས་མི་སེར་འདི་ཚུ་ཕར་དང་ཚུར་འགྱོ་མ་དགོ་པར་མི་སེར་འདི་ཚུ་ལུ་གནམ་མེད་ས་མེད་ཁེ་ཕན་ཡོད་ཟེར་ཞུ་ནི། འདི་ཐོབ་ནི་ཨིན་མས་ཟེར་མནོ་སྟེ་ལགས་ཚར་གཅིག་ཏེ་དེ་འབདཝ་ད་ད་རེས་འབདཝ་ད་ལུ་ས་ལམ་རྟེན་འབྲེལ་ཅིག་འབད་འབདཝ་ལས་ཏེ་ཐད་རི་བ་རི་ར་ཐོབ་ཅི་ཟེར། དེ་ནང་ངང་ལམ་གྱི་ཚོང་པ་དང་མི་སེར་རྒེད་འོག་གསུམ་གྱི་མི་སེར་ག་ར་སེམས་དགའ་སྟེ་ཡོད་ཟེར་ཞུ་ནི་ཨིན། ད་རེས་དྲུང་ཁག་འདི་ནང་ཁྱད་ཆོས་ཀྱི་གསོ་བའི་ཞབས་ཏོག་ཚུ་མེདཔ་ལས་ཚབས་ཆེན་སྦེ་ན་མི་ནདཔ་ཚུ་སྨན་བཅོས་ཀྱི་དོན་ལས་གཙོ་བསྟེན་སྨན་ཁང་ཚུ་ནང་བཏང་དོ་ཡོདཔ་ཨིན་མས། ཏེ་མི་ཚུ་གིས་སླབ་མི་ནང་སྨན་ཁང་རྐྱབ་ནི་གི་ལཱ་ཚུ་མགྱོགས་པ་ར་འགོ་བཙུགས་ཚུགས་པའི་རེ་བ་བསྐྱེད་དོ་ཟེར་བཤད་ཅི། The construction can be started, commenced very soon. སྨན་ཁང་རྐྱབ་ནི་གི་ལཱ་ཚུ་མགྱོགས་པ་ར་འགོ་བཙུགས་ནི་ཨིནམ་ལས་མ་འོངས་པའི་ནང་ཕན་སྦོམ་སྦེ་ར་ཐོགས་པའི་རེ་བ་ཡོད། That being I am old man, I can also enjoy. ང་བཅས་ཀྱི་རེ་བ་འདི་ཡང་ད་རེས་ས་ལམ་རྟེན་འབྲེལ་སྦེ་དེ་ལས་ལོ་གཅིག་དང་གཉིས་ནང་ལུ་ར་གྲུབ་སྟེ་གནང་ནི་གི་རེ་བ་སྦོམ་སྦེ་ར་བསྐྱེད་དེ་ཡོད་ཟེར་ཞུ་ནི་ཨིན། ད་བཟོ་སྐྲུན་གྱི་ཐད་ཁར་ལྷོདཔ་ད་འདི་ང་བཅས་མི་སེར་དང་ད་ག་ར་གིས་ད་ མགྱོགས་སུ་ཅིག་སྦེ་ར་དེ་སྦེ་ཏེ་འགོ་འདྲེན་འཐབ་འོང་མནོ་བའི་གི་རེ་བ་དང་ཏེ་ང་བཅས་ཁ་ཐུག་ལས་འབད་རུང་གསོལ་བ་དེ་སྦེ་ར་བཏབ་དོ་ཟེར་ཞུ་ནི་ལགས། དེ་དང་གཅིག་ཁར་གསོ་བའི་དྲུང་ཆེན་གྱིས་པདྨ་དགའ་ཚལ་རྫོང་བདག་ལུ་ཡི་གུ་ཅིག་བཏང་མི་ནང་མ་དངུལ་ཚུ་མེད་མི་ལུ་བརྟེན་ལྷན་ཁག་གི་ཁ་ཐུག་ལས་ད་རེས་ཀྱི་འཆར་གཞི་ནང་སྨན་ཁང་རྐྱབ་ནི་གི་ལཱ་འདི་བཤོལ་བཞག་དགོཔ་ཐོན་ཡི་ཟེར་ཨིན་མས། ད་རུང་ཡི་གུ་དེ་ནང་སྨན་ཁང་རྐྱབ་ནི་གི་དོན་ལས་ས་ཁྲ་དང་མ་དངུལ་གྱི་ཚོད་རྩིས་ཚུ་བཏོན་ཚར་ཏེ་ཡོདཔ་ལས་ལྷན་ཁག་གིས་མ་དངུལ་ཚུ་འཚོལ་བའི་བསྒང་ར་ཡོདཔ་ཨིན་མས། ད་རེས་ཉལ་ཁྲི་10ཤོང་པའི་ངང་ལམ་སྨན་ཁང་འདི་ཉལ་ཁྲི་50ལུ་རྒྱ་སྐྱེད་བཏང་མི་དེ་གིས་ས་གནས་ཀྱི་མི་སེར་ཚུ་ལུ་གསོ་བའི་ཞབས་ཏོག་ཚུ་ཡར་དྲག་བཏང་ཚུགས་པའི་རེ་བ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་པདྨ་དགའ་ཚལ་ལས་འཕྲིན་ལས་རྡོ་རྗེ་གི་སྙན་ཞུ་འདི་རྣམ་རྒྱལ་སྒྲོལམ་གིས་བསྡུ་ལེན་འབདཝ་ཨིན། རྒྱ་གར་ལུ་ད་རེས་ནངས་པ་འགོ་འདྲེན་འཐབ་པའི་བསྒང་ཡོད་མི་འཛམ་གླིང་གསོ་བའི་ཚོགས་པའི་ལུང་ཕྱོགས་ཞལ་འཛོམས་ནང་ལུ་ཤར་ལྷོ་ཨེ་ཤི་ཡ་ལུང་ཕྱོགས་ཀྱི་འཛམ་གླིང་གསོ་བའི་ཚོགས་པ་གིས་དུས་ཅི་འབྲུག་རྒྱལ་ཁབ་ཀྱི་ནད་གཞི་རུ་བེ་ལ་རྩ་མེད་བཏང་ཡོད་པའི་ངོས་འཛིན་འབད་ནུག། ཏེ་ངོས་འཛིན་གྱི་རྟགས་མ་འདི་ཡང་འཛམ་གླིང་གསོ་བའི་ཚོགས་པའི་ལུང་ཕྱོགས་མདོ་ཆེན་ལས་གསོ་བའི་དྲུང་ཆེན་གྱི་ངོ་ཚབ་པདྨ་དབང་ཕྱུག་གིས་ལེན་ཡོདཔ་ཨིན་མས། ཏེ་གསོ་བའི་ལྷན་ཁག་དང་འཁྲིལཝ་ད་རྟགས་མ་འདི་ཡང་ནད་གཞི་འདི་རྩ་མེད་བཏང་ནི་ནང་ལུ་འབྲུག་གཞུང་དང་འཛམ་གླིང་གསོ་བའི་ཚོགས་པ་གིས་མཉམ་འབྲེལ་གྱི་བརྩོན་ཤུགས་བསྐྱེད་ཡོད་མི་གི་ངོས་འཛིན་ལུ་ཨིན་ཟེར་བཤད་ཅི། ཁ་ཙ་ཕྱི་རུ་ལོ་ན་ནང་ལས་གངས་མཚོ་བུད་འོང་བའི་གི་དྲོ་པ་ཅིག་ཐོབ་ཡོདཔ་ཨིན་རུང་ཏེ་ཐང་ས་ལུ་ཡོད་པའི་ཆུ་རུད་ཉེན་བརྡ་ས་གོ་ནང་ལུ་ཏེ་ད་རེས་ཆུའི་ཚད་གཞི་འདི་ཨ་རྟག་ཧ་ལུགས་སྦེ་ར་ཡོདཔ་ཨིན་མས། ཏེ་རྒྱལ་ཡོངས་ཆུ་དཔྱད་དང་གནམ་གཤིས་རིག་པའི་ལྟེ་བ་དང་འཁྲིལཝ་ད་ད་རེས་ཆུའི་ཚད་གཞི་འདི་ཉེན་ཁ་གི་ཚད་གཞི་ལས་དམའ་སུ་སྦེ་ཡོདཔ་ལས་ཏེ་ཆུ་མཇུག་ཁ་ཐུག་ལུ་སྡོད་མི་ཚུ་ལུ་ཉེན་ཁ་མིན་འདུག་ཟེར་བཤད་ཅི། ཏེ་ཨིན་རུང་སྟོན་ཆུ་ལུ་སྡོད་མི་གནམ་གཤིས་རིག་པའི་ལྟེ་བའི་གི་ལས་བྱེདཔ་ཚུ་གིས་བཤད་མི་ནང་མཐོར་མཐོ་མི་གི་ཆུའི་ཚད་གཞི་གི་ཉེན་བརྡ་འཕྲུལ་ཆས་འདི་ཁ་ཙ་གངས་མཚོ་བུད་འོང་མི་འདི་གིས་གནོད་སྐྱོན་རྐྱབ་ནུག་ཟེར་ཨིན་མས། ཏེ་ཁོང་ལས་བྱེདཔ་ཚུ་ཁ་ཙ་ནུབ་ཅིག་མཐོར་མཐོ་མི་ཚུ་གི་ས་གོ་ནང་ལུ་ལྟ་རྟོག་ཚུ་འབད་དེ་སྡོད་ནུག། ཁ་ཙ་ཕྱི་རུ་ཆུ་ཚོད་7དང་སྐར་མ་21ལུ་མཐོར་མཐོ་མི་ཆུའི་ཚད་གཞི་གི་ཉེན་བརྡ་འཕྲུལ་ཆས་ནང་དུས་ཡུན་སྐར་མ་5གི་ནང་འཁོད་ཆུའི་ཚད་གཞི་མར་ཕབ་སོང་ཡོདཔ་ལས་མཐོ་མཐོ་མི་མཚོ་ལུ་སྟབས་མ་བདེཝ་ཐོན་ཡོད་པའི་བརྡ་སྟོན་འབད་ནུག། དེ་བཟུམ་སྦེ་ཕྱི་རུ་ཆུ་ཚོད་7དང་སྐར་མ་45དང་ཆུ་ཚོད་8ཀྱི་བར་ན་ཐང་ས་གཡུས་ཚན་ནང་ཡོད་པའི་ཆུ་རུད་ཉེན་སྲུང་གི་ཉེན་བརྡའི་འཕྲུལ་ཆས་ནང་ཡང་ཆུའི་ཚད་གཞི་འདི་ཡར་སེང་སོང་ཡོད་པའི་ཉེན་བརྡ་འབད་ཡོདཔ་ཨིན་མས། ཏེ་ཐང་ས་འདི་ཉེན་ཁ་ཡོད་པའི་གཡུས་ཚན་འགོ་དང་པ་ཨིན་མས། ཐིམ་ཕུག་ལུ་ཡོད་པའི་རྒྱལ་ཡོངས་ཆུ་དཔྱད་ཉེན་བརྡ་ལྟེ་བ་དང་དབང་འདུས་ཕོ་བྲང་ལུ་ཡོད་པའི་གངས་མཚོ་ཉེན་བརྡའི་ལམ་ལུགས་ཀྱི་ཁང་མིག་ནང་ཉེན་བརྡ་ཚུ་ལྷོདཔ་ཅིག་སྟོན་ཆུ་ལུ་ཡོད་པའི་གནམ་གཤིས་རིག་པའི་ལྟེ་བ་གི་ལས་བྱེདཔ་ཚུ་གིས་དོན་གཅོད་འབད་ནི་གི་དོན་ལུ་མཐོ་མཐོ་མི་མཚོ་གི་ས་གོ་ནང་འགྱོ་ནུག། ཏེ་ཁོང་ལས་བྱེདཔ་ཚུ་གིས་མཐོ་མཐོ་མི་མཚོ་གི་ས་གོ་ནང་ཕྱི་རུ་ཆུ་ཚོད་11དེ་ཅིག་ཁར་ལྷོདཔ་ད་དེ་སྒང་ཁོང་ཆ་ཁྱབ་ཀྱིས་མཐོ་མཐོ་མི་མཚོ་ལུ་འགྱུར་བ་འགྱོ་སྟེ་ཡོདཔ་སྦེ་མཐོང་ནུག། དེ་བཟུམ་སྦེ་ལས་བྱེདཔ་ཚུ་གིས་ས་གོ་ནང་ལུ་ལྟ་རྟོག་འབད་བའི་སྐབས་ལུ་ཁྱེགས་ཚུ་ས་གོ་སོ་སོ་ནང་ལྷོད་དེ་ཡོདཔ་མ་ཚད་མཐོ་མཐོ་མི་གི་ཡན་ལག་མཚོ་དང་པ་དང་གཉིས་པའི་འགྲམ་ཚུ་ཡང་ཆརཔ་འབག་ཡོདཔ་སྦེ་མཐོང་ནུག། ཏེ་རྒྱལ་ཡོངས་ཆུ་དཔྱད་དང་གནམ་གཤིས་རིག་པའི་ལྟེ་བ་ནང་ལས་ཁྱད་ཆོས་གསུམ་གྱི་གངས་མཚོ་འབད་འོང་ནི་གི་ཉེན་ཁ་ཚུ་བརྟག་ཞིབ་འབད་ནི་གི་དོན་ལས་ད་ས་དྲོ་པ་གནམ་གྲུ་ཧེ་ལི་ཀོབ་ཊར་ནང་སྦེ་ལུ་ན་ནང་ལུ་སོང་ནུག། གནམ་གཤིས་རིག་པའི་ལྟེ་བ་གི་མདོ་ཆེན་དང་འཁྲིལཝ་ད་རབ་སེང་མཚོ་འདི་ཧྲིལ་བུམ་སྦེ་ཆགས་ཏེ་ཡོདཔ་མ་ཚད་མཐོ་མཐོ་མི་མཚོ་འདི་ཆགས་པའི་སྒང་ར་ཨིན་མས་ཟེར་བཤད་ཅི། ད་རུང་མདོ་ཆེན་འདི་གིས་བཤད་མི་ནང་མཐོ་མཐོ་མི་མཚོ་འདི་ལུད་དེ་རབ་སེང་མཚོ་ནང་ལུ་འཛུལ་ནི་གི་ཉེན་ཁ་ཡོདཔ་སྦེ་ཨིན་མས། We will not able to specifically tell the reasons, causes. Yesterday incident, so the system has detected the ད་རེས་ང་བཅས་ཀྱིས་གངས་མཚོ་འདི་སྟབས་མ་བདེཝ་ཐོན་དགོ་པའི་རྒྱུ་རྐྱེན་ངོ་མ་འདི་ཐད་ཀར་དུ་སླབ་མི་ཚུགས་པས། ཏེ་ཁ་ཙ་གི་ཐད་ཁར་ཉེན་བརྡའི་ལམ་ལུགས་ཚུ་ལུ་བརྡ་དོན་ཚུ་ལྷོད་དེ་ཡོདཔ་ལས་ཞིབ་དཔྱད་འབད་ནི་གི་དོན་ལུ་སྡེ་ཚན་ཅིག་ལུ་ན་ནང་ལུ་བཏང་སྟེ་ཡོད། ཧེ་མ་ཞིབ་འཇུག་ཚུ་ནང་མཐོ་མཐོ་མི་དང་རབ་སེང་མཚོ་གི་བར་ན་ས་གོ་འདི་སྦོ་ལོགས་ཁར་བཞག་དོ་ཡོདཔ་ལས་ཉེན་ཁ་ཡོདཔ་སྦེ་མཐོང་ཅི། ཏེ་ག་དེམ་ཅིག་སྦེ་མཐོ་མཐོ་མི་མཚོ་འདི་ལུད་དེ་རབ་སེང་ནང་འཛུལ་བ་ཅིན་སྟབས་མ་བདེཝ་སྦོམ་སྦེ་ར་ཐོན་འོང་། The chances of, you know, Thorthomi, you know, bridging into the Rapseng, and that will bring a catastrophic flood downstream. ཏེ་ཁ་ཙ་དབང་འདུས་ཕོ་བྲང་གངས་མཚོ་ཉེན་བརྡའི་ལམ་ལུགས་ཀྱི་ཁང་མིག་ནང་ཉེན་བརྡ་ཚུ་ལྷོདཔ་ཅིག་ར་སྤུ་ན་ཁ་དང་དབང་འདུས་ཕོ་བྲང་དེ་ལས་མགར་ས་གི་ས་གནས་གཞུང་དང་ཆུ་རྒྱུག་ཁ་ཐུག་ཡོད་མི་གློག་མེ་ལས་འགུལ་ཚུ་ལུ་བརྡ་ལན་འབད་ནུག། རྒྱལ་ཡོངས་ཆུ་དཔྱད་དང་གནམ་གཤིས་རིག་པའི་ལྟེ་བ་དང་འཁྲིལ་བ་ཅིན་ནུས་ཤུགས་དང་རང་བཞིན་ཐོན་སྐྱེད་དྲུང་ཆེན་གྱིས་འགོ་ཁྲིད་འབད་དེ་ཡོད་པའི་སྡེ་ཚན་གྱིས་ས་གནས་གཞུང་དང་གཅིག་ཁར་ཁ་སླབ་སྟེ་ལྟ་རྟོག་ཚུ་འབད་ཡི་ཟེར་ཨིན་མས། ཏེ་ཕོ་ཆུ་དང་སྤུ་ན་གཙང་ཆུ་གི་མཐའམ་བདའ་སྟེ་སྡོད་མི་ཚུ་ལུ་ཉེན་ཁ་དང་གནས་སྟངས་ཀྱི་སྐོར་ལས་དྲནམ་བཏོན་ཏེ་སྡོད་དགོཔ་སྦེ་སླབ་སྟེ་འདུག། ཡ་ཚོགས་པ་གིས་ཀོ་རྐྱབ་སྟེ་ལགས་ང་བཅས་ལུ། ཨོ་ཡ་མར་ལུ་སྡོད་མི་ཆུ་ཚང་མ་སྡོད་མི་ཚུ་ཏེ་མི་སབ་སོ་ཉན་སྨ་རེ། ཏེ་ཡར་མར་རོགས་ཆོ་ཕི་ཟེར་སླབ་དེས་ཟེར་དེ་སྦེ་གསུངས་དེས་ལགས་ཚོགས་པ་གིས། ཏེ་དེ་ལས་ང་བཅས་སྡོད་ལགས། ཏེ་བར་དོ་11སུན་སུ་སྡོད་ལགས། ཏེ་བར་མ་ཉལ་བར། ཏེ་དེ་ལས་བར་མ་སྒྲོམ་འདི་ཚུ་ར་ཀ་རོ་ཀོན་འབག་མི་ཚུ་སྨོ་ལགས། ཏེ་ཁ་ཆེ་ཅ་ལ་འདི་ཚུ་གོ་ལ་འདི་ཚུ་ཏེ་སུཊ་ཀེསི་ནང་བཙུགས་སྨོ་ལགས། དེ་ལས་སྒྲོམ་གྱི་སུཊ་ཀེསི་འདི་མི་འདི་ཏེ་བེང་བུག་འདི་ཚུ་ཁྲམ་འདི་ཚུ་པུ་ར་བེག་ནང་བཙུགས་བཞག་ཡི་ལགས། ཁ་ཆེམ་ཆེམ་ཚུ། ཏེ་ཕྱི་ཁ་འདི་མ་ཐོན་ལགས། བེག་འབག་སྦེ་དེ་ལས་བེག་འདི་ཚུ་ག་ར་འཐུ་ག་ར་ནང་ན་བཙུགས། དེ་ལས་ཡུདཔ་ཅིག་ཁ་ལས་ཏེ་རེ་ཚར་ཅིག་ཀོལ་རྐྱབ་ཅི་དྲི་ནུག་པ་ལས་འབད་རུང་གི། ཏེ་དྲི་ཡང་བཟུམ་འབདཝ་ད་འདི་ག་ཅི་ལོ། ད་གནམ་དུ་ལང་མི་དགོ་པས། ད་ལྟོ་ཡང་ཆུ་ཆུང་ཀུ་ཅིག་ལས་བརྒལ་མ་འགྱོ་ཟེར་རུང་ཡར་ལས་བི་ཌིའོ་ཀི་ལིབ་ཚུ་ཟེར་བཟོ་ག་ནི་ལས་སྦེ། དེ་ལས་ང་བཅས་ཨ་ནཱ་ལས་སེ་ཊལ་ཡར་སོ་ལས་སྦེ་དེ་ལས་ཨ་རྟག་ཁ་ལུ་སེ་ཊལ་འགྱོ་སྦེ་ཁྱིམ་ནང་འགྱོ་སྦེ་དེ་ལས་སྦེ། འབྲུག་ལུ་གངས་ཚོགས་འབད་འོང་མི་གི་སྟབས་མ་བདེཝ་སྦོམ་ཤོས་འདི་ར་སྤྱི་ལོ་1994སྤྱི་ཟླ་10པའི་ནང་ལུག་གི་ཚོགས་འབད་འོང་མི་འདི་ཨིནམ་ད་དེ་སྒང་སྤུ་ན་གཙང་ཆུ་གིས་མཐའམ་བདའ་སྟེ་སྡོད་མི་ཚུ་ལུ་སྟབས་མ་བདེཝ་སྦོམ་སྦེ་ཐོན་ནུག། ཏེ་ག་དེམ་ཅིག་སྦེ་ཐོ་ཐོ་མི་དང་རབ་སེང་མཚོ་གཉིས་གཅིག་ཁར་འཛོམས་པ་ཅིན་སྤུ་ན་ཁ་གི་ས་གོ་ཚུ་ནང་སྤྱི་ལོ་1994གི་སྟབས་མ་བདེཝ་དང་ཕྱདཔ་ད་ཚར་གསུམ་དེ་ཅིག་གིས་ར་སྟབས་མ་བདེཝ་ཐོན་ནི་ཨིན་མས། རྒྱལ་ཡོངས་ཆུ་དཔྱད་དང་གནམ་གཤིས་རིག་པའི་ལྟེ་བ་དང་འཁྲིལཝ་ད་འབྲུག་ལུ་ཉེན་ཁ་ཡོད་པའི་གངས་མཚོ་17གྱི་གྲས་ལས་ཐོ་ཐོ་མི་དང་རབ་སེང་མཚོ་འདི་འབད་འོང་ནི་གི་ཉེན་ཁ་སྦོམ་སྦེ་ར་ཡོདཔ་ཨིན་མས། ད་རེས་འབྲུག་ལུ་གངས་མཚོ་200ལྷགཔ་ཅིག་ཡོདཔ་སྦེ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་བདེ་སྐྱིད་ལྷ་འཛོམས་ཀྱི་སྙན་ཞུ་འདི་ཤེས་རབ་རྡོ་རྗེ་གིས་བསྡུ་སྒྲིག་འབདཝ་ཨིན། ལགས་སོ། ད་གནད་དོན་འདི་གི་དོན་ལུ་མཁྱེན་ནིའི་དོན་ལུ་ཏེ་ང་བཅས་ཀྱི་ལུ་ན་ན་སློབ་གྲྭ་ཆུང་བའི་གི་སློབ་དཔོན་རྣམ་རྒྱལ་རྡོ་རྗེ་དང་གཅིག་ཁར་ཏེ་བརྒྱུད་འཕྲིན་ནང་སྦེ་འབྲེལ་བ་འཐབ་སྟེ་ཕུལ་གེ་ལགས། ལགས་སོ། སློབ་དཔོན་རྣམ་རྒྱལ་གསན་ཚུགས་པས་སྨོ་ལགས། གོ་ཡི་ལགས་གོ་ཡི། ལགས་སོ། ད་དང་པ་ར་ཏེ་ད་ཁ་ཙ་ཕྱི་རུ་ཏེ་མ་པ་ཏེ་ནཱ་ལུ་ཏེ་ད་ག་ར་འུབ་ཅིག་འཐབ་སྟེ་ཚོགས་འབད་འོང་པའི་གི་ལོ་རྒྱུས་ཅིག་ཐོན་འབདཝ་ད་ལུ་ད་ཁ་ཙ་ཕྱི་རུ་ཏེ་ཡུདཔ་ཅིག་ཏེ་ཆུ་ཚོད་7གཅིག་ཁར་ཨིན་པས། ཏེ་ཨ་ནི་འབདཝ་ད་ལུ་ཏེ་མི་ཚུ་ག་དེ་སྦེ་ར་འབད་ཡི་ལགས། ཏེ་ག་ར་འུབ་ཅིག་འཐབ་ཕར་ཚུར་གནམ་མེད་ས་མེད་བཅའ་དུ་འཐབ་མ་འབད་ག་གནས་སྟངས་ཅིག་ག་དེ་སྦེ་ར་འདུག་ཡི་ལགས་ཁ་ཙ། མ་པ་ཨ་ནི་ཞུ་དགོ་པས་ལགས། ང་བཅས་ནཱ་ལྷ་སྡེ་ཟེར་ག་ལས་ཀྱི་ཡར་མཚོ་གི་མཐའ་མ་ལས་ནཱ་ང་བཅས་ལྷ་སྡེ་ལྷོད་ལྷོད་འདི་ང་བཅས་ག་ད་ཆུ་ཚོད་3དང་4དེ་ཅིག་འགོར། ལགས། རྐང་བཙུགས་འབད་བ་ཅིན་ཨ་ནི་འབདཝ་ད་ལུ་ད་ང་བཅས་ཀྱི་ད་ཁ་ཙ་ཕྱི་རུ་འདི་ང་བཅས་ཆུ་ཚོད་7དང་4ཨིན་ལགས། སྐར་མ་40ལུ་ང་བཅས་ནཱ་ལུ་ཡར་ལས་རོགས་ཨ་ལུ་ཕམ་འདི་ཚུ་ནཱ་ང་བཅས་ལུ་བརྒྱུད་འཕྲིན་འོང་དེ་ལགས། ད་ཨ་ནི་སྦེ་ཡར་སོ་ཡི་ཟེར་ཞུ་ཨ་ནི་སྦེ་ཨིན་ཟེར་མི་ཅིག། ད་ང་བཅས་ནཱ་ལུ་འདི་གནམ་མེད་ས་མེད་ཡིད་གནམ་མེད་ས་མེད་མེན་འདི་གིས་གནམ་མེད་ས་མེད་ཅ་རུ་ཅིག་མ་འཐབ། ད་ང་བཅས་ར་མི་ད་བཞི་ལྔ་དང་ཅིག་འཛོམས་སྦེ་ད་ལོ་སླབ་སྦེ་ཡ་ཨ་ནི་འོང་དེས་ཟེར་མི་ཅིག་ཨ་ནི་འབདཝ་ཅིག་མ་གཏོགས་ཅིག་གནམ་མེད་ས་མེད་ཅིག་འུ་ཅིག་འཐབ་ཨ་ནི་སྦེ་གནམ་མེད་ས་མེད་མ་འབད་ཞུ་དོ་ཞུ་ནི། ལགས་སོ། ད་འཕྲུལ་ཆས་ཀྱི་ཐད་ཁར་ལུ་ག་དེ་སྦེ་འདུག་ལགས། ཏེ་ཉེན་བརྡ་གི་འཕྲུལ་ཆས་འདི་ད་ཡ་ཏེ་ཐང་ས་དང་དེ་ལས་སྟེང་ཆེན་ཨིན་པས་མཚོ་ལྗོངས་ལྷ་སྡེ་ད་ག་ར་ནང་ལུ་འཕྲུལ་ཆས་འདི་གི་ཉེན་བརྡ་གི་འཕྲུལ་ཆས་འདི་སྐད་རྐྱབ་ནུག་ག། ཏེ་དེ་ལཱ་འབད་མ་འབད་ཅིག་ག་དེ་སྦེ་ར་འདུག་ལགས། ལགས་སོ་ལགས། ཨ་ནི་ཞུ་དགོ་པས་ལགས། ད་ང་བཅས་ད་དུས་ཚོད་ཨ་ནེམ་ཅིག་གུ་འབད་བ་ཅིན་གནམ་དགུན་ཐལ་སྦེ་ར་སྨོ་ལགས། ད་ལགས། གནམ་དགུན་ཐལ་སྦེ་ག་ལས་ཏེ་ཆུ་ཡང་གནམ་མེད་ས་མེད་ད་ཆུ་གི་མཐོ་ཚད་དེ་གནམ་མེད་ས་མེད་ཉུང་སུ་ཅིག་འབད་སྦེ་ག་ལས་ཏེ་ད་ང་བཅས་ཀྱི་ནཱ་ཨ་ནི་ཉེན་བརྡ་མི་གི་འཕྲུལ་ཆས་དེ་རུང་ཁོང་གིས་ག་དེ་སྦེ་ཟེར་ང་བཅས་ཀྱིས་ཞུ་མི་ཤེས་པས་ལགས། ཨིན་རུང་ཡང་ཏེ་ད་ཁ་ཙ་ཨ་ནི་སྦེ་འོངམ་ད་ལུ་ཏེ་ཉེན་བརྡ་ཅིག་གནམ་མེད་ས་མེད་ཅིག་མ་འོང་ཟེར་ཞུ་ནི་ལགས། ཏེ་ག་ཅི་ཟེར་བ་ཅིན་ད་རུང་གནམ་དགུན་འབད་སྦེ་ག་ལས་ཆུ་གི་མཐོ་ཚད་དེ་ཡང་ཉེན་བརྡ་འབད་ནི་གི་ལས་པ་ད་ཚིག་གུ་མ་ལྷོད་ཞིནམ་ལས་སྦེ་ཏེ་རུང་ཨ་ནི་ཉེན་བརྡ་དེ་བཀལ་མ་ཚུགས་འོང་ནི་མས་ལགས། ལགས། ཡ་ཨ་ནི་སྦེ་ཚོར་ཡི་ལགས་ང་ར་འབད་བ་ཅིན། ལགས། ད་མ་གཞི་ད་ཁ་ཙ་ཏེ་གནམ་མེད་ས་མེད་ད་དེ་ནང་ལུ་རྐྱེན་ངན་ནི་ག་ནི་མ་བྱུང་། ཏེ་གནམ་མེད་ས་མེད་ལེགས་ཤོམ་ཡར་སོ་ནུག་ལགས། ཏེ་ག་ར་ཏེ་ད་ཚ་གྱང་ལཱ་འུབ་ཅིག་འཐབ་སྟེ་འབད་འབད་ཏེ་ད་ཨ་ནེམ་ཅིག་ཏེ་ང་བཅས་ར་ཏེ་ད་གནམ་མེད་ས་མེད་དེ་ནང་ལུ་རྐྱེན་ག་ནི་མ་བྱུང་པར་འབད་འབད་ནི་དེ་གིས་གནམ་མེད་ས་མེད་ཏེ་དེ་ནང་ལུ་གནས་ཚུལ་ཧིང་ཏོག་ཏོ་ཅིག་ཨིན་པས། ད་ཨིན་དེ་འབད་སོང་ཅི་རུང་ད་ཨ་ནི་བཟུམ་གྱི་ཏེ་ད་རྐྱེན་ངན་འདི་ནམ་བྱུང་ག་ང་བཅས་ཀྱིས་རྩ་དང་པོ་ལས་ར་སླབ་མི་ཤེས་པས་པ་ལགས། ཏེ་ག་དེ་ཅིག་སྦེ་ད་ཨ་ནི་བཟུམ་གྱི་རྐྱེན་ངན་སྦོམ་རེ་བྱུངམ་འདྲཝ་ཅིག་འབད་བ་ཅིན་ཏེ་ད་ཡར་ལས་ཕར་ལ་ཁང་གསུམ་ལས་ཕར་སྡོད་མི་གི་ཏེ་མི་སེར་འདི་ཚུ་གི་ཁ་ཐུག་ལས་ཁོང་གིས་ད་དེ་ནང་ལུ་གྲ་སྒྲིག་ཅིག་ག་དེ་སྦེ་ར་འདུག་ལགས། ཏེ་ནཱ་ལས་ཕར་ཨ་ནི་བཟུམ་རྐྱེན་ངན་རེ་བྱུངམ་འདྲཝ་ཅིག་འབད་བ་ཅིན་ལགས། ལགས་ལགས། ད་ཨ་ནི་རུང་ང་བཅས་ར་ད་སློབ་གྲྭ་གི་ཧོངས་ལས་ནཱ་མི་སེར་གྱི་ང་བཅས་ར་ག་རི་ཁོ་ཅི་ལ་མི་སེར་འདི་ཚུ་ཅིག་ཁར་དེ་ལས་འདི་དང་གཅིག་ཁར་རུང་ད་ཡ་NCHM གི་སྡེ་ཚན་གྱི་ཧོངས་ལས་འབད་འབདཝ་ད་ཚུ་ཡང་མི་སེར་ལུ་ཉེན་བརྡ་བཀལ་བཀལ་ཡོད་ལགས། ད་ཨ་ནི་མི་ཆུ་ཨ་ནི་ཡོད་ཟེར་མི་ཅིག་ཏེ་ཆུ་ཨ་ནི་འོང་ཟེར་མི་ཅིག་རུང་ཁོང་ལུ་ཉེན་བརྡ་བཀལ་བཀལ་ཡོད་ལགས། དེ་ལས་འདི་དང་གཅིག་ཁར་རུང་ད་ཆུ་རུད་འོངམ་ད་ལུ་ག་དེ་འབད་དགོཔ་ཨིན་ན་ཁོང་ལུ་ག་ར་ཉེན་བརྡ་བཀལ་བཀལ་ཡོད་ལགས། ད་ཨ་ནི་འབདཝ་ད་ལུ་ད་ཅིག་འདི་མི་སེར་འུ་སྡུག་མ་འཐབ་མི་འདི་ཨ་ནི་འོང་ནི་མས་ཟེར་མནོཝ་མས་ལགས་ང་ར་འབད་བ་ཅིན། ལགས། ད་ཨིན་རུང་ག་ར་ཏེ་གྲ་སྒྲིག་སྦེ་བཟོ་བཞག། ད་ཆུ་རུད་འོང་པ་ཅིན་ཨ་ནི་ཁ་ཐུག་འགྱོ་དགོ་སྨ་རེ་ཟེར་ཨ་ནི་འབད་དགོ་སྨ་རེ་ཟེར་མི་ཅིག་ཨ་ནི་སྦེ་གསུངས་ཞིནམ་ལས་རྐྱངམ་ཅིག་རུང་ཏེ་ད་མི་འདི་ཚུ་གནམ་མེད་ས་མེད་འུ་སྡུག་མ་འཐབ་མི་འདི་ཨ་ནི་སྦེ་ཨིན་མས་ཟེར་ང་ར་གིས་ཐུགས་བསམ་བཞེས་ནི་བཞེས་དོ་ཟེར་ཞུ་ནི་ཨིན་ལགས། ལགས། ད་དེ་དང་གཅིག་ཁར་ཏེ་ནཱ་གི་ད་ནཱ་སློབ་དཔོན་ཡང་ཡོདཔ་ཅིག་ཏེ་ལུ་ན་ནང་བཞུགས་ཏེ་གིས་སྦེ་ཡོདཔ་ཅིག་ཏེ་ལོ་11དེ་ཅིག་ཡར་སོང་བའི་ལོ་རྒྱུས་ཨིན་པས། ད་ཨ་ནི་འབདཝ་ད་ལུ་དེ་སྒང་དང་ད་ལྟོ་གི་བར་ན་ལུ་ཏེ་ད་ཡ་གངས་མཚོ་འདི་ཚུ་གི་གནས་སྟངས་འདི་ཚུ་བལྟ་འབདཝ་ད་ལུ་འདི་ཚུ་གི་ཉེན་ཁ་ཅིག་དང་ཏེ་ད་དེ་སྒང་དང་ད་ལྟོ་གི་བར་ན་ལུ་ཁྱད་པར་ཅིག་ག་དེ་སྦེ་ར་ཡར་སོང་ནུག་ལགས། ལགས་སོ། ཏེ་ཅིག་འདི་ཨ་ནི་སྦེ་ཞུ་དགོ་ལགས། དེ་ཚེ་ང་བཅས་ར་གཟའ་ཉིམ་དང་བསྡོམས་ང་བཅས་ངལ་གསོ་ཡོད་པའི་སྐབས་ལུ་ང་བཅས་ར་ཆ་རོགས་འདི་ཚུ་ཡར་མཚོ་མཇལ་བར་འགྱོ་འགྱོཝ་མས་ལགས། ལགས། ཨ་ནི་སྦེ་འགྱོཝ་ད་ལུ་དེ་ཚེ་ཡར་འགྱོཝ་ད་ལུ་འདི་ག་ར་རུང་ཁེབས་སྦེ་སྡོད་ནུག་ཟེར་མས་ལགས། ཆུ་འདི་ཚུ་ག་ར། ལགས། ཏེ་ཨ་ནི་འབདཝ་ད་ལུ་ད་རེས་ཀྱི་ཐད་ཁར་ད་རེས་ཀྱི་རུང་ཨ་ནི་གནས་སྟངས་ཅིག་བལྟ་བའི་སྒང་ལས་ཡར་གྱི་མཚོ་གི་གནས་སྟངས་བལྟ་འབདཝ་ད་ལུ་ཡར་ག་ར་ད་ཨ་ནི་མས་ལགས། ང་བཅས་ར་ཆུ་སྦེ་འགྱུར་སོང་ནུག་ཟེར་མས་ལགས། ལགས། ཏེ་ཨ་ནི་འབདཝ་ད་ལུ་ད་ང་བཅས་ཀྱིས་ད་ང་གིས་ད་ མནོ་བསམ་ཅིག་བཏང་འབདཝ་ད་ལུ་ད་རུང་ཧེ་མ་ཁ་ཙ་ཁ་ཉིནམ་དང་གཅིག་ཁར་ད་ལྟོ་ཨ་ནི་སྦེ་འབདཝ་ད་ལུ་ད་ཆུ་འདི་ཨ་ཙི་མང་སུ་ཅིག་ཁྱེགས་འདི་ཨ་ཙི་ཉུང་སུ་ཅིག་ཡར་སོང་བཟུམ་ཅིག་སྦེ་མཇལ་དོ་བཟུམ་ཅིག་ལགས། ད་ཆུ་ཨ་ནི་སྦེ་ད་སྦོམ་འགྱོ་དོ་བཟུམ་ཅིག་མཐོང་མས་ལགས། ད་ཡར་ལུ་ཨ་ཙི་ཅིག་ཨ་ནི་སྦེ་ཡར་སོང་བཟུམ་མཐོང་མས་ལགས་ང་གིས། ལགས། ད་མཇུག་ར་ད་ནཱ་ལུ་ཨ་ནི་ཅིག་ཞུ་དགོ་པས། ད་ང་བཅས་ར་ད་ག་ར་གནམ་གཤིས་འགྱུར་བ་ལས་བརྟེན་པའི་གི་ཏེ་དེ་བཟུམ་གྱི་ཏེ་གནོད་པ་འདི་ཚུ་ལེ་ཤ་ཅིག་ར་འོང་འབདཝ་ད་ལུ་ད་ནཱ་གི་ཏེ་ཡར་ཕར་ཚུར་གྱི་ཏེ་གནས་སྟངས་འདི་ཚུ་བལྟ་འབདཝ་ད་ལུ་གནམ་གཤིས་འགྱུར་བ་གིས་འབད་ཞིནམ་ལས་ཏེ་ཡར་ལས་ཕར་གྱི་ད་གནས་སྟངས་ལུ་འགྱུར་བཅོས་ཅིག་ག་དེ་སྦེ་ར་ཡར་སོང་ནུག་ལགས། ལགས་ལགས། ད་ཨ་ནི་ང་བཅས་ར་ད་གནམ་གཤིས་འགྱུར་བ་གིས་འདི་ད་མ་པ་ནཱ་འཛམ་གླིང་ག་ཏེ་རུང་ད་གནམ་གཤིས་འགྱུར་བ་གིས་སྦེ་ད་གནས་སྟངས་ག་དེ་འགྱུར་ཡར་སོང་ནུག་སྨོ་ལགས། ད་ང་བཅས་ར་ནཱ་ལུ་འབད་བ་ཅིན་ཧེ་མ་རུང་འབུཔ་འཐུ་ས་ཆ་འོང་ན་ད་འབུཔ་མིན་ནུག་སྨོ་ལགས། ལགས། དེ་ལས་འདི་དང་གཅིག་ཁར་ང་བཅས་ཀྱིས་ད་ཧེ་མ་རུང་དུས་ཚོད་གུ་ད་ཁཝ་རྐྱབ་དོ་ཁཝ་རྐྱབ་པའི་དུས་ཚོད་གུ་ད་ནཱ་ཁཝ་རྐྱབ་ནི་མེད་སྨོ་ལགས། དེ་ལས་འདི་དང་གཅིག་ཁར་ད་ང་བཅས་ནཱ་ལུ་རོང་ནང་ལུ་ད་ཆེ་ཏོག་ཏོ་ག་ཅི་ཅིག་བྱུང་ནུག་ཟེར་བ་ཅིན་ལགས། ལགས། ང་བཅས་ནཱ་ལུ་དུས་ཚོད་འདི་ད་ང་བཅས་ར་ད་ཨིང་སྐད་ནང་ཞུ་ནི་ཨེ་པཱལ་ད་ཨ་ཙི་རེ་བཏགས་དོ་བཟུམ་ཅིག་ཡོད་ལགས་ནཱ་ལུ། ལགས། ཨེ་པཱལ་བཏགས་སྨོ་ལགས། དེ་ལས་འདི་དང་གཅིག་ཁར་ང་བཅས་ཀྱིས་ད་རུང་ཕམ་ཚུ་གནམ་མེད་ས་མེད་ང་བཅས་སློབ་གྲྭའི་ཧོངས་ཏོ་ལས་ད་ང་ལུ་ཞུ་སྨོ་ལགས། ད་གནམ་གཤིས་འགྱུར་བ་གིས་ཨ་ནི་སྦེ་མ་འོངས་པ་ནང་ལུ་ཨ་ནི་འགྱོཝ་སྨ་རེ་ཟེར་ཞུ་བཞིན་དུ་ད་རུང་ཕམ་ཚུ་ཧ་གོ་ཞིནམ་ལས་སྦེ་ད་ཧེ་མ་འབད་བ་ཅིན་སློབ་གྲྭ་ནང་ཨ་ནི་བཏང་མི་གནམ་མེད་ས་མེད་མེད་ལགས། ལགས། ད་རུང་ཨ་ནི་བཟུམ་ཅིག་ད་གནམ་གཤིས་འགྱུར་བའི་སྐོར་ལས་ཧ་གོ་ཞིནམ་ལས་སྦེ་ད་ང་བཅས་སློབ་གྲྭ་ནང་ཡང་ཨ་ལུ་མང་སུ་མང་སུ་སྦེ་བཏང་དོ་ཟེར་ཨ་ནི་སྦེ་ཞུ་དོ་ལགས། ལགས། བཀའ་དྲིན་ཆེ་ལགས་བློན་ཆེན་གྱིས། ལགས་སོ། ལགས་སོ། ད་གཞན་མི་གནས་ཚུལ་འདི་ཚུ་འཕྲོ་མཐུད་དེ་སྦེ་རྒྱང་བསྒྲགས་ཞུ་གེ། ཏེ་གནས་ཚུལ་གཙོ་དོན་འདི་ཚུ་ལོག་སྟེ་ར་ཚར་གཅིག་གཟིགས་གནང་ལགས། ཁ་ཙ་ཕྱི་རུ་ཐོར་ཐོབ་མི་མཚོ་བོད་འོང་བའི་གི་སྒྲུབ་བྱེད་ཐབས་ཡོདཔ་ཨིན་རུང་ཏེ་ཐང་ས་ལུ་ལྷོད་པའི་ཆུ་རུད་ཉེན་བརྡའི་ས་གོ་ནང་ལུ་ད་རེས་ཆུའི་ཚད་གཞི་འདི་ཨ་རྟག་ཧ་ལུགས་སྦེ་ར་ཡོདཔ་ཨིན་མས། སྤ་རོ་ལུ་བྱ་རྔ་ཕུ་རྐྱབ་ནི་གི་འཕྲུལ་ཆས་ཚུ་ཚད་གཅིག་ལས་བརྒལ་མི་མི་ལུ་བརྟེན་ཏེ་སྦེ་གཡུས་ཚན་མང་ཤོས་ཅིག་ནང་ར་ད་རེས་བྱ་ལ་ཚུ་ཤི་སྟེ་ཡོདཔ་ཨིན་མས། འབྲུག་རྒྱལ་ཁབ་ཀྱིས་དུས་ཅི་ནད་གཞི་རུ་བེ་ལ་འདི་རྩ་མེད་བཏང་ཡོད་མི་ལུ་འཛམ་གླིང་གསོ་བའི་ཚོགས་པ་གིས་ངོས་འཛིན་འབད་ནུག། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་དང་གནངས་ཚེ་རྒྱལ་ཁབ་ནང་ས་སྨུག་དུམ་གྲ་རེ་སྤུབ་ནི་བཟུམ་ཅིག་ཡོདཔ་ཨིན་མས། ཏེ་དེ་བཟུམ་སྦེ་གཞེས་ཚེ་རྒྱལ་ཁབ་ནང་ས་སྨུག་ཨ་ཙི་རེ་སྤུབ་ནི་དང་སྤུབ་སྟེ་ཏེ་ཕྱི་རུ་ཁམས་ཅིག་ལས་རྒྱལ་ཁབ་ཀྱི་བྱང་ཤར་གྱི་ས་གནས་ཚུ་ནང་ལུ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། ད་ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་རྒྱས་ཤིང་རྒྱསཔ་འདི་དང་ཏེ་གནམ་བཟང་ངན་གྱི་སྐོར་ལས་དེ་ཅིག་སྦེ་ཞུ་ཚརཝ་ཨིན། ལས་རིམ་འཕྲོ་མཐུད་ནང་ལུ་ལྷན་ཁག་དང་ལས་ཁུངས་སྒེར་སྡེ་ཁག་ལས་ལྷོད་པའི་མི་མང་གསལ་བསྒྲགས་དང་ཁྱབ་བསྒྲགས་ཚུ་གཟིགས་ཚར་བའི་ཤུལ་ལུ་གཞན་མི་ལས་རིམ་འདི་ཚུ་རིམ་པ་བཞིན་དུ་སྦེ་ར་ཕུལ་འོང་། གཟིགས་གནང་ཟེར་ཞུ་གེ། བཀའ་དྲིན་ཆེ། འབྲུག་གློག་མེ་ལས་འཛིན་གྱིས་གསལ་བསྒྲགས་འབད་མི་ནང་འཇམ་སྦྱིས་ལུ་ཡོད་པའི་གློག་ཐག་ཀེ་བི་66འབད་མི་འདི་ནང་ལུ་ལཱ་ཚུ་འབད་ནི་ཨིནམ་ལས་སྤྱི་ཟླ་11པའི་སྤྱི་ཚེས་3དྲོ་པ་ཆུ་ཚོད་8ལས་ཕྱི་རུ་ཆུ་ཚོད་6ཚུན་སྤ་རོ་དང་ཧཱ་རྫོང་ཁག་ནང་ལུ་གློག་མེ་གི་ཞབས་ཏོག་མི་འོང་ཟེར་མས། དེ་སྦེ་སྟབས་མ་བདེཝ་བྱུང་མི་འདི་ལུ་འབྲེལ་ཡོད་ཡོངས་ཀྱིས་བཟོད་པ་བཞེས་གནང་ཟེར་ཞུ་བ་འབདཝ་ཨིན་མས། འཇིག་རྟེན་དབང་ཕྱུག་ཚོགས་པའི་འགོ་འདྲེན་ཐོག་སྤྱིར་འཛམ་གླིང་ཞི་བདེ་དང་མི་དབང་ཡབ་མེས་སྲས་གསུམ་དང་སྐུ་འཁོར་ལྷན་རྒྱས་སྐྱབས་རྗེ་རིན་པོ་ཆེ་གིས་གཙོས་པའི་འཕགས་པའི་དགེ་འདུན་རྣམས་སྐུ་ཚེ་ཞབས་པད་བརྟན་ཐབས་ལུ་དམིགས་ཏེ་ལོ་ལྟར་གནང་སྲོལ་ཡོད་པའི་ལྷ་བབས་དུས་ཆེན་དང་འབྲེལ་རང་ཟླ་9པའི་21ལས་23ཚུན་ཐིམ་ཕུག་རྒྱལ་ཡོངས་རྗེས་དྲན་མཆོད་རྟེན་ནང་ཡོན་ཏན་སློབ་དཔོན་སྐུ་བགྲེས་རྟ་མགྲིན་ཚེ་དབང་གི་དབུ་བཞུགས་ཀྱི་ཐོག་ལས་སངས་རྒྱས་སྨན་བླ་དུང་སྒྲུབ་གནང་ནི་ཨིནམ་ལས་དད་ཅན་གྱི་སྦྱིན་བདག་ཡོངས་ཐུགས་སྨོན་གནང་བར་བྱོན་གནང་ཟེར་ཨིནམ་ད་དེ་ཁར་ཚོགས་བསགས་སྒྲིབ་སྦྱང་གི་དོན་ལུ་གསོལ་ཚོགས་དང་གསོལ་ཇ་དྲང་ནི་གི་ཐུགས་འདོད་རེ་ཡོད་པ་ཅིན་17416537ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་བརྒྱུད་འཕྲིན་གསལ་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་GSM ལས་འགུལ་གྱི་དོན་ལུ་ཊ་ཝར་དང་པ་ཝར་ཤེལ་ཊར་དེ་ལས་DEG བཀྲམ་སྤེལ་དང་ཞབས་ཏོག་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་གྱི་ཐོག་ལས་སྤྱི་ལོ་2024སྤྱི་ཟླ་དང་པའི་སྤྱི་ཚེས་3དྲོ་པ་ཆུ་ཚོད་11གི་ནང་འཁོད་བཙུགས་གནང་ཟེར་ཨིནམ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tender.bt ནང་ལུ་གཟིགས་ནི་དང་ཡང་ཅིན་གློག་འཕྲིན་ཁ་བྱང་procurement@bt.bt ནང་ལུ་འབྲེལ་བ་འཐབ་གནང་ཟེར་མས། ཝེ། ཞརཝ་ཨིནམ་མཛེས་མེན་ན། མིག་ཏོ་ཡང་མེདཔ་བཟུམ་སྦེ། ཝེ། བདེ་ཆེན་མས་ཏེ། ཙིགཔ་མ་ཟ་སྨ་རེ་ཝ། ང་གནམ་མེད་ས་མེད་འཚབ་འཚབ་ཨིན་ས། ཁྱོད་ནེ་སི་སི་ག་ཅི་སྦེ་འཚབ་སྨོ། རྒྱལ་ཡོངས་CSI དངུལ་ཁང་གི་ཡིག་ཚང་གི་དུས་ཚོད་འདི་ཚང་དེས་ཟེར། ངེའི་སྐྱིན་འགྲུལ་བཏབ་ནིའི་དུས་ཚོད་འདི་ད་རིས་ཨིན་ས། ང་ཕར་ལྷོད་ལྷོད་པའི་བར་ན་ཡིག་ཚང་འདི་སྒོ་བསྡམ་དོ་འོང་མནོ་སྦེ་འཚབ་འཚབ་སྦེ་འགྱོ་དོ་ཏེ། རྡོ་རྗེ། CSI ཡ། རྒྱལ་ཡོངས་CSI དངུལ་ཁང་འདི་འབྲུག་གོང་འཕེལ་དངུལ་ཁང་དང་གཅིག་ཁར་བསྡོམས་ཅི་ཟེར་ཁྱོད་མ་ཤེས་བོ། ཨ་ནཱ་ར་ཨིན་ཏེ། ང་ཡང་འབྲུག་གོང་འཕེལ་དངུལ་ཁང་ནང་འགྱོ་དོ། ཤོག་གཅིག་ཁར་འགྱོ་གེ། ཁོང་གིས་ཁ་གསལ་སྦེ་སླབ་ནི་ཅིག་ཡོདཔ་འོང་། ཡ་ཨིན་ན། ཨའི་ཤེས་ར་མ་ཤེས་ཏེ། དེ་སྦེ་ར་ཨིན་པ་ཅིན་འགྱོ་གེ་ཏེ། སྐུ་གཟུགས་བཟང་པོ་ལགས། སྐུ་གཟུགས་བཟང་པོ་ལགས། ག་དེམ་ཅིག་སྦེ་བྱོན་ཡི་ལགས། ངེའི་ཆ་རོགས་བདེ་ཆེན་གྱིས་སླབ་ཚེ་སི་ཨེསི་ཨའི་དངུལ་ཁང་འདི་འབྲུག་གོང་འཕེལ་དངུལ་ཁང་དང་གཅིག་ཁར་བསྡོམས་ཅི་ཟེར་སླབ་དེས། འདི་ཐད་རི་བ་རི་ཨིན་ན་ལགས། ཨིན་ལགས། ནཱ་གི་ཆ་རོགས་ཀྱིས་གསུངས་དོ་བཟུམ་སྦེ་ར་ཨིན། འདི་ཡང་ལྷན་རྒྱས་གཞུང་ཚོགས་ཀྱི་གནང་བ་གྲུབ་བཞིན་དུ་སྤྱི་ལོ་2023སྤྱི་ཟླ་10པའི་སྤྱི་ཚེས་1ལས་འགོ་བཟུང་སྟེ་རྒྱལ་ཡོངས་སི་ཨེསི་ཨའི་གོང་འཕེལ་དངུལ་ཁང་འདི་འབྲུག་གོང་འཕེལ་དངུལ་ཁང་དང་གཅིག་ཁར་བསྡོམས་ཏེ་ཡོད་ཟེར་ཞུ་ནི་ཨིན་ལགས། དེ་འབད་བ་ཅིན་ང་གིས་སི་ཨེསི་ཨའི་ལས་ལེན་ཡོད་པའི་སྐྱིན་འགྲུལ་འདི་འཕྲོ་མཐུད་དེ་ར་བཏབ་ནིའི་དོན་ལུ་ག་ཏེ་ལུ་འགྱོ་སྦེ་བཏབ་དགོཔ་ཨིན་ན་ལགས། འདི་གི་སྐོར་ལས་ནཱ་བུ་ཚ་གྱང་བཞེས་ར་མི་དགོ་ལགས། ཁྱོད་རའི་སྐྱིན་འགྲུལ་འདི་ཧེ་མ་བཟུམ་སྦེ་ར་བརྒྱུད་འཕྲིན་གྱི་ཐོག་ལས་དང་འབྲུག་གོང་འཕེལ་དངུལ་ཁང་གི་ཡན་ལག་ཡིག་ཚང་ཚུ་ནང་བྱོན་ཏེ་བཏབ་རུང་བཏུབ་ལགས། ལགས་སོ་ལགས། གལ་སྲིད་ང་གིས་སྐྱིན་འགྲུལ་གསརཔ་ཡང་ན་སྐྱིན་འགྲུལ་ཁ་སྐོང་རེ་ཞུ་དགོ་པ་ཅིན་ཧེ་མ་བཟུམ་སྦེ་རྒྱལ་ཡོངས་སི་ཨེསི་ཨའི་དངུལ་ཁང་ནང་ལས་སྐྱིན་འགྲུལ་ཐོབ་དོ་བཟུམ་སྦེ་ར་ད་ལྟོ་ཡང་ཐོབ་ཚུགས་ག་སྨོ་ལགས། དགོངསམ་མ་ཁྲེལ་ལགས། ད་ལས་ཕར་ག་དེམ་ཅིག་སྦེ་སྐྱིན་འགྲུལ་གསརཔ་དང་ཁ་སྐོང་ལེན་དགོཔ་རེ་ཐོན་པ་ཅིན་འབྲུག་གོང་འཕེལ་དངུལ་ཁང་གི་སྒྲིག་གཞི་ལམ་ལུགས་དང་འཁྲིལ་ཏེ་ཐོབ་ཚུགས་ཟེར་ཞུ་ནི་ཨིན། ལགས་སོ་ལགས། བཀའ་དྲིན་ཆེ་ལགས། རྡོ་རྗེ། ཁྱོད་ཀྱིས་བདེན་འཛིན་རེ་སོང་པས་ག། ཨིན་པས་ཝའི་བདེ་ཆེན། ང་ཁྱོད་མ་ཕྱདཔ་འདྲཝ་ཅིག་འབད་བ་ཅིན་སྐྱིན་འགྲུལ་བཏབ་པར་འགྱོཝ་ཨིན་ཟེར་ལཱ་ཁག་ར་བཏང་ནི་སྦེ་སྡོད་ནུག། ངེའི་སྐྱིན་འགྲུལ་འདི་ཡང་བཏབ་བཞག་དགོ་པས། སློབ་དཔོན། ད་རུང་དོགས་པ་གཞན་ཡོད་ག་ལགས། མེད་ལགས། དོགས་པ་ཚུ་ཁ་གསལ་སྦེ་བསལ་གནང་མི་འདི་ལུ་བཀའ་དྲིན་ཆེ་ལགས། དང་འདོད་ཅན་གྱི་སྐྱིན་འགྲུལ་ལེན་མི་ཚུ་ཡང་སློབ་དཔོན་རྡོ་རྗེ་བཟུམ་སྦེ་དོགས་པ་རེ་ཡོད་པ་ཅིན་ཁ་གསལ་སྦེ་མཁྱེན་ནི་གི་དོན་ལུ་འབྲུག་གོང་འཕེལ་དངུལ་ཁང་གི་ཡིག་ཚང་ལྟེ་བ་དང་ཡན་ལག་ཡིག་ཚང་ཚུ་དང་གཅིག་ཁར་འབྲེལ་བ་འཐབ་ནི་དང་ཡང་ན་སྤྱོད་ཁྲལ་དགོངས་ཡངས་ཨང་158་དང་1424གི་ཐོག་ལས་འབྲེལ་བ་འཐབ་གནང་ཟེར་ཞུ་ནི་ཨིན། མཇུག་ར་ཁྱོད་ཀྱི་རྒྱལ་ཡོངས་སི་ཨེསི་ཨའི་གི་སྐྱིན་འགྲུལ་འདི་ཧེ་མ་བཟུམ་སྦེ་ར་འཕྲོ་མཐུད་དེ་ར་བཏབ་ནི་གི་དོན་ལུ་འབྲུག་གོང་འཕེལ་དངུལ་ཁང་ལྟེ་བ་དང་ཡན་ལག་ཡིག་ཚང་ཚུ་ནང་ལས་བཏབ་བཏུབ་མ་ཚད་བརྒྱུད་འཕྲིན་ལམ་ལུགས་ཨི་པེ་ཨེམ་བོབ་དང་ཨེམ་པེ་ཚུ་ལག་ལེན་འཐབ་སྟེ་བཏབ་བཏུབ་ཟེར་ཞུ་ནི་ཨིན། དེ་འབདཝ་ད་ཨི་པེ་ཨེམ་བོབ་དང་ཨེམ་པེ་ལག་ལེན་འཐབ་པའི་སྐབས་ལུ་སྐྱིན་འགྲུལ་གྱི་ཨང་ཡིག་དང་བརྒྱུད་འཕྲིན་ཨང་དེ་ལས་ངོ་སྤྲོད་ལག་ཁྱེར་ཨང་ཚུ་མ་འཛོལ་བར་ཚངམ་སྦེ་བཙུགས་གནང་ཟེར་ཞུ་ནི་ཨིན་ལགས། ཝེ་ཝེ་ཝེ། ལྟོས་ལྟོས་ཁོ་རེ། ཞ་ཞ། ཝ། ནཱ་བུ་ག་ཅི་འབད་ཡོད་ཟེར་སྨོ་ཁོ་རེ། ཡ་སློབ་དཔོན་མི་མཐོང་མི་བུ་ཏེ་ལགས། ང་བཅས་ནཱ་དར་འཕྱར་ནི་གི་དོན་ལས་སྡོང་བརྐོ་བའི་སྒང་ཨིན་ཏེ་ལགས། ཝ་ནཱ་བུ་གིས་འཛོལ་ར་འཛོལ་ཅི་ལགས། དབྱེ་ཞིབ་ག་ནི་མ་འབད་བར་ཕྱག་ལཱ་གནང་ནུག་ཏེ་ལགས། ནཱ་བུ་གིས་ནཱ་ཀོ་པ་ནི་འདི་ཨ་ནེ་སྦེ་གིས་ཞིནམ་ད་ནཱ་ཐེབས་སྦེ་བལྟ་དགོ་ཟེར་ལགས། ཝའི་ཏེ་སློབ་དཔོན་ང་བཅས་ལུ་ད་ལྟོ་འཛོལ་ག་ཅི་མེད་པས་ལགས། ཨ་ས་གཟིགས་ཤིག་ལགས། ཁྱེད་ཀྱིས་དར་ཤིང་དང་ནཱ་འཕྱརཝ་ད་མེ་ཐག་འདི་གིས་སྦོ་ལོགས་རྒྱག་སྟེ་ར་མས་ཏེ་ལགས། རལ་གྲི་འཁོར་ལོ་དང་ཡང་རེག་པ་ཅིན་ཉེན་ཁ་ག་དེམ་ཅིག་འདུག། དེ་མ་ཚད་ང་བཅས་ར་འགྲོ་འགྲུལ་འབད་བའི་སྐབས་སུ་ར་བཙོག་ཕུ་དང་འདམ་འདི་ཚུ་བཅད་འབག་འོང་མི་སྐབས་སུ་ཡར་དང་མར་མི་རེག་ག་མནོ་སྟེ་སྦེ་ནཱ་ཐེབས་སྦེ་བལྟ་དགོ་ལགས། ཨ་ནཱ་ཁྱེད་ཀྱི་ཨ་ནཱ་མ་གི་དར་ཤིང་ཚུ་ཡང་མེ་ཐག་གིས་སྦོ་ལོགས་རྒྱག་སྟེ་ར་འཕྱར་ཏེ་མས། ཏེ་དར་ཤིང་འདི་ཚུ་ཡང་འབད་ཞིནམ་ད་གཞན་ཁར་སོ་སོ་ནང་འཕྱར་དགོ་ལགས། ཝའི་དགོངསམ་མ་ཁྲེལ་མས་སློབ་དཔོན། ང་བཅས་འདི་བཟུམ་མནོ་བསམ་བཏང་ར་མ་བཏང་མས་ཏེ་ལགས། ང་འདི་ཚུ་མི་ཟ་བ། ཁྱེད་ཀྱིས་ར་ཧ་གོ་ཆི་བ་ཅིན་ང་ཨ་ནི་གིས་ར་བཏུབ་པས། ད་རུང་ང་གཞན་ཁ་ལས་ཕར་ཡང་གོ་བ་བརྡ་སྤྲོད་འབད་དགོཔ་ཡོད་པས། ཏེ་ནཱ་ལས་ཕར་ཨ་ནེ་སྦེ་ར་མཛད་གནང་སྨ་རེ་ལགས། ལགས་སོ། ལས་རིམ་འཕྲོ་མཐུད་དེ་གཟིགས་གནང་མི་ག་ར་ལུ་ལོག་སྟེ་ར་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། ད་རེས་བཟུམ་ཅིག་འབད་བ་ཅིན་ང་ར་གི་སྐུ་མགྲོན་འདི་རྒྱལ་ཡོངས་ཚོགས་འདུ་གི་ཚོགས་དཔོན་བགྲེསཔ་དབང་ཕྱུག་རྣམ་རྒྱལ་ནཱ་བཞུགས་ཏེ་གིས་སྦེ་ཡོད་ལགས། འཕྲོ་མཐུད་དེ་གི་གོ་སྐབས་བཞེས་གནང་མི་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། ད་གཅིག་འདི་ང་བཅས་ར་དམངས་གཙོའི་རིང་ལུགས་ནང་ལུ་མི་སེར་གྱི་ཁ་ཐུག་ལས་གདམ་འཐུ་གནང་ལྡོག་ཕྱོགས་འགོ་ཁྲིདཔ་ལྡོག་ཕྱོགས་ཚོགས་པ་ཟེར་ཅིག་ དེ་ལས་དེ་བཟུམ་སྦེ་གཞུང་འཛིན་ཚོགས་པ་གཉིས་ཀྱི་ཁ་ཐུག་ལས་ཚོགས་བཞུགས་རེ་ཚོགས་འབདཝ་ད་ལུ་ལྷན་རྒྱས་ཟེརཝ་འབད་ནི་མིན་འདུག། སྤྱི་ཚོགས་ཀྱི་འཐུས་མི་ཟེརཝ་འབད་ནི་མིན་འདུག་ལགས། དེ་ཚུ་གི་ཁ་ཐུག་ལས་མཉམ་འབྲེལ་དང་རྒྱབ་སྐྱོར་ཅིག་ཁག་ཆེ་ཧིང་ཅིག་ག་དེ་སྦེ་གཟིགས་ཅི་ག་ཟེར་ལགས། ལགས། ད་ང་བཅས་ར་ཚོགས་ཐོག་བྱེད་པའི་སྐབས་ཏེ་མཉམ་འབྲེལ་དང་རྒྱབ་སྐྱོར་གྱི་ཏེ་ད་འབྲེལ་བ་ཅིག་ཨིན་པས། ཏེ་གནམ་མེད་ས་མེད་ལེགས་ཤོམ་ཨིན་ཟེར་ཞུ་ནི་སྦེ་ཨིན་ལགས། ཏེ་འདི་ནང་ལུ་ག་ཅི་གི་ཐད་ལས་ར་འབད་རུང་ཏེ་མཉམ་འབྲེལ་དང་རྒྱབ་སྐྱོར་ཅིག་མེད་པ་ཅིན་ཏེ་ང་བཅས་ར་ལཱ་ག་ཅི་ར་འབད་རུང་འབད་མི་ཚུགས་ནི་མས་པ་ལགས། ཏེ་ཨ་ནི་ཅོག་ར་གཅིག་སྦེ་ང་བཅས་ར་ཏེ་ད་ཚོགས་འདུ་ཏེ་སྤྱི་ཚོགས་ནང་ཚོགས་པའི་སྐབས་ལུ་ར་འབད་རུང་ཏེ་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི་སྦེ་ཨིན་ལགས། དང་པ་གི་ཐད་ཁར་ལྷོདཔ་ད་ལུ་ཏེ་རང་གིས་ར་འབད་རུང་འཐུས་མི་ཚུ་ལུ་གུས་ཞབས་འདི་ཕུལ་ར་ཕུལ་དགོ་ཟེར་ཞུ་ནི་སྦེ་ཨིན། ག་ར་ང་བཅས་ར་མི་སེར་གྱི་བཙག་འཐུ་གྲུབ་སྟེ་གིས་སྦེ་ར་ཏེ་སྤྱིར་བཏང་ང་བཅས་ར་དེ་གི་མཚན་གནས་འདི་ཏེ་ཆེ་བསྟོད་ཅན་གྱི་འཐུས་མི་ཨིན་ཟེར་ཏེ་ཨོ་ན་རེ་བཱལ་ཟེར་ཏེ་ཨ་ནེ་སྦེ་ར་ཐོབ་ཟེར་ཞུ་ནི་སྦེ་ཨིན་ལགས། ད་སྤྱིར་བཏང་གི་ང་ར་གིས་ཏེ་ད་ལྟོ་ཏེ་ནཱ་ཞུ་ནི་ཟེར་རུང་ཏེ་ད་མཉམ་འབྲེལ་དང་རྒྱབ་སྐྱོར་ངོ་མ་འདི་ཏེ་ག་ལས་ཐོབ་ཅི་གོ་ཟེར་བ་ཅིན་ང་བཅས་ར་ཏེ་ད་སྤྱི་ཚོགས་ཀྱི་ཚོགས་ཆུང་ཚུ་ལས་ཐོབ་ཅི་ཟེར་ཞུ་ནི་སྦེ་ཨིན་ལགས། ང་བཅས་ར་སྤྱི་ཚོགས་ཀྱི་ཚོགས་ཆུང་འདི་ངེས་པར་དུ་དགོཔ་ཡོད་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་འབདཝ་ད་ལུ་ཏེ་རང་གིས་ར་འབད་རུང་ཚོགས་ཆུང་ལས་ལོག་སྟེ་ཚོགས་ཆུང་གི་འགན་ཁུར་ཚུ་ཨིན་སང་ས་སོ། ཏེ་ཚོགས་ཆུང་གི་འཐུས་མི་ཚུ་གིས་ཏེ་ག་ཅི་ར་ཏེ་སྤྱི་ཚོགས་ནང་ལུ་འབད་རུང་ཏེ་ང་བཅས་ར་ཚོགས་པའི་སྐབས་ལུ་དེ་ནང་ལུ་ཚོགས་ཆུང་ལས་མ་བརྒྱུད་པའི་གི་ཏེ་ད་དོན་ཚན་ཅིག་ཡང་མེད་ཟེར་ཞུ་ནི་སྦེ་ཨིན་ལགས། ག་ར་ཚོགས་ཆུང་ལས་བརྒྱུད་དེ་སྦེ་ར་འོང་དགོ་ཟེར་ཞུ་ནི་སྦེ་ཨིན། ད་ཨ་ནི་འབདཝ་ད་ལུ་ཚོགས་ཆུང་འདི་ངེས་པར་དུ་ཁག་ཆེཝ་ཨིན། ད་ཨ་ནི་འབདཝ་ལས་བརྟེན་ཏེ་གིས་སྦེ་དང་པ་ཏེ་ད་རྒྱབ་སྐྱོར་ངོ་མ་འདི་ཏེ་ཚོགས་ཆུང་གི་ཁྲི་འཛིན་དང་འཐུས་མི་ཚུ་ལས་ཐོབ་ཅི་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་འབདཝ་ད་ལུ་ག་ཅི་གི་ཐད་ལས་ར་འབད་རུང་ཏེ་གསུང་གྲོས་ཚུ་རིམ་པ་ཚུ་ཏེ་གསུང་གྲོས་གནང་བའི་སྐབས་ཏེ་གྲུབ་འབྲས་ཅིག་སྤུས་ཚད་ཅིག་ལེགས་ཤོམ་སྦེ་ཐོན་དགོ་པ་ཅིན་ཨ་ནི་ཚོགས་ཆུང་འདི་ལུ་གནམ་མེད་ས་མེད་ཤུགས་བཏོན་ཏེ་གིས་སྦེ་ར་པར་ལི་མེན་ཊ་རི་ཀོ་མི་ཊི་ཟེར་སླབ་ཨིན་ལགས། ད་ཨ་ནི་ལུ་གནམ་མེད་ས་མེད་ཀྱི་ཏེ་ཤུགས་བཏོན་ཏེ་གིས་སྦེ་ར་དེ་གུ་ལུ་བརྩི་མཐོང་སྦོམ་ཅིག་ར་བསྐྱེད་དེ་གིས་སྦེ་ཏེ་ཚོགས་དཔོན་ག་གིས་ར་ཨིན་རུང་ཏེ་ལག་པར་ལེན་དགོཔ་འོང་ཟེར་ཞུ་ནི་སྦེ་ཨིན། མཉམ་འབྲེལ་དང་རྒྱབ་སྐྱོར་གྱི་ཐོག་ལས་འབད་བ་ཅིན་སྤྱིར་བཏང་འཐུས་མི་ཚུ་གི་ཧོངས་ལས་ར་ཏེ་རུང་ཏེ་ད་དེ་ནང་ང་བཅས་ར་ག་ར་ཏེ་ད་ཏེ་གཅིག་གིས་གཅིག་ལུ་ཏེ་འབྲེལ་ཏེ་གིས་སྦེ་ར་འབྲེལ་བ་འཐབ་སྟེ་གིས་སྦེ་ར་ཏེ་ད་ཕྱག་ལཱ་མཛད་དགོཔ་ཏེ་གནམ་མེད་ས་མེད་ཁག་ཆེ་ཟེར་ཞུ་ནི་སྦེ་ཨིན་ལགས། ཨིན་རུང་ར་ཏེ་ང་བཅས་སྤྱི་ཚོགས་ཀྱི་ཚོགས་ཆུང་འདི་ལུ་ཏེ་གནམ་མེད་ས་མེད་ཁག་ཆེ་ཟེར་ཞུ་ནི་སྦེ་ཨིན། ལགས་སོ། མ་གཞི་རྒྱལ་ཡོངས་ཚོགས་འདུ་གི་ཚོགས་དཔོན་གྱི་འགན་ཁུར་ཚུ་ཅིག་བལྟ་བ་ཅིན་རྩ་ཆེ་ཏོག་ཏོ་ལེ་ཤ་འདུག་ཟེར་ཞུ་ནི་ལགས། རྩ་ཆེ་བའི་གི་ནང་ལས་གཅིག་འདི་རྒྱལ་ཡོངས་ཚོགས་འདུ་གི་འདུ་ཚོགས་འདི་གི་བརྩི་མཐོང་འདི་ཡར་དྲག་བཏང་ནི་གི་ཨིན་པས། གཅིག་འདི་ཕི་ནང་གི་སྒྲིག་ཁྲིམས་ཚུ་བདག་འཛིན་འཐབ་ནི་གི་འགན་ཁུར་ཧྲིལ་བུམ་འདི་ཚོགས་དཔོན་ལུ་ཕོགཔ་ཨིན་པས་ཟེར་ཞུ་ནི་ལགས། ཨ་ནི་འབདཝ་ད་ནཱ་གི་གནས་ཡུན་གྱི་སྐབས་ལུ་མ་པ་སྒྲིག་མིན་འདུག་ཁྲིམས་མིན་འདུག་བརྩི་མཐོང་མིན་འདུག་ཟེར་བ་འདི་ཞུཝ་མེན་ལགས། ཨིན་དེ་གིས་འབད་འབད་རུང་བཅའ་ཁ་བཅོ་ཁ་རྐྱབ་དགོ་པའི་གི་ས་གོ་ཚུ་ནང་ཡར་དྲག་བཏང་ཚུགས་པའི་གི་གོ་སྐབས་ཅིག་ག་དེ་སྦེ་ར་བྱུང་ཡི་ག་ཟེར་ལགས། ཏེ་མ་པ་སྒྲིག་ཁྲིམས་ཟེརཝ་ད་ལུ་ཏེ་ཕི་ནང་ལུ་གནམ་མེད་ས་མེད་སྒྲིག་ཁྲིམས་བཅའ་དགོཔ་ཅིག་ཏེ་གནམ་མེད་ས་མེད་མེད་ཟེར་ཞུ་ནི་སྦེ་ཨིན་ལགས། ཏེ་མེད་མི་འདི་ག་ཅི་སྨོ་ཟེར་བ་ཅིན་སྒྲིག་རང་ལུ་མེད་རོགས་ལུ་མེད་ཟེར་ང་བཅས་ར་སླབ་སྲོལ་ཡོད་དོ་བཟུམ་སྦེ་གཙོ་བོ་གཙོ་བོ་ར་དེ་གི་དཔེ་སྟོན་ཅིག་རང་ལས་ར་སྟོན་དགོ་ཟེར་ཞུ་ནི་སྦེ་ཨིན་ལགས། རང་གི་ཧོངས་ལས་ར་འབད་རུང་ཏེ་སྒྲིག་གཞི་དང་ལམ་ལུགས་ཚུ་ལེགས་ཤོམ་སྦེ་ར་གནས། འབད་དགོ་མི་ཚུ་ཏེ་ད་ལེགས་ཤོམ་སྦེ་ར་ཏེ་སྤྱི་བོར་ལེན་ཏེ་གིས་སྦེ་ར་ཏེ་འདི་ནང་ལུ་ཏེ་ལྷག་བསམ་རྣམ་དག་གི་སྒོ་ལས་འབདཝ་འདྲཝ་ཅིག་འབད་བ་ཅིན་ཏེ་རོགས་འཐུས་མི་ཚུ་གི་ཧོངས་ལས་ཏེ་འདི་ལུ་ཏེ་རྒྱབ་སྐྱོར་དང་ཏེ་འདི་ཚུ་ཏེ་གནས་ཏེ་གིས་སྦེ་ར་ལེགས་ཤོམ་སྦེ་ར་ཏེ་ཆ་ཆེ་ནི་སྦེ་བཞུགས་མས་ཟེར་ཞུ་ནི་སྦེ་ཨིན། ཏེ་དེ་གི་ཐད་ཁར་ཏེ་གནམ་མེད་ས་མེད་ཀྱི་སྟབས་མ་བདེཝ་སྦོམ་སྦེ་ར་མ་མཇལ་ཟེར་ཞུ་ནི་སྦེ་ཨིན་ལགས། ཏེ་གཙོ་བོ་ར་ཏེ་ད་ང་ར་གི་ད་ལྟོ་སེམས་ཁར་ཡོད་མི་འདི་ཞུ་འདྲཝ་ཅིག་འབད་བ་ཅིན་ཏེ་སྒྲིག་ཟེར་རུང་ཏེ་ད་སྤྱིར་བཏང་ང་ར་གི་རེ་བ་རེ་ཅིག་འདི་ཏེ་ད་ཤུལ་མ་ལས་ར་འབད་རུང་ཏེ་ང་བཅས་སྤྱི་ཚོགས་ཀྱི་འཐུས་མི་ཚུ་གིས་ཏེ་འདི་ནང་ལུ་ཚོགས་འཛོམས་ཚོགས་པའི་སྐབས་འདི་ནང་ལུ་གྲ་སྒྲིག་འདི་ཏེ་ཐེབས་ཅིག་སྦེ་ར་རྐྱབ་དགོཔ་སྦེ་ཨ་ནེ་སྦེ་མཇལཝ་མས་ཟེར་ཞུ་ནི་སྦེ་ཨིན། ཏེ་ཕི་ནང་ལུ་གསུང་གྲོས་གནང་མི་གི་གནད་དོན་ཚུ་ཉིནམ་ཧེ་མ་གཉིས་གསུམ་དེ་ཅིག་གི་ཧེ་མ་ལས་ར་འདི་ཚུ་ལྷབ་ནི་རྐྱབ་ནི་ཡོད་རུང་ལེགས་ཤོམ་སྦེ་ལྷབ། བསྟུན་གྲོས་རྐྱབ་ནི་རུང་ལེགས་ཤོམ་སྦེ་བསྟུན་གྲོས་རྐྱབ། ཏེ་ཚོགས་འཛོམས་ནང་ཕར་ཚུར་ཚོགས་པའི་སྒང་ལས་ཏེ་ང་བཅས་ར་ཞུ་ནི་རྐྱབ་ནི་ཚུ་ར་ག་ཅི་ར་འབད་རུང་འདི་ནང་ལུ་རྒྱབ་ཁུངས་ཨང་གྲངས་དང་བཅསཔ་སྦེ་ནིའུ་མེ་རི་ཀཱལ་སྦེ་སྦེ་ར་བཀོད་དེ་གིས་སྦེ་ཏེ་ད་འདི་ནང་ལུ་བསྟུན་གྲོས་རྐྱབ་པའི་སྐབས་ཨ་ནེ་སྦེ་རྐྱབ་འདྲཝ་ཅིག་འབད་འབད་བ་ཅིན་ཏེ་འདི་ནང་ལུ་ཏེ་ད་གཙོ་བོ་ར་ཨ་ནི་གི་སྒྲིག་གཞི་ཏེ་ད་འདི་གུ་ལུ་གནས་སྡོདཔ་འདྲཝ་ཅིག་འབད་འབད་བ་ཅིན་གཞན་མི་གི་ཐད་ཁར་འདི་གནམ་མེད་ས་མེད་ཚ་གྱང་སྦོམ་སྦེ་ར་ལང་དགོཔ་མེད་ཟེར་ཞུ་ནི་སྦེ་ཨིན་ལགས། གཙོ་བོ་ར་འདི་ནང་ལུ་གསུང་གྲོས་གནང་དགོ་མི་ཚུ་སྲིད་བྱུས་ཀྱི་ཐོག་ལས་འབད་རུང་འདྲ་བཅའ་ཁྲིམས་ཀྱི་ཐད་ཁར་ལས་འབད་རུང་འདི་གནམ་མེད་ས་མེད་ཀྱི་རྒྱལ་ཁབ་ལུ་ཕན་པའི་གི་མི་སེར་དམངས་ལུ་ཕན་པའི་གི་ཅིག་ར་སྟོན་དགོ་ནི་མས་པ་ལགས། ཏེ་ཨ་ནི་གུ་འདི་ཏེ་ད་ཏེ་ང་བཅས་ར་ཏེ་འཐུས་མི་ཚུ་གིས་ཏེ་གྲ་སྒྲིག་རྐྱབ་དགོཔ་འདི་གནམ་མེད་ས་མེད་གལ་ཆེཝ་སྦེ་ར་ཨ་ནེ་སྦེ་མཇལཝ་མས་ཟེར་ཞུ་ནི་སྦེ་ཨིན། ཨ་ནི་གིས་ར་འབད་ད་དོན་ངོ་མ་ཨ་ནི་ཨིན་ལགས། ཏེ་ང་བཅས་ར་ཐབས་ཤེས་མེད་པ་ལགས། ང་བཅས་ར་ཨིང་སྐད་ནང་འབད་བ་ཅིན་ཝིས་ཌམ་ཨ་ནི་དགོཔ་འབད་དོ་བ་ལགས། ཏེ་ཨ་ནི་ར་ཨ་ནེ་འབད་ད་ཏེ་གཞན་མི་སྒྲིག་གི་ཐད་ཁར་འདི་གནམ་མེད་ས་མེད་ཅིག་འདི་ནང་ལུ་སྟབས་མ་བདེཝ་ཏེ་མ་མཇལ་ལགས། ལགས་སོ། བཀའ་དྲིན་ཆེ་ལགས། ད་ཅི་འདི་ང་བཅས་ར་གི་རྒྱལ་ཁབ་ནང་དམངས་གཙོའི་རིང་ལུགས་འདི་གསརཔ་ཨིན་ན་ཟེར་བ་ཅིན་ད་རེས་ལྟོ་བ་ཡོདཔ་ཅིག་ལོ་15་དེ་ཅིག་འགྱོཝ་ཨིན་པས་ཟེར། ཨིན་དེ་གིས་འབད་འབད་རུང་དམངས་གཙོའི་རིང་ལུགས་འདི་སྒྲིང་སྒྲིང་འགྱོ་དགོཔ་ཅིག་འབད་བ་ཅིན་རྒྱལ་སྤྱི་གི་སྤྱི་ཚོགས་ཚུ་དང་གཅིག་ཁར་ཡང་མཉམ་འབྲེལ་མཛད་དགོ་པའི་གི་འགན་ཁུར་ཅིག་འདི་ཚོགས་དཔོན་ལུ་ཕོག་དོ་བཟུམ་སྦེ་དེ་སྦེ་ཚོར་ཡི་ཟེར། འདས་པའི་ལོ་ལྔ་གི་རིང་ལུ་རྒྱལ་སྤྱི་གི་སྤྱི་ཚོགས་ཚུ་དང་གཅིག་ཁར་ཡང་མཉམ་འབྲེལ་ཅིག་ག་དེ་སྦེ་ར་བྱུང་སྟེ་ཡོད་ག་ཅིག། ད་རྒྱལ་སྤྱི་གི་སྤྱི་ཚོགས་ཚུ་དང་མཉམ་གཅིག་མཐུན་འབྲེལ་ཟེར་རུང་འདི་ཚུ་ག་ར་ང་བཅས་ར་ཏེ་ལེགས་ཤོམ་སྦེ་ར་ཏེ་ནན་ཏན་སྦེ་བལྟ་དགོཔ་འདི་གལ་ཆེ་ཟེར་ཞུ་ནི་སྦེ་ཨིན་ལགས། སྤྱིར་བཏང་ང་བཅས་ར་རྒྱལ་ཁབ་སོ་སོ་དང་མཉམ་གཅིག་འདི་ནི་གི་མཐུན་འབྲེལ་ཡོདཔ་ཨིན་ན་ལགས། ཏེ་ཡོདཔ་འདྲཝ་ཅིག་སྦེ་འབད་བ་ཅིན་འདི་ནང་ལུ་ཡང་སྤྱི་ཚོགས་ཀྱི་ཧོངས་ལས་རྒྱབ་སྐྱོར་ཕུལ་དགོཔ་འདི་ནང་ལུ་གལ་ཆེ་བས་ལགས། ཏེ་སྤྱིར་བཏང་ང་བཅས་ར་འཛིན་སྐྱོང་གི་ཧོངས་ལས་སྦེ་ཏེ་རྒྱལ་ཁབ་ཀྱི་ཁབ་ཏེ་མཐུན་ལམ་བཟོ་སྦེ་འབདཝ་ད་ལུ་ང་བཅས་ར་ཏེ་སྤྱི་ཚོགས་ཀྱི་ཧོངས་ལས་ར་འབད་རུང་འདི་གུ་ལུ་རྒྱབ་སྣོན་ཅིག་འབད་དེ་གིས་སྦེ་ཏེ་མཐུན་འབྲེལ་བཟོ་དགོཔ་འདི་གནམ་མེད་ས་མེད་གལ་ཆེ་བས་ལགས། ད་ཨ་ནི་སྦེ་ཨིནམ་འདྲཝ་ཅིག་སྦེ་འབད་བ་ཅིན་ཏེ་ང་བཅས་ར་ག་ཅི་གི་ཐད་ལས་ར་འབད་རུང་གཅིག་གིས་གཅིག་ལུ་ལྷན་ཐབས་རྐྱབ་སྟེ་གནམ་མེད་ས་མེད་སྒྲིང་སྒྲིང་འགྱོ་ནི་མས་པ་ལགས། ཏེ་ཨ་ནི་ཚུ་ང་བཅས་སྤྱིར་བཏང་རྒྱལ་སྤྱིའི་ཐད་ཁར་སྦེ་འབད་བ་ཅིན་ཨིན་ཊར་ནེ་ཤ་ནཱལ་པར་ལི་མེན་ཊ་རི་ཡུ་ནི་ཡཱན་ཟེར་ལོ་ལྟར་བཞིན་དུ་འདི་གི་འཐུས་ཅིག་སྤྲོད་དེ་གིས་སྦེ་ར་ང་བཅས་འདི་ནང་ལེགས་ཤོམ་སྦེ་ར་བཅའ་མར་གཏོགས་དོ་ཟེར་ཞུ་ནི་སྦེ། ནད་ཡམས་ཀྱི་སྐབས་ལུ་ར་འབད་རུང་དམིགས་བསལ་གྱིས་ང་བཅས་ར་ཕི་ནང་ལུ་འགྱོ་མ་ཚུགས་པར་འབད་རུང་ར་ང་བཅས་ར་དངོས་མཐོང་གི་ཐོག་ལས་སྦེ་ར་ཏེ་བཅའ་མར་གཏོགས་ཅི་ཟེར་ཞུ་ནི་སྦེ་ཨིན་ལགས། ཏེ་དེ་ལས་ང་བཅས་ར་ས་ནི་ང་བཅས་ར་ཨེ་ཤི་ཡ་ལུང་ཕྱོགས་ནང་ཨིན་པས། དེ་ནང་ལུ་ཨེ་ཤི་ཡ་པར་ལི་མེན་ཊ་རི་ཨེ་སོ་སི་ཨེ་ཤཱན་ཡོད་ལགས། དེ་ནང་ང་བཅས་འཐུས་མི་སྦེ་ཡོད་ཟེར་ཞུ་ནི་སྦེ་ཨིན་ལགས། སཱརཀ་ལུང་ཕྱོགས་ཀྱི་ནང་ར་སྦེ་འབད་རུང་ཏེ་སཱརཀ་སི་པི་ཀར་ཨེ་སོ་སི་ཨེ་ཤཱན་ཟེར་ཅིག་ཡོད་ལགས། དེ་ནང་ལུ་ཡང་ང་བཅས་འཐུས་མི་སྦེ་ཏེ་རན་ཏོག་ཏོ་སྦེ་ག་ཅི་ཐད་ལས་ར་འབད་རུང་དེ་ཚུ་ནང་ལུ་ག་ར་འཐུས་མི་སྦེ་བཅའ་མར་གཏོགས་དོ་ཟེར་ཞུ་ནི་སྦེ་ཨིན། ཏེ་ཨ་ནི་ཚུ་ནང་བཅའ་མར་གཏོགས་པའི་སྐབས་ང་བཅས་ཏེ་ད་ཏེ་བཅའ་མར་གཏོགས་པར་འགྱོ་བའི་སྐབས་དེ་ཚུ་གི་ཏེ་བཀའ་སློབ་དང་ལམ་སྟོན་ཚུ་ང་བཅས་ར་ཕྱི་རྒྱལ་ལྷན་ཁག་ལས་ར་ཞུ་སྟེ་གིས་ཨ་ནི་སྦེ་འགྱོ་དོ་ཟེར་ཞུ་ནི་སྦེ་ཨིན། ཏེ་ཨ་ནཱ་ལས་བཅའ་མར་གཏོགས་པའི་སྐབས་ང་བཅས་ཏེ་ད་འཛིན་སྐྱོང་གི་ཧོངས་ལས་ལོ་སོ་སོ་ཅིག་དང་ཁྲིམས་བཟོ་གི་ཧོངས་ལས་ལོ་སོ་སོ་ཅིག་ང་བཅས་འདི་ནང་ལུ་ལོ་གཉིས་མ་འདྲཝ་མ་པ་ར་ཏེ་འགྱོ་མི་ཚུགས་ཟེར་ཞུ་ནི་སྦེ་ཨིན། ག་ཅི་གི་ཐད་ལས་འབད་རུང་ང་བཅས་ཏེ་སླབ་སྲོལ་ཡོད་དོ་བཟུམ་སྦེ་སྐད་ཅིག་རྐྱབ་པ་ཅིན་སྐད་དུང་ཕྱུར་གཅིག་ལས་རྐྱབ་དགོ་ཟེར་མི་འདི་ཏེ་ང་བཅས་བཅའ་མར་གཏོགས་པའི་སྐབས་ཕྱི་རྒྱལ་ལྷན་ཁག་ལས་ཏེ་བཀའ་སློབ་དང་ལམ་སྟོན་ཅིག་ཞུ་སྟེ་གིས་སྦེ་ཏེ་ཨ་ནི་སྦེ་ར་བཅའ་མར་གཏོགས་དོ་ཟེར་ཞུ་ནི་སྦེ་ཨིན། ལགས་ལགས། བཙག་འཐུ་ལས་གྲུབ་པའི་གི་མི་ངོམ་ཅིག་འབདཝ་ད་ཕྱོགས་གཅིག་ཁ་ཐུག་ལས་ཚོགས་དཔོན་གྱི་ཕྱག་འགན་བསྣམས་ཏེ་གིས་སྦེ་ཕྱག་ལཱ་གནང་། ཕྱོགས་གཅིག་ཁ་ཐུག་ལས་རང་གི་ཁས་བླངས་འདི་ཚུ་ཡང་འདེམས་ཁོངས་ནང་ལུ་སྒྲུབ་དགོ་པའི་གི་རིམ་པ་ལེ་ཤ་ཡོདཔ་ད་ཁོ་ཐག་ཁར་གླང་མོ་འདི་དང་དྭངས་ཆུ་ཟམ་པ་ཉ་བཟུང་ནི་ནི་འགན་ཁུར་གཅིག་གུ་ཕོག་དོ་བཟུམ་མའི་གི་ཚོར་སྣང་བྱུང་ཨིན་པས་ཟེར། ཨ་ནི་འབདཝ་ད་ཚོགས་དཔོན་གྱི་འགན་ཁུར་འདི་སྒྲིང་སྒྲི་སྦེ་བསྣམས་པའི་གི་ཁུངས་སྦེ་བཀལ་གནང་སྟེ་ཨིན་དེ་གིས་སྦེ་འབད་རུང་ཚོགས་དཔོན་གྱི་འགན་ཁུར་བསྣམས་མི་ལས་བརྟེན་ཏེ་གིས་སྦེ་འདེམས་ཁོངས་ཀྱི་མི་སེར་ཚུ་འཇའ་མེད་པའི་བྱི་ཅུང་གུ་རི་རི་སྦེ་མ་ལུས་ག་ཟེར་ལགས། ད་མ་པ་ནཱ་གི་དཔྱེ་གཏམ་ཅིག་ཁོ་ཐག་ཁར་གླང་མོ་ནི་དང་ལགས། དྭངས་ཆུ་ཟམ་པ་ཉ་བཟུང་ནི་ཅིག་ཏེ་སྟབས་ཅིག་སྦེ་སྟབས་བདེ་ག་ཟེར་བའི་གི་བཅུད་འདི་ཨ་ནི་མས་པ་ལགས། གཙོ་བོ་ར་དུས་ཚོད་ཀྱི་ཁྱད་པར་མས་པ་ལགས། དུས་ཚོད་འདི་དཔེ་འདྲཝ་ཅིག་སྦེ་འབད་བ་ཅིན་ཁོ་ཐག་ཁར་གླང་ཡང་མ་ཚུགས་ཟེར་ཞུ་ནི་སྦེ་ཨིན། ལགས། དྭངས་ཆུ་ཟམ་པ་ཉ་ཡང་བཟུང་ཚུགས་ཟེར་ཞུ་ནི་སྦེ་ཨིན། གཉིས་ཆ་ར་འབད་ཚུགས་ཟེར་ཞུ་ནི་སྦེ་ཨིན་ལགས། ཏེ་ད་ང་རའི་འདེམས་ཁོངས་ཀྱི་ཐད་ཁར་ཨིནམ་འདྲཝ་ཅིག་སྦེ་འབད་བ་ཅིན་དེ་ནང་ལུ་ང་བཅས་གནམ་མེད་ས་མེད་ཀྱི་དེ་ནང་ལུ་རྣམ་རྟོག་ལང་དགོཔ་ག་ནི་ཡང་མེད་ཟེར་ཞུ་ནི་སྦེ་ཨིན་ལགས། ག་ཅི་གི་ཐད་ལས་ར་འབད་རུང་ང་བཅས་འཆར་གཞི་ནང་བཙུགས་དགོ་ཟེར་ཞུ་ནི་སྦེ་ཨིན་ལགས། ཏེ་འཆར་གཞི་ནང་བཙུགས་ཏེ་གིས་སྦེ་འབདཝ་འདྲཝ་ཅིག་སྦེ་འབད་བ་ཅིན་ང་བཅས་ར་ཏེ་ད་རྫོང་ཁག་ནང་ར་འབད་རུང་རང་གི་འདེམས་ཁོངས་ནང་ར་འབད་རུང་ག་ར་འཆར་གཞི་ནང་ཚུད་དེ་གིས་སྦེ་འབདཝ་འདྲཝ་ཅིག་འབད་བ་ཅིན་ལམ་ལུགས་འདི་གུ་ར་གནས་དགོ་ཟེར་ཞུ་ནི་སྦེ་ཨིན་ལགས། ཏེ་ཨ་ནི་སྦེ་ཚུད་དེ་ཡར་སོངམ་འདྲཝ་ཅིག་སྦེ་འབད་བ་ཅིན་ཏེ་རང་གི་འདེམས་ཁོངས་ནང་ར་འབད་རུང་རང་ཚོགས་དཔོན་ཅིག་སྦེ་ཏེ་འཐུས་མི་ཅིག་སྦེ་འབདཝ་ད་ལུ་ཚོགས་དཔོན་འགན་ཁུར་ཅིག་འབག་དགོ། འཐུས་མི་ཅིག་འགན་ཁུར་འབགཔ་ད་བར་ན་ཚར་དུ་ཞུ་ནི་གི་ཐབས་ཅིག་མེད་པ་ལགས། འཆར་གཞི་ནང་བཙུགས་ཏེ་གིས་སྦེ་ལམ་ལུགས་འདི་ཡར་སོང་པ་ཅིན་ཚར་དུ་ཞུ་དགོཔ་ཡོད་ར་མེད་ཟེར་ཞུ་ནི་སྦེ་ཨིན། ཚོགས་འདུ་ཚོགས་པའི་སྐབས་ཚོགས་དཔོན་འགན་ཁུར་ཅིག་འབག་ཕྱག་ཞུ། དེ་གྲོལ་བའི་སྐབས་འདི་ཏེ་ད་ལོ་རེ་ནང་ཚར་གཉིས་གཉིས་དེ་རེ་བདུན་ཕྲག་གཉིས་གསུམ་ཚུ་སྦེ་རང་གི་འདེམས་ཁོངས་ནང་ཏེ་ལྟ་རྟོག་གི་དོན་ལས་ཏེ་འགྱོ་དོ་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་འབདཝ་ད་ལུ་གནམ་མེད་ས་མེད་ཀྱི་དེ་ནང་ཚར་དུ་ཞུ་དགོཔ་རྩ་ལས་ར་མ་མཇལ། ཞུ་ནི་ཕར་བཞག་སྟེ་གིས་སྦེ་རོགས་རྒེད་འོག་ནང་ལུ་ཏེ་རྒེད་འོག་བཙུགས་ཏེ་ཡོད་ཟེར་ཞུ་ནི་སྦེ་ཨིན་ལགས། རྒེད་འོག་ཚོགས་སྡེ་གི་ཏེ་ཁྲི་འཛིན་རྒཔོ་ཨིན་པས། ཁྲི་འཛིན་འོགམ་དམངས་མི་མས། དེ་ལས་ཏེ་ཕར་རྒེད་འོག་ནང་ལུ་ཚོགས་པ་ག་ར་བཙག་འཐུ་གྲུབ་སྟེ་ཡོད་པ་ལགས། ཏེ་ཨ་ནི་ཚུ་གིས་ཁོང་གིས་ཏེ་རྒྱབ་སྣོན་ཅིག་རང་གིས་ལེགས་ཤོམ་སྦེ་ར་ཕུལ་ཏེ་གིས་འཆར་གཞི་ག་ར་ཁོང་གིས་བརྩམ། འཛིན་སྐྱོང་གི་ཚུ་ག་ར་ཁོང་གིས་མཛད་དགོ་ནི་མས་པ་ལགས། རང་གི་ཧོངས་ལས་བཀའ་སློབ་དང་ལམ་སྟོན་ཏེ་རྒྱབ་སྣོན་ཅིག་རྒྱབ་སྐྱོར་ཅིག་ཕུལ་སྦེ་འབད་བ་ཅིན་ག་ཅི་གི་ཐད་ལས་ར་འབད་རུང་གནམ་མེད་ས་མེད་ལེགས་ཤོམ་སྦེ་ར་འགྱོཝ་མས་ཟེར་ཞུ་ནི་སྦེ་ཨིན། ཚར་དུ་འདི་ཏེ་ང་རའི་འདེམས་ཁོངས་ནང་ཨིན་པ་ཅིན་རྩ་ལས་ར་མ་ཞུ་ཟེར་ཞུ་ནི་སྦེ་ཨིན་ལགས། ལགས་ལགས། ད་ཁྲིམས་བཟོ་ལྷན་སྡེ་གི་དབུ་ཁྲིདཔ་ཅིག་སྦེ་ཕྱག་ལཱ་གནངམ་ད་དེ་ནང་ཡོད་པའི་གི་སྒྲིག་ཁྲིམས་དང་འདི་ཚུ་བདག་འཛིན་འབད་དགོ་པའི་གི་ལོ་རྒྱུས་འདི་ཚུ་ད་ཅི་ཐོན་ཡི་ལགས། ཨིན་དེ་གིས་སྦེ་འབད་རུང་འདས་པའི་ཟླཝ་དག་པ་ཅིག་གི་ཧེ་མ་ལུ་མཐོང་སྣང་ཅིག་ག་ཅི་བྱུང་ཡི་ཟེར་བ་ཅིན་མི་ངོམ་ཅིག་སྤྱི་ཚོགས་ཀྱི་འཐུས་མི་སྦེ་ཕྱག་ཞུ་སྟེ་གིས་སྦེ་ཡོད་རུང་ད་རུང་འདེམས་ངོ་ཅིག་གསལ་བསྒྲགས་གནང་བའི་གི་མཐོང་སྣང་ཚུ་ཡང་དེ་སྦེ་ཤར་ཡི་ཟེར་ལགས། དེ་ཚུ་ཁྲིམས་མཐུན་སྦེ་གཟིགསཔ་མས་ག་ཟེར་ལགས། མ་པ་འདི་ནང་ལུ་གནམ་མེད་ས་མེད་ཀྱི་ འབྲེལ་བ་གནམ་མེད་ས་མེད་སྦོམ་ཅིག་ར་མེད་ཟེར་ཞུ་ནི་སྦེ་ཨིན་ལགས། ལགས། དང་པ་ཅིག་འབྲེལ་བ་སྦོམ་མི་དགོ་མི་འདི་ག་ཅི་སྨོ་ཟེར་བ་ཅིན་ང་བཅས་ཀྱིས་ར་འབད་རུང་འདི་ནང་དུས་ཚོད་ཅིག་བལྟ་དོ་ལགས། ཉིན་གྲངས་180གི་ཏེ་དེ་ལས་བརྒལ་ཏེ་གིས་སྦེ་འབདཝ་འདྲཝ་ཅིག་འབད་བ་ཅིན་ཚ་གྱང་སློང་དགོ་པའི་གནད་དོན་ཆུང་ཀུ་ཅིག་འདི་ཡོད་ཟེར་ཞུ་ནི་སྦེ་ཨིན་ལགས། 180ལས་ཉུང་སུ་ཅིག་སྦེ་འགྱོ་བ་ཅིན་ང་བཅས་ར་ཏེ་འདི་ནང་ལུ་བདུན་མིང་གི་བཙག་འཐུ་ཡང་འབད་མི་དགོ་པས་ལགས། ཏེ་ཨ་ནཱ་ལུ་ཅིག་གཞི་བཞགཔ་འདྲཝ་ཅིག་སྦེ་འབད་བ་ཅིན་ཏེ་ད་ཏེ་ནཱ་འཐུས་མི་འདི་ད་ལྟོ་ཏེ་ད་ང་བཅས་ར་རྒྱལ་ཡོངས་སྤྱི་ཚོགས་ཀྱི་འཐུས་མི་སྦེ་ར་འདུས་ནུག་ལགས། ཏེ་དེ་ལས་འདི་ནང་ལུ་འཐུས་མི་ཁོ་ར་གིས་ར་འབད་རུང་རོགས་སྲིད་འཛིན་སྲིད་ཚོགས་ཀྱི་སྲིད་འཛིན་དང་མཉམ་གཅིག་བསྟུན་གྲོས་ཅིག་རྐྱབ། ཏེ་ང་ཤུལ་མ་འདི་ནང་བཙག་འཐུ་རྐྱབ་མ་བཏུབ་མི་ཚུགས་པས། ཏེ་ཁྱོད་ར་ཚུ་གིས་འདི་ནང་ལུ་ཏེ་གདམ་ངོ་ཟེར་ཀེན་ཌི་ཌེཊ་མས་པ་ལགས། ཅིག་ཚུད་ནི་གི་གྲ་སྒྲིག་ཅིག་རྐྱབ་ཟེར་གདམ་ངག་ཐོག་གི་ཐོག་ལས་སྦེ་སླབ་ད་རུང་མ་བཏུབ་ཅིག་མེད་ཟེར་ཞུ་ནི་སྦེ་ཨིན་ལགས། གཉིས་པ་གི་ཐོག་ཁར་ལྷོདཔ་ད་ལུ་ལགས་གཅིག་གིས་རོགས་ཡིག་ཐོག་གི་ཐོག་ལས་སྦེ་ར་བྱིན་ནི་ཡོད་ལགས། ད་ཨ་ནི་སྦེ་བྱིན་ད་པ་ཅིན་ཏེ་འདི་གདམ་ངོ་སོ་སོ་བཏོན་འདི་གསལ་སྟོན་འབད་ནི་འདི་ང་གིས་སྟབས་མ་བདེཝ་སྦོམ་སྦེ་ར་མ་མཇལ་ཟེར་ཞུ་ནི་སྦེ་ཨིན་ལགས། ག་ཅི་སྨོ་ཟེར་བ་ཅིན་རོགས་འདི་གདམ་ངོ་གསརཔ་འབད་མི་འདི་འདི་ནང་གྲ་སྒྲིག་རྐྱབ་དགོ་པས་ལགས། གྲ་སྒྲིག་རྐྱབ་པའི་དུས་ཚོད་ར་མིན་འདུག་པ། དཔེ་བཟུམ་ཅིག་འབད་བ་ཅིན་ད་ནེ་སྦེ་ནཱ་གིས་གསུང་དོ་བཟུམ་སྦེ་ར་འགྱོཝ་འདྲཝ་ཅིག་སྦེ་འབད་བ་ཅིན་ཏེ་ཁ་ཙ་ཏེ་ང་བཅས་གནས་ཡུན་འདི་ཁ་ཙ་ཚངམ་མས་པ་ལགས། དབྱིན་ཟླ་10པའི་གི་དབྱིན་ཚེས་30ལུ་ཚངམ་མས་པ་ལགས། ད་ཉིན་གྲངས་གསུམ་བཞི་དེ་ཅིག་ལས་ཏེ་གདམ་ངོ་གི་ཏེ་རང་གི་ཏེ་ཁས་བླངས་ཏེ་expression of interest མས་པ་ལགས། བཙག་འཐུ་ནང་བཅའ་མར་གཏོགས་ནི་སྨོ་ཟེར་ད་ཉིན་གྲངས་གསུམ་བཞི་དེ་ཅིག་ལས་ཕར་བཙག་འཐུ་ལྷན་ཚོགས་ནང་ཕུལ་དགོ་པས་ལགས། དུས་ཚོད་མིན་འདུག་པ་ལགས། ད་ཨ་ནི་སྦེ་འབདཝ་ད་ལུ་ང་གིས་ཐད་ཁར་འདི་ང་གིས་ཨ་ནི་སྦེ་མཇལཝ་ད་འདི་ཏེ་སྟབས་མ་བདེཝ་སྦོམ་སྦེ་ར་མ་མཇལ། སྟབས་མ་བདེཝ་སྦོམ་མེད་པའི་ཁར་ལུ་སྤྱིར་བཏང་མི་སེར་ཚུ་ལུ་ར་འབད་རུང་རོགས་གྲ་སྒྲིག་རྐྱབ་ནི་ཨིན་པས། ང་བཅས་ཧེ་མ་གི་འཐུས་མི་འདི་ཏེ་དགོངས་ཞུ་འབད་ནི་མས་ཟེར་ཁོ་ར་ཁས་བླངས་ཀྱི་ཐོག་ལས་དགོངས་ཞུ་འབད་ནི་མས། ཤུལ་མ་བཙག་འཐུ་ནང་བཅའ་མར་མི་གཏོགས་ནི་མས་ཟེར། ཏེ་ཨིནམ་འདྲཝ་ཅིག་འབད་བ་ཅིན་ད་རེས་གསརཔ་གདམ་ངོ་ཅིག་ཐོན་ཏེ་ཏེ་ག་དེ་སྦེ་ཨིན་ན་ཟེར་བའི་གི་མི་སེར་ལུ་དུས་ཚོད་བྱིན་ཚུགས་པས་ལགས། གདམ་ངོ་ལས་དུས་ཚོད་བྱིན་ཚུགས་པས། མི་སེར་ལས་དུས་ཚོད་བྱིན་ཚུགས་ལགས། ཧ་གོ་ནི་གི་དོན་ལུ་ང་གིས་འབད་བ་ཅིན་ཏེ་དུས་ཚོད་ཏེ་བྱིན་དགོཔ་འདི་གནམ་མེད་ས་མེད་གལ་ཆེ་ཟེར་ཞུ་ནི་སྦེ་ཨིན། དམངས་གཙོའི་གཞུང་གི་རིམ་ནང་ལུ་ག་ཅི་ར་འབད་རུང་ཧང་སྟོང་གི་ཏེ་འདི་ནང་ལུ་རྩ་ལས་རྩིས་མི་ཤོམ་ཟེར་ཞུ་ནི་སྦེ་ཨིན། ག་ཅི་ཐད་ལས་འབད་རུང་དུས་ཚོད་བྱིན་ཏེ་གིས་སྦེ་ར་ང་བཅས་ར་ཏེ་མཛདཔ་འདྲཝ་ཅིག་འབད་བ་ཅིན་གནམ་མེད་ས་མེད་ལེགས་ཤོམ་འོང་ལགས། ཏེ་ལགས། ཉིན་གྲངས་180གི་ནང་འཁོད་ནང་ཨིནམ་འདྲཝ་ཅིག་འབད་བ་ཅིན་སྣང་དག་བསྐྱེད་དགོཔ་ཆེམ་ཅིག་མེད་དོ་ཟེར། དེ་ལས་ལྷག་སོང་པ་ཅིན་དེ་གིས་ཐོ་ཅིག་ཕོག་འོང་ཟེར་བྱོག་ཕོག་འདི་བསྐྱེད་གནང་སྟེ་བཀའ་དྲིན་ཆེ། དཔེ་བཟུམ་ཅིག་འབད་བ་ཅིན་ཨ་ནི་གི་ནང་འཁོད་ནང་ལུ་རོགས་འཐུས་མི་ཅིག་ད་ད་རེས་ནངས་པ་འདི་རོགས་ཏེ་བཙག་འཐུ་ལྷན་ཚོགས་ཀྱི་འདི་གི་སྒྲིག་གཞི་ཅིག་བཟོ་ནུག། ལེགས་ཤོམ་ཨིན་པས་ལགས། དེ་ལུ་གནམ་མེད་ས་མེད་ཡིད་ཆེས་ཉེ་རང་རྒྱབ་སྐྱོར་ཡོད་ཟེར་ཞུ་ནི་སྦེ་ཨིན། ཨིན་རུང་ར་འདི་གིས་ཏེ་ད་ཨ་ནི་ཅིག་གི་ནང་འཁོད་ནང་ལུ་ཏེ་ད་འཐུས་མི་ཅིག་གིས་དགོངས་ཞུ་འབད་རུང་ང་བཅས་འདི་གདམ་འཐུས་མི་བཙག་འཐུ་འབད་མ་དགོ་པས་ལགས། དེ་ག་ལས་ཏེ་དུས་ཚོད་གདམ་ངོ་ཅིག་དྲུག་དེ་ཅིག་ར་མེད་པ་ཏེ་ལགས། དེ་ནང་ལུ་བཙག་འཐུ་ཏེ་གི་ལམ་ལུགས་ཏེ་འཐབ་དགོཔ་ར་མིན་འདུག་པ་ལགས། དུས་ཚོད་ར་འབད་རུང་ཉུང་སུ་ཅིག་ར་མེད་པ་ལགས། ཨ་ནི་ལུ་གཞི་བཞག་རུང་བཏུབ་པས་ལགས། ལགས་ལགས། ད་ནཱ་ཚོགས་དཔོན་སྦེ་བྱོན་པའི་གི་ནམ་དུས་ལུ་བྱོན་ས་གི་ས་གོ་འདི་སྲིད་ཚོགས་འབྲུག་མཉམ་རུབ་ཚོགས་པའི་གི་གཞུང་སྐྱོང་གི་གོ་སྐབས་ཐོབ་མི་གི་གྲལ་ཁ་ལས་བྱོན་འབདཝ་ད་གཞུང་གི་ཁས་བླངས་ཟེར་ཏེ་ལེ་ཤ་ཡོད་ལགས། ད་མ་པ་གཙུག་སྡེ་ཅིག་གི་དབུ་ཁྲིདཔ་སྦེ་ཕྱག་ལཱ་གནང་དགོ་པས་ལགས། ཕྱག་ལཱ་གཟིགས་དགོཔ་ལེ་ཤ་འདུག། ཨིན་རུང་རང་ཡང་སྲིད་ཚོགས་ཅིག་གི་མི་ངོམ་ཅིག་འབདཝ་ད་ལུ་ཁས་བླངས་སྒྲུབ་ནི་ནང་ལུ་ལྷན་ཐབས་འབད་དགོ་པའི་འགན་ཁུར་ཅིག་ཡོད་དོ་བཟུམ་སྦེ་མི་གཟིགས་པས་ག་ཟེར་སླབ་མི་ཅིག། ད་འདི་ནང་ལུ་གཙོ་བོ་ར་ཏེ་ད་ལྷན་ཐབས་ཟེར་རུང་ཏེ་ད་གཙོ་བོ་ར་ཏེ་ད་ཏེ་ག་ཅི་ཐད་ལས་ར་འབད་རུང་ཚོགས་དཔོན་ཅིག་ནི་འབད་འབདཝ་ད་ལུ་ད་འདི་ཚུ་ག་ར་ད་ཚོགས་འཛོམས་ཚོགས་ཁང་ནང་ར་བཙུགས་ཏེ་གིས་སྦེ་སྒྲུབ་དགོ་ནི་མས་པ་ལགས། ཚོགས་ཁང་ནང་ར་བཙུགས་ཏེ་གིས་སྦེ་སྒྲུབ་དགོ་ནི་མས་པ། ཏེ་རོགས་གཞུང་གི་ཧོངས་ལས་དེ་གི་ཏེ་གྲོས་དོན་འབད་རུང་འདྲ་མོ་ཤཱན་ཅིག་འབད་རུང་འདྲ་དེ་ནང་ལུ་བཅའ་ཡིག་གི་ཐད་ཁར་བིལ་གྱི་ཐད་ཁར་འབད་རུང་འདྲ་ཏེ་ཨ་ནི་སྦེ་བཙུགས་ཏེ་གིས་ཡར་སོངམ་བཙུགས་ཏེ་གིས་སྦེ་ཏེ་འོངམ་འདྲཝ་ཅིག་འབད་བ་ཅིན་འདི་གསུང་གྲོས་ཀྱི་གནང་ནི་གི་གནད་དོན་ཅིག་སྦེ་ཏེ་ག་ཅི་ར་འཐུས་མི་དམངས་འཛོམས་ས་ལས་ར་དེ་གི་ངོས་ལེན་ལེན་དགོ་ཟེར་ཞུ་ནི་སྦེ་ཨིན་ལགས། འཐུས་མི་དམངས་ཀྱིས་ར་དེ་གསུང་གྲོས་གནང་དགོ་པའི་གནད་དོན་ཅིག་སྦེ་ངོས་ལེན་གནང་དཔ་འདྲཝ་ཅིག་འབད་བ་ཅིན་ཚོགས་ཁང་ནང་ང་བཅས་གསུང་གྲོས་གནང་ནི་ནང་བཙུགས་དགོ་ནི་མས་ཟེར་ཞུ་ནི་སྦེ་ཨིན་ལགས། ཏེ་ཨ་ནི་སྦེ་བཙུགས་ཏེ་ཡར་སོངམ་འདྲཝ་ཅིག་འབད་བ་ཅིན་ཏེ་ང་བཅས་གསུང་གྲོས་གནང་སྟེ་ར་ཆ་འཇོག་སྒྲུབ་དགོ་ནི་མས་པ་ལགས། ཏེ་ཚོགས་དཔོན་གཅིག་གིས་སྦེ་སྲིད་ཚོགས་ཀྱི་ཏེ་ད་དེ་ཁས་བླངས་ཀྱི་ཏེ་སྒྲུབ་ནི་གི་དོན་ལུ་ཏེ་ཚོགས་དཔོན་གྱིས་ཏེ་དེ་ནང་ལུ་གནམ་མེད་ས་མེད་ཀྱི་ཏེ་དབང་ཚད་མེད། ཏེ་དེ་ནང་ལུ་ལགཔ་རྐྱབ་ནི་མི་འོང་ཟེར་ཞུ་ནི་སྦེ་ཨིན་ལགས། ག་ཅི་གི་ཐད་ལས་ར་འབད་རུང་རོགས་གསུང་གྲོས་གནང་ནི་དེ་གི་གྲོས་དོན་ག་ཅི་གི་ཐད་ལས་ར་འབད་རུང་ཡང་ཅིན་སྒེར་གྱི་བཅའ་ཡིག་སྦེ་བཙུགས་དགོ་ནི་མས། ཡང་ཅིན་གཞུང་གི་ཧོངས་ལས་སྦེ་ར་བཙུགས་དགོ་ནི་མས་ལགས། ཨ་ནི་གུ་ལུ་གཞི་བཞག་ནི་མ་གཏོགས་ཅིག་དེ་ནང་ལུ་ལཱུ་ལིའུ་གནམ་མེད་ས་མེད་འགྱོ་ས་གི་ས་གོ་ར་མེད་ཟེར་ཞུ་ནི་སྦེ་ཨིན། ཏེ་འབདཝ་འདྲཝ་ཅིག་འབད་བ་ཅིན་དོ་རུང་ར་ཏེ་དེ་ནང་བློ་གཏད་དང་ཡིད་ཆེས་ལུ་གནམ་མེད་ས་མེད་ཐོ་ཕོག་ཆེ་ལགས། བློ་གཏད་དང་ཡིད་ཆེས་མེདཔ་འདྲཝ་ཅིག་འབད་བ་ཅིན་ང་བཅས་ར་ལཱ་ག་ཅི་འབད་རུང་འབད་མི་ཚུགས་ནི་མས་པ་ལགས། ཨ་ནི་ལུ་ཚོགས་དཔོན་གྱི་ཁྱད་ཚད་ཅིག་གནམ་མེད་ས་མེད་ཁག་ཆེ་ཏོག་ཏོ་ཨ་ནི་ཡོད་ཟེར་ཞུ་ནི་སྦེ་ཨིན། ཨ་ནི་འདི་གནམ་མེད་ས་མེད་ཀྱི་སྒྲིང་སྒྲི་སྦེ་ར་བདག་འཛིན་འཐབ་དགོཔ་འདི་གལ་ཆེ་ལགས། ལགས་ལགས། གཞུང་གི་ཁས་བླངས་ལ་ལུ་ཅིག་གུ་ད་སྤྱི་ཚོགས་ཀྱི་འཐུས་མི་ཟེར་རུང་ད་ལྡོག་ཕྱོགས་ཀྱི་ཁ་ཐུག་ལས་དམིགས་བསལ་ལྡོག་ཕྱོགས་ཀྱི་ཁ་ཐུག་ལས་དྲི་བ་ལོག་ཅི་ལོག་ཅི་ར་ཐོན་དོ་བཟུམ་སྦེ་ཡོདཔ་ཅིག་གཉིས་གཉིས་གསུམ་གསུམ་དེ་རེ་སྤྱི་ཚོགས་རེ་རེ་ནང་སྤྱི་ཚོགས་ཚར་རེ་རེ་ཚོགསཔ་ད་ར་ཚོགས་བཞུགས་ཚར་རེ་རེ་ཚོགས་ཐེངས་ཚར་རེ་རེ་གཉིས་གཉིས་ཀྱི་བར་ན་ར་ད་རུང་དྲི་བ་ལོག་ཅི་ར་ཞུ་ས་གི་མཐོང་སྣང་འདི་ཚུ་ཡང་མཇལཝ་ཨིན་པས་ཟེར་ལགས། ཨ་ནི་སྦེ་ལོག་ཅི་ར་ཞུ་འགྲུབ་ནི་མིན་འདུག། སྐྱོན་བརྗོད་ག་ཅི་ར་འབདཝ་ད་རང་ཡང་འབྱུང་ས་སྲིད་ཚོགས་དེ་ལས་བརྟེན་པའི་གི་མི་ངོམ་ཅིག་འབདཝ་ད་སེམས་ཁ་ལུ་འདྲཝ་མ་འདྲཝ་རེ་མི་ཆགས་པས་ག་ཟེར་ལགས། ཏེ་མ་པ་འདྲ་མི་འདྲ་ཅིག་ཆགས་ཏེ་སྲིད་པས་ཟེར་ཞུ་ནི་སྦེ་ཨིན་ལགས། ཏེ་ད་ཕྲང་སྟེ་ཞུ་དགོཔ་ཅིག་འབད་བ་ཅིན་ཏེ་ནཱ་ཚོགས་ཁང་ནང་ལས་ཆ་ཅིག་ཅིག་གྲུབ། ཏེ་ཁྲེ་ཁྲེ་སྐབས་ཏེ་བསྟར་སྤྱོད་འབདཝ་ད་ལྷོད་སུ་ཅིག་འབད། ཁྲེ་ཁྲེ་སྐབས་ཨ་ཙི་ཅིག་ཏེ་སྲིད་བྱུས་ལས་བརྟེན་ཏེ་ཨིན་རུང་འདྲ་ཏེ་འབད་ཨ་ཙི་རེ་འབད་མ་ཚུགསཔ་འབདཝ་ད་ལུ་ཏེ་རུང་གཞུང་སྐྱོང་རྐྱངམ་ཅིག་མེན་ལགས། སྤྱིར་བཏང་ཏེ་ད་གཞུང་སྐྱོང་གི་འཐུས་མི་ཚུ་ར་འབད་རུང་ལྡོག་ཕྱོགས་རྐྱངམ་ཅིག་མེན་ལགས། གཞུང་སྐྱོང་གི་འཐུས་མི་ཧོངས་ལས་ར་འབད་རུང་དེ་གི་དྲི་བ་བཀོད་ནི་ཡོད་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་དྲི་བ་བཀོད་པའི་སྐབས་ང་རའི་ཧོངས་ལས་ར་འབད་རུང་ཏེ་དེ་གི་ཏེ་གོ་སྐབས་སྦེ་ལེགས་ཤོམ་སྦེ་ར་ཕུལ་དོ་ཟེར་ཞུ་ནི་སྦེ་ཨིན་ལགས། ཏེ་ཨ་ནི་ཐད་ཁར་སྦེ་ཨིནམ་འདྲཝ་ཅིག་དམིགས་བསལ་གྱིས་ར་ཏེ་ད་ཨ་ཙི་ཅིག་གོ་སྐབས་ལེགས་ཤོམ་སྦེ་ར་ཕུལ་དགོཔ་འདི་གལ་ཆེ་ཟེར་མནོ་སྟེ་གིས་སྦེ་ར་དུས་ཚོད་ཡང་མང་ཤོས་ཅིག་ར་དེ་ནང་ཕུལ་དོ་ཟེར་ཞུ་ནི་སྦེ་ཨིན། གཙོ་བོ་ར་ཨ་ནི་བཟུམ་གྱི་དྲི་བ་བཀོད་དོགས་སེལ་ཏེ་གཞུང་ལས་དེ་གི་ཞུ་བའི་སྐབས་གཞུང་གི་ཧོངས་ལས་ར་འབད་རུང་ཏེ་གོ་སྐབས་ལེགས་ཤོམ་སྦེ་ར་ཕུལ་ཏེ་གིས་སྦེ་ཏེ་བསམ་པ་རྫོགས་པའི་གི་དུས་ཚོད་ཅིག་འདི་རུང་ཕུལ་དགོ་ནི་མས་པ་ལགས། གཙོ་བོ་ར་ཏེ་འདི་གི་ལན་འདི་ཁྱབ་ཁོངས་འདི་ཏེ་བསམ་པ་རྫོགས་མ་རྫོགས་ཏེ་ད་ལན་གནང་མི་གི་རེ་གཞུང་གི་ཧོངས་ལས་ར་འབད་རུང་འདི་ལུ་རག་ལས་པས། བསམ་པ་རྫོགས་མ་རྫོགས་དྲི་བ་བཀོད་མི་ལུ་ར་རག་ལས་པས་ལགས། གཙོ་བོ་ར་ཚོགས་དཔོན་ཅིག་ཨིནམ་ལས་བརྟེན་ཏེ་གིས་སྦེ་ཨ་ནི་གི་དུས་ཚོད་འདི་མ་བཏུབ་བཏུབ་སྦེ་ར་ཕུལ་དོ་ཟེར་ཞུ་ནི་སྦེ་ཨིན། ཨ་ནི་ཚུ་ག་ར་ང་བཅས་ར་དྲི་བ་དྲི་བཀོད་འདི་བདུན་ཕྲག་རེ་ལུ་ཚར་གཉིས་གཉིས་ཡོད་ལགས། སྤྱིར་བཏང་ཚོགས་བཞུགས་འདི་ཐུང་ཀུ་ཉུང་སུ་ཅིག་སྦེ་ཐུང་སུ་ཅིག་སྦེ་འབད་བ་ཅིན་ལྷན་ཁག་ག་ར་ལུ་ཏེ་འདི་དྲི་བ་བཀོད་པའི་གི་དུས་ཚོད་འདི་ཕུལ་ར་ཕུལ་དོ་ཟེར་ཞུ་ནི་སྦེ་ཨིན། ཏེ་ཚོགས་གཙོ་འདི་ཟླ་ངོ་གཅིག་དེ་ཅིག་འབད་བ་ཅིན་འདི་ནང་ལུ་སྐུ་ཐེངས་གཉིས་གཉིས་གསུམ་གསུམ་སྦེ་ལྷོད་ནི་ཡོད་ལགས། ཨ་ནི་འབདཝ་ད་དྲི་བ་དྲི་བཀོད་ཀྱི་འདི་གནམ་མེད་ས་མེད་ཁག་ཆེ་ཏོག་ཏོ་ཡོད་ཟེར་ཞུ་ནི་སྦེ་ཨིན། ཨ་ནི་ནང་དུས་ཚོད་ཡོངས་སུ་རྫོགས་སྦེ་ར་ཕུལ་དོ་ཟེར་ཞུ་ནི་སྦེ་ཨིན་ལགས། མ་གཞི་ཨ་པ་གིས་སྐྱོན་བཏགས་ཟེར་ནཱ་ཞུ་བ་ཅིན་ནཱ་གིས་བཏགས་ག་མི་བཏགས་ག་འདི་ང་མི་ཤེས་ཟེར། སྲིད་ཚོགས་འདི་ལས་བརྟེན་ཏེ་གིས་སྦེ་འབྱུང་འགྱུར་བའི་གི་མི་ངོམ་ཅིག་ཨིན་ཏེ་གིས་སྦེ་འབད་རུང་ཁྲིམས་བཟོ་ལྷན་སྡེ་གི་དབུ་ཁྲིདཔ་ཅིག་སྦེ་ཕྱག་ལཱ་གནང་འབདཝ་ད་ལུ་ཡར་དང་མར་ཕར་དང་ཚུར་གྱི་ཆགས་སྡང་ཕྱོགས་རིས་མ་པ་ལས་མ་མཆིས་པར་སྦེ་ཕྱག་ལཱ་གནང་དགོ། མཆིས་པ་ཅིན་བློ་གཏད་དང་ཡིད་ཆེས་ཉམས་ནི་གི་ཉེན་ཁ་ཡོདཔ་སྦེ་གསུངས་གནང་དེས་ཟེར། ཨིན་ཏེ་གིས་སྦེ་འབད་རུང་ལྷན་སྡེ་ཅིག་གི་དབུ་ཁྲིདཔ་སྦེ་ཕྱག་ལཱ་གནང་འབདཝ་ད་ད་རེས་གཞུང་གིས་མཛད་མི་གི་ཁས་བླངས་འདི་ཚུ་སྒྲུབ་མི་ཚུགས་སྒྲུབ་ཚུགསཔ་དང་མི་ཚུགསཔ་ཀྱི་དབྱེ་ཞིབ་དང་ལྟ་རྟོག་རེ་གནང་ནི་གི་འགན་ཁུར་ཅིག་བཞེས་ཏེ་གིས་སྦེ་ཐུགས་འཆར་ཅིག་གསུངས་ཟེར་བ་ཅིན་ད་རེས་གཞུང་འདི་ཚ་ཁ་ཚུད་ཅི་ཟེར་ཡང་ཅིན་མ་ཚུད་ཟེར་མི་ཅིག་ཐུགས་འཆར་ག་ཅི་གསུང་ནི་ཡོད་ལགས། ལགས། དྲི་བ་འདི་གནམ་མེད་ས་མེད་ལཱ་ཁག་ཅིག་འདུག་ཟེར་ཞུ་ནི་སྦེ། ལགས། ལཱ་ཁག་ལས་བཅད་པ་ཅིན་ལཱ་ཁག་འདུག། ཏེ་ཁག་ཆེཝ་ལས་ཨིནམ་འདྲཝ་འབད་བ་ཅིན་ཏེ་ཁག་ཆེ་ཟེར་ཞུ་ནི་སྦེ་ཨིན་ལགས། ཏེ་ད་ང་རའི་ཧོངས་ལས་ཞུ་ནི་ཟེར་རུང་ཏེ་རུང་ད་རེས་གཞུང་གིས་ར་འབད་རུང་འབད་ནི་བཅའ་ནི་ཚུ་འདི་རུང་ཏེ་ག་དེམ་ཅིག་འབད་ཚུགས་ཚུགས་རྩ་འགེངས་ཏེ་གིས་སྦེ་ར་ལྷག་བསམ་རྣམ་དག་གི་སྒོ་ལས་སྦེ་ར་ཏེ་ཕྱག་ཞུ་དེས་ཟེར་ཞུ་ནི་སྦེ་ཨིན་ལགས། ཨིན་རུང་ར་ཏེ་གནས་སྟངས་ཀྱིས་སྦེ་ང་བཅས་ར་དེ་ཅིག་ར་རྣམ་རྟོག་མེད་པའི་གི་ཏེ་ནད་ཡམས་ཅིག་ཐོན། ལོ་ངོ་ཕྱེད་དང་གསུམ་དེ་ཅིག་ང་བཅས་ཏེ་ཕར་འགྱོ་འགྱོ་མ་ཏེ་ཚུར་འགྱོ་འོང་འོང་མ་ཏེ་པཱསི་ཅིག་མེདཔ་ར་ཚར་ཅིག་ནད་པ་ར་བཟོ་ད་ཡོད་པ་ལགས། ད་ཨ་ནི་འབདཝ་ད་ལུ་ང་བཅས་ར་མི་དབང་མངའ་བདག་རིན་པོ་ཆེ་གི་ཐུགས་བཞེད་འབད་རུང་ལམ་སྟོན་གྱི་ཐད་ལས་འབད་རུང་ང་བཅས་ར་འབད་ནི་བཅའ་ནི་དཔལ་འབྱོར་གྱི་གནས་སྟངས་ཚུ་ཏེ་འབད་ལུ་འོང་ཟེར། གཙོ་བོ་ར་ཏེ་ད་ང་རའི་གི་རྒྱལ་ཁབ་ནང་ལུ་ནི་མི་སེར་གཅིག་གི་ཚེ་སྲོག་ལུ་ཡང་ཏེ་ད་ཚུ་ཐོ་ཕོག་བཅུག་ནི་མི་འོང་ཟེར་མི་གི་བཀའ་སློབ་དང་ལམ་སྟོན་འདི་ཧིང་སངས་ས་གནང་ད་ཞིནམ་ལས་དེ་ལས་ཏེ་མ་གཞུང་གི་ཧོངས་ལས་ཕྱག་ཞུ་ནི་ཚུ་རུང་གནམ་མེད་ས་མེད་འཇམ་པས་པ་ལགས། བཀའ་སློབ་དང་ལམ་སྟོན་ཧིང་སངས་ས་འདུག་པ་ལགས། ཏེ་ཨ་ནི་གུ་གནས་ཞིནམ་ལས་གཙོ་བོ་ག་ར་ཨ་ནི་གུ་ལུ་བརྟེན་ཏེ་གིས་སྦེ་ཏེ་རུང་གཞུང་གིས་ཏེ་ནད་ཡམས་ཀྱི་གདོང་ལེན་འདི་ལེགས་ཤོམ་སྦེ་ར་འབད་དེ་ཡོད་པ་ལགས། ད་ཨ་ནི་འབདཝ་ད་ལུ་ནད་ཡམས་ཀྱི་ཏེ་ནད་ཡམས་ལོ་ལྔ་འབདཝ་ད་ལུ་ཏེ་ནད་ཡམས་ཀྱི་ཏེ་ཕྱེད་དེ་ཅིག་ལོ་ཕྱེད་དང་གཉིས་དེ་ཅིག་ཏེ་ནང་ན་ར་ཏེ་ཡར་སོང་ཡི་ཟེར་ཞུ་ནི་སྦེ་ཨིན། ཏེ་མ་དངུལ་གྱི་ཐད་ཁར་ར་འབད་རུང་ང་བཅས་འཆར་གཞི་12པའི་གི་ལོ་ལྔ་གི་མ་དངུལ་ཡོདཔ་ཅིག་ཧ་ལམ་ཅིག་ར་ཏེ་ནཱ་ལུ་ཟི་རོ་བཏང་སྟེ་ཡོད་པ་ལགས། ད་ཨ་ནི་འབདཝ་ད་ལུ་ཨ་ནི་ཚུ་ཡང་གནས་སྟངས་ཅིག་བལྟ་དགོཔ་འདུག་པ་ལགས། ལགས། ཏེ་ཨ་ནི་ཚུ་གནས་སྟངས་ག་ར་དེ་གི་འཕྲོ་ལས་ར་འབད་མ་ཚུགསཔ་ཅིག་གཅིག་ལུ་ར་འབད་མ་ཚུགསཔ། གཉིས་འབད་བ་ཅིན་གཉིས་འབད་ཚུགསཔ། འབད་ཚུགསཔ་མ་ཚུགསཔ་ཚུ་ག་ར་ཕྲ་ཞིང་ཕྲ་བ་སྦེ་གནས་སྦེ་ཏེ་པགས་ཀོ་ཤུབས་ནང་འཛུལ་སྟོན་པ་ལས་ཏེ་ཨ་ཙི་ཅིག་གནས་སྟངས་ཡང་བལྟ་དགོཔ་འདུག་པ་ལགས། ད་ཨ་ནི་སྦེ་འབདཝ་ད་ལུ་ད་ལྟོ་ང་གིས་ཐད་ཀར་དུ་ཏེ་གནམ་མེད་ས་མེད་ཀྱི་གྲུབ་ཅི་ཟེར་ཏེ་ཞུ་མི་ཚུགས་པས་ཟེར་ཞུ་ནི་སྦེ་ཨིན་ལགས། ལགས་སོ། མ་གྲུབ་ཟེར་ཞུ་མི་ཚུགས་པས་ཟེར་ཞུ་ནི་སྦེ་ཨིན། ལགས། ཏེ་ནཱ་མ་པ་ཚོགས་དཔོན་འདི་གྲོལ་ཟེར་ཨིན་རུང་ར་ད་ལྟོ་གི་བྱེམ་ཨ་ཙི་ཅིག་མ་ཚང་པར་ལགས་སོ། ཏེ་འདི་གིས་ང་གིས་འདི་ཏེ་ལེགས་ཤོམ་སྦེ་གྲུབ་ཅི་ཟེར་ཞུ་མི་ཚུགས་པས། མ་གྲུབ་ཟེར་ད་ལྟོ་ཞུ་མི་ཚུགས་པས། ཡོདཔ་ཅིག་བདུན་ཕྲག་གཅིག་དེ་ཅིག་ལས་ཏེ་ཨ་ཙི་ཅིག་གི་གྲོས་སྦྱང་སུ་ཅིག་འབད་བའི་སྒང་ལས་ཏེ་རང་ཞུ་ཚུགས་ནི་གི་གོ་སྐབས་ཅིག་མཐོང་མས་ཟེར་ཞུ་ནི་སྦེ་ཨིན། ལགས་སོ། ད་སྤྱིར་བཏང་ཚོགས་དཔོན་དང་འབྲེལ་བའི་གི་འགན་ཁུར་གྱི་དྲི་བ་ག་ནི་ཡང་ཞུ་ནི་མེད་ལགས། ལོ་ལྔ་གི་རིང་ལུ་ཉམས་མྱོང་སྦོམ་ཤོས་ཅིག་ག་ཅི་བྱུང་ཡི་ག་ཟེར་ལགས། ད་ཉམས་མྱོང་ཟེར་རུང་ཏེ་སྦོམ་ཤོས་ཅིག་སྤྱིར་བཏང་ང་རའི་གི་ཏེ་ལྕོགས་གྲུབ་ཀྱི་ཐོག་ལས་སྦེ་ཞུ་དགོཔ་ཅིག་འབད་བ་ཅིན་ཏེ་གནམ་མེད་ས་མེད་ཀྱི་གོ་སྐབས་སྦོམ་ར་ཨིན་པས་ཟེར་ཞུ་ནི་སྦེ་ཨིན། ད་ཅི་ང་གོང་ལུ་ཞུ་དོ་བཟུམ་ཅིག་སྦེ་ར་ཏེ་ད་འདི་གི་འགན་ཁུར་ཅིག་ཏེ་རང་ལུ་ཏེ་གནང་ད་ཞིནམ་ལས་ཏེ་མི་དབང་མངའ་བདག་རིན་པོ་ཆེ་གིས་ར་འབད་རུང་ཏེ་ད་འདི་བདག་རྐྱེན་ཅིག་གནང་སྦེ་འབད་བའི་སྒང་ལས་ཏེ་དེ་ལས་ཏེ་མནོ་ར་མ་ཚུགས་ཟེར་ཞུ་ནི་སྦེ་ཨིན་ལགས། བང་ནི་རེ་བ་ཅིག་རྒྱལ་པོའི་བཀའ་འདི་ལགས་བོན་སེར་བ་ཕངས་པས་སྨོ་ལགས། ཕྱག་ཕྱི་ཞུ་དགོ་པས་ལགས། ད་ཨ་ནི་འབདཝ་ད་ལུ་ཕྱག་ཕྱི་ཞུ་བའི་སྐབས་འགོ་བཙུགསཔ་ད་ལུ་འདི་གི་ཏེ་ཁྲིམས་ཀྱི་ཉམས་མྱོང་ཅིག་གནམ་མེད་ས་མེད་མེད་པས་འབདཝ་ད་ལུ་ཝའི་ག་དེ་སྦེ་འོང་ག་ཟེར་མནོ། ཨིན་རུང་ར་ཏེ་ཕ་མ་བྱིན་པའི་གི་ཡོན་ཏན་ཅིག་ག་ཅི་ར་འབད་རུང་རིགཔ་སྒྲིམ་དགོ་ཟེར། ག་ཅི་ར་ཐད་ལས་ར་འབད་རུང་ཏེ་རྩ་འགེངས་དགོ་ཟེར་མི་ཅིག་ཡོདཔ་ལས་བརྟེན་ཏེ་གིས་སྦེ་ཏེ་ཨ་ནཱ་ལུ་ཏེ་རང་གིས་ཏེ་ཤེསཔ་རྐྱབ་ཅི་ཏེ་མ་ཤེསཔ་རྐྱབ་ནི་ཨིན་པས་ལགས། ཏེ་ཨ་ནི་འབདཝ་ད་ལུ་ཏེ་རང་གིས་ཤེས་མི་འདི་ཨ་ཙི་ལེགས་ཤོམ་སྦེ་བཅུག། མ་ཤེས་མི་འདི་རོགས་དང་བསྟུན་གྲོས་འཚོལ་སྦེ་འབདཝ་ད་ལུ་ཨ་ནེམ་ཅིག་སྦེ་ར་འགོ་བཙུགས་ཅི་ཟེར་ཞུ་ནི་སྦེ་ཨིན་ལགས། ཏེ་དེ་རེ་གནས་ཡུན་མཇུག་བསྡུཝ་ད་ལུ་ག་ཅི་གི་ཐད་ལས་འབད་རུང་ཝའི་ང་གིས་ཨ་ཙི་ཅིག་ཁྱད་པར་ཅིག་བཟོ་ཚུགས་ཅི་ཟེར། ང་རའི་གི་ཐད་ལས་འབད་རུང་ཧ་ལམ་ཅིག་ཏེ་ད་ཧ་གོ་ཡི་ཟེར་ཉམས་མྱོང་ཅིག་ལེགས་ཤོམ་སྦེ་ཐོབ་ཅི་ཟེརཝ་ད་ལུ་ཏེ་ཅིག་ང་རའི་གི་ཏེ་ཨ་ནི་ལུ་ཨ་ཙི་ཅིག་ང་རའི་གི་ཐད་ལས་འབད་བ་ཅིན་ཏེ་ཨ་ཙི་ཅིག་ཏེ་འདི་ནང་ལུ་ཏེ་འགན་ཁུར་ཅིག་འབག་སྟེ་གིས་སྦེ་འབདཝ་ད་ལུ་ལྕོགས་གྲུབ་དང་རིག་པ་ཅིག་འདི་ཐེབས་ཅིག་སྦེ་ར་ཏེ་ཐོབ་ཅི་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་འབདཝ་ད་གནམ་མེད་ས་མེད་བསམ་པ་རྫོགས་སྦེ་ངེ་གི་ཐད་ཁར་ཡོདཔ་ད་ང་བཅས་ར་འཐུས་མི་ཚུ་དང་མཉམ་གཅིག་འབྲེལ་བ་འཐབ། ད་ཨ་ནི་འབདཝ་ད་ལུ་དེ་བཟུམ་ཅིག་གི་གོ་སྐབས་འདི་ང་གིས་འབད་བ་ཅིན་ངེའི་མི་ཚེ་གཅིག་ནང་ལུ་ནམ་ཡང་མི་འབྱུང་ནི་མས་པ་ལགས། ཨ་ནི་ལས་བརྟེན་རུང་ར་རོགས་འདི་ནང་ལུ་འདྲཝ་མ་འདྲཝ་འདུག་པ་ལགས། བསམ་འཆར་གནམ་མེད་ས་མེད་འདུག་ལགས། རིག་པ་གནམ་མེད་ས་མེད་འདུག། འདི་ང་བཅས་ར་རིག་པ་གི་མཛོད་ཅིག་མས་པ་ལགས། ཐབས་ཤེས་ཀྱི་མཛོད་ཅིག་མས་པ་ལགས། ཨ་ནི་མཛོད་འདི་ནང་ལུ་རང་ཡང་བཅའ་མར་ཅིག་གཏོགས་ཏེ་སྦེ་འབྲེལ་བ་འཐབ་འཐབ་འཐབ་ལྟ་བའི་སྐབས་ལུ་གནམ་མེད་ས་མེད་ཉམས་མྱོང་སྦོམ་སྦེ་ར་ཐོབ་ཅི་ཟེར་ཞུ་ནི་སྦེ་ཨིན་ལགས། ཏེ་གསུམ་པ་གི་ཐད་ཁར་ཡོདཔ་ད་ལུ་ཏེ་ང་བཅས་ར་ག་ཅི་ར་འབད་རུང་ཏེ་ད་འདི་ནང་ལུ་ཏེ་ད་སྤྱི་ཚོགས་ཀྱི་འཐུས་མི་ཚུ་གིས་འདི་ཏེ་ད་ང་ར་ད་རུང་མནོ་བསམ་བཅའ་ནི་སྦེ་བཏང་སྦེ་འབདཝ་ད་ལུ་གནམ་མེད་ས་མེད་རྒྱབ་སྐྱོར་གནང་ཡི་ལགས། ལགས། གནམ་མེད་ས་མེད་བཀའ་དྲིན་དགའ་ཚོར་སྦོམ་སྦེ་ར་ཡོད་ཟེར་ཞུ་ནི་སྦེ་གོང་ཞུ་རྒྱབ་ལུ་ལགས། ལགས། དེ་གི་འཕྲོ་མཐུད་དེ་ར་མཇུག་ར་ད་རེས་གནས་ཡུན་མཇུག་བསྡུ་དེ་ནང་དོན་ནི་ལས་ནཱ་ང་བཅས་རྒྱང་བསྒྲགས་ནང་ཆེམ་ཅིག་བྱོན་ཏེ་གིས་སྦེ་དྲི་ལན་གྱི་གོ་སྐབས་ཞུ་ནི་མེད་ལགས། ད་རེས་མཇུག་སྦེ་འབདཝ་ད་བཀའ་དྲིན་དགའ་ཚོར་ག་ཅི་ར་ཞུ་ནི་ཡོད་རུང་སྐར་མ་དག་པ་ཅིག་གི་གོ་སྐབས་ཕུལ་གེ་ལགས་མི་ཆེ། ད་བཀའ་དྲིན་དགའ་ཚོར་ཟེར་རུང་ཏེ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་སྦེ། ནཱ་གིས་ཨ་ནི་བཟུམ་གྱི་གོ་སྐབས་གནང་མི་འདི་ལུ་ང་རའི་འདི་ད་ག་ནི་ཡང་བརྗོད་ལས་བཏང་མི་ཚུགས་པས་ཟེར་ཞུ་ནི་སྦེ་ཨིན་ལགས། བཀའ་དྲིན་དགའ་ཚོར་ཞུ་ནི་ཟེར་རུང་ཏེ་ང་བཅས་ར་མི་དབང་མངའ་བདག་རིན་པོ་ཆེ་ལུ་ཅིག་ཞུ་ནི་མ་ཤེས་ལགས། ང་བཅས་ར་ཏེ་ད་མི་སེར་གྱི་ཏེ་བཙག་འཐུ་ཅིག་གྲུབ་འཐུས་མི་ཅིག་སྦེ་ནཱ་བསྐོས་ད་ཡི་ལགས། དེ་ལས་སྲིད་ཚོགས་ཀྱི་ཧོངས་ལས་ར་འབད་རུང་རང་རྒས་ཤོས་ཅིག་ཨིན་པས། ཏེ་འགན་ཁུར་ཅིག་འབག་དགོ་པའི་གི་བློ་ཅིག་གཏད་སྦེ་སྦེ་ཚོགས་པའི་གི་གདམ་ངོ་ཅིག་སྦེ་བསྐོས་ད་ཡི། དེ་ནང་ལུ་རྒྱལ་ཡོངས་ཚོགས་འདུ་ནང་ལུ་འཐུས་མི་ག་ར་གིས་ཏེ་དེ་ནང་ལུ་ཚོགས་རྒྱན་ཅིག་བཙུགས་བཙག་འཐུ་ཅིག་རྐྱབ་པའི་སྐབས་ལུ་བློ་ཅིག་གཏད་དེ་གིས་སྦེ་དེ་ལས་ཚོགས་འདུ་གི་ཏེ་ཚོགས་དཔོན་ཅིག་སྦེ་བསྐོས་ད་ཡི་ལགས། རིམ་པ་བཞིན་དུ་སྦེ་ཨིན་རུང་ར་མཇུག་ཏེ་མི་དབང་མངའ་བདག་རིན་པོ་ཆེ་གིས་ཐུགས་བསྐྱེད་དེ་རང་ལུ་བདག་རྐྱེན་ཅིག་གནང་སྦེ་འབདཝ་ད་ལུ་ཏེ་ད་བཀའ་དྲིན་དགའ་ཚོར་ཞུ་ནི་ཟེར་རུང་ཏེ་ཨ་ནི་ཅིག་སྦེ་ཏེ་མི་དབང་མངའ་བདག་རིན་པོ་ཆེ་ལུ་གནམ་མེད་ས་མེད་ཀྱི་བཀའ་དྲིན་ཆེ་ཟེར་ཞུ་མི་ཅིག་རང་ལུ་བློ་ཐུགས་བསྐྱེད་གཏད་དེ་གིས་སྦེ་དེ་བཟུམ་གྱི་ཏེ་འགན་ཁུར་ཅིག་གནང་ཡི། ཏེ་གནང་བའི་སྐབས་ལུ་རང་གིས་ར་འབད་རུང་རྒྱལ་ཁབ་ནང་ལུ་སྤྱིར་བཏང་གི་ཁྲིམས་བཟོ་དང་སྲིད་བྱུས་ཀྱི་ནང་ལུ་བཅའ་མར་གཏོགས་ནི་གི་གོ་སྐབས་ཅིག་གནང་ཡི་ཟེར་མི་ཅིག་ཏེ་བཀའ་དྲིན་དགའ་ཚོར་ཅིག་ཏེ་མི་དབང་མངའ་བདག་རིན་པོ་ཆེ་ལུ་ད་ལྟོ་བཅོལ་རེ་བཏང་བ་གི་ཏེ་ཨ་ནི་ཅིག་ཏེ་ཁ་ཆེ་བའི་རྒྱུ་མས་ཟེར་ཞུ་ནི་སྦེ་ལགས། ལགས་སོ། གཞན་གནམ་མེད་ས་མེད་ཞུ་ནི་མེད་ལགས། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། དེ་བཟུམ་མའི་གི་གོ་སྐབས་གནང་བ་གིས་མ་ཚད་རྒྱལ་པོ་ལུ་གཅེས་པ་འབངས། འབངས་ཀྱི་རེ་བ་བདེ་སྐྱིད། བདེ་སྐྱིད་ཀྱི་རྩ་བ་ཁྲིམས་ཨིན་པས་ཟེར། ཁྲིམས་འདི་འབྱུང་ས་སྤྱི་ཚོགས་ལས་ཨིན་པས་ལགས། སྤྱི་ཚོགས་ཀྱི་ནང་ལུ་ཁྲིམས་བཟོ་གི་གཙུག་སྡེ་ག་ནི་བ་ཁག་ཆེ་བའི་གི་འདུས་ཚོགས་ཅིག་གི་དབུ་ཁྲིདཔ་སྦེ་ཕྱག་ལཱ་གནང་། ཁྲིམས་འདི་ཚུ་མ་བཏུབ་བཏུབ་སྦེ་བརྩམས་གནང་བ་གིས་མ་ཚད་ད་དུས་ནཱ་ལས་ཕར་འབད་རུང་ང་བཅས་ཀྱི་ཁ་ཐུག་ལས་རེ་བ་དང་སྨོན་ལམ་ཟེར་རུང་ད་རེས་སྤྱི་ཚོགས་བཞི་པའི་གི་བཙག་འཐུ་གི་རིམ་པ་འདི་ཚུ་ནང་ལུ་གྲལ་གཏོགས་ལེགས་ཤོམ་སྦེ་གནང་སྟེ་གིས་སྦེ་བསམ་པའི་གི་རེ་བ་འདི་ཚུ་ལེགས་ཤོམ་སྦེ་འགྲུབ་ཚུགས་པའི་གི་རེ་བ་དང་སྨོན་ལམ་ཡོད་ཟེར་ཞུ་ནི། ད་ཅི་ཁ་ད་རེས་ནཱ་བྱོན་གནང་མི་ལུ་བཀའ་དྲིན་ཆེ་ལགས། ལས་རིམ་གཟིགས་གནང་མི་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། ཝའེ། ཞ་ཝིམ་མཛད་མེན་ན། མིག་ཏོ་མེདཔ་བཟུམ་སྦེ། ཝའེ། བདེ་ཆེན་མས་ཏེ། ཙིགཔ་མ་ཟ་སྨ་རེ་ཝའེ། ང་གནམ་མེད་ས་མེད་འཚབ་འཚབ་ཨིན་ས། ཁྱོད་ནད་སི་སི་ག་ཅི་སྦེ་འཚབ་སྨོ། རྒྱལ་ཡོངས་སི་ཨེསི་ཨའི་དངུལ་ཁང་གི་ཡིག་ཚང་གི་དུས་ཚོད་འདི་ཚང་དེས་ཟེར། ངེའི་སྐྱིན་འགྲུལ་བཏབ་ནིའི་དུས་ཚོད་འདི་ད་རིས་ཨིན་ས། ང་ཕར་ལྷོད་ལྷོད་པའི་བར་ན་ཡིག་ཚང་འདི་སྒོ་བསྡམ་དོ་འོང་མནོ་སྦེ་འཚབ་འཚབ་སྦེ་འགྱོ་དོ་ཏེ། རྡོ་རྗེ། སི་ཨེསི་ཨའི་ཡ། རྒྱལ་ཡོངས་སི་ཨེསི་ཨའི་དངུལ་ཁང་འདི་འབྲུག་གོང་འཕེལ་དངུལ་ཁང་དང་གཅིག་ཁར་ སྡོམ་ཅི་ཟེར་ཁྱོད་མ་ཤེས་བོ། ཨ་ནཱ་ར་ཨིན་ཏེ། ང་ཡང་འབྲུག་གོང་འཕེལ་དངུལ་ཁང་ནང་འགྱོ་དོ། ཤོག་གཅིག་ཁར་འགྱོ་གེ། ཁོང་གིས་ཁ་གསལ་སྦེ་སླབ་ནི་ཅིག་ཡོདཔ་འོང་། ཡ་ཨིན་ན། ཨའི་ཤེས་ར་མ་ཤེས་ཏེ། དེ་སྦེ་ར་ཨིན་པ་ཅིན་འགྱོ་གེ་ཏེ། སྐུ་གཟུགས་བཟང་པོ་ལགས། སྐུ་གཟུགས་བཟང་པོ་ལགས། ག་དེམ་ཅིག་སྦེ་བྱོན་ཡི་ལགས། ངེའི་ཆ་རོགས་བདེ་ཆེན་གྱིས་སླབ་ཚེ་སི་ཨེསི་ཨའི་དངུལ་ཁང་འདི་འབྲུག་གོང་འཕེལ་དངུལ་ཁང་དང་གཅིག་ཁར་སྡོམ་ཅི་ཟེར་སླབ་དེས། འདི་ཐད་རི་བ་རི་ཨིན་ན་ལགས། ཨིན་ལགས། ནཱ་གི་ཆ་རོགས་ཀྱིས་གསུངས་དོ་བཟུམ་སྦེ་ར་ཨིན། འདི་ཡང་ལྷན་རྒྱས་གཞུང་ཚོགས་ཀྱི་གནང་བ་གྲུབ་བཞིན་དུ་སྤྱི་ལོ་2023སྤྱི་ཟླ་10པའི་སྤྱི་ཚེས་1ལས་འགོ་བཟུང་སྟེ་རྒྱལ་ཡོངས་སི་ཨེསི་ཨའི་གོང་འཕེལ་དངུལ་ཁང་འདི་འབྲུག་གོང་འཕེལ་དངུལ་ཁང་དང་གཅིག་ཁར་བསྡོམས་ཏེ་ཡོད་ཟེར་ཞུ་ནི་ཨིན་ལགས། དེ་འབད་བ་ཅིན་ང་གིས་སི་ཨེསི་ཨའི་ལས་ལེན་ཡོད་པའི་སྐྱིན་འགྲུལ་འདི་འཕྲོ་མཐུད་དེ་ར་བཏབ་ནིའི་དོན་ལུ་ག་ཏེ་ལུ་འགྱོ་སྦེ་བཏབ་དགོཔ་ཨིན་ན་ལགས། འདི་གི་སྐོར་ལས་ནཱ་བུ་ཚ་གྱང་བཞེས་ར་མི་དགོ་ལགས། ཁྱོད་རའི་སྐྱིན་འགྲུལ་འདི་ཧེ་མ་བཟུམ་སྦེ་ར་བརྒྱུད་འཕྲིན་གྱི་ཐོག་ལས་དང་འབྲུག་གོང་འཕེལ་དངུལ་ཁང་གི་ཡན་ལག་ཡིག་ཚང་ཚུ་ནང་བྱོན་ཏེ་བཏབ་རུང་བཏུབ་ལགས། ལགས་སོ་ལགས། གལ་སྲིད་ང་གིས་སྐྱིན་འགྲུལ་གསརཔ་ཡང་ན་སྐྱིན་འགྲུལ་ཁ་སྐོང་རེ་ཞུ་དགོ་པ་ཅིན་ཧེ་མ་བཟུམ་སྦེ་རྒྱལ་ཡོངས་སི་ཨེསི་ཨའི་དངུལ་ཁང་ནང་ལས་སྐྱིན་འགྲུལ་ཐོབ་དོ་བཟུམ་སྦེ་ར་ད་ལྟོ་ཡང་ཐོབ་ཚུགས་ག་སྨོ་ལགས། དགོངསམ་མ་ཁྲེལ་ལགས། ད་ལས་ཕར་ག་དེམ་ཅིག་སྦེ་སྐྱིན་འགྲུལ་གསརཔ་དང་ཁ་སྐོང་ལེན་དགོཔ་རེ་ཐོན་པ་ཅིན་འབྲུག་གོང་འཕེལ་དངུལ་ཁང་གི་སྒྲིག་གཞི་ལམ་ལུགས་དང་འཁྲིལ་ཏེ་ཐོབ་ཚུགས་ཟེར་ཞུ་ནི་ཨིན། ལགས་སོ་ལགས། བཀའ་དྲིན་ཆེ་ལགས། རྡོ་རྗེ། ཁྱོད་ཀྱིས་བདེན་འཛིན་རིག་སོང་པས་ག། ཨིན་པས་ཝའི་བདེ་ཆེན། ང་ཁྱོད་མ་ཕྱདཔ་འདྲཝ་ཅིག་འབད་བ་ཅིན་སྐྱིན་འགྲུལ་བཏབ་པར་འགྱོཝ་ཨིན་ཟེར་ལཱ་ཁག་ར་བཏང་ནི་སྦེ་སྡོད་ནུག། ངེའི་སྐྱིན་འགྲུལ་འདི་ཡང་བཏབ་བཞག་དགོ་པས། སློབ་དཔོན། ད་རུང་དོགས་པ་གཞན་ཡོད་ག་ལགས། མེད་ལགས། དོགས་པ་ཚུ་ཁ་གསལ་སྦེ་སེལ་གནང་མི་འདི་ལུ་བཀའ་དྲིན་ཆེ་ལགས། དང་འདོད་ཅན་གྱི་སྐྱིན་འགྲུལ་ལེན་མི་ཚུ་ཡང་སློབ་དཔོན་རྡོ་རྗེ་བཟུམ་སྦེ་དོགས་པ་རེ་ཡོད་པ་ཅིན་ཁ་གསལ་སྦེ་མཁྱེན་ནི་གི་དོན་ལུ་འབྲུག་གོང་འཕེལ་དངུལ་ཁང་གི་ཡིག་ཚང་ལྟེ་བ་དང་ཡན་ལག་ཡིག་ཚང་ཚུ་དང་གཅིག་ཁར་འབྲེལ་བ་འཐབ་ནི་དང་ཡང་ན་སྤྱོད་ཁྲལ་དགོངས་ཡངས་ཨང་15800་1424གི་ཐོག་ལས་འབྲེལ་བ་འཐབ་གནང་ཟེར་ཞུ་ནི་ཨིན། མཇུག་ར་ཁྱོད་ཀྱི་རྒྱལ་ཡོངས་སི་ཨེསི་ཨའི་གི་སྐྱིན་འགྲུལ་འདི་ཧེ་མ་བཟུམ་སྦེ་ར་འཕྲོ་མཐུད་དེ་ར་བཏབ་ནི་གི་དོན་ལུ་འབྲུག་གོང་འཕེལ་དངུལ་ཁང་ལྟེ་བ་དང་ཡན་ལག་ཡིག་ཚང་ཚུ་ནང་ལས་བཏབ་བཏུབ་མ་ཚད་བརྒྱུད་འཕྲིན་ལམ་ལུགས་ཨི་པེ་ཨེམ་བོབ་དང་ཨེམ་པེ་ཚུ་ལག་ལེན་འཐབ་སྟེ་བཏབ་བཏུབ་ཟེར་ཞུ་ནི་ཨིན། དེ་འབདཝ་ད་ཨི་པེ་ཨེམ་བོབ་དང་ཨེམ་པེ་ལག་ལེན་འཐབ་པའི་སྐབས་ལུ་སྐྱིན་འགྲུལ་གྱི་ཨང་ཡིག་དང་བརྒྱུད་འཕྲིན་ཨང་དེ་ལས་ངོ་སྤྲོད་ལག་ཁྱེར་ཨང་ཚུ་མ་འཛོལ་བར་ཚངམ་སྦེ་བཙུགས་གནང་ཟེར་ཞུ་ནི་ཨིན་ལགས། འབྲུག་འཕྲིན་ལས་སྒང་ལྷ་ཁང་ནང་ལུ་སྦེ་བླམ་དང་སློབ་གྲྭའི་འགོ་འདྲེན་ཐོག་ལས་རྒྱལ་བ་ལྷ་ལས་བབས་པའི་དུས་ཆེན་ལུ་ལོ་ལྟར་གནང་སྲོལ་ཡོད་པའི་ཚོགས་འཁོར་དང་སངས་རྒྱས་སྣང་བ་མཐའ་ཡས་ཀྱི་མཐོང་གྲོལ་མི་མང་ལུ་མཇལ་ཁ་གནང་ནི་ཨིནམ་ལས་སྐྱེ་བོ་ཕོ་མོ་ཡོངས་ཐུགས་སྨོན་གནང་བར་བྱོན་གནང་ཟེར་ཞུ་བ་ཕུལཝ་ཨིན་མས། བཀྲ་ཤིས་ཨི་ལེག་ཊོ་ནིཀསི་གིས་གསལ་བསྒྲགས་འབད་མི་ནང་སྤུས་ཚད་ཅན་གྱི་འགྲུལ་འཕྲིན་མང་རབས་ཅིག་དམིགས་བསལ་གྱི་གོང་ཚད་མར་ཕབ་ཀྱི་ཐོག་ལུ་ཕུལ་དོ་ཡོདཔ་ལས་གོང་ཚད་མར་ཕབ་འདི་བཀྲ་ཤིས་ཨི་ལེག་ཊོ་ནིཀསི་ནང་ལས་རྐྱངམ་ཅིག་མེན་པར་བཀྲ་ཤིས་བརྒྱུད་འཕྲིན་དང་འབྲུག་བརྒྱུད་འཕྲིན་དེ་ལས་གཞན་གནང་བ་ཡོད་པའི་ཚོང་ཁང་ཚུ་ནང་ལས་ཡང་ཐོབ་ཚུགས་ཟེར་ཨིན་མས། ཁ་གསལ་གྱི་དོན་ལུ་www.tashielectronics.com ནང་ལུ་གཟིགས་གནང་ཟེར་ཨིན་མས། བཀྲ་ཤིས་གཡང་རྩེ་འབུམ་སྡེ་གླིང་ང་ལི་མང་གཡུས་ཀྱི་གུ་ལུ་ཆགས་ཏེ་ཡོད་པའི་མཁའ་འགྲོ་འབུམ་གྱིས་བཞེངས་པའི་རང་བྱུང་མཆོད་རྟེན་ནང་ལུ་སྦེ་རང་ཟླ་དགུ་པའི་གི་རྒྱལ་བ་ལྷ་ལས་བབས་པའི་དུས་ཆེན་དང་འབྲེལ་ཚེས་19ལས་བཟུང་སྟེ་ལོ་ལྟར་དགེ་སློང་མ་པདྨ་གི་བསྙེན་གནས་ཆ་གཅིག་བཙུགས་གནང་ནི་ཨིནམ་ད་འཕྲོ་མཐུད་དེ་ར་ཚོགས་འབུམ་ཉིནམ་གསུམ་བསྐོར་གནང་ནི་དང་ཤུལ་མམ་གྱི་25ལུ་ཚེ་དབང་དང་བཅས་གྲོལ་གནང་ནི་གི་ལས་རིམ་ཡོདཔ་ལས་འདི་ཁར་ལུ་མ་ཎི་བགྱང་ནི་གི་དང་འདོད་ཡོད་མི་ཚུ་གིས་ཚེས་19ལུ་འཛོམས་གནང་ཟེར་ཞུ་ནི་དང་དད་ཅན་འབྱོར་ལྡན་ཚུ་གིས་གསོལ་ཇ་དང་གསོལཝ་ཚུ་དང་འདོད་ཡོད་པ་ཅིན་འགོ་འདྲེན་པ་ཆོས་སྐྱིད་རྡོ་རྗེ་དང་གཅིག་ཁར་17834398ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། Tenzin Education Consultancy and Placement Firm འདི་པརཐ་ལུ་ཡོད་པའི་ཨེ་ཌིཐ་ཀོ་ཝན་མར་ཌོག་དེ་ལས་ཀར་ཊིན་གཙུག་ལག་སློབ་སྡེ་ཚུ་གི་གནང་བ་ཡོད་པའི་ངོ་ཚབ་ཅིག་ཨིནམ་ལས་སི་ཨོ་ཨི་དང་ཨོ་ཕར་ལེ་ཊར་ཚུ་ཉིན་གྲངས་14དང་21གི་ནང་འཁོད་ལུ་སྤྲོད་ཚུགསཔ་མ་ཚད་བརྒྱ་ཆ་20ལས་25ཚུན་སློབ་གཉེར་གྲོགས་རམ་ཚུ་ཡང་བྱིན་དོ་ཡོདཔ་ཨིན་མས། སྤྲོ་བ་ཡོད་མི་ཚུ་གིས་གཤམ་འཁོད་ཨང་གྲངས་ཚུ་ནང་འབྲེལ་བ་འཐབ་གནང་ཟེར་ཨིན་མས། ཨ་ནི་ད་ཤི་བོང་ཅུ། ཨེ་པཱལ་ཨིན་མས། ཨེ་པཱལ་ཨིན་མས། ཨེ་པཱལ་འདི་ཚོས་གཞི་དམརཔོ་ཨིན་མས་སྨོ། ཨེ་པཱལ། ཨ་ནཱ་བཙུགས་གེ་ད་ཨ་ནཱ། ཨ་ནི་ད་ཤི་ཨ་ནི། ལག་ཕུ་ལོང་ཏོ། ལག་ཕུ་ཏོ། ལག་ཕུ། ཚོས་གཞི་ག་བཟུམ་དཀརཔོ་ཨིན་མས་དཀརཔོ། ད་ད་ག་ར་ནཱ་བཙུགས་ཚར་ཡི་སྨོ། ད་རུང་ཕར་ད་བཙུགས་གེ་མས་ཨ་ནཱ་ལུ་ཏོ། ལམ་འབདན་ད། ཨ་ནི་ད་ཤི་ཨ་ནི། ལག་ཕུ་ལོང་ཏོ། ལག་ཕུ་ཏོ། ཀེ་བ་ལོང་ཀེ་བ་མས། ཀེ་བ། ཝའེ་ཨཔ་ཁོ་རེ། དེ་སྦེ་ར་ཁ་བྱང་འདི་ནི་མེན་པར་ཞིནམ་ལས་ནཱ་ཨ་ལུ་དང་གཅིག་ཁར་རྩེདམོ་རྩེ་བར་ཤོག་ས། ཡ་ཡ་བཏུབ་ས། འཇམ་ཤོས་ར་རྩེདམོ་རྩེ་ནི་མས་ཏེ། ཨ་ལུ་མཉམ་རྩེདམོ་ག་དེ་མང་མང་རྩེ་བ་ཅིན་ཨ་ལུའི་ལྕོགས་གྲུབ་གོང་འཕེལ་གཏང་ནི་ལུ་ཕན་ཐོགས་སྦོམ་ཡོད་ཟེར་ཞུ་ནི། དེ་འབདཝ་ལས་ཐ་ན་ཨ་ལུའི་ཨཔ་ལས་འགོ་བཟུང་ཨ་ལུ་གཅེས་སྐྱོང་པ་ག་ར་གིས་ཨ་ལུ་མཉམ་ཉིན་ལྟར་བཞིན་དུ་འབྲེལ་བ་འཐབ་དགོཔ་མ་ཚད་རྩེདམོ་རྩེ་དགོཔ་འདི་ཁག་ཆེ། Save the Children. སྤ་རོ་རིན་སྤུངས་རྫོང་གི་ལྟག་ལུ་ག་ནི་བ་མཐོང་གསལ་ཆེ་བའི་སྒང་ཏོ་ཅིག་གུ་རང་ལུགས་སྔར་སྲོལ་བཟང་པོའི་བཟོ་བཀོད་ཕྱི་ལས་ཞི་བའི་རང་བཞིན་དང་ནང་ན་ནོར་བུ་གི་བཀོད་པ་སྦེ་ཡོད་མི་འདི་སྤ་རོ་ལྟ་རྫོང་ཨིན། ལྟ་རྫོང་འདི་དཔོན་སློབ་དང་པ་བསྟན་འཛིན་འབྲུག་སྒྲ་གིས་སྤྱི་ལོ་1649ལུ་ཕྱིའི་དམག་ལས་སྲུང་སྐྱོབ་འབད་ནི་གི་དོན་ལུ་བཞེངས་ཏེ་ཡོདཔ་ད་སྤྱི་ལོ་1968ལུ་མི་དབང་འབྲུག་རྒྱལ་གསུམ་པ་མཆོག་གིས་འབྲུག་རྒྱལ་ཡོངས་འགྲེམས་སྟོན་ཁང་སྦེ་གཞི་བཙུགས་གནང་ནུག། ད་རེས་འབྲུག་རྒྱལ་ཡོངས་འགྲེམས་སྟོན་ཁང་འདི་ནང་ན་ཐོག་ཚད་བདུན་ཡོདཔ་ད་འདི་ནང་ལུ་འབྲུག་གི་རྒྱལ་རབས་ནང་ཚུད་པའི་ཅ་རྙིང་གངས་ཅན་གྱི་རིགས་3000ལྷགཔ་ཅིག་ཡོདཔ་ལས་མི་མང་གིས་ཕྱག་འཚལ་སའི་རྟེན་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། Kuzuzangpo, I'm Juni Zuk Selden with the news in English in the headlines. Water level at Thotharmi Lake normal after glacial lake outburst flood scare last night. Increasing demand for combine harvester delays paddy harvest in Paro. And WHO recognizes Bhutan for eliminating rubella. After a scare of a glacial lake outburst flood from Lunana last night, the water level at the Thanza flood warning station is currently reported normal. According to the National Center for Hydrology and Meteorology, there is no imminent threat downstream as the water level is still below the risk level. However, the NCHM staff from its Tenchö base, who spent the whole of last night at the Thotharmi Lake site, found the Thotharmi automatic water level sensor damaged by yesterday's GLOF incident. At 7:20 in the evening yesterday, the water level at the Thotharmi automatic water level sensor recorded a sudden decrease in water levels within a space of 5 minutes, indicating a breach of the Thotharmi Lake. Similarly, between 7:45 and 8 p.m., the water level at the downstream station in Thanza village increased between 40 to 50 centimeters. Thanza is the first village at risk. Soon after, the alarms were triggered at the National Weather Flood Warning Center in Thimphu and GLOF Early Warning System Control Room in Wangdue Phodrang. Staff from NCHM's Lunana base in Tenche village then began to walk towards Thotharmi Lake for field verification. The field verification staff, who reached the site at around 11 p.m., found abrupt changes in the water level of the Thotharmi Lake. Visual observations also found huge displacement of icebergs and new erosion on the moraine walls of Thotharmi's subsidiary lakes 1 and 2. A team of three experts from the NCHM who flew to Lunana this morning are currently at the site to study the potential cause of the lake outburst. According to the director of the NCHM, while the adjacent Raphstreng Lake is fully formed, the Thotharmi Lake is still in its forming stage. The director also added that there are possibilities of the Thotharmi Lake spilling over into the Raphstreng Lake. We will not able to specifically tell the reasons, causes. A steady incident, so the system has detected the event, and for the verification, so we have deputed the team, our staff in Lunana, for the verifications to the lake. The earliest studies has, under study has shown that there's a high possibilities, because the reach between the Raphstreng and Thotharmi is, you know, decreasing. So in the worst case scenarios, the study shows that the chances of, you know, bridging into the Raphstreng, and that will bring a catastrophic flood downstream. Soon after the incident yesterday, the GLOF Early Warning System Control in Wangdue Phodrang informed the local governments of Punakha, Wangdue Phodrang, Gasa and hydropower projects downstream. According to the NCHM, a team led by the Secretary of the Ministry of Energy and Natural Resources and NCHM talked with the local governments and monitored the ground situation. Residents living along the Phochu and Punatsangchu basin are advised to exercise vigilance and stay informed about the situation. The Tshogpa called us and alerted us about the situation. We stayed awake till 11 p.m. We packed all our important belongings and documents in a bag just in case a flood really happens. However, we did not go outside. We tried to escape carrying our bags. Then someone from the village called the people in Lunana and inquired about the situation. We were then told that the situation is not so grave. We also received some video clips to assure that. Then we headed home. The last time Bhutan experienced a devastating glacial lake outburst flood was in October 1994, when a partial burst Luge Lake wreaked havoc downstream along the Punatsangchu basin. Should the imminent convergence of Thotharmi and Raphstreng happen, Punakha will experience a more severe flood, nearly three times more severe than the 1994 GLOF. Nearly three times more severe than the 1994 GLOF. According to the NCHM, Thotharmi and Raphstreng are two of the 17 glacial lakes in Bhutan that poses serious GLOF risks. Bhutan has more than 700 glacial lakes. This is Deki Lhazom for BBS News. To get an insight on the ground situation, we'll now talk to Namgay Dorji over phone. Namgay has been working as a teacher at Lunana Primary School for the last 11 years. Hello ལགས, can you hear me ལགས? Hello ལགས. Yes ལགས. You're stationed at Ledi, the fifth downstream village from Thotharmi and one of the villages with the largest population. When the news of the lake outburst came in, how did the people react ལགས? Actually, the people are well aware of this, I would say the flood, and they are already aware of the flood. They have experienced all these things in previous years. It was in 2019. I can say that in 2019, they were well aware of all those things there. So they were well prepared about all those things, the flood, and I would say that the schools and the NCHM and the Gewog have already informed about all the things, the flood, what they have to do, and where they have to go whenever there's a flood. So they were well prepared, all of them are well prepared about those things. Yes. And did the early warning sirens ring along the villages in Thanza, Tunche, Tsojong, and even in Ledi ལགས? I would say that, yeah, the siren, they didn't give any alarm to the people of Lunana villages because the water level is very low and it was not that alarming. And actually, the water level has to be very, I would say that high, so that it can alarm the siren, and then a siren can alarm all the people. But it was very low, so it was not that, so not ལགས། that big ལགས། ལགས། The villages in Lunana are at the forefront when the glacial lake outburst flood, AKA GLOF, happens. We learned that GLOF from Lunana is imminent and that it's just a question of when. So, are the people in those villages prepared for the worst case scenario? Yes, I would say that they are well prepared because they have been already informed. Actually, in our schools, whenever we have a teacher-parents meeting, we try to create awareness about the flood. Most probably, we create awareness about the flood, awareness about the flood. They were much aware about, I don't know about the past years, but I can say that from 2013, we are sure that they are being well informed about the flood, where they have to go and how they have to do. Even our school kids, they are well informed about. Hello ལགས། Hello ལགས། སློབ་དཔོན་རྣམ་རྒྱལ, are you there with us ལགས? Yes. Sorry, can you hear me clearly ལགས? Can you hear me ལགས? སློབ་དཔོན་རྣམ་རྒྱལ་ལགས། Okay, looks like we have lost སློབ་དཔོན་རྣམ་རྒྱལ. That was སློབ་དཔོན་རྣམ་རྒྱལ, who's a teacher in Lunana Primary School, and he was in conversation with us from Lunana, but looks like we lost the connection right now. So we'll go ahead with the rest of the stories ལགས. A five-member team of the Horticulture Association of Bhutan is showcasing Bhutanese handicrafts and packaged goods to international audience at the International Horticulture Expo at Doha in Qatar. Over 200 Bhutanese living in Qatar attended the event. According to the association, the outlet, which opened yesterday, is helping them directly access the international market. The Agriculture and Livestock Ministry and the Foreign Affairs and External Trade Ministry have supported the team in accessing the exhibition. ཏེ་ང་བཅས་ར་གི་ཏེ་མར་ཀེཊ་གི་གོ་སྐབས་གནམ་མེད་ས་མེད་ལེགས་ཤོམ་འདུག་ཟེར་མནོ་སྟེ་གིས་སྦེ་ད་ང་བཅས་ཀྱིས་ཏེ་ཚོང་བཙོང་ནི་གི་ཨའུཊ་ལེཊ་ཅིག་སྒོ་ཕྱེ་སྟེ་གིས་སྦེ་ཡོད་ཟེར་ཞུ་ནི་ལགས་ཀ་ཏར་ལུ། ད་ It is a great opportunity for marketing, and we now have opened a market outlet. We have brought our homemade products from Bhutan to strengthen our market avenues. ཏེ་ད་ང་བཅས་ཀྱིས་ནཱ་ལས་ཕར་ཚུད་དེ་ར་ཡོད་ཟེར་ཞུ་ནི། ད་མ་འོངས་པ་གི་འཆར་གཞི་འདྲཝ་ཅིག་འབད་བ་ཅིན་ད་ང་བཅས་པར་མ་ནེནཊ་ར་སེཊ་ཨཔ་འབད་ནི་གི་འཆར་གཞི་ཡོད་ལགས། ད་ང་བཅས་ནཱ་གི་གཞུང་དང་གཅིག་ཁར་ལས་ལུ་ཞུ་སླབ་སྟེ་ར་ཡོད་ཟེར་ཞུ་ནི་ལགས། དེ་ལས་ As for our plans, we are trying to set up a permanent market outlet in Qatar by speaking with the Qatari government. We are also creating awareness, promoting FDIs to invest in our country's businesses. Lastly, we are distributing brochures that we made of our country to promote tourism. དེ་རིང་སྤྱིར་བཏང་ང་བཅས་ར་གི་བྲོ་ཤར་འདི་ཚུ་ཡང་བཟོ་སྟེ་གིས་སྦེ་ད་ང་བཅས་ཀྱི་མི་འདི་ཡར་དང་མར་འགྱོ་མི་འདི་ཚུ་ལུ་ཡང་ང་བཅས་ཀྱིས་ཨ་ནི་བཟུམ་སྦེ་ར་བྱིན་ཏེ་ཡོད་ཟེར་ཞུ། Paddy harvest in most villages of Paro has been delayed this season. This, farmers say, is due to the limited number of combine harvesters which are used for harvesting paddy. The use of combine harvester machines has gained popularity in the district since last year, as it has eased the paddy harvesting work. However, most of them are frustrated with the current situation as they are racing against time to start their paddy harvest. Due to the time and labor efficiency, farmers in Paro wait for the combine harvesters to start paddy harvest. The machines can harvest and thresh paddy simultaneously. A farmer pays 355 ngultrum for harvesting paddy in 5 decimals of land when using a harvester. According to the Farm Machinery Corporation, they have 24 such machines and they have distributed eight machines each to about three gewogs. This, the villagers said, is inadequate. With delayed harvest, farmers are worried as the frost and the cold weather will damage their crop. It is getting late for harvesting now. When it is delayed, then the quality of rice will be compromised. We cannot sell it as buyers will complain. The problem is the same every year. It has been about 5 years since we started using the machines. When we try to harvest the paddy early, the weather does not favor us. Later, everyone starts the work at the same time and there are a limited number of machines. གཞུང་ལས་འཕྲུལ་ཆས་ཚད་ཅིག་ལས་བརྒལ་མེད། ཟླཝ་10་འདི་ཚེས་དོ་ལགས་ཚུ་ཚུ་ར། ད་ཨ་ནི་འབད་འབདཝ་ལས་ང་བཅས་ཀྱི་ཏེ་ད་རེད་འདི་སྨོ་ལགས། October has come to an end. If the frost damages the paddy, we cannot fetch a good price for the rice. That's why we the farmers are facing problem. This year, the harvest is almost nearing completion. So we will be benefited if we are provided with more machines from next year. རྔ་ཕུ་རྐྱབ་ནི་གི་འཕྲུལ་འདི་མང་ཆེ་སུ་ཅིག་སྦེ་ཏེ་ཞབས་ཏོག་ཅིག་ཐོབ་ཚུགས་པ་ཅིན་མི་སེར་ལུ་གནམ་མེད་ས་མེད་ཕན་རླབས་བྱུང་ནི་མས་ཟེར། ཏེ་ད་འཕྲུལ་གྱི་ཆ་མ་ཚུགས་ལས་བརྟེན་ཏེ་སྦེ་ The main reason for the delay is because of the limited number of machines. I want to request the FMCL to repair the machines before the onset of the harvest season. ཅིག་ཁ་རྐྱབ་བཞག་དགོཔ་འདི་ཁག་ཆེ་ཟེར་ངེ་ཡང་དོ་ལན་ཞུ་ལོ་ལགས། ཏེ་དེ་ལས་ཕར་ད་ཚུར་འབད་རུང་ང་བཅས་ར་མེ་ཤིན་འདི་ཨ་ཙི་ཙི་ཀམ་བཱའིན་མེ་ཤིན་འདི་ཏེ་ཨ་ཙི་ཙི་མང་སུ་ཅིག་སྦེ་མཁོ་སྒྲུབ་འབད་ཚུགསཔ་ཅིག་ཡོད་པ་ཅིན། On the other hand, despite considering it a top priority, FMCL is unable to purchase additional equipment due to financial limitations. According to the corporation, the harvest works could not start on time due to bad weather. The FMCL said they have harvested 600 acres of paddy so far. Last year, by this time, they had harvested 1,000 acres of paddy. In Paro, farmers grew paddy on 3,500 acres of wetland, and the district produced more than 9,600 metric tons of paddy last year. For Namgay Wangchuk in Paro, this is Tashi Dekar for BBS News. Residents of Nganglam in Pema Gatshel will have their much-awaited 50-bed hospital in the 13th Five-Year Plan if everything goes as planned. The groundbreaking ceremony for the construction of the hospital was held yesterday. Construction of the hospital was one of the pledges the Druk Nyamrup Tshogpa made during the 2021 Nganglam by-election. However, according to the health secretary, the health ministry is currently exploring funds to commence construction in the upcoming five-year plan. Community members, government officials and healthcare professionals came together for the groundbreaking ceremony. With construction set to commence in the 13th Five-Year Plan, residents are looking forward to receiving efficient and timely medical care closer to their homes. The completion of the hospital will be beneficial not only to the people of Nganglam Drungkhag, but also for the residents of Weringla in Mongar and Panbang in Zhemgang. With the availability of specialist doctors and improved facilities, the quality of healthcare services will undoubtedly be enhanced. We have to go Gelephu, Mongar, so on, having long distance, especially delivery mothers with the rough road. I saw so much problem without hospital. We face difficulties when referring patients to Gelephu, Samdrup Jongkhar and Mongar. Now, if the hospital is constructed, it will benefit as the people don't have to travel to other districts. At one point of time, we thought we may not be getting this hospital. But the groundbreaking ceremony took place today. The people of three gewogs are happy now. Currently, patients requiring advanced treatment are being sent to referral hospitals due to a lack of specialists and medical facilities in Nganglam Drungkhag. The residents are hopeful that the construction works will commence at the earliest. The construction can be started, commenced very soon. That will be, I think, will give a very good result. Even that being I am old man, I can also enjoy. Our hope is that the construction will be completed within 1 to 2 years after the groundbreaking ceremony today. Now, regarding the construction, we are hoping to start it very soon, and we are also requesting commence it as soon as possible. Meanwhile, in a letter addressed to Pema Gatshel Dzongda, the health secretary stated that the ministry had to drop the plan to construct the hospital in the 12th Five-Year Plan due to unavailability of budget. The letter also states that the drawings and estimates for the hospital have been completed and that the ministry will be exploring funds to construct it in the 13th Five-Year Plan. The expansion of Nganglam Hospital from 10 beds to 50 beds is expected to bring about significant improvements in the healthcare services for the residents of Nganglam. For Thinley Dorji in Pema Gatshel, Namgay Dem, BBS News. Bhutan was recognized for eliminating rubella this year by the World Health Organization's Regional Office for Southeast Asia at the ongoing WHO's Regional Committee meeting in India today. WHO's Regional Director, Dr. Poonam K. Singh, presented a plaque and a citation to Pemba Wangchuk, the Acting Secretary of the Ministry of Health. According to the Health Ministry, this is in recognition of the commitment and efforts of the Bhutanese government and sustained collaboration with WHO and partner in eliminating the disease. In Samdrup Jongkhar, a yogurt processing unit set up recently by a couple for their son, who's half paralyzed, has provided the local livestock farmers with a platform to sell their milk and dairy products. The couple has set up the unit in Phuntshothang Gewog as means to secure their son's future. Residents of Pemathang Gewog have started selling over 50 liters of milk every day to the yogurt processing unit. It is beneficial for people like us. We sell milk here, but they don't buy our milk on Saturday and Sunday. They take it whenever they require. I think it is convenient as we don't have to go anywhere to sell our milk. We used to sell milk in the market. It is convenient to sell milk at the yogurt processing unit, although they don't buy milk every day. Sangay Lhamo and her husband set up the unit, investing more than 1.2 million ngultrum. The couple has faced numerous challenges since their eldest son's paralysis 3 years ago, including financial constraints and limited opportunities for their paralyzed son's employment. They have four children. Determined to find a solution, they decided to utilize their resources and establish the yogurt processing unit in Phuntshothang Gewog. Prior to their venture, Sangay and Gembo worked at the Punatsangchhu project, where they learned how to make yogurt from one of the yogurt processing units at Bajo in Wangdue Phodrang. The couple believe that the establishment of the yogurt processing unit not only helps them sustain financially, but also provide a future for their paralyzed son. We won't be with him forever. We can't say. He may die first or we will die first. If anything happens to us, he can recruit people to work under him and sustain by running this unit. ཁོ་ར་གི་བཟའ་ནི་འཐུང་ནི་ཅིག་ཨ་ནཱ་ལས་ཐོན་པ་ཅིན་ཟེར་མནོ་སྟེ་ང་ར་གི་འཆར་གཞི་ཨ་ནི་སྦེ་བསམ་ས་ཨིན་ལགས། ད་ཨ་ནི་ཉིནམ་གཅིག་སྦེ་ཉིནམ་གཉིས་སྦེ་འདི་ད་ཤ་ཨ་ནི་གིས་ནི་མེན་ཟེར་ཞུ་དོ། ཁོ་ར་གིས་ནི་འབད་མི་ཚུགས་ལགས། ཨིན་ཏེ་ར་འབད་ཟེར་ཅི་རུང་། We are not doing this temporarily. He cannot work, but money is important, and if he has the money, he can sustain his livelihood by employing workers at the unit. ཏེ་ཁོ་ར་ལཱ་འབད་མི་ཅིག་ཚུ་ཏེ་ཨ་ནི་སྦེ་འབད་ད་ལུ་མི་ཚེ་འདི་ཏེ་ཨ་ནི་གིས་སྐྱོང་མི་ཚུགས་ག་ཟེར་མནོ་སྟེ་སྦེ་ཏེ་གཞི་འདི་ཨ་ནི་ལུ་བཞག་སྟེ་སྦེ་བཟོ་ཡི་ཟེར་ཞུ་དོ་ལགས། Their paralyzed son, 21-year-old Tashi Norbu, also believes that the yogurt processing unit will help the family sustain. ལཱ་འདི་ཚུ་འདི་ག་ར་ད་ཕམ་གཉིས་ཀྱིས་སྦེ་ར་འབད་དོ་ལགས། ཏེ་ཕམ་གཉིས་ཀྱིས་འབདཝ་ད་ལུ་ Right now, my parents do all the works of making yogurt. I think I will be able to look after customers and do some accounting works. ད་ཨིང་སྐད་ནང་འབད་བ་ཅིན་ཨེ་ཀའུན་ཊེནཊ་ཟེར་ཞུ་མི་སྨོ་ལགས། དེ་བཟུམ་གྱི་ཏེ་ཨ་ཙི་རེ་ཕམ་གཉིས་ལུ་ཆ་རོགས་འབད་ཚུགས་ནི་བཟུམ་ཅིག་འདུག་ཟེར་མནོ་ཡི་ལགས། They started producing yogurt 3 months ago, and currently they are only able to earn enough to pay the house rent and bank loan. ད་ལྟོ་འབད་བ་ཅིན་འདི་སྦྱང་ཡང་སྦྱང་མི་དེ་ལས་ཨ་ནི་གི་ Right now, it is not going well due to the onset of the cold season. I plan to market it in the Gyalsung project and schools out here, so I am hoping for the best. ལེགས་ཤོམ་འགྱོ་འོང་ཟེར་ང་ར་གིས་མནོ་བསམ་གནང་ཡི། Apart from yogurt, they sell livestock products like cheese and butter. For Kinley Wangchuk in Samdrup Jongkhar, Karma Samten Wangda, BBS News. A reminder of the headlines now. Water level at Thotharmi Lake normal after glacial lake outburst flood scare last night. Increasing demand for combine harvester delays paddy harvest in Paro. And WHO recognizes Bhutan for eliminating rubella. In the weather forecast from the National Center for Hydrology and Meteorology, partly cloudy weather is expected over the country in the next two days. And on Friday, partly cloudy weather is expected over the country with light rain towards evening or night hours likely at isolated places of the northeastern region. That is all from the newsroom today. For more details and updates, visit bbs.bt and our social media pages. Thank you for joining us. Take care and goodbye. The Bhutan Power Corporation Limited notifies the general public that due to OPGW stringing work of 66 kV DC Paro and Haa transmission line at Jamji area, there will be power interruption at Paro Dzongkhag on 3rd of November 2023 from 8 a.m. to 6 p.m. However, BPC will try to normalize the supply at the earliest possible. Inconvenience caused is highly regretted. The Bhutan Telecom Limited invites tender from eligible firms for the supply of BT GSM project, tower, power, shelter and DEG supply and services. Tender must be submitted online on 3rd of January 2024 before 11 a.m. and it will be opened on the same day at 2 p.m. Contractor or vendors can also submit their bid for services. For details, please visit www.tender.bt or email at procurement@bt.bt. The Tenzin Education Consultancy and Placement Firm is one of the direct authorized agents of Edith Cowan University, Murdoch University and Curtin University in Perth, Western Australia, assuring offer letter within 21 days and COE in 14 days. They offer 20 to 25% scholarship. For details, please contact the following numbers. Homemade toys, make and play. Hanging mobile. Between the ages of 0 and 3, your child's brain power grows quickly. They develop their physical, emotional, learning, and memory skills. It is imperative for parents and caregivers to use toys to stimulate your children and engage with them meaningfully. We will be showing you how to make toys at home and how to play with them. Hanging mobile. Materials required to make this toy: a pair of scissors, two light sticks shorter than 2.5 feet, colorful yarn. Let's begin by making the pom-poms. Wrap the yarn around your fingers. When it's about this thick, you can tie it together with a piece of yarn. Then cut through the ball of yarn. To make it round and fluffy, trim the longer yarn to match the rest. Now tie the two sticks together with yarn. Hang the pom-poms on the stick. You can place the toy above your child's play area or move it like this in front of them to engage with them. Your child will try to grab the pom-poms. This helps improve their hand-eye coordination. Get your creative juices flowing. Apart from the pom-pom style mobile, you can make many more using items such as paper or flowers. Just make sure that the sticks you use are not heavy. Make sure to clean the toys often and store them away in a designated area. You can even use a cotton box to store the toys. This video is part of a tutorial video series comprising of five videos showing you how to make five different toys at home and how to play with them. Please watch the other videos as well. Thank you. And for our special month of October, here's what's coming up. To mark the 12th royal wedding anniversary and our second year on air as well, we will be announcing the winners of our illustrated story contest on the 13th of October. The stories from the top three winners will be animated as episodes on Nga Lu Sung Chi Tang. We are also excited to premiere VOA documentaries this month. Get ready to uncover personal stories that transcend borders, culture, and backgrounds, and witness the power of resilience, strength, and incredible impact that one person can have on the world. in traditional xylographic printing produced in collaboration with the National Library and Archives of Bhutan. Learn how documents and prayer flags were printed manually before the arrival of modern technology. The Secret Lives of Snow Leopards by Curiosity Stream will be aired on 23rd October in celebration of the International Snow Leopard Day, along with stories on the snow leopard from the Bhutan Foundation on Ngalu Sunchitam. The Egg in the Orchard, a wonderful magical story by Am Louise Dorji, will make its premiere this month. And get a glimpse of the beautiful Tangshingla National Park and Bumdeling Wildlife Sanctuary in two documentaries produced by the Department of Forests and Park Services in both English and Dzongkha. Finally, in light of the Breast Cancer Awareness Month in October, we will be showcasing a series of informative videos dedicated to empowering you and your loved ones with the essential knowledge for early detection and prevention of this disease. Thank you for being a part of our journey. We look forward to bring you more informative, engaging, and entertaining programs in the years to come. BBS Channel 3, learn something. The mineral-rich soil of loose alluvium deposits is incredibly fertile. This is one reason why people choose to live along the river valley. The majesty, the beauty, and the power of rivers have not only inspired human civilization, but have defined unique cultures in most societies. Although life can be calm and quiet, Mother Nature reminds us from time to time on what can happen if we disrespect her bounty. Therefore, this growing disrespect for nature and our concern for the coming generations inspired our production team to make a journey to the source of the Phochu. A 10 days trek from the dense leech-infested forests of Gasa up and beyond the tree line along the border of Bhutan and China. Tracing the ancient path of our ancestors and past explorers, our team began our journey on a cold and misty summer morning from Gasa. In the days and nights to follow, we would be crossing over high mountain passes and untamed glacial streams on our quest to reach the source of the Phochu. As we climb the mountains, the trail becomes tougher and tougher with each passing day. In sharp contrast, the landscape becomes more and more breathtaking, the flowers bursting with wonderful colors and the exotic wildlife all combine to guarantee an explorer an adventure of a lifetime. After 10 days of grueling trekking, a horizontal outline of the Gongtola Table Mountain majestically appears from behind the clouds. Great sand dunes with fluttering white prayer flags greet our arrival to Lunana. Gazing across the seemingly infinite expanse of the Himalayas, a sense of great responsibility dawns upon us, and the daunting challenges that still lie ahead of us on our quest to reach the source of the Phochu. After our restless attempts for some shut-eye through the cold night, still tired and after a quick breakfast, resumed our 1-hour trek to the Thorthomi Lake. As we ascend towards Gongtola, coming closer and closer to the source, we are startled by the thundering sound of a glacial waterfall, personifying the natural fury and strength of the rapids. We had finally reached the source of the massive Phochu. The southern edge of the Table Mountain, known as Gongtola in Lunana, looms over us. We discover that this looming southern edge, with her ice, mud, and sand, which falls into the Thorthomi Lake, is the reason for causing the otherwise calm glacial lake to overflow, and is also responsible for the glacial lake outburst floods that have tormented the dwellers living along its bank. On the other hand, the source of the Phochu is a river that supports thousands of lives within the nation and millions after it crosses the southern border to India. The actual source of the Phochu consists of two main branches, one flowing from the east and the other from the west. དང་པ་ར་ཕོ་ཆུ་ངོ་མ་འདི་ལགས་ནཱ་གི་འདི་ཏེ་ཡར་སྒོང་ཐོག་ལ་ཟེར་མི་འདི་ཁར་ཨིན་ལགས། ད་ཕར་ལས་ཡར་འབད་དེ་འབད་ས་ཅིག་རུང་ད་ཕར་སྟ་རི་ནང་ཟེར་སླབ་ཨིན་ལགས། སྟ་རི་ནང་གི་འདི་གཙོ་ར་ཏེ་ཡར་ལ་འདི་ང་བཅས་ར་ས་མཚམས་ཀྱི་ཡར་གངས་སྦོམ་སྦེ་ར་ཡོད་ལགས། The eastern branch, or the Phochu, begins from the Lunana glaciers, while the western branch, or the Tarina Chu, is fed by the Tarigang glaciers. A fully grown glacial lake with her melted glacial water shimmers and sparkles on the turquoise calm waters. Whereas the water of the Thorthomi, Bechung and Lugi Lake looks dark and murky, as these lakes are still in the process of metamorphosis. High upon the roof of the world, we gaze upon the rocks and rubble resembling the landscape of the moon. One can sense and observe a silent revolution taking place. ད་གངས་འདི་བརྒྱ་ཆ་ལས་30་དང་40་ནང་ལྷོད་སོ་ནུག་ཟེར་ཞུ་ནི་ཉམས་འདི་གིས་སྦེ་ལགས། ད་ལོ་རེ་རེ་དང་རེ་རེ་ནང་ན་ལུ་གནམ་མེད་ས་མེད་ཁྱད་ཞུགས་ཏེ་སྦེ་འགྱོ་དོ། The Thorthomi Lake is still growing as glaciers continue to melt due to the rising global temperature. གངས་འདི་ཚུ་ཏེ་ང་བཅས་ཀྱིས་བལྟ་ཡི་བལྟ་ཡི་ར་ཆུང་ཀུ་ཆུང་ཀུ་ཏེ་ཕར་ལས་ཡང་ཡར་ལྟ་འཛེགས། ནཱ་ལས་གདོང་ཁ་ལས་ཡང་ཡར་ལྟ་འཛེགས། ཏེ་ཡར་ལུ་ཨ་ཙི་རེ་གིས་ལྷག་ཏེ་ཧེ་མ་བཟུམ་སྦེ་མིན་འདུག་ཟེར་ཞུ་ནི་ལགས། This lake is consistently trying to penetrate the unstable moraine to combine with the rupturing lake. Should this happen, the greater hydrostatic pressure against the moraine dam would lead to a lake burst, resulting in the natural disaster called glacial lake outburst floods. Out of 677 glaciers and 2,794 glacial lakes in Bhutan, 25 are said to be potentially dangerous, and about nine potentially dangerous lakes from these 25 are located in the Phochu River basin where we are standing. At an altitude of about 4,500 meters above sea level, south of the Bhutan-China border, air is so rare that it hurts when one breathes. But the Phochu, like an innocent baby, oblivious to the altitude, merrily flows downstream, inspiring us with her carefree flow. The cheerfulness of the Phochu is contagious as we too follow the course into the valleys below with renewed strength and determination. A few miles from the Thorthomi Lake, we find a herd of yaks battling their way across the relentless glacial stream that flows from the Bechung Lake, while we use the temporary wooden bridge to cross the stream. And after walking for over an hour, we arrive at this small village called Thangza. ཏེ་ད་རིས་ནངས་པ་ཨ་ནི་འོག་ལུ་མཚོ་གནམ་མེད་ས་མེད་ཆགས་ཏེ་སྦེ་འབད་ཞིན་ན་ཏེ་ཡར་གངས་ཀྱི་ར་སྟོད་ཀུ་ར་ལྷོད་ནི་འདི་གིས་ཏེ་ནཱ་གི་འདི་བུ་ཚ་འདི་ག་དེམ་ཅིག་སྦེ་འོངམ་དེ་ཅིག་སྦེ་ང་བཅས་ནཱ་ཐང་ས་སྤྱི་འོག་ལུ་མི་གནོད་ག་མནོ་བའི་གི་དོགས་པ་སྦོམ། Thangza is one of the remotest villages in the northern region of Bhutan, and there is no recorded history of how this settlement came into being. This river valley is believed to have been inhabited as early as 2550 BC. For the earliest inhabitants along this river bank, to grow food was near impossible, and the only means of sustaining life was to hunt wildlife. ཏེ་ཧེ་མ་འབདན་ང་བཅས་གཡག་ཡང་བསད་པས། ཏེ་ལུག་བསད་ཡོད། ཨ་ནི་བསད་པས། ཏེ་ད་རིས་ནངས་པ་འབདཝ་ད་ཨ་ནི་པུ་ར་ར་བཞག་སྟེ། ཏེ་ད་ཁྱོ་སེམས་འདི་ཏེ་ལེ་ཤ་ར་མཐོང་པ། ཧེ་མ་འབད་བ་ཅིན་ག་ནི་ཡང་མི་ཤེས། With the passage of time, the inhabitants developed the practice of rearing cattle like yaks and became nomadic yak herders. Over the years, these nomads began to inhabit the river valley and started cultivating and harvesting crops, thus becoming farmers. The people in this region grow barley and a few vegetables that grow in high altitudes. Barley is the staple crop of Lunana. སོ་ནམ་མི་སྐོར་ལས་འདི་ད་ནཱ་འདི་ནཱ་ཅིག་ཚོགས་པས། ཏེ་སབ་ཇི་གི་རིགས་ཅ་བ་ལ་ཕུག་སྒོགཔ་ཨ་ནི་ཚུ་འདི་ག་ར་ལེགས་ཤོམ་སྦེ་ཚོགས་པས་ཟེར་ཞུ་ནི། Today, with all their necessities made considerably easier, the mountain communities of Thangza village have developed their skills in arts, religion, and philosophy. Just like the change of global warming, which is causing the fast recession of glaciers on the mountains of the world, the lives of the nomads living at this altitude is also continuously changing. ཤ་དང་མར་འདི་ཚུ་ཆུ་ཁོལ་འདི་ཚུ་ཕར་བཙོང་། ཏེ་ཆུམ་དང་ཀ་འདི་ཚུ་མི་ནམ་གྱི་གྲོང་ཁྱེར་ནང་ལས་ཚོང་འབྲེལ་འདི་ཚུ་དེ་སྦེ་འཐབ་སྦེ་ད་ལྟོ་ཚུན་ཚོད་ནང་འཁོད་ནང་འདི་ཏེ་དེ་སྦེ་ར་བཏོན་ཏེ་ཡོད་ཟེར་ཞུ་ནི་ལགས། With the legalization of cordyceps collection, the economic prosperity is visible everywhere. དེ་ལས་འབུཔ་གིས་ཕན་ཐོགས་ཡོད་ལགས། ང་བཅས་ལུང་ནག་འདི་ཚུ་རྩ་བ་ར་ཏེ་འབུཔ་འདི་འཐུ། ཏེ་ཨ་ནི་གིས་གནམ་མེད་ས་མེད་ཕན་ཐོགས་པས། འབུཔ་འདི་མེད་པ་ཅིན། ཏེ་འབུཔ་འདི་མེད་པ་ཅིན་ཏེ་གནམ་མེད་ས་མེད་དཀའ་ངལ་འོང་ནི་མས་ལགས། ཏེ་ད་རེས་ནངས་པ་ཨ་ཙི་ཅིག་འབུཔ་འདི་གིས་ཏེ་གནམ་མེད་ས་མེད་ཅིག་སྐྱིད་འདུག། ད་ང་བཅས་ཀྱི་ལུང་ནག་ནང་གི་མི་འུ་སྡུག་ཉག་ཕྲ་དེ་ཚུ་དཀའ་ངལ་སྦོམ་ཤོས་ར་ཨ་ནི་སེལ་ལགས་འབུཔ་འདི་གིས། As we continue our journey along the river, she gradually leads us to a village called Tsojong. Tsojong is a direct translation and is also representative of the importance of the human-water relationship. ཧེ་མ་ཨ་ནི་ནང་ལུ་ག་ར་མཚོ་སྦེ་ཡོད་ལགས། པུ་ར་མཚོ་སྦེ། མཚོ་སྦེ་ཡོད་ནི་འདི་གིས་མཚོ་ལྗོངས་ཟེར། Tsojong village, located by the banks of the Phochu River, offers an incredible view of Lunana as we stand awestruck by the beauty of the Himalayan mountains. Tsojong lies amidst serene nature, enriched by the presence of a fortress, the Tsojong Dzong. གསུང་གི་དཔེ་ཆ་འདི་མ་པ་ལས་ར་མིན་འདུག་ལགས། ད་ལྟོ་ང་ཞུ་མི་འདི་ཨིན། ཏེ་ཆོས་རྗེ་ངག་དབང་རྒྱལ་མཚན་གྱི་ཞལ་བཞེས་ཨིན་ཟེར་གྱི་ཕམ་གྱི་ཁ་ལས་རྩ་ཚོགས་ཅིག་མ་གཏོགས་ཅིག་པོ་ལུ་གསུང་ག་ཏེ་མིན་འདུག་ཟེར་ཞུ་ནི་ལགས། The Dzong was once damaged by fire and it was nearly reduced to ruins. But the communities in Lunana recently came together to renovate and establish the Dzong as their community temple. We start descending through juniper and rhododendron growth and follow a glacial stream which originates from the Tsojong Glacial Lake. As we descend further down the ancient trail, the lower reaches of the valley lies covered in a blanket of fog. Beyond this seemingly impenetrable blanket lies our next village, Lhedi. Lhedi is one of the well-established villages amongst the villages in Lunana. The village has a school, a basic health unit, and even a Gup's office, and the Gewog administration office is located here. ཡིག་ཚང་དང་ཏེ་འདི་ཚུ་ག་ར་ནཱ་ལྷེ་དི་ལུ་ཏེ་ནཱ་ལས་གསུང་དོ་བཟུམ་སྦེ་ར་ཨིན། ནཱ་ལྷེ་དི་ལུ་འདུག་ཟེར་ཞུ་ནི། ཏེ་ནཱ་ལུ་ཨ་ཙི་ཅིག་ཆག་སྒོ་མི་འདི་ག་དེམ་ཟེར་བ་ཅིན་ཡར་ལས་འབད་རུང་མར་ད་ཉིན་ལམ་ཅིག་མར་ལས་འབད་བ་ཅིན་ཉིན་ལམ་ཅིག་གཡུས་ཀྱི་སྦུག་འདི་ཀྲིག་ཀྲི་ནཱ་ལྷེ་དི་ཕོགཔ་ལས་བརྟེན་ཏེ་སྦེ་ཏེ་རོགས་གཉེན་གོང་ལས་ར་ནཱ་ལུ་གཞི་བཙུགས་ཨ་ནི་སྦེ་རྐྱབ་ནུག་ཟེར་ཞུ་ནི་སྦེ་ཨིན། Most of the people here are herders and they come across as living prosperous and healthy lives. These herders live a content life with their only need being a motorable road connection to the national grid. འཆར་གཞི་11ནང་གློག་མེ་འདི་མ་བཙུགས་ད་ལམ་འདི་ར་ཐོན་པ་ཅིན་རང་བཞིན་གྱིས་ཐོན་འོང་ཟེར་བཞག་ཡི་ཟེར་ཞུ་ནི་ལགས། The next day, the trek starts along a sandy river bank until we arrive at Threga village. From here, a steep ascent begins as we slowly trudge up to a height of 5,080 meters above sea level, crossing the Khechela Pass. This mountain pass offers us a spectacular view of the Tarina Lakes in the northeast, flanked by Masagang, Tsendagang, and Tarigang. As we descend to the village of Wache, the sight of a beautiful green lake greets us. Although there are about 13 households in this village, there is a sense of desolation. Most of the houses are locked, as most of the inhabitants, who are herders, are with their herds of yaks living at higher altitude pastures. This village of Wache stands silently beautiful with traditional Bhutanese architecture and an amazing diversity of plants and animals. The lush green meadows interspersed with juniper plants offers refuge to herds of blue sheep. The Himalayan blue sheep is so perfectly built to adapt and live in this tough high altitude environment, made tougher by the steep rocky slopes and cliffs. We are now at Tarigang. From here, the western branch of the Phochu River begins. The glacial water of Gangla Karchung mountain range flows down into the Tarina Chu. Similar to the Lunana Glacier complex, Tarina and Gangla Karchung glaciers are also categorized as high-risk glacial lakes. The Gangla Karchung glaciers hang like a frozen hanging garden of Babylon, constantly feeding water to the Tarina Chu. Further down the valley, after Tarithang, Tarina Chu is joined by another stream called Lamta Chu. Lamta Chu rushes down from the Woche Glacier and is considered to be the largest glacier on the western branch of the Phochu River basin. From this point on, we travel along the Tarina Chu, passing through thick forests with steep gorges until we reach the confluence of the east-west branches of the Phochu River. These two tributaries unite south of the Wache village and then assume the identity of Phochu for the rest of its course, until it arrives in the Punakha Valley. The geographical layout of the Phochu River Valley is very important. The river provides rich, fertile soil to the people who depend upon farming as their main and sometimes sole means of livelihood. Descending further south, we finally arrive at the hot Punakha Valley. We find ourselves amongst dense subtropical vegetation, brimming with life. This narrow strip of greenery that stretches as far as the eye can see are the settlements of Thamji, Neptengkha, Jibjokha, Samdingkha in Punakha Dzongkhag. The majority of Punakha Dzongkhag's population is concentrated along the banks of her two rivers, Phochu and Mochu, with their chief occupation being agriculture. The Phochu is comparable to a vital organ with regards to the Dzongkhag's economy and a mother to the people who live on her banks. ང་བཅས་ར་གི་སྐམ་ལ་དང་ཐེམ་བེང་ཀ་པེ་ག་ད་ཨ་ནེམ་ཚུ་སྦེ་ལགས། དེ་ལས་ཨེ་མ་དེ་ལས་ཇུ་ད་ཨ་ནེམ་བཏབ་པ་ཅིན་དེ་ཚུ་སྦེ་ལགས། They grow almost all varieties of crops, fruits and vegetables by pumping the river water to their farmland. Farming would have been near impossible for a farmer like Am Namgay Om if there was no Phochu. ཕན་ཐོགས་པས་ལགས། གནམ་མེད་ས་མེད་ཕན་ཐོགས་པས་ལགས། ང་བཅས་ཏེ་ནཱ་ལས་ཆུ་འདི་ནཱ་ལས་ཡར་འཐེན། དེ་ལས་ནཱ་ལས་ཡར་མ་འཐེན་པ་ཅིན་ཡར་ལས་མར་ཆུ་མེད། ཨ་ནི་འབད་སྒང་ལས་ནཱ་ལས་གནམ་མེད་ས་མེད་ཕན་ཐོགས་པས་ལགས། ང་བཅས་མ་པ་ལས་ར་ལྕང་ལ་རྐྱབ་ས་རུང་ཆུ་མེད། དེ་ལས་འཐུང་ནི་གི་འཐུང་ཆུ་མེད། པུ་ར་ཨ་ནི་སྦེ་ཨིན་ཏེ་ལགས། ང་བཅས་ནཱ་འདི་ཏེ་ཕོ་ཆུ་མེད་པ་ཅིན་འདི་ང་བཅས་ནཱ་མ་པ་ལས་ར་ལྟོཝ་བཀྱེས་ཤི་ནི་མས་ཟེར་ཞུ་ནི་ཨིན། The Phochu not only supports agriculture, but she also supports the river ecosystem. A variety of fish, animals and birds make their home in the natural environment of the Phochu River. ལྗང་ཉ་གིས་གཅིག་ཏེ་ད་ནི་ང་བཅས་ར་གི་ཨ་ནི་རྟ་ཉ་འདི་གིས་གཉིས། ཉ་ནམ་འདི་གིས་གསུམ། སེ་ཉ་འདི་གིས་བཞི་ལགས། ཨ་ནི་ཧམ་པ་བཞི་ཟེར་མི་ནང་ཨ་ནི། There are some inhabitants who are directly dependent on the river for their livelihood, living on the fish that the river provides. The river is the source of multiple benefits to the people, as it sustains life through irrigation canals, contributes to better living standards, and even the national income through generation of hydroelectricity. The Phochu River Valley is one of the natural habitat for kingfishers and the white-bellied heron. The white-bellied heron is one of the rarest birds on the planet and is also listed amongst the critically endangered bird species today. There are only about 200 white-bellied herons in the world, out of which around 24 white-bellied herons live in Bhutan, and all of them along the Punatsangchhu river banks. This particular bird species prefers solitary sites and is generally found dwelling in undisturbed river banks or in wetland habitats. Their main habitat is now the designated site for white water rafting, an adventure sports that the Tourism Council is promoting to generate income through tourism. But this income generated through adventure sports comes at a cost of the homes of this rare and critically endangered species. The journey to the Phochu River source and the journey back along its course has raised many questions in our minds. གནམ་མེད་ས་མེད་ཆུ་ཧུ་མ་འདུག་ཟེར་འོངམ་ག་ལས་ཝའི་ད་མེ་ཡར་ལས་མར་ཆུ་རུད་འོངམ་མེན་ན་མནོ་ན་ཟེར་བཏངམ་མས་ལགས། ནཱ་བ་ལ་ཁ་ར་ང་བཅས་འབད་ནི་འདི་གིས་ལགས། While the basin's natural endowments and its contribution to the rich cultural history that lies along its bank are now clear and obvious, and the change that continues due to climate change and global warming is also obvious and alarming. ཏེ་ཨ་ནི་ཧེ་མ་གི་མཚོ་འདི་བ་སྦོམ་སྦེ་བུད་ནི་ཟེར་གསུངམ་མས་ལགས། ཏེ་ནཱ་གནམ་མེད་ས་མེད་འདུག། ཏེ་ད་ར་འབད་རུང་འོང་ནི་ལཱ་ཁག་ཡོད་ཟེར་ དོ་ད་ར་སྡོད་པས་ལགས་ང་བཅས། For every drop of melted glacial ice that continues to fall into the glacial lakes could spell disaster if we continue to disrespect nature. The communities in Samdingkha still remember with fear those dreadful days of 1994, when a glacial lake outburst flood originating from the Lugi Lake destroyed human lives and property. ཏེ་ཁྱིམ་ཚང་ཚུ་སླབ་དེ་ཝའི་ཆུ་རུད་ཐོན་དེས་ཆུ་རུད་ཐོན་དེས་མས། ཏེ་ཁྱིམ་ར་འབག་མ་པ་ལགས་ཧུར། གནམ་མེད་ས་མེད་འདྲོག། ཏེ་ཐེངས་མ་འདི་ང་བཅས་སྒོ་ཁ་ར་ཐོན་འགྱོ་མ་ཚུགས། དེ་འབདཝ་ད་འདི་ནངས་པ་དེ་ཅིག་ལས་ཏེ་དེ་ལས་ཆུ་འདི་ཨ་ནི་སྦོམ་འདི་བུད་ནི་མས། ཏེ་ང་བཅས་ད་མ་སྡོད། ཆུ་མཐའ་མ་མ་སྡོད་ཟེར་སླབ། དེ་ལས་ཡར་རྒྱབ་ཆུང་ཙི་ཙི་སྦེ་ཡར་ཡར་ལས་ཏེ་ཆུ་རུད་ལས་ལྟོ་ཅིག་འབག། ཏེ་ཞག་ཡར་ལས་ཉལ་ཨ་ནི་འདི་ཅིག་ལགས། This flood was a wake-up call, and a mitigation project was launched at Thorthomi soon after. Recently, the mitigation works have come to a halt due to the unavailability of funds, but the high risk of glacial lake outburst flood still looms large. This beautiful valley, sustained by this great river, not only holds within it natural wonders and exotic biodiversity, but is also associated with many myths and legends. Angay Om, who was born and has spent her entire life at the banks of the Phochu River, enchants us with her story of a Tsomem or mermaid who was believed to live in the Phochu River. ཏེ་རྫོང་འདི་རྐྱབ་ཧ་ག་ཨམ་དོ་རུང་ཆུང་མ་གིས་རྡོ་བཏང་ནི་སྦེ། དེ་ལས་ཨཔ་ཁ་ཆེ་བ་གིས་ཤིང་བཏང་ནི་སྦེ། ཁོང་གཉིས་ལོང་ཆ་ཆམ་མས། ཏེ་རུང་མ་རྫོང་གྲུབ་རྒྱ་རུང་ཨཔ་ཁ་ཆེ་བ་ཤིང་མ་འོང་ནི་སྦེ་མས། ཤིང་ག་ར་གནམ་མཚོ་རྒྱལ་མོ་གིས་མ་བཏང་མ་བཏུབ་ཟེར་བཤད་མས། The Phochu River continues its journey through the Punakha Valley and marries the Mochu River at what appears and is referred to by locals as the tip of a sleeping elephant's trunk, giving birth to the river's new identity, the massive Punatsangchhu. Standing at the confluence of the Phochu and Mochu rivers, one can distinctly identify the white glacial water of the Phochu River from the blue water of the Mochu. And as the two rivers continue downstream as one, as the Punatsangchhu, we turn our attention to the opposite direction, upstream of the Mochu, and I hear a whisper. I hear the Mochu telling me a story. The raven is the national bird of Bhutan. It is also known as the northern bird and is found in alpine areas and the high Himalayan regions of the country. The raven is jet blue-black in color and has feathers on the throat and breast. It is believed to be highly intelligent and can typically live up to 10 to 15 years. Taxonomists call them Corvus corax tibetanus. In Bhutan, the raven is called Jarok, and it is deeply rooted with the history of the country. Yeshe Gonpo, the guardian deity of Bhutan, is believed to have taken the form of a raven to guide Zhabdrung Ngawang Namgyal to Bhutan. Kuzuzangpo, I'm Juni Zukselden with the news in English in the headlines. Water level at Thotharmi Lake normal after glacial lake outburst flood scare last night. Increasing demand for combine harvester delays paddy harvest in Paro. And WHO recognizes Bhutan for eliminating rubella. After a scare of a glacial lake outburst flood from Lunana last night, the water level at the Thanza flood warning station is currently reported normal. According to the National Center for Hydrology and Meteorology, there is no imminent threat downstream as the water level is still below the risk level. However, the NCHM staff from its Tenchö base, who spent the whole of last night at the Thotharmi Lake site, found the Thotharmi automatic water level sensor damaged by yesterday's GLOF incident. At 7:20 in the evening yesterday, the water level at the Thotharmi automatic water level sensor recorded a sudden decrease in water levels within a space of 5 minutes, indicating a breach of the Thotharmi Lake. Similarly, between 7:45 and 8 p.m., the water level at the downstream station in Thanza village increased between 40 to 50 centimeters. Thanza is the first village at risk. Soon after, the alarms were triggered at the National Weather Flood Warning Center in Thimphu and GLOF Early Warning System Control Room in Wangdue Phodrang. Staff from NCHM's Lunana base in Tenche village then began to walk towards Thotharmi Lake for field verification. The field verification staff, who reached the site at around 11 p.m., found abrupt changes in the water level of the Thotharmi Lake. Visual observations also found huge displacement of icebergs and new erosion on the moraine walls of Thotharmi's subsidiary lakes 1 and 2. A team of three experts from the NCHM who flew to Lunana this morning are currently at the site to study the potential cause of the lake outburst. According to the director of the NCHM, while the adjacent Rabstreng Lake is fully formed, the Thotharmi Lake is still in its forming stage. The director also added that there are possibilities of the Thotharmi Lake spilling over into the Rabstreng Lake. We will not able to specifically tell the reasons or causes. Yesterday incident, so the system has detected the event, and for the verification, so we have deputed the team, our staff in Lunana, for the verifications to the lake. The earliest studies has, under study has shown that there's a high possibilities because the reach between the rafting and Thorthomi is, you know, decreasing. So in the worst case scenarios, the study shows that the chances of, you know, bridging into the Rapsang, and that will bring a catastrophic flood downstream. Soon after the incident yesterday, the GLOF Early Warning System Control in Wangdue Phodrang informed the local governments of Punakha, Wangdue Phodrang, Gasa and hydropower projects downstream. According to the NCHM, a team led by the Secretary of the Ministry of Energy and Natural Resources and NCHM talked with the local governments and monitored the ground situation. Residents living along the Phochu and Punatsangchu basin are advised to exercise vigilance and stay informed about the situation. The Tshogpa called us and alerted us about the situation. We stayed awake till 11 p.m. We packed all our important belongings and documents in a bag just in case a flood really happens. However, we did not go outside. We tried to escape carrying our bags. Then someone from the village called the people in Lunana and inquired about the situation. We were then told that the situation is not so grave. We also received some video clips to assure that. Then we headed home. The last time Bhutan experienced a devastating glacial lake outburst flood was in October 1994, when a partial burst Luge Lake wreaked havoc downstream along the Punatsangchu basin. Should the imminent convergence of Thorthomi and Rapsang happen, Punakha will experience a more severe flood, nearly three times more severe than the 1994 GLOF. Nearly three times more severe than the 1994 GLOF. According to the NCHM, Thorthomi and Rapsang are two of the 17 glacial lakes in Bhutan that poses serious GLOF risks. Bhutan has more than 700 glacial lakes. This is Deki Lhazom for BBS News. To get an insight on the ground situation, we'll now talk to Namgay Dorji over phone. Namgay has been working as a teacher at Lunana Primary School for the last 11 years. Hello ལགས, can you hear me ལགས? Hello ལགས. Yes ལགས. You're stationed at Ledi, the fifth downstream village from Thorthomi and one of the villages with the largest population. When the news of the lake outburst came in, how did the people react ལགས? Actually, the people are well aware of this, I would say the flood, and they are already aware of the flood. They have experienced all these things in previous years. It was in 2019. I can say that in 2019, they were well aware of all those things. So they were well prepared about all those things, the flood, and I would say that the schools and the NCHM and the Gewog have already informed about all the things, the flood, what they have to do, and where they have to go whenever there's a flood. So they were well prepared, all of them are well prepared about those things. Yes. And did the early warning sirens ring along the villages in Thanza, Tunche, Tsojong, and even in Ledi ལགས? I would say that, yeah, the sirens, they didn't give any alarm to the people of Lunana villages because the water level is very low and it was not that alarming. And actually, the water level has to be very, I would say that high, so that it can alarm the siren, and then a siren can alarm all the people. But it was very low, so it was not that, it's not Yes. that big ལགས. Yes. The villages in Lunana are at the forefront when the glacial lake outburst flood, aka GLOF, happens. We learned that GLOF from Lunana is imminent and that it's just a question of when. So, are the people in those villages prepared for the worst case scenario? Yes, I would say that they are well prepared because they have been already informed Actually, in our schools, whenever we have teacher parents meeting, we try to create awareness about the flood. Most probably, we create awareness about the flood, like, awareness about the flood. They were much aware about, I don't know about the past years, but I can say that from 2013, we are sure that they are being well informed about the flood, like, where they have to go and how they have to do, like, even our school kids, they are well informed about. Hello ལགས། Hello ལགས། སློབ་དཔོན་རྣམ་རྒྱལ, are you there with us ལགས? Yes. Sorry, can you hear me clearly ལགས? Can you hear me ལགས? སློབ་དཔོན་རྣམ་རྒྱལ་ལགས། Okay, looks like we have lost སློབ་དཔོན་རྣམ་རྒྱལ. That was སློབ་དཔོན་རྣམ་རྒྱལ, who's a teacher in Lunana Primary School, and he was in conversation with us from Lunana, but looks like we lost the connection right now. So we'll go ahead with the rest of the stories ལགས. A five-member team of the Horticulture Association of Bhutan is showcasing Bhutanese handicrafts and packaged goods to international audience at the International Horticulture Expo at Doha in Qatar. Over 200 Bhutanese living in Qatar attended the event. According to the association, the outlet, which opened yesterday, is helping them directly access the international market. The Agriculture and Livestock Ministry and the Foreign Affairs and External Trade Ministry have supported the team in accessing the exhibition. ཏེ་ང་བཅས་ར་གི་ཏེ་མར་ཀེཊ་གི་གོ་སྐབས་གནམ་མེད་ས་མེད་ལེགས་ཤོམ་འདུག་ཟེར་མནོ་སྟེ་གིས་སྦེ་ད་ང་བཅས་ཀྱིས་ཏེ་ཚོང་བཙོང་ནི་གི་ཨའུཊ་ལེཊ་ཅིག་སྒོ་ཕྱེ་སྟེ་གིས་སྦེ་ཡོད་ཟེར་ཞུ་ནི་ལགས་ཀ་ཏར་ལུ། ད་ It is a great opportunity for marketing, and we now have opened a market outlet. We have brought our homemade products from Bhutan to strengthen our market avenues. ད་ང་བཅས་ཀྱིས་ནཱ་ལས་ཕར་ཚུད་དེ་ར་ཡོད་ཟེར་ཞུ་ནི། ད་མ་འོངས་པ་གི་འཆར་གཞི་འདྲཝ་ཅིག་འབད་བ་ཅིན་ད་ང་བཅས་པར་མ་ནེནཊ་ར་སེཊ་ཨཔ་འབད་ནི་གི་འཆར་གཞི་ཡོད་ལགས། ད་ང་བཅས་ནཱ་གི་གཞུང་དང་གཅིག་ཁར་ལས་ལུ་ཞུ་སླབ་དེ་ར་ཡོད་ཟེར་ཞུ་ནི་ལགས། དེ་ལས་ As for our plans, we are trying to set up a permanent market outlet in Qatar by speaking with the Qatari government. We are also creating awareness, promoting FDIs to invest in our country's businesses. Lastly, we are distributing brochures that we made of our country to promote tourism. ཏེ་སྤྱིར་བཏང་ང་བཅས་ར་གི་བྲོ་ཤར་འདི་ཚུ་ཡང་བཟོ་སྟེ་གིས་སྦེ་ད་ང་བཅས་ཀྱི་མི་འདི་ཡར་དང་མར་འགྱོ་མི་འདི་ཚུ་ལུ་ང་བཅས་ཀྱིས་ཨ་ནི་བཟུམ་ར་བྱིན་ཏེ་ཡོད་ཟེར་ཞུ། Paddy harvest in most villages of Paro has been delayed this season. This, farmers say, is due to the limited number of combine harvesters which are used for harvesting paddy. The use of combine harvester machines has gained popularity in the district since last year, as it has eased the paddy harvesting work. However, most of them are frustrated with the current situation as they are racing against time to start their paddy harvest. Due to the time and labor efficiency, farmers in Paro wait for the combine harvesters to start paddy harvest. The machines can harvest and thresh paddy simultaneously. A farmer pays 355 ngultrum for harvesting paddy in five decimals of land when using a harvester. According to the Farm Machinery Corporation, they have 24 such machines and they have distributed eight machines each to about three gewogs. This, the villagers said, is inadequate. With delayed harvest, farmers are worried as the frost and the cold weather will damage their crop. It is getting late for harvesting now. When it is delayed, then the quality of rice will be compromised. We cannot sell it as buyers will complain. The problem is the same every year. It has been about 5 years since we started using the machines. When we try to harvest the paddy early, the weather does not favor us. Later, everyone starts the work at the same time and there are a limited number of machines. ཟླཝ་10་འདི་ཚེས་དོ་ལགས་ཚུ་ཚུ་ར། ད་ཨ་ནི་འབད་འབདཝ་ལས་ང་བཅས་ཀྱིས་ཏེ་ད་རེ་འདི་སྨོ་ལགས། October has come to an end. If the frost damages the paddy, we cannot fetch a good price for the rice. That's why we the farmers are facing problem. This year, the harvest is almost nearing completion. So we will be benefited if we are provided with more machines from next year. རྔ་ཕུ་རྐྱབ་ནི་གི་འཕྲུལ་འདི་མང་ཆེ་སུ་ཅིག་སྦེ་ཏེ་ཞབས་ཏོག་ཅིག་ཐོབ་ཚུགས་པ་ཅིན་མི་སེར་ལུ་གནམ་མེད་ས་མེད་ཕན་རླབས་བྱུང་ནི་མས་ཟེར། ཏེ་ད་འཕྲུལ་གྱི་ཆ་མ་ཚུགས་ལས་བརྟེན་ཏེ་སྦེ་ The main reason for the delay is because of the limited number of machines. I want to request the FMCL to repair the machines before the onset of the harvest season. བཅོ་ཁ་རྐྱབ་བཞག་དགོཔ་འདི་ཁག་ཆེ་ཟེར་ངེ་ཨ་ཏོ་ལན་ཞུ་ལོ་ལགས། ཏེ་དེ་ལས་ཕར་ད་ཚུར་འབད་རུང་ང་བཅས་ར་མེ་ཤིན་འདི་ཨ་ཙི་ཙི་ཀམ་བཱའིན་མེ་ཤིན་འདི་ཏེ་ཨ་ཙི་ཙི་མང་སུ་ཅིག་སྦེ་མཁོ་སྒྲུབ་འབད་ཚུགསཔ་ཅིག་ཡོད་པ་ཅིན། On the other hand, despite considering it a top priority, FMCL is unable to purchase additional equipment due to financial limitations. According to the corporation, the harvest works could not start on time due to bad weather. The FMCL said they have harvested 600 acres of paddy so far. Last year, by this time, they had harvested 1,000 acres of paddy. In Paro, farmers grew paddy on 3,500 acres of wetland, and the district produced more than 9,600 metric tons of paddy last year. For Namgay Wangchuk in Paro, this is Tashi Dekar for BBS News. Residents of Nganglam in Pemagatshel will have their much-awaited 50-bed hospital in the 13th Five-Year Plan if everything goes as planned. The groundbreaking ceremony for the construction of the hospital was held yesterday. Construction of the hospital was one of the pledges the Druk Nyamrup Tshogpa made during the 2021 Nganglam by-election. However, according to the health secretary, the health ministry is currently exploring funds to commence construction in the upcoming five-year plan. Community members, government officials and healthcare professionals came together for the groundbreaking ceremony. With construction set to commence in the 13th five-year plan, residents are looking forward to receiving efficient and timely medical care closer to their homes. The completion of the hospital will be beneficial not only to the people of Nganglam Drungkhag, but also for the residents of Weringla in Mongar and Panbang in Zhemgang. With the availability of specialist doctors and improved facilities, the quality of healthcare services will undoubtedly be enhanced. We have to go Gelephu, Mongar, so on, having long distance, especially delivery mothers with the rough road. I saw so much problem without hospital. We face difficulties when referring patients to Gelephu, Samdrup Jongkhar and Mongar. Now, if the hospital is constructed, it will benefit as the people don't have to travel to other districts. At one point of time, we thought we may not be getting this hospital, but the groundbreaking ceremony took place today. The people of three gewogs are happy now. Currently, patients requiring advanced treatment are being sent to referral hospitals due to a lack of specialists and medical facilities in Nganglam Drungkhag. The residents are hopeful that the construction works will commence at the earliest. The construction can be started, commenced very soon. That will be, I think, will give a very good result. Even that being I am old man, I can also enjoy. Our hope is that the construction will be completed within 1 to 2 years after the groundbreaking ceremony today. Now, regarding the construction, we are hoping to start it very soon, and we are also requesting commence it as soon as possible. Meanwhile, in a letter addressed to Pemagatshel Dzongda, the health secretary stated that the ministry had to drop the plan to construct the hospital in the 12th five-year plan due to unavailability of budget. The letter also states that the drawings and estimates for the hospital have been completed and that the ministry will be exploring funds to construct it in the 13th five-year plan. The expansion of Nganglam Hospital from 10 beds to 50 beds is expected to bring about significant improvements in the healthcare services for the residents of Nganglam. For Thinley Dorji in Pemagatshel, Namgay Dem, BBS News. Bhutan was recognized for eliminating rubella this year by the World Health Organization's Regional Office for Southeast Asia at the ongoing WHO's Regional Committee meeting in India today. WHO's Regional Director, Dr. Poonam K. Singh, presented a plaque and a citation to Pemba Wangchuk, the Acting Secretary of the Ministry of Health. According to the Health Ministry, this is in recognition of the commitment and efforts of the Bhutanese government and sustained collaboration with WHO and partner in eliminating the disease. In Samdrup Jongkhar, a yogurt processing unit set up recently by a couple for their son, who's half paralyzed, has provided the local livestock farmers with a platform to sell their milk and dairy products. The couple has set up the unit in Phuntshothang Gewog as means to secure their son's future. Residents of Pemathang Gewog have started selling over 50 liters of milk every day to the yogurt processing unit. It is beneficial for people like us. We sell milk here, but they don't buy our milk on Saturday and Sunday. They take it whenever they require. I think it is convenient as we don't have to go anywhere to sell our milk. We used to sell milk in the market. It is convenient to sell milk at the yogurt processing unit, although they don't buy milk every day. Sangay Lhamo and her husband set up the unit, investing more than 1.2 million ngultrum. The couple has faced numerous challenges since their eldest son's paralysis 3 years ago, including financial constraints and limited opportunities for their paralyzed son's employment. They have four children. Determined to find a solution, they decided to utilize their resources and establish the yogurt processing unit in Phuntshothang Gewog. Prior to their venture, Sangay and Gembo worked at the Punatsangchhu project, where they learned how to make yogurt from one of the yogurt processing units at Bajo in Wangdue Phodrang. The couple believe that the establishment of the yogurt processing unit not only helps them sustain financially, but also provide a future for their paralyzed son. We won't be with him forever. We can't say he may die first or we will die first. If anything happens to us, he can recruit people to work under him and sustain by running this unit. ཁོ་ར་གི་བཟའ་ནི་འཐུང་ནི་ཅིག་ཨ་ནཱ་ལས་འཐོན་པ་ཅིན་ཟེར་མནོ་སྟེ་ང་ར་གི་འཆར་གཞི་ཨ་ནི་སྦེ་བསམ་ས་ཨིན་ལགས། ད་ཨ་ནི་ཉིནམ་གཅིག་སྦེ་ཉིནམ་གཉིས་སྦེ་ཏེ་ད་ཤ་ཨ་ནི་གིས་ནི་མེན་ཟེར་ཞུ་དོ། ཁོ་ར་གིས་ནི་འབད་མི་ཚུགས་ལགས། ཨིན་ཏེ་ར་འབད་ཟེར་ཅི་རུང་། We are not doing this temporarily. He cannot work, but money is important, and if he has the money, he can sustain his livelihood by employing workers at the unit. ཏེ་ཁོ་ར་ལཱ་འབད་མི་ཅིག་བཙུགས། ཏེ་ཨ་ནི་སྦེ་འབདཝ་ད་ལུ་མི་ཚེ་འདི་ཏེ་ཨ་ནི་གིས་སྐྱོང་མི་ཚུགས་ག་ཟེར་མནོ་སྟེ་སྦེ་ཏེ་གཞི་འདི་ཨ་ནི་ལུ་བཞག་སྟེ་སྦེ་བཟོ་ཡི་ཟེར་ཞུ་དོ་ལགས། Their paralyzed son, 21-year-old Tashi Norbu, also believes that the yogurt processing unit will help the family sustain. ལཱ་འདི་ཚུ་འདི་ག་ར་ད་ཕམ་གཉིས་ཀྱིས་སྦེ་ར་འབད་དོ་ལགས། ཏེ་ཕམ་གཉིས་ཀྱིས་འབདཝ་ད་ལུ་ Right now, my parents do all the works of making yogurt. I think I will be able to look after customers and do some accounting works. ད་ཨིང་སྐད་ནང་འབད་བ་ཅིན་ཨེ་ཀའུན་ཊེནཊ་ཟེར་ཞུ་མི་སྨོ་ལགས། དེ་བཟུམ་གྱི་ཏེ་ཨ་ཙི་རེ་ཕམ་གཉིས་ལུ་ཆ་རོགས་འབད་ཚུགས་མི་བཟུམ་ཅིག་འདུག་ཟེར་མནོ་ཡི་ལགས། They started producing yogurt 3 months ago, and currently they are only able to earn enough to pay the house rent and bank loan. ད་ལྟོ་འབད་བ་ཅིན་འདི་སྦྱང་ཡང་སྦྱང་མི་དེ་ལས་ཨ་ནི་གི་ Right now, it is not going well due to the onset of the cold season. I plan to market it in the Gyalsung project and schools out here, so I am hoping for the best. ལེགས་ཤོམ་འགྱོ་འོང་ཟེར་ང་ར་གིས་མནོ་བསམ་གནང་ཡི། Apart from yogurt, they sell livestock products like cheese and butter. For Kinley Wangchuk in Samdrup Jongkhar, Karma Samten Wangda, BBS News. A reminder of the headlines now. Water level at Thotharmi Lake normal after glacial lake outburst flood scare last night. Increasing demand for combine harvester delays paddy harvest in Paro. And WHO recognizes Bhutan for eliminating rubella. In the weather forecast from the National Center for Hydrology and Meteorology, partly cloudy weather is expected over the country in the next 2 days. And on Friday, partly cloudy weather is expected over the country with light rain towards evening or night hours likely at isolated places of the northeastern region. That is all from the newsroom today. For more details and updates, visit bbs.bt and our social media pages. Thank you for joining us. Take care and goodbye. Scheme. However, BPC will try to normalize the supply at the earliest possible. Inconvenience caused is highly regretted. The Bhutan Telecom Limited invites tender from eligible firms for the supply of BT GSM project, tower, power, shelter and DEG supply and services. Tender must be submitted online on 3rd of January 2024 before 11 a.m. and it will be opened on the same day at 2 p.m. Contractor or vendors can also submit their bid for services. For details, please visit www.tender.bt or email at procurement@bt.bt. The Tenzin Education Consultancy and Placement Firm is one of the direct authorized agents of Edith Cowan University, Murdoch University and Curtin University in Perth, Western Australia, assuring offer letter within 21 days and COE in 14 days. They offer 20 to 25% scholarship. For details, please contact the following numbers. Homemade toys, make and play. Hanging mobile. Between the ages of 0 and 3, your child's brain power grows quickly. They develop their physical, emotional, learning, and memory skills. It is imperative for parents and caregivers to use toys to stimulate your children and engage with them meaningfully. We will be showing you how to make toys at home and how to play with them. Hanging mobile. Materials required to make this toy: a pair of scissors, two light sticks shorter than 2.5 feet, colorful yarn. Let's begin by making the pom-poms. Wrap the yarn around your fingers. When it's about this thick, you can tie it together with a piece of yarn. Then cut through the ball of yarn. To make it round and fluffy, trim the longer yarn to match the rest. Now tie the two sticks together with yarn. Hang the pom-poms on the stick. You can place the toy above your child's play area or move it like this in front of them to engage with them. Your child will try to grab the pom-poms. This helps improve their hand-eye coordination. Get your creative juices flowing. Apart from the pom-pom style mobile, you can make many more using items such as paper or flowers. Just make sure that the sticks you use are not heavy. Make sure to clean the toys often and store them away in a designated area. You can even use a carton box to store the toys. This video is part of a tutorial video series comprising of five videos showing you how to make five different toys at home and how to play with them. Please watch the other videos as well. Thank you. And for our special month of October, here's what's coming up. To mark the 12th royal wedding anniversary and our second year on air as well, we will be announcing the winners of our illustrated story contest on the 13th of October. The stories from the top three winners will be animated as episodes on Ngalu Sunchitang. We are also excited to premiere VOA documentaries this month. Get ready to uncover personal stories that transcend borders, culture, and backgrounds, and witness the power of resilience, strength, and incredible impact that one person can have on the world. In traditional xylographic printing, produced in collaboration with the National Library and Archives of Bhutan, learn how documents and prayer flags were printed manually before the arrival of modern technology. The Secret Lives of Snow Leopards by Curiosity Stream will be aired on 23rd October in celebration of the International Snow Leopard Day, along with stories on the snow leopard from the Bhutan Foundation on Ngalu Sunchitang. The Egg in the Orchard, a wonderful magical story by Am Louise Dorji, will make its premiere this month. And get a glimpse of the beautiful Phamshingla National Park and Bumdeling Wildlife Sanctuary in two documentaries produced by the Department of Forests and Park Services in both English and Dzongkha. Finally, in light of the Breast Cancer Awareness Month in October, We will be showcasing a series of informative videos dedicated to empowering you and your loved ones with the essential knowledge for early detection and prevention of this disease. Thank you for being a part of our journey. We look forward to bring you more informative, engaging, and entertaining programs in the years to come. BBS Channel 3, learn something. The mineral-rich soil of loose alluvium deposits is incredibly fertile. This is one reason why people choose to live along the river valley. The majesty, the beauty, and the power of rivers have not only inspired human civilization, but have defined unique cultures in most societies. Although life can be calm and quiet, Mother Nature reminds us from time to time on what can happen if we disrespect her bounty. Therefore, this growing disrespect for nature and our concern for the coming generations inspired our production team to make a journey to the source of the Phochu. A 10 days trek from the dense leech-infested forests of Gasa up and beyond the tree line along the border of Bhutan and China. Tracing the ancient path of our ancestors and past explorers, our team began. We would be quest to reach the source of the Phochu. As we climb the mountains, the trail becomes tougher and tougher with each passing day. In sharp contrast, the landscape becomes more and more breathtaking, the flowers bursting with wonderful colors and the exotic wildlife all combine to guarantee an explorer an adventure of a lifetime. After 10 days of grueling trekking, a horizontal outline of the Gongtola Table Mountain majestically appears from behind the clouds. Great sand dunes with fluttering white prayer flags greet our arrival to Lunana. Gazing across the seemingly infinite expanse of the Himalayas, a sense of great responsibility dawns upon us, and the daunting challenges that still lie ahead of us on our quest to reach the source of the Phochu. After our restless attempts for some shut-eye through the cold night, still tired and after a quick breakfast, resumed our 1-hour trek to the Thorthomi Lake. As we ascend towards Gongtola, coming closer and closer to the source, we are startled by the thundering sound of a glacial waterfall, personifying the natural fury and strength of the rapids. We had finally reached the source of the massive Phochu. The southern edge of the Table Mountain, known as Gongtola in Lunana, looms over us. We discover that this looming southern edge, with her ice, mud, and sand, which falls into the Thorthomi Lake, is the reason for causing the otherwise calm glacial lake to overflow, and is also responsible for the glacial lake outburst floods that have tormented the dwellers living along its bank. On the other hand, the source of the Phochu is a river that supports thousands of lives within the nation and millions after it crosses the southern border to India. The actual source of the Phochu consists of two main branches, one flowing from the east and the other from the west. དང་པ་ར་ཕོ་ཆུ་ངོ་མ་འདི་ལགས་ནཱ་གི་འདི་ཏེ་ཡར་སྒོང་ཐོག་ལ་ཟེར་མི་འདི་ཁར་ཨིན་ལགས། ད་ཕར་ལས་ཡར་འབད་དེ་འབད་ས་ཅིག་རུང་ད་ཕར་སྟ་རི་ནང་ཟེར་སླབ་ཨིན་ལགས། སྟ་རི་ནང་གི་འདི་གཙོ་ར་ཏེ་ཡར་ལ་འདི་ང་བཅས་ར་ས་མཚམས་ཀྱི་ཡར་གངས་སྦོམ་སྦེ་ར་ཡོད་ལགས། The eastern branch, or the Phochu, begins from the Lunana glaciers, while the western branch, or the Tarina Chu, is fed by the Tarigang glaciers. A fully grown glacial lake with her melted glacial water shimmers and sparkles on the turquoise calm waters. Whereas the water of the Thorthomi, Bechung and Lugi Lake looks dark and murky, as these lakes are still in the process of metamorphosis. High upon the roof of the world, we gaze upon the rocks and rubble resembling the landscape of the moon. One can sense and observe a silent revolution taking place. ད་གངས་འདི་བརྒྱ་ཆ་ལས་30་དང་40་ནང་ལྷོད་སོང་ནུག་ཟེར་ཞུ་ནི་ཉམས་འདི་གིས་སྦེ་ལགས། ད་ལོ་རེ་རེ་དང་རེ་རེ་ནང་ན་ལུ་གནམ་མེད་ས་མེད་ཁྱད་ཞུགས་ཏེ་སྦེ་འགྱོ་དོ། The Thorthomi Lake is still growing as glaciers continue to melt due to the rising global temperature. གངས་འདི་ཚུ་ཏེ་ང་བཅས་ཀྱིས་བལྟ་ཡི་བལྟ་ཡི་ར་ཆུང་ཀུ་ཆུང་ཀུ་ཏེ་ཕར་ལས་ཡར་ཡར་ལྟ་འཛེགས། ནཱ་ལས་གདོང་ཁ་ལས་ཡར་ཡར་ལྟ་འཛེགས། ཏེ་ཡར་ལུ་ཨ་ཙི་རེ་གིས་ལྷག་ཏེ་ཧེ་མ་བཟུམ་སྦེ་མིན་འདུག་ཟེར་ཞུ་ནི་ལགས། This lake is consistently trying to penetrate the unstable moraine to combine with the rupturing lake. Should this happen, the greater hydrostatic pressure against the moraine dam would lead to a lake burst, resulting in the natural disaster called glacial lake outburst floods. Out of 677 glaciers and 2,794 glacial lakes in Bhutan, potentially dangerous, and about nine potentially dangerous lakes from these 25 are located in the Phochu River basin where we are standing. At an altitude of about 4,500 meters above sea level, south of the Bhutan-China border, air is so rare that it hurts when one breathes. But the Phochu, like an innocent baby, oblivious to the altitude, merrily flows downstream, inspiring us with her carefree flow. The cheerfulness of the Phochu is contagious as we too follow the course into the valleys below with renewed strength and determination. A few miles from the Thorthomi Lake, we find a herd of yaks battling their way across the relentless glacial stream that flows from the Bechung Lake, while we use the temporary wooden bridge to cross the stream. And after walking for over an hour, we arrive at this small village called Thangza. ཏེ་ད་རིས་ད་བར་ཨ་ནི་འོག་ལུ་མཚོ་གནམ་མེད་ས་མེད་ཆགས་ཏེ་སྦེ་འབད་ཞིན་ན་ཏེ་ཡར་གངས་ཀྱི་ར་སྟུག་པོ་ར་ལྷོད་ནི་འདི་གིས་ཏེ་ནཱ་གི་འདི་བུ་ཚ་འདི་ག་དེམ་ཅིག་སྦེ་འོངམ་དེ་ཅིག་སྦེ་ང་བཅས་ནཱ་ཐང་ཟ་སྤྱི་འོག་ལུ་མི་གནོད་ག་མནོ་བའི་གི་དོགས་པ་སྦོམ། Thangza is one of the remotest villages in the northern region of Bhutan, and there is no recorded history of how this settlement came into being. This river valley is believed to have been inhabited as early as 2550 BC. For the earliest inhabitants along this river bank, to grow food was near impossible, and the only means of sustaining life was to hunt wildlife. ཏེ་ཧེ་མ་འབདན་ང་བཅས་གཡག་ཡང་བསད་པས། ཏེ་ལུག་བསད་ཡོད། ཨ་ནི་བསད་པས། ཏེ་ད་རེས་ནངས་པ་འབདཝ་ད་ཨ་ནི་པུ་ར་ར་བཞག་སྟེ་ཏེ་ད་ཁྱོད་སེམས་འདི་ཏེ་ལེ་ཤ་ར་མཐོང་པ། ཧེ་མ་འབད་བ་ཅིན་ག་ནི་ཡང་མི་ཤེས། With the passage of time, the inhabitants developed the practice of rearing cattle like yaks and became nomadic yak herders. Over the years, these nomads began to inhabit the river valley and started cultivating and harvesting crops, thus becoming farmers. The people in this region grow barley and a few vegetables that grow in high altitudes. Barley is the staple crop of Lunana. སོ་ནམ་མི་སྐོར་ལས་འདི་ད་ནཱ་འདི་ནཱ་ཅིག་ཚུགས་པས། ཏེ་སབ་ཇི་གི་རིགས་ཀ་བ་ལ་ཕུག་སྒོགཔ་ཨ་ནི་ཚུ་འདི་ག་ར་ལེགས་ཤོམ་སྦེ་ཚུགས་པས་ཟེར་ཞུ་ནི། Today, with all their necessities made considerably easier, the mountain communities of Thangza village have developed their skills in arts, religion, and philosophy. Just like the change of global warming, which is causing the fast recession of glaciers on the mountains of the world, the lives of the nomads living at this altitude is also continuously changing. ཤ་དང་མར་འདི་ཚུ་ཕྱུ་གུ་འདི་ཚུ་ཕར་བཙོང་། ཏེ་ཆུམ་དང་ཀ་འདི་ཚུ་མི་ནམ་གྱི་གྲོང་ཁྱེར་ནང་ལས་ཚོང་འབྲེལ་འདི་ཚུ་དེ་སྦེ་འཐབ་སྦེ་ད་ལྟོ་ཚུན་ཚོད་ནང་འཁོད་ནང་འདི་ཏེ་དེ་སྦེ་ར་བཏོན་ཏེ་ཡོད་ཟེར་ཞུ་ནི་ལགས། With the legalization of cordyceps collection, the economic prosperity is visible everywhere. དེ་ལས་འབུཔ་གིས་ཕན་ཐོགས་ཡོད་ལགས། ང་བཅས་ལུང་ནག་འདི་ཚུ་རྩ་བ་ར་ཏེ་འབུཔ་འདི་འཐུ། ཏེ་ཨ་ནི་གིས་གནམ་མེད་ས་མེད་ཕན་ཐོགས་པས། འབུཔ་འདི་མེད་པ་ཅིན། ཏེ་འབུཔ་འདི་མེད་པ་ཅིན་ཏེ་གནམ་མེད་ས་མེད་དཀའ་ངལ་འོང་ནི་མས་ལགས། ཏེ་ད་རེས་ནངས་པ་ཨ་ཙི་ཅིག་འབུཔ་འདི་གིས་ཏེ་གནམ་མེད་ས་མེད་ཅིག་སྐྱིད་དོ། ད་ང་བཅས་ཀྱི་ལུང་ནག་ནང་གི་མི་འུ་སྡུག་ཉག་ཕྲ་དེ་ཚུ་དཀའ་ངལ་སྦོམ་ཤོས་ར་ཨ་ནི་སེལ་ལགས་འབུཔ་འདི་གིས། As we continue our journey along the river, she gradually leads us to a village called Tsojong. Tsojong is a direct translation and is also representative of the importance of the human-water relationship. ཧེ་མ་ཨ་ནི་ནང་ལུ་ག་ར་མཚོ་སྦེ་ཡོད་ལགས། པུ་ར་མཚོ་སྦེ། མཚོ་སྦེ་ཡོད་ནི་འདི་གིས་མཚོ་ལྗོངས་ཟེར། Tsojong village, located by the banks of the Phochu River, offers an incredible view of Lunana as we stand awestruck by the beauty of the Himalayan mountains. Tsojong lies amidst serene nature, enriched by the presence of a fortress, the Tsojong Dzong. གསུང་གི་དཔེ་ཆ་འདི་མ་པ་ལས་ར་མིན་འདུག་ལགས། ད་ལྟོ་ང་ཞུ་མི་འདི་ཨིན། ཏེ་ཆོས་རྗེ་ངག་དབང་རྒྱལ་མཚན་གྱིས་བཞེངས་བཞེངསཔ་ཨིན་ཟེར་གྱི་ཕམ་གྱི་ཁ་ལས་ཙག་ཙོག་ཅིག་མ་གཏོགས་ཅིག་པོ་ལུ་གསུང་ག་ཏེ་མིན་འདུག་ཟེར་ཞུ་ནི་ལགས། The dzong was once damaged by fire and it was nearly reduced to ruins. But the communities in Lunana recently came together to renovate and establish the dzong as their community temple. We start descending through juniper and rhododendron growth and follow a glacial stream which originates from the Tsojong Glacial Lake. As we descend further down the ancient trail, the lower reaches of the valley lies covered in a blanket of fog. Beyond this seemingly impenetrable blanket lies our next village, Lhedi. Lhedi is one of the well-established villages amongst the villages in Lunana. The village has a school, a basic health unit, and even a Gup's office, and the Gewog administration office is located here. ཡིག་ཚང་དང་ཏེ་ཨ་ནི་ཚུ་ག་ར་ནཱ་ལྷེ་དི་ལུ་ཏེ་ནཱ་ལས་གསུང་དོ་བཟུམ་སྦེ་ར་ཨིན། ནཱ་ལྷེ་དི་ལུ་འདུག་ཟེར་ཞུ་ནི། ཏེ་དེ་ནང་ལུ་ཨ་ཙི་ཅིག་ཆག་སྒོ་མི་འདི་ག་དེམ་ཟེར་བ་ཅིན་ཡར་ལས་འབད་རུང་མར་ད་ཉིན་ལམ་ཅིག་མར་ལས་འབད་བ་ཅིན་ཉིན་ལམ་ཅིག་གཡུས་ཀྱི་སྦུག་འདི་ཀྲིག་ཀྲི་ནཱ་ལྷེ་དི་ཕོགཔ་ལས་བརྟེན་ཏེ་སྦེ་ཏེ་རོགས་གཉེན་གོང་ལས་ར་ནཱ་ལུ་གཞི་བཙུགས་ཨ་ནི་སྦེ་རྐྱབ་ནུག་ཟེར་ཞུ་ནི་སྦེ། Most of the people here are herders and they come across as living prosperous and healthy lives. These herders live a content life with their only need being a motorable road connection to the national grid. འཆར་གཞི་11ནང་གློག་མེ་འདི་མ་བཙུགས་ད་ལམ་འདི་ར་ཐོན་པ་ཅིན་རང་བཞིན་གྱིས་ཐོན་འོང་ཟེར་བཞག་ཡི་ཟེར་ཞུ་ནི་ལགས། The next day, The trek starts along a sandy river bank until we arrive at Threga village. From here, a steep ascent begins as we slowly trudge up to a height of 5,080 meters above sea level, crossing the Khechela Pass. This mountain pass offers us a spectacular view of the Tarina Lakes in the northeast, flanked by Masagang, Tsendagang, and Tarigang. As we descend to the village of Wache, the sight of a beautiful green lake greets us. Although there are about 13 households in this village, there is a sense of desolation. Most of the houses are locked, as most of the inhabitants, who are herders, are with their herds of yaks living at higher altitude pastures. This village of Wache stands silently beautiful with traditional Bhutanese architecture and an amazing diversity of plants and animals. The lush green meadows, interspersed with juniper plants, offers refuge to herds of blue sheep. The Himalayan blue sheep is so perfectly built to adapt and live in this tough high altitude environment, made tougher by the steep rocky slopes and cliffs. We are now at Tarigang. From here, the western branch of the Phochu River begins. The glacial water of Gangla Karchung mountain range flows down into the Tarina Chu. Similar to the Lunana Glacier Complex, Tarina and Gangla Karchung glaciers are also categorized as high-risk glacial lakes. The Gangla Karchung glaciers hang like a frozen hanging garden of Babylon, constantly feeding water to the Tarina Chu. Further down the valley, after Tarithang, Tarina Chu is joined by another stream called Lamta Chu. Lamta Chu and is considered to be the largest glacier on the western branch of the Phochu River basin. From this point on, we travel along the Tarina Chu, passing through thick forests with steep gorges until we reach the confluence of the east-west branches of the Phochu River. These two tributaries unite south of the Wache village and then assume the identity of Phochu for the rest of its course until it arrives in the Punakha Valley. The geographical layout of the Phochu River Valley is very important. The river provides rich, fertile soil to the people who depend upon farming as their main and sometimes sole means of livelihood. Descending further south, we finally arrive at the hot Punakha Valley. We find ourselves amongst dense subtropical vegetation, brimming with life. This narrow strip of greenery that stretches as far as the eye can see are the settlements of Thamji, Neptengkha, Jibjokha, Samdingkha in Punakha Dzongkhag. The majority of Punakha Dzongkhag's population is concentrated along the banks of her two rivers, Phochu and Mochu, with their chief occupation being agriculture. The Phochu is comparable to a vital organ with regards to the Dzongkhag's economy and a mother to the people who live on her banks. ང་བཅས་ར་གི་སྐམ་ལ་ད་ཐེམ་བེང་ཀ་པེ་ག་ ད་ཨ་ནེམ་ཚོར་བས་ལགས། དེ་ལས་ཨེ་མ། དེ་ལས་ཇོ་ད་ཨ་ནེམ་བལྟ་བ་ཅིན་དེ་ཚོར་བས་ལགས། They grow almost all varieties of crops, fruits and vegetables by pumping the river water to their farmland. Farming would have been near impossible for a farmer like Am Namgay Om if there was no Phochu. ཕན་ཐོགས་པས་ལགས། གནམ་མེད་ས་མེད་ཕན་ཐོགས་པས་ལགས། ང་བཅས་ཏེ་ནཱ་ལས་ཆུ་འདི་ནཱ་ལས་ཡར་འཐེན། དེ་ལས་ནཱ་ལས་ཡར་མ་འཐེན་པ་ཅིན་ཡར་ལས་མར་ཆུ་མེད། ཨ་ནི་འབད་སྒང་ལས་ནཱ་ལས་གནམ་མེད་ས་མེད་ཕན་ཐོགས་པས་ལགས་ང་བཅས་ལུ། མ་པ་ལས་ར་ལྕང་ལཱ་རྐྱབ་ས་རུང་ཆུ་མེད། དེ་ལས་འཐུང་ནི་གི་འཐུང་ཆུ་མེད། པུ་ར་ཨ་ནི་སྦེ་ཨིན་ཏེ་ལགས། ང་བཅས་ནཱ་འདི་ཏེ་ཕོ་ཆུ་མེད་པ་ཅིན་འདི་ང་བཅས་ནཱ་མ་པ་ལས་ར་ལྟོཝ་བཀྱེས་ཤི་ནི་མས་ཟེར་ཞུ་ནི་ཨིན། The Phochu not only supports agriculture, but she also supports the river ecosystem. A variety of fish, animals and birds make their home in the natural environment of the Phochu River. ལྗང་ཉ་གིས་གཅིག་ཏེ་ད་ནི་ང་བཅས་ར་གི་ཨ་ནི་སྟག་ཉ་འདི་གིས་གཉིས། ཉ་ནམ་འདི་གིས་གསུམ། སེང་ཉ་འདི་གིས་བཞི་ལགས། ཨ་ནི་ཧམ་པ་བཞི་ཟེར་མི་ནང་ཨ་ནི། There are some inhabitants who are directly dependent on the river for their livelihood, living on the fish that the river provides. The river is the source of multiple benefits to the people, as it sustains life through irrigation canals, contributes to better living standards, and even the national income through generation of hydroelectricity. The Phochu River Valley is one of the natural habitat for kingfishers and the white-bellied heron. The white-bellied heron is one of the rarest birds on the planet and is also listed amongst the critically endangered bird species today. There are only about 200 white-bellied herons in the world, out of which around 24 white-bellied herons live in Bhutan, and all of them along the Punatsangchhu river banks. This particular bird species prefers solitary sites and is generally found dwelling in undisturbed river banks or in wetland habitats. Their main habitat is now the designated site for white water rafting, an adventure sports that the Tourism Council is promoting to generate income through tourism. But this income generated through adventure sports comes at a cost of the homes of this rare and critically endangered species. The journey to the Phochu River source and the journey back along its course has raised many questions in our minds. གནམ་མེད་ས་མེད་ཆུ་ཧོ་མ་འདུག་དེ་འོངམ་ལས་ཝའི་ད་ལྟོ་ཡར་ལས་མར་ཆུ་རུད་འོངམ་མེན་ན་མནོ་ན་ཟེར་བལྟཝ་མས་ལགས། ནཱ་བ་ལ་ཁ་ར་ང་བཅས་འབད་ནི་འདི་གིས་ལགས། While the basin's natural endowments and its contribution to the rich cultural history that lies along its bank are now clear and obvious, and the change that continues due to climate change and global warming is also obvious and alarming. ཏེ་ཨ་ནི་ཧེ་མ་གི་མཚོ་འདི་འོ་སྦོམ་སྦེ་བུད་ནི་ཟེར་གསུངམ་མས་ལགས། ཏེ་ནཱ་གནམ་མེད་ས་མེད་འདུག། ཏེ་ད་ར་འབད་རུང་འོང་ནི་ལཱ་ཁག་ཡོད་ཟེར་འདུག་ད་ར་དེ་སྦེ་ལགས་ང་བཅས། For every drop of melted glacial ice that continues to fall into the glacial lakes could spell disaster if we continue to disrespect nature. The communities in Samdingkha still remember with fear those dreadful days of 1994, when a glacial lake outburst flood originating from the Lugi Lake destroyed human lives and property. ཏེ་ཁྱིམ་ཚང་ཚུ་སླབ་དེ་ཝའི་ཆུ་རུད་ཐོན་དེས་ཆུ་རུད་ཐོན་དེས། ཏེ་ཁྱིམ་ར་འབག་མ་པ་ལགས་ཧུ་རུ། གནམ་མེད་ས་མེད་འདུག། ཏེ་ཧེ་མ་འདི་ང་བཅས་སྒོ་ཁར་ཐོན་འགྱོ་མ་ཚུགས། དེ་འབདཝ་ད་འདི་ཏེ་ནངས་པ་དེ་ཅིག་ལས་ཏེ་དེ་ལས་ཆུ་འདི་ཨ་ནི་སྦོམ་འདི་བུད་ནི་མས། ཏེ་ང་བཅས་ད་མ་སྡོད། ཆུ་མཐའ་མ་མ་སྡོད་ཟེར་ལགས། དེ་ལས་ཡར་བྱག་ཕུང་ཙི་ཙི་སྦེ་ཡར་ཡར་ལས་ཏེ་ཆུ་རུད་ལས་ལྟོ་ཅིག་འབག། ཏེ་ཞག་ཡར་ལས་ཉལ་ཨ་ནི་འདི་ཅིག་ལགས། This flood was a wake-up call, and a mitigation project was launched at Thorthomi soon after. Recently, the mitigation works have come to a halt due to the unavailability of funds, but the high risk of glacial lake outburst flood still looms large. This beautiful valley, sustained by this great river, not only holds within it natural wonders and exotic biodiversity, but is also associated with many myths and legends. Angay Om, who was born and has spent her entire life at the banks of the Phochu River, enchants us with her story of a Tsomem or mermaid who was believed to live in the Phochu River. ཏེ་རྫོང་རི་རྐྱབ་ཧ་ག་ཨམ་རྡོ་རུ་ཆུང་མ་གིས་རྡོ་བཏང་ནི་སྦེ། དེ་ལས་ཨཔ་ཁ་ཆེ་བ་གིས་ཤིང་བཏང་ནི་སྦེ། ཁོང་གཉིས་ལོང་ཆ་ཆམ་མས། ཏེ་རུང་མ་རྫོང་གྲུབ་རྒྱ་རུང་ཨཔ་ཁ་ཆེ་བ་ཤིང་མ་འོང་ནི་སྦེ། ཤིང་ག་ར་གནམ་མཚོ་མོ་རྒྱལ་མོ་གིས་མ་བཏང་མ་བཏུབ་ཟེར་བཤད་མས། The Phochu River continues its journey through the Punakha Valley and marries the Mochu River at what appears and is referred to by locals as the tip of a sleeping elephant's trunk, giving birth to the river's new identity, the massive Punatsangchhu. Standing at the confluence of the Phochu and Mochu rivers, one can distinctly identify the white glacial water of the Phochu River from the blue water of the Mochu. And as the two rivers continue downstream as one, as the Punatsangchhu, we turn our attention to the opposite direction, upstream of the Mochu, and I hear a whisper. I hear the Mochu telling me a story.